སུ་འབད་དེ་ཡོདཔ་ཨིན། ང་བཅས་སྔོ་ལྗང་གནམ་གཤིས་མ་དངུལ་ཟེར་ཏེ་ཨིང་སྐད་ནང་འབད་བ་ཅིན་Green Climate Fund ཟེར་དེ་སྦེ་སླབ་ཨིན་མས། ཏེ་ཨ་ནི་ལས་ཏེ་ང་བཅས་འབྲུག་གཞུང་ལུ་ཏེ་འབྲུག་གཞུང་གིས་སྦེ་ཏེ་མ་དངུལ་གྲོགས་རམ་ཐོབ་སྟེ་འདུག། ཏེ་ཨ་ནི་གི་མ་དངུལ་གྱི་ཐོག་ལས་སྦེ་ཏེ་ད་རེས་ང་བཅས་རྫོང་ཁག་བརྒྱད་ཀྱི་ནང་ལུ་ཡུན་བརྟན་ས་ཆ་འཛིན་སྐྱོང་གི་ཏེ་ལཱ་འདི་ཚུ་ད་ལྟོ་འབད་ནི་གི་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ད་ཨ་ནི་འགོ་བཙུགསཔ་དང་གཅིག་ཁར་ལུ་ད་རུང་ལས་འགུལ་གྱི་ཆིངས་ཡིག་དང་ལས་འགུལ་གྱི་ཀི་དེབ་དང་འཁྲིལ་བ་ཅིན་ཏེ་ང་བཅས་རྫོང་ཁག་རེ་རེ་ནང་ལུ་ཏེ་ཡུན་བརྟན་ས་ཆ་འཛིན་སྐྱོང་གི་ཏེ་འཆར་གཞི་གི་ཀི་དེབ་ཅིག་ཏེ་རེ་རེ་བཟོ་དགོཔ་སྦེ་འདུག། ཏེ་ལས་འགུལ་གྱི་རྫོང་ཁག་དྲུག་གི་ཏེ་རྒེད་འོག་རྒྱ་སྐྱེད་འགོ་དཔོན་དང་དེ་ལས་ཏེ་སོ་ནམ་འགོ་དཔོན་ལས་རོགསཔ་ཏེ་ཁོང་ལུ་སྦེ་ཏེ་ག་དེ་སྦེ་འབད་ནི་ན་ཏེ་འཆར་གཞི་ག་དེ་སྦེ་བརྩམ་ནི་ན་ཨ་ནི་ཚུ་གི་སྐོར་ལས་སྦྱོང་བརྡར་བཟུམ་ཅིག་དང་ཏེ་གོ་བརྡ་གི་ལས་རིམ་བཟུམ་ཅིག་སྦེ་དེ་ལས་གཞན་མི་ཉམས་མྱོང་འདི་ཚུ་ཐོབ་ཐོབ་ག་ཅི་ར་ཡོད་ག། ད་འདི་ཚུ་ཁོང་ར་ནང་དོག་རྒེད་འོག་དང་རྫོང་ཁག་ནང་དོག་བརྗེ་སོར་འབད་ནི་གི་ཁར་ལུ་དེ་ལས་འདི་ཚུ་བསྡུ་སྒྲིག་ལེགས་ཤོམ་སྦེ་འབད་འབད་ཞིནམ་ལས་ཏེ་ང་བཅས་ལུ་ཏེ་འདི་ཚུ་ཤེས་དགོཔ་འདི་ཁག་ཆེ། འདི་གུ་གཞི་བཞག་སྟེ་སྦེ་ཏེ་ད་ནི་འགོ་འདྲེན་འཐབ་སྟེ། དེ་ལས་ལས་འགུལ་འདི་གིས་སྦེ་ངོས་འཛིན་འབད་དེ་ཡོད་པའི་རྫོང་ཁག་བརྒྱད་ཀྱི་ནང་ལུ་རྩྭ་ཡི་གད་སྙིགས་དང་རྡོ་ཡི་གད་སྙིགས་དེ་ལས་ས་ཡི་གད་སྙིགས་ཀྱི་ཐབས་ལམ་ཚུ་ལས་ས་གཞི་གོང་འཕེལ་གྱི་ལཱ་ཚུ་འབད་དེ་ཡོདཔ་ཨིན། ད་ལྟོ་ཚུན་ཚོད་ཀྱི་རིང་ལུ་ངོས་འཛིན་འབད་དེ་ཡོད་པའི་རྫོང་ཁག་བརྒྱད་ཀྱི་ནང་ལུ་ཁོངས་གུང་པ་ཧ་ལམ་1000་དེ་ཅིག་ལུ་ཁེ་ཕན་ཐོབ་པའི་ས་གཞི་ཨེ་ཀར་ཧ་ལམ་600་དེ་ཅིག་ཉམས་གསོ་འབད་དེ་ཡོདཔ་ཨིན། དེ་བཟུམ་སྦེ་ར་ལས་འགུལ་འདི་གིས་གཞན་ཡང་གཡུས་སྒོ་12་ཀྱི་ནང་ས་གཞི་འཛིན་སྐྱོང་གི་ལག་ལེན་ཚུ་ཡར་དྲག་གཏང་ནི་འགོ་འདྲེན་འཐབ་སྟེ་ཡོད། ད་ངེ་གི་ཨ་ཏི་ཅིག་ཅིག་ནང་འབད་བ་ཅིན་ཀེ་བ་བཙུགས་ཡི། དེ་ལས་སེམས་ཅུམ་བཙུགས་ཡི། ཨེ་མ་འདི་ཚུ་བཙུགས་ཡི། དེ་ལས་ཨ་ནི་སྦེ་འབད་འབདཝ་ད་ཧེ་མ་འབད་བ་ཅིན་ཏེ་ལུད་བླུག་རུང་ཡང་ཏེ་ཆུ་བླུག་རུང་པུ་ར་མར་ལས་མར་ཞལ་འགྱོ། ཏེ་ཡང་ནང་ས་འདི་ར་མིན་འདུག་ལགས། ཏེ་ད་རེས་ཏེ་སྟབས་བདེ་ཏོག་ཏོ་འདུག་ཞུ་གེ་ལགས། ད་ག་ཟེར་བ་ཅིན་ལུད་ཅིག་བླུག་ཆུ་ཅིག་བཏབ་རུང་འདི་ནང་ར་ཆགས་དོ་མས་པ་ལགས། ད་ཨ་ནི་འབད་ནི་འདི་གིས་ད་ཐོན་ཤུགས་ཡང་ལེགས་ཤོམ་འོང་ནི་མས་ཟེར། ད་ལྟོ་དུས་འདི་མ་འདུག་དེ་འབད་རུང་ད་ཧེ་མ་ཅིག་ད་ལྟོ་ལེགས་ཤོམ་འོང་ནི་མས་ཟེར་རེ་བ་དེ་སྦེ་བསྐྱེད་དེ་ཡོད་ཟེར་ཞུ་དོ་ལགས། ད་ཧེ་མ་འབད་བ་ཅིན་ད་ཁོང་གིས་ཨ་ནི་ཨ་རི་ཡང་སྒམ་ར་མེད་ཟེར་ཞུ་ནི་ལགས། ང་བཅས་ནཱ་མུན་པ་ཨ་ནི་ཝང་གླིང་གི་མི་སེར་འདི་ཚུ་ལུ་ལགས། ཏེ་ད་རེས་འབདཝ་ད་ཨ་རི་འདི་ཚུ་ཡང་རྒྱ་སྐྱེད་སྦེ་ཨ་རི་མངམ་བཟོ། དེ་ལས་སྐམ་ཞིང་འདི་ཚུ་ཡང་ཧེ་མ་འདི་ད་ཁོང་ལུ་ཐལ་བ་སྦེ་བཞག་སྟེ་གིས་སྡོད་ཡི་ཟེར་ཞུ་ནི་ལགས། ཁོང་ལུ་ང་བཅས་ཀྱིས་ད་གདམ་ཁ་རྐྱབ་སྟེ་གིས་སྦེ་འབད་མི་འདི་ལགས། ད་ཨ་ཙི་ཙི་ཁོང་མཐའ་ཟུར་སྦེ་ལུས། དེ་ལས་ཨ་ཙི་ཙི་ད་ལེགས་ཤོམ་སྦེ་ཁོང་ལུ་ད་ང་བཅས་ཀྱིས་ཏེ་ཁོང་ལུ་བདེ་ཏོག་ཏོ་བཟོ་སྟེ་གིས་སྦེ་ད་ལོ་ཐོག་འདི་ཚུ་བཏབ་ནི་ཧེ་མ་བ་ཆེ་སྦེ་ད་ག་ནི་བ་བདེ་ཏོག་ཏོ་ག་ནི་བ་ལོ་ཐོག་ལེགས་ཤོམ་སྦེ་འོང་ནི་གི་དོན་ལས་ལགས་ང་བཅས་ཀྱིས་ས་གོ་འདི་ཚུ་འཛིན་སྐྱོང་འབད་དེ་གིས་སྦེ་ཡི་ཟེར་ཞུ་ནི་ལགས། ཆུ་ཡི་རྐ་སྐམ་འགྱོ་ནི་དང་ས་རུད་ཀྱིས་ཆུ་ཡུར་ཆག་ད་ནི་དེ་ལས་ཆུ་སིམ་སྟེ་མེདཔ་འགྱོ་མི་དེ་གིས་ལོ་ཐོག་འཛུགས་སྐྱོང་གི་ལཱ་འབད་མི་སོ་ནམ་པ་ཚུ་ལུ་བྱེམ་ཤུགས་སྦེ་ཕོག་སྟེ་ཡོད། ཏེ་ད་རེས་ཀྱི་ཏེ་གནམ་གཤིས་འགྱུར་ལྡོག་གི་ལས་འགུལ་འདི་འགོ་མ་བཙུགས་པའི་ཧེ་མ་ཏེ་གནམ་མེད་ས་མེད་དཀའ་ངལ་ཡོད་ཟེར་ཞུ་ནི་སྦེ་ཨིན། ཏེ་ད་ཕར་བཀའ་འགྱུར་སྒང་རྒྱ་སྤྱི་འོག་ནང་ལས་ནཱ་ལྷོད་ལྷོད་ཀྱི་ཏེ་ནི་ལམ་ཕྱེད་ཏེ་ཕར་ལས་ཚུར་བལྟ་དགོ་ཡོད་ལགས། དེ་ལས་ཏེ་ནེ་ལོག་ཕར་བལྟ་ལོག་པའི་སྒོ་ལས་ཆུ་ཚུ་ཕར་གཡུས་ཁར་ལྷོད་པའི་སྒོ་ལས་ཏེ་གནམ་སོབ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ནཱ་རྐ་གུ་ལས་ཐོན་མི་གི་ཆུ་འདི་ཕར་ལྷོད་མི་ཚུགས་ལགས། ཆུ་གི་གཡོག་བདའ་སྟེ་གིས་སྦེ་ཏེ་སིམ་འགྱོ་སྦེ་སྦེ་ཏེ་བརྒྱ་ཆ་ལས་ཡོདཔ་ཅིག་60་70་དེ་ཅིག་ཏེ་གཡོག་བདའ་ད་ར་སིམ་འགྱོ་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ལས་འགུལ་འདི་གིས་HDPE པའིཔ་ཟེར་ཆུ་ཡི་གནོན་ཤུགས་ལུ་ཚད་ཐུབ་པའི་ཆུ་དུང་ཚུ་ལག་ལེན་འཐབ་སྟེ་གནམ་གཤིས་གནོད་ཉེན་བཀག་ཐབས་དང་བཟོ་བཀོད་ཀྱི་ཆུ་ཡུར་ལས་འཆར་36་ནང་ཟད་འགྲོ་བཏང་མི་བསྒང་ཨིན་མས། ད་ཚུན་གྱི་རིང་ལུ་རིང་ཚད་ཀི་ལོ་མི་ཊར་55་དེ་ཅིག་གི་ཆུ་ཡུར་རྐྱབ་ནིའི་ལས་འཆར་བརྒྱད་འགོ་བཙུགས་ཏེ་ཡོདཔ་ཨིན། ཆུ་ཡུར་ལས་འཆར་གྱི་ལས་འགུལ་ཆེ་ཤོས་ར་གཞལམ་སྒང་ཁོམ་ཤར་དང་དབང་འདུས་ཕོ་བྲང་ཕང་ཡུལ་ལུ་རྐྱབ་ནི་སྦེ་ཡོདཔ་ཨིན་མས། ང་བཅས་ཀྱི་ད་ལྟོ་སྒང་མཇུག་གཡུས་བ་གི་རིང་ཐུང་འདི་ལས་ཞུ་བ་ཅིན་ཡོདཔ་ཅིག་ཀི་ལོ་མི་ཊར་15་མ་ལམ་ཅིག་ཨིན་ལགས། ཕར་མཇུག་ལུ་ལྷོདཔ་ད་ལུ། ཏེ་ཨིན་དེ་འབད་རུང་ཡང་ད་དུས་ཅི་ང་བཅས་ཐོབ་མི་གི་མ་དངུལ་འདི་གིས་ཡོདཔ་ཅིག་ཀི་ལོ་མི་ཊར་6་དེ་ཅིག་ང་བཅས་ཀྱིས་ཆུ་དུང་འདི་བཙུགས། ཧེ་མ་འདི་ཁོང་གིས་ས་གོ་ཨ་ནི་རུད་ཆེ་ས་ཆེ་ས་བཙུགས་སྡོདཔ་ད་ལུ་ཏེ་འདི་གིས་གནམ་མེད་ས་མེད་སྟབས་མ་བདེཝ་ཐོན་ནུག་པ་ལགས། ཁོང་ལུ་ཁྲེ་ཁྲེ་སྦེ་འདི་ནང་ལུ་མི་བཙུགས་ཏེ་གིས་སྦེ་ཏེ་སེལ་དགོཔ་སྦེ་འབདཝ་ད་ལུ་ལག་ཏོ་གནམ་མེད་ས་མེད་ཆགས་སྦེ་སྡོད་ནུག། ཏེ་ད་རིས་འབད་བ་ཅིན་འདི་ཡོདཔ་ཅིག་ང་བཅས་ཀྱི་ཆུ་དུང་འདི་ཡང་རྐ་ཁ་ལས་ར་མ་བཏུབ་བཏུབ་སྦེ་ཏེ་ཡར་ལས་མར་ང་བཅས་ཀྱིས་ཨ་ནི་ཆུ་བཙག་ནི་གི་ཏེ་རིམ་པ་ར་གཉིས་གཉིས་གསུམ་གསུམ་བཟོ་ཞིནམ་ལས་ཨ་ནི་སྦེ་བཙག་བཏང་ད་པ་ཅིན་ཏེ་ད་འདི་ནང་ལུ་མི་འདི་ཚུ་ཨ་ནི་སྦེ་ལག་ཏོ་ཆགས་ཏེ་གིས་སྦེ་འོང་མ་དགོཔ་ཅིག་སྦེ་ཆུ་དུང་བཙུགས་མི་འདི་གིས་ཏེ་ག་བཙུགས་ས་ཚུན་ཚོད་ཏེ་ང་བཅས་སྟབས་བདེ་ཏོག་ཏོ་སྦེ་ཏེ་བཏང་ནི་ཡོད་ནི་གི་ཨ་ནི་འཆར་གཞི་བརྩམས་ནུག་ཟེར་ཞུ་ནི་ལགས། ལས་འགུལ་འདི་གི་ལཱ་ཚུ་མཇུག་བསྡུ་བའི་སྒང་ལས་ངོས་འཛིན་འབད་དེ་ཡོད་པའི་རྫོང་ཁག་བརྒྱད་ཀྱི་མི་སེར་སོ་ནམ་པ་ཚུ་གིས་སོ་ནམ་གྱི་ལཱ་གི་དོན་ལུ་ཞིང་ཆུ་ལངམ་སྦེ་ཐོབ་ཚུགས་ནི་ཨིན་པས། ང་བཅས་ཀྱིས་གནམ་ལོ་2021་ལས་འགོ་བཙུགས་ཏེ་ལོ་གཅིག་ནང་འཁོད་ནང་ལུ་ ཏེ་ང་བཅས་ཀྱི་གནམ་གཤིས་འགྱུར་བའི་གདོང་ལེན་ལུ་སོ་ནམ་གྱི་ལག་ལེན་འདྲཝ་མ་འདྲཝ་ཏེ་ལས་རིམ་ནང་ལུ་ང་བཅས་ཀྱི་མི་སེར་ཡིབ་ཅིག་སོ་ནམ་པ་1600་དེ་ཅིག་ང་བཅས་ཀྱིས་ཁོང་ལུ་སྦྱོང་བརྡར་གྱི་སྤྲོད་ཡི་ཟེར་ཞུ་ནི་ལགས། དེ་ནང་དོན་གཉིས་ལས་ང་བཅས་ཁག་ཆེ་ཏོག་ཏོ་སོན་བཟོ་སྐྲུན་རྒྱ་སྐྱེད་བཏང་ནི་གི་དོན་ལས་ང་བཅས་ཀྱིས་སོ་ནམ་པ་ཡིབ་ཅིག་300་དེ་ཅིག་ལུ་ཏེ་ལོགས་སུ་སྦེ་ར་སྦྱོང་བརྡར་སོ་སོ་སྦེ་ར་ང་བཅས་ཀྱིས་བཀྲམ་སྤེལ་ཕུལ། ཏེ་ང་བཅས་ཀྱི་རེ་བ་འབད་བ་ཅིན་གནམ་ལོ་2025་ལོ་དྲུག་གི་ནང་འཁོད་ནང་ལུ་ལས་འགུལ་གྱི་ནང་འཁོད་ནང་ལུ་ང་བཅས་ཀྱིས་མི་སེར་4000་དེ་ཅིག་ལུ་ཕན་ཐོགས་ཚུགས་པའི་གི་ལས་རིམ་དེ་བརྩམས་དོ་ཟེར་ཞུ་ནི་ཨིན་ལགས། ལས་འགུལ་འདི་གིས་ད་རུང་ར་ཁ་སྐོང་གི་ཞབས་ཏོག་སྦེ་མི་སེར་སོ་ནམ་པ་ཚུ་ལུ་པོ་ལི་ཧའུ་སེས་ཟེར་ཆུ་ཤོག་གི་ཁྱིམ། ཌིཔ་ཨི་རི་གེ་ཤཱན་ཟེར་རླན་ཆ་ཆ་རྐྱེན་ཆུ་དུང་། ཝ་ཊར་ཧར་ཝེསི་ཊིང་པ་ལཱས་ཊིག་ཤིཊསི་ཟེར་ཆུ་བསགས་འགྱིབ་ཤོག། པ་ལཱས་ཊིག་མལ་ཅིང་ཟེར་མེ་ལུད་འགྱིབ་ཤོག་དང་མཐུན་རྐྱེན་གཞན་དང་གཞན་ཚུ་གླ་རིན་ཡོངས་བསྡོམས་ལས་80%་ལས་འགུལ་གྱིས་གནང་སྟེ་ཡོདཔ་ཨིན། ལས་འགུལ་འདི་གིས་ཐབས་མཁས་དང་ལྡན་པའི་ལག་ལེན་དང་འགོ་འདྲེན་ཚུ་འཐབ་སྟེ་བཟའ་འཐུང་ཉེན་སྲུང་གི་ལྷན་ཐབས་འབད་དེ་ཡོད་རུང་གཞུང་ལམ་ཅིག་མེད་པར་མཁོ་འདོད་བསྐྱེད་མི་དང་བཀྲམ་སྤེལ་འབད་མི་གི་བར་ན་འབྲེལ་བ་འཐབ་མ་ཚུགས་པར་ལུས་དོ་ཡོདཔ་ཨིན། ང་བཅས་ར་འབྲུག་རྒྱལ་ཁབ་ཀྱི་སྣུམ་འཁོར་གྱི་ལམ་འདི་སྤྱི་ལོ་1961་ལུ་བསལ་ཡོདཔ་ཨིན། ཏེ་ད་རེས་འབདཝ་ད་རྒྱལ་ཁབ་ཀྱིས་འཁོར་ལམ་ཀི་ལོ་མི་ཊར་ཡོངས་བསྡོམས་10500་ལྷགཔ་ཅིག་བསལ་ཏེ་ཡོད། ཨིན་རུང་རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་འཁོར་ལམ་ཚུ་ས་རུད་ཀྱི་གནོད་ཉེན་ཆེ་སུ་ཅིག་སྦེ་ཡོདཔ་ཨིན། དེ་མ་ཚད་རྒྱལ་ཁབ་ཀྱི་གངས་ལྗོངས་དང་ལྡན་པའི་ས་ཡི་ཆགས་ཚུལ་གྱིས་ཡང་དཀའ་ངལ་ཚུ་ཧེང་སྐལ་ར་ཡོདཔ་ཨིན་མས། ལམ་སེལ་ལས་ཁུངས་ཀྱི་དམིགས་གཏད་ངོ་མ་ར་ཏེ་ང་བཅས་ལམ་འདི་ག་འདྲ་24་སྒོ་ཕྱེ་བཞག་ནི་གི་ཨིན་ཟེར་ཞུ་ནི་ལགས། དེ་འབདཝ་ད་ལུ་ཏེ་ལམ་འདི་ཚུ་གནམ་གཤིས་འགྱུར་བ་གི་དེ་ནི་གནམ་མེད་ས་མེད་ས་རུད་དང་ཆུ་རུད་ཆེ་ནི་འདི་གིས་ཨ་ནི་དཀའ་ངལ་ཅིག་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱི་ནཱ་རྒྱལ་ཁབ་ནང་ལུ་ཨ་ནི་ས་གོ་ལེ་ཤ་ར་ཡོད་ཟེར་ཞུ་ནི་ལགས། ཨ་ནི་ད་གནམ་མེད་ས་མེད་རུད་ཤུགས་སྦེ་ཆེ། དེ་ལས་གནམ་བྱཱར་ལུ་ག་རི་མ་ཐལ་བར་གནམ་མེད་ས་མེད་དཀའ་ངལ་ཐོན་ཏེ་ཡོད་ལགས། གཅིག་འདི་ང་བཅས་ཀྱིས་ད་ཨ་ནི་མར་ཞིབ་འཚོལ་འབད་དེ་གཏན་འཇགས་ཀྱི་ཨ་ནི་བཅོ་ཁ་རྐྱབ་ང་བཅས་མར་གྱི་ཨ་ནི་ས་རུད་ཡོད་ས་ལུ་རྐྱབ་ཚུགས་འབད་བ་ཅིན་ཏེ་ཨ་ནི་གི་གནམ་མེད་ས་མེད་ཕན་ཡོན་འདི་སྦོམ་ར་ཡོད་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ཀྱི་དབུལ་ཕོངས་ཀྱི་དཀའ་ངལ་ཚུ་དང་པ་ལུ་དབུལ་ཕོངས་ཀྱི་དཀའ་ངལ་སེལ་ཚུགས་པས། གཉིས་པ་ལུ་མི་སེར་འདི་ཚུ་ལུ་དཀའ་ངལ་མི་འབྱུང་མི་ལམ་འགྲོ་ནི་འབདཝ་ད་ཨ་ནི་དཀའ་ངལ་མ་བྱུང་པ་ཅིན་ཏེ་ང་བཅས་ཀྱི་རེ་བ་ཟེར་རུང་ཨ་ནི་ཨིན་མས་ཟེར་ཞུ་ནི་ལགས། ལམ་སེལ་བཟོ་རིག་འགོ་དཔོན་དང་ཞིབ་འཇུག་པ་དེ་ལས་བརྟག་ཞིབ་འབད་མི་ཡོངས་བསྡོམས་119་ལུ་གནམ་གཤིས་གདོང་ལེན་དང་ལྡན་པའི་གཞུང་ལམ་སེལ་ནི་གི་ལམ་སྟོན་ཐོག་ལས་གོ་བ་བརྡ་སྤྲོད་སྤེལ་ཏེ་ཡོད། ཏེ་གནས་སྟངས་མང་མི་སྦུག་ལས་ཀྲོང་གསར་གྱི་གཞུང་ལམ་རི་བོ་ཏཱ་ལ་དང་དར་དཀར་ན་གི་གཞུང་ལམ་ཀ་གོ་ཅན། དེ་ལས་ཀྲོང་གསར་དང་གསར་སྤང་བར་ན་གི་གཞུང་ལམ་བོགསི་ཀ་ཊིང་ཚུ་ནང་གནམ་བྱཱར་ཨ་རྟག་ར་ས་རུད་ཚུ་ལས་བརྟེན་ལམ་མ་ཐལ་བར་ལུས་དོ་ཡོདཔ་ཨིན། ལམ་སེལ་ལས་ཁུངས་ཀྱིས་རི་བོ་ཏཱ་ལ་དང་ཀ་གོ་ཅན་ལུ་ཞིབ་འཚོལ་དང་ས་ཁམས་རིག་པའི་བརྟག་ཞིབ་ཚུ་འབད་ཚར་ཏེ་ཡོདཔ་ད་བོགསི་ཀ་ཊིང་ལུ་ཡང་དེ་བཟུམ་སྦེ་ར་འབད་ནི་གི་འཆར་གཞི་བརྩམས་ཏེ་ཡོདཔ་ཨིན། སྔོ་ལྗང་གནམ་གཤིས་མ་དངུལ་གྱི་རྒྱབ་སྐྱོར་ཐོག་ལས་ཉམས་མྱོང་ཡར་དྲག་བཏང་ནི་དང་བཟོ་བཀོད་ཀྱི་ཤེས་ཡོན་དང་ལྡནམ་བཟོ་ནི། བཟོ་སྐྲུན་འབད་ནི། འཛིན་སྐྱོང་འཐབ་ནི། གན་ས་རྩ་བརྟན་བཟོ་ནི་དང་སྣུམ་འཁོར་བརྒྱུད་འབྲེལ་འཐབ་ཐུབ་བཟོ་ནི་ཡར་དྲག་བཏང་ཡོདཔ་ཨིན། ཏེ་ཡར་དྲག་ལྡན་པའི་འཁོར་ལམ་གྱིས་སྦེ་མི་སེར་སོ་ནམ་པ་ཚུ་གིས་ད་ལས་ཕར་ལམ་ཐག་རིང་ཐུང་ག་བཟུམ་ཡོད་རུང་གནམ་བྱཱར་དགུན་མེད་པར་དུས་ཨ་རྟག་ར་ལོ་ཐོག་ཚུ་སྐྱེལ་འདྲེན་འབད་ཚུགས་ནི་ཨིན་པས། གཞུང་གི་གྲོགས་རམ་ཡོད། ད་ཊེང་ཀར་རྐྱབ་དོ་ཟེར་སླབ་ད་ང་བཅས་སེམས་ནང་ལུ་གནམ་མེད་ས་མེད་ད་ང་བཅས་ད་ལཱ་འབད་ཚུགས་ནི་མས། ང་བཅས་ད་ཨ་ནི་བཟུམ་ཤིང་འབྲས་འབད་རུང་ཚོད་བསྲེ་འབད་རུང་ང་བཅས་བཏབ་ཚུགས་ནི་མས། ད་འབདན་ང་བཅས་ཆུང་དོ་ཟེར་ང་བཅས་གནམ་མེད་ས་མེད་སེམས་དགའ་སྟེ་ཡོད་ལགས། ང་བཅས་ནཱ་གི་མི་སེར་འདི་ཚུ་ལགས། ཕར་གཞུང་གིས་སྦེ་ཨ་ནེམ་ཅིག་སྐྱིད་སྡུག་གནངམ་ད་འདི་ང་བཅས་ཀྱིས་ད་ལྟོ་གནམ་མེད་ས་མེད་ངལ་རངས་ཏེ་སྡོད་ཡི་ལགས་ང་བཅས་ལུ། ང་བཅས་ལུ་འདི་གནམ་མེད་ས་མེད་ཕན་སྦོམ་སྦེ་ཐོབ་ཅི་ཟེར། ཧེ་མ་ཚདཔ་ད་གནམ་མེད་ས་མེད་པ་ཀ་སྦེ་ཡར་སོ་ཡི། ག་ར་ལོ་ཐོག་འདི་ཚུ་པ་ཀ་ཐོན་འོང་། དེ་ལས་ལཱ་འབད་ནི་སྟབས་བདེ་ཟེར་ང་བཅས་གནམ་མེད་ས་མེད་སེམས་དགའ་སྟེ་ཡོད་ཟེར་ཞུ་ནི། ཏེ་གུ་འདི་ནང་འདི་ང་བཅས་གནམ་མེད་ས་མེད་ལོ་འདབ་སུམ་འདབ་ཀྱི་ཡོད་ཟེར་ཞུ་དོ་ལགས། ང་བཅས་ཏེ་ཨ་ནི་ཡོད་དེ་ང་བཅས་གནམ་མེད་ས་མེད་ཏེ་སྤྲོ་བ་བསྐྱེདཔ་མས་ཟེར་ཞུ་དོ་ལགས། ད་རྒྱལ་ཁབ་ཡར་རྒྱས་དང་བསྟུན་ཏེ་གིས་སྦེ་ད་འཕྲུལ་ཆས་འདི་ཚུ་ལག་ལེན་འཐབ་སྟེ་གིས་ད་ཨ་རིང་ཡང་ལེགས་ཅིག་སྦེ་ཨ་ནི་བཟུམ་འབདཝ་ད་ལུ་ང་བཅས་གནམ་མེད་ས་མེད་སེམས་དགའ་སྟེ་ཡོད་ཟེར་ཞུ་ནི་ལགས། སེམས་ཁ་ལུ་འདི་དགའ་བ་བྱུངམ་མས་ལགས། གནམ་མེད་ས་མེད་སེམས་དགའཝ་མས་ཟེར་ཞུ་དོ། ཕན་པ་སྦོམ་ཅིག་ར་ཡོད་ལགས། འདི་ལུ་ད་གནམ་མེད་ས་མེད་ཡོད་ཅིག་འདུག་ཟེར་ང་བཅས་ཞུ་ནི་འདི་ལགས། གནམ་གཤིས་འགྱུར་བའི་བྱེམ་འདི་མནོ་མ་ཚུགསཔ་ཅིག་ཨིན། འཇིགས་ཉེན་ཆེ་བའི་གངས་ལྗོངས་ཀྱི་སྐྱེ་ལྡན་གནས་སྟངས་དེ་བཟུམ་ཅིག་གིས་འབྲུག་རྒྱལ་ཁབ་འདི་ནང་ལུ་གནོད་རྐྱེན་གྱི་བྱེམ་འདི་བསམ་གྱིས་མི་ཁྱབ་ཅིག་འོང་ནི་ཨིན་མས། གནམ་གཤིས་མཁས་མཆོག་ཚུ་གིས་སྤྱི་ལོ་2050་ལུ་འཛམ་གླིང་ཚ་དྲོད་ཌིག་རི་སེལ་ཤི་ཡསི་4.5་གི་ཡར་འཕར་འགྱོ་ནི་སྔོན་བརྡ་འབད་དེ་ཡོད། དེ་འབདཝ་ལས་དེ་བ་ཡང་ལྷག་པའི་གནམ་གཤིས་གནོད་སྐྱོན་མར་ཕབ་ཀྱི་ལཱ་ཚུ་ཤུགས་སྦེ་འབད་དགོ་པའི་རྟགས་མཚན་ཡང་སྟོན་དོ་ཡོདཔ་ཨིན། ཏེ་ད་ཚུན་གྱི་རིང་ལུ་སྔོ་ལྗང་གནམ་གཤིས་མ་དངུལ་ལས་འགུལ་གྱིས་འབར་རྫས་ཀྱི་ཐབས་ལམ་སྣ་འཛོམས་ཀྱི་ཐོག་ལས་གྲོས་མཐུན་བཟོ་སྟེ་སེལ་ཚུགས་པའི་དཀའ་ངལ་ཚུ་ག་ར་སེལ་ནི་ནང་ནུས་སྟོབས་ཡོད་ཚད་ཅིག་བཏོན་ཏེ་ཡོད། གནམ་གཤིས་ཀྱི་འགྱུར་བ་འདི་བྱུངམ་བྱུང་ས་ར་སྡོད་ནི་ཨིན་མས། དུས་ཡུན་སྐར་ཆ་རེ་རེ་དང་འཁྲིལ་འདི་གི་བྱེམ་འདི་ཡར་འཕར་འགྱོ་བའི་བསྒང་ཡོདཔ་ལས་སྲིད་བྱུས་བརྩམ་མི་དང་ལག་ལེན་འཐབ་མི་གཉིས་ཆ་ར་གིས་ག་དེ་དྲག་དྲག་གདོང་ལེན་འབད་དགོཔ་ཐོན་ཏེ་ཡོདཔ་ད་ང་བཅས་ཀྱིས་ག་བ་ཡང་ཧེ་མ་གནམ་གཤིས་གདོང་ལེན་དང་ལྡན་པའི་འབར་རྫས་འབད་མི་འདི་ལུ་གོ་སྐབས་བྱིན་དགོ་པའི་དུས་ཚོད་ཤར་ཏེ་ཡོདཔ་ཨིན། ང་བཅས་ར་འབྲུག་ལུ་འདས་པའི་ལོ་ཚུ་ནང་སོ་ནམ་པ་ཚུ་ལུ་རྒྱུན་ལྡན་མེད་པའི་གནམ་གཤིས་གནས་སྟངས་ཀྱི་དཀའ་ངལ་ཚུ་བྱུང་ནུག། ངེས་པ་མེད་པའི་ཆརཔ་དང་ཚ་དྲོད། ནད་འབུབ་གསརཔ་དང་ནད་གཞི་གསརཔ་ཕྱིར་ཐོན་གྱི་བྱེམ་ཚུ་ལས་བརྟེན་སོ་ནམ་ལཱ་འབད་ཐངས་ཚུ་ཡང་མ་འདྲཝ་སྦེ་ར་འགྱུར་བཅོས་འགྱོ་སྟེ་ཡོད། སོ་ནམ་གྱི་ལཱ་འདི་དབང་འདུས་ཕོ་བྲང་ཕང་ཡུལ་རྒེད་འོག་གི་གཡུས་ཕང་ཡུལ་དགོན་པ་ལུ་སྡོད་མི་སྐྱེས་ལོ་44ལང་མི་ཨམ་གསུང་ཆོས་དཔལམོ་ལུ་མེད་ཐབས་མེད་པའི་འཚོ་བའི་མཐུན་རྐྱེན་ཅིག་ཨིན། ཨིན་རུང་ད་རེས་སྐབས་ཅིག་ཞིང་ཆུ་མ་ལང་པའི་དཀའ་ངལ་ལས་གཟུགས་སྐྱོང་གི་ལཱ་འབོར་ཆེ་དྲགས་སྦེ་འབད་ནི་འདི་བློ་སྟོབས་ཉམས་པའི་གཞི་ཅིག་ལུ་འགྱུར་ཏེ་ཡོདཔ་ཨིན། རང་གིས་ཕར་ཟད་འགྲོ་བཏང་ས་གི་ལཱ་འབད་གེ་ཟེར་བ་ཅིན་ཏེ་ལཱ་འདི་འབད་དགོ་ན་མ་པ་ལས་ཆུ་འདི་ར་དགོ་པས་ལགས། ཏེ་ཆུ་འདི་མེད་པའི་སྒང་ལས་ཏེ་ལཱ་འབད་ཐབས་ར་མིན་ནུག་ལགས། དེ་ལས་ ཨམ་གསུང་ཆོས་ཀྱི་ཚ་གྱང་བཟུམ་སྦེ་ར་ལས་འགུལ་གྱི་ངོས་འཛིན་འབད་དེ་ཡོད་པའི་རྫོང་ཁག་བརྒྱད་ཀྱི་ས་གོ་ཚུ་གི་མི་སེར་སོ་ནམ་པ་མང་ཤོས་ཅིག་ལུ་རྣོ་མ་ཚུགས་པའི་དཀའ་སྡུག་ཕོག་སྟེ་འདུག། གནམ་གཤིས་འགྱུར་བ་དང་འཁྲིལ་ཏེ་གིས་སྦེ་ཨ་ནི་ཆུ་འདི་ཚུ་ཡང་ཚལ་མ་ནང་ལས་ཕར་ཆུ་པུ་ར་སྐམ། ཏེ་ནཱ་ལས་ཕར་ཆུ་ཐོན་ནི་མེད། ཆུ་འཐུང་ནི་གི་ཡང་མ་ལང་། དེ་ལས་ཨ་ནི་ཨ་རིང་འདི་ཚུ་ཡང་ལཱ་འབད་མ་ཚུགས་ཟེར་ཞུ་དོ་ལགས། རྒྱལ་ཁབ་ནང་གི་མི་རློབས་ཕྱེད་ཀ་བ་ལྷགཔ་སོ་ནམ་ལུ་བརྟེན་དོ་ཡོད་མི་དང་འབྲེལ་གནམ་གཤིས་འགྱུར་བའི་བྱེམ་ཚུ་གིས་རྒྱལ་ཁབ་ཀྱི་བཟའ་འཐུང་ཉེན་སྲུང་ལུ་ཐོ་ཕོག་སྟེ་ཡོད། ཨིན་རུང་སྔོ་ལྗང་གནམ་གཤིས་མ་དངུལ་གྱིས་མ་དངུལ་རྒྱབ་སྐྱོར་འབད་དེ་ཡོད་པའི་རྒྱལ་ཁབ་ནང་ལུ་གནམ་གཤིས་འགྱུར་བའི་གདོང་ལེན་དང་སོ་ནམ་ལས་སྡེ་བསྒྱུར་བཅོས་ལུ་རྒྱབ་སྐྱོར་གྱི་ལས་འགུལ་འདི་གིས་དཀའ་སྡུག་ཕོག་མི་སོ་ནམ་པ་ཚུ་གི་ཚ་གྱང་ཞི་ཚུགས་པའི་ཁེ་ཕན་ཚུ་བྱུང་སྟེ་ཡོད། སོ་ནམ་འགོ་དཔོན་གྱིས་ཨ་ནི་ཤོག་ཀུ་འདི་གནངམ་ཅིག་ད་ཨིན་དོན་འཛིན་བཟོ་འཛིན་འདི་ནང་ཆུ་དཔག། ཨིན་མ་འདི་ལྟོ་ཅིག་ར་ཆུ་འདི་དཔག་བཞག། ཨིན་མ་འདི་ལྟོ་ཅིག་ར་ཨ་ནི་ལང་ལ་སྦེ་ཆུ་འདི་དཔག་བཞག། ད་ཨིན་མ་ལྟོ་ཐེངས་བདུན་ཙམ་ད་ཨིན་ལགས་ང་གིས། ཝ་ཊར་ཧར་ཝེསཊིང་ཊེངཀ་ནང་ལུ་ཆུ་རི་ཛརབ་འབད་དེ་ཡར་ལས་ཊེབ་འདི་ཨོན་འབདཝ་ཅིག་ར་ང་བཅས་སྤིང་ཀལ་བཏངམ་ད་ལུ་ཚར་གཅིག་ཁོ་ར་སྤིང་ཀལ་བཏངམ་ད་ལུ་ས་གོ་མངམ་ལུ་ཁྱབ་ད་ལུ་འདི་ཨམ་སྲུ་ཅིག་གིས་འབད་ཚུགས་མི་ལཱ་ཨིན་མས་པ་ལགས། ཨ་ནི་འདི་འདི་གནམ་དགུན་ནང་ལུ་ང་བཅས་ཀྱིས་ཚོད་བསྲེ་འདི་ཚུ་ཐེབས་མ་ཚུགས་པའི་ཚོད་བསྲེ་འདི་ཚུ་ང་བཅས་གི་རིན་ཧའུསི་ནང་ལུ་བཏོན་ཚུགས། དེ་ལས་མལ་ཆིང་པ་ལཱསི་ཊིཀ་འདི་ཚུ་ཨ་ནི་ཐོབ་མི་འདི་གིས་ང་བཅས་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི། གནམ་མེད་ས་མེད་ཕན་ཐོགས་མས་ལགས། ཨ་ནི་ཆུ་ཤུར་འདི་ང་བཅས་ཡུརམ་རྐྱབ་ད་ལུ་འདི་ཨམ་སྲུ་འདི་ཚུ་གིས་རང་འབད་དགོ་སྨོ་ལགས། ཨ་ནི་འདི་ཕན་སྦོམ་རང་ཡོད་ཟེར་ཞུ་དོ་ལགས། ལས་འགུལ་དང་འབྲེལ་ཏེ་རྫོང་ཁག་བརྒྱད་ཀྱི་ལས་འགུལ་ས་གོ་ནང་གི་མི་སེར་སོ་ནམ་པ་ཧ་ལམ་300དེ་ཅིག་ལུ་ལོ་ཐོག་སྣ་མང་དང་གནམ་གཤིས་གདོང་ལེན་དང་ལྡན་པའི་ལོ་ཐོག་ཡར་དྲག་གཏང་ཐབས་ལུ་མི་སྡེ་གི་ནང་སོན་བཟོ་སྐྲུན་དང་སོན་སྣ་མངམ་བཟོ་ནི་གི་སྦྱོང་བརྡར་བྱིན་ཏེ་ཡོད། ལྷག་པར་དུ་སོ་ནམ་པ་ཚུ་ལུ་སྔོ་ཚལ་འཛུགས་སྐྱོང་གི་ཁྱིམ་བྱིན་ཏེ་ཡོད་མི་དེ་གི་རིན་གོང་དེ་ཡང་མཉམ་རུབ་ཐོག་ལས་བཏང་སྟེ་ཡོདཔ་ད་གླ་རིན་ཡོངས་བསྡོམས་ལས་བརྒྱ་ཆ་80ལས་འགུལ་དེ་གིས་གནང་སྟེ་ཡོདཔ་ཨིན། ཐབས་ཇུས་ཅན་གྱི་སོ་ནམ་ལཱ་འབད་ཐངས་ཀྱི་བར་འཛུལ་ལས་བརྟེན་རྫོང་ཁག་བརྒྱད་ཀྱི་ལས་འགུལ་ས་གོ་ནང་གི་མི་སེར་སོ་ནམ་པ་ཧ་ལམ་4000དེ་ཅིག་ལུ་ཁེ་ཕན་བྱུང་སྟེ་ཡོད། བར་དོ་རྒེད་འོག་གི་ཁོངས་ཤར་གཡུས་ཚན་འདི་གཞལམ་སྒང་རྫོང་ཁག་ནང་ལུ་མཐའ་ཟུར་གྱི་གཡུས་ཚན་ཚུ་ལས་གཅིག་ཨིན། ཁྱིམ་གུང་125དེ་ཅིག་ཡོད་པའི་གཡུས་ཚན་འདི་འཚོ་བ་སོ་ནམ་ལུ་བརྟེན་དོ་ཡོདཔ་ཨིན། ཨིན་རུང་ཆུ་མ་ལང་པའི་དཀའ་ངལ་ལས་བརྟེན་ཁོང་ར་ཚུ་གི་འཚོ་བའི་མཐུན་རྐྱེན་ལུ་སྟབས་མ་བདེཝ་ཆགས་ཏེ་འདུག། Khesho yahara hin chur dar to khara. Ukara hin thang de thang de rut pachan mo paya pe khor hin. Khor na paya khor di doro hin jichi tu me nam ni mo. ད་ཁོ་གིས་གནམ་མེད་ས་མེད་ཀྱི་དཀའ་ངལ་གྱིས་འབད་ཏེ་ད་དེ་ནང་ཨ་རིང་གང་པོ་ཡང་ཧེ་ནི་ནག་ཁན་གང་པོ་ཡང་འཐུང་མ་ཚུགས་པ་མི་དེ་ནང་རོན་འགྱུར་ཏེ་ར་ནག། ཞིང་ཆུ་བཀལ་ནི་འདི་གིས་རྫོང་ཁག་འདི་ནང་བྱཱ་གི་ཐོན་སྐྱེད་ཚུ་ཤུགས་སྦེ་ར་མར་ཕབ་འགྱོ་ནུག། ས་གནས་འདི་ནང་སྤྱི་ལོ་2005ལུ་ལྕང་ལཱ་ས་གཞི་ཨེ་ཀར་62000ཡོད་མི་འདི་ལས་སྤྱི་ལོ་2015ལུ་ས་གཞི་ཨེ་ཀར་ཧ་ལམ་50000ལུ་མར་ཕབ་འགྱོ་ནུག། ཧེ་མ་གི་ཀ་ཡོད་མི་འདི་ད་རེས་ནངས་པ་ཀ་སྐམ་སྟེ་གི་སྦེ་འགྱོ་བའི་སྐབས་འདི་ལུ་ཏེ་ཡུན་བརྟན་སྦེ་ཏེ་ང་བཅས་ར་གི་ད་བརྟན་ཏོག་ཏོ་ཅིག་འགྱོ་མ་ཚུགས་ནི་འདི་གིས་ཞིང་ཆུ་གི་སྟབས་མ་བདེཝ་ཐོན་པ་ཐོན་བཞིན་དུ་ར་སྡོད་ཡི་ཟེར་ཞུ་ནི་ལགས། གནད་དོན་འདི་ཚུ་སེལ་ནི་གི་དོན་ལས་སྔོ་ལྗང་གནམ་གཤིས་མ་དངུལ་གྱིས་མ་དངུལ་རྒྱབ་སྐྱོར་འབད་དེ་ཡོད་པའི་རྒྱལ་ཁབ་ནང་ལུ་གནམ་གཤིས་འགྱུར་བའི་གདོང་ལེན་དང་སོ་ནམ་ལས་སྡེ་བསྒྱུར་བཅོས་ལུ་རྒྱབ་སྐྱོར་ལས་འགུལ་འདི་གིས་གཡུས་སྒོ་འདི་ནང་ལུ་གནམ་གཤིས་ཀྱི་གདོང་ལེན་དང་ལྡན་པའི་ཆུ་ལམ་རྐྱབ་ནི་རོགས་རམ་འབད་དེ་ཡོད། ཚད་ཐུབ་ཆུ་དུང་གི་ཞིང་ཆུ་ལམ་ལུགས་འདི་གིས་ཧེ་མའི་ཞིང་ཆུ་ཡི་དབྱེ་བ་ཚུ་ལུ་གདོང་ལེན་འབྱུང་དོ་བཟུམ་མེན་པར་རྒྱུན་ཆད་མེད་པར་ཆུ་རྒྱུ་ནི་ལུ་ངེས་གཏན་བཟོ་ནི་ཨིན་པས། ང་བཅས་ར་འབྲུག་ལུ་དུས་དང་དུས་སུ་ས་རུད་ཐོན་ཏེ་ར་སྡོད་དོ་ཡོད་མི་དང་འབྲེལ་ཉེན་སྲུང་མེད་པའི་ཆུ་ཡི་དབྱེ་བ་ཚུ་འཕྲལ་འཕྲལ་ར་ས་རུད་དང་ཤིང་གི་ཞལ་ལག་དེ་ལས་ར་རོ་ཚུ་གིས་བསུབ་དོ་ཡོདཔ་ལས་ཧེང་སྐལ་ར་ས་རུད་ཐོན་ནི་ལུ་རྒྱུ་རྐྱེན་འབད་དོ་ཡོདཔ་ཨིན། ཏེ་ཨ་ནི་པའིཔ་འཐུཝ་ད་ལུ་ད་ལྟོ་ཨ་ནི་མེ་ཤིན་གྱིས་འབདཝ་སྨོ་ལགས། མགྱོགས་དང་ལྷག་འགྱོཝ་ད་ལུ་ཁོང་གིས་ཨ་ནི་ཤུབས་བཟུམ་སྦེ་ལགས། པའིཔ་གཉིས་ཀྱི་བར་ན་ལུ་ཤུབས་བཟུམ་སྦེ་ཕྱི་ཁ་ལས་སྦེ་སོ་ཀེཊ་འདི་ཚུ་བཞག་མས་པ་ལགས། ཨ་ནི་དང་ཨ་ནི་ཁྱད་པར་ག་ཅི། ཨ་ནི་སོ་ཀེཊ་འདི་འཐེན་འགྱོཝ་ལགས་ས་ར་ཨ་ནི་པེ་རེ་ཤར་ཨ་ནི་ཡར་མར་ཆུ་ཤུགས་འོང་མི་སྒང་ལས་འདི་ནི་ཟད་མ་ཚུགས་པར་འཐེན་འགྱོཝ། ཨ་ནི་འདི་འཐེན་མི་དང་ཨ་ནི་མ་འཐེན་མི་འདི་ཨ་ནི་ཅོག་འཐདཔ་སྦེ་འཐེན་འོང་ག་ལགས། ས་ནང་ཆག་འགྱོ་ཚུགས་ཡོད་ར་མེད་ལགས། གནམ་གཤིས་གདོང་ལེན་དང་ལྡན་པའི་ཆུ་ལམ་གསརཔ་རྐྱབ་ནི་གིས་མ་དོ་བར་ལས་འགུལ་འདི་གིས་སོ་ནམ་ས་གཞི་ཨེ་ཀར་120དེ་ཅིག་ལོག་སྟེ་ར་བཟའ་ཆས་འབད་བཏུབ་བཟོ་སྟེ་ཡོད། ཆུ་ལམ་གསརཔ་གི་ལས་འཆར་འདི་གིས་ལོ་ངོ་མང་རབས་ཅིག་གི་རིང་ལུ་བཟའ་ཆས་མ་འབད་བར་ལུས་ཡོད་མི་བྱཱ་གཞི་ཚུ་ཡང་ཉམས་གསོ་འབད་ནི་ལུ་ཕན་ཐོགས་ནི་ཨིན་མས། ང་བཅས་ཀྱི་ཞིང་ཆུ་འདི་ཏེ་མ་ལམ་ལམ་སྦེ་ད་ལས་འགུལ་ཁ་ཐུག་ལས་ཏེ་ཉམས་བཅོས་འབད་དེ་ད་ཞིང་ཆུ་བཏོན་མི་སྒང་ཨིན་ལགས། ད་བཏོན་ཚར་བའི་སྒང་ལས་ཏེ་ཁྱད་པར་སྦོམ་ཆགས་འོང་ཟེར་ཨིན། ཏེ་ག་ཅི་ལོ་འོང་འབབ་ཀྱི་འབད་རུང་དཔལ་འབྱོར་གྱི་གནས་སྟངས་འབད་རུང་ཏེ་གཡུས་སྒོ་གི་མི་སྡེ་གི་དེ་ལས་ང་བཅས་སྡེ་འོག་གི་གནས་སྟངས་འབད་རུང་ཏེ་གནམ་མེད་ས་མེད་འགྱུར་བ་འབྱུང་འོང་ཟེར་ཨིན་ལགས། ཁོམ་ཤར་ལུ་ཆུ་ལམ་རྐྱབ་མི་ལས་འཆར་འདི་རྫོང་ཁག་བརྒྱད་ཀྱི་ནང་ལུ་ཀི་ལོ་མི་ཊར་55ལས་ལྷག་པའི་ཆུ་ལམ་རྐྱབ་པའི་སྒང་ཡོད་པའི་ལས་འཆར་བརྒྱད་དེ་ཅིག་ཡོད་པའི་ནང་ལས་ཨེ་ཀར་གཅིག་རྐྱངམ་ཅིག་ར་ཨིན། དེ་བཟུམ་མའི་ཆུ་ལམ་རྐྱབ་ནིའི་ལས་འཆར་སྦོམ་ཤོས་ཅིག་འདི་ཞིང་ཆུ་དཀོན་དྲགས་ཡོད་པའི་དབང་འདུས་ཕོ་བྲང་ཕང་ཡུལ་ལུ་རྐྱབ་ནི་སྦེ་ཡོད། ལས་འགུལ་འདི་གིས་ད་རུང་ར་ལས་འགུལ་ས་གོ་རྫོང་ཁག་བརྒྱད་ཀྱི་ནང་འཁོད་ཧེ་མའི་ཆུ་ཡི་དབྱེ་བ་35དེ་ཅིག་གནམ་གཤིས་གནོད་ཉེན་བཀག་ཐབས་དང་ལྡནམ་སྦེ་བཟོ་ནི་ཨིན་པས། སྐུ་གཟུགས་བཟང་པོ་ལགས། ད་རིས་ང་ནཱ་ལུ་གནས་ཚུལ་བཟང་པོ་ཅིག་ཞུ་འོང་ཡི་ལགས། ནང་སྲིད་ལྷན་ཁག་གི་འོག་ལུ་ཡོད་པའི་སྲོལ་འཛིན་དང་རྫོང་ཁ་གོ་འཕེལ་ལས་ཁུངས་ཀྱིས་ཨེ་ཇུ་ཀེར་སི་ཀིལ་གྱི་སློབ་ལུགས་འདི་འབྲུག་པའི་ཨ་ལོ་ཚུ་གིས་རིན་མེད་སྟོང་པ་སྦེ་སྤྱོད་ཚུགས་པའི་རྒྱབ་སྐྱོར་གནང་སྟེ་ཡོད་པའི་ཁར་ཨེ་ཇུ་ཀེར་སི་ཀིལ་གྱི་ནང་དོན་གསལ་ཏོག་ཏོ་དང་སྤྲོ་བ་ཆེ་ཏོག་ཏོ་སྦེ་450དེ་ཅིག་བཟོ་སྟེ་ཡོདཔ་ལས་ད་ལས་ཕར་ཨ་ལོ་ཚུ་གིས་ནམ་ར་འབད་རུང་ས་གནས་ག་ཏེ་ཨིན་རུང་རྫོང་ཁ་འདི་ལྷབ་སྦྱང་འབད་དེ་ཡར་རྒྱས་གཏང་ཚུགས། རྒྱབ་སྐྱོར་འདི་ཡང་ཨ་ལོ་སྐྱེས་ལོ་གསུམ་ལས་ཡན་ཆད་འབད་མི་དང་སློབ་རིམ་བློ་གསར་ལས་སློབ་རིམ་བཞི་པ་ཚུན་ཚོད་ཀྱི་སློབ་ཕྲུག་ཚུ་གིས་ཐོབ་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་དེ་བཟུམ་མའི་རྒྱབ་སྐྱོར་འབད་མི་འདི་ཡང་ཨ་ལོ་ཚུ་ལུ་རྫོང་ཁ་ཤེས་ཡོན་ལེགས་ཤོམ་སྦེ་སྤྲོད་དེ་རྫོང་ཁ་གོང་འཕེལ་གཏང་ནི་དོན་ལུ་ཨིན། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨེ་ཌུ་ཀེར་སི་ཀིལ་འདི་རྒྱལ་ཡོངས་གློག་ཐོག་རྫོང་ཁ་ལྷབ་སྦྱང་གི་སློབ་ལུགས་སྦེ་གདེང་འཇོག་འབད་དེ་ཡོདཔ་ཨིན། ནང་དོན་ཚུ་བལྟ་ནིའི་དོན་ལུ་དང་པ་ར་ཁྱེད་ཚུ་གིས་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་འཆར་སྒོ་www.educareskill.com ནང་འགྱོ་དགོཔ་ཨིན། ཡང་ཅིན་ཨེ་ཌུ་ཀེར་སི་ཀིལ་ཨེཔ་འདི་རང་སོའི་འགྲུལ་འཕྲིན་གྱི་པི་ལེ་སི་ཊོར་ཡང་ན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། དེ་ལས་ཐོ་ཚུགས་སའིན་ཨཔ་འབད་ནིའི་དོན་ལུ་DCDD ཟེར་མི་ཨེབ་རྟགས་གུ་ཨེབ་དགོཔ་ཨིན། དེ་ལས་ཁྱེད་ཀྱིས་དེ་ཚུ་མཐོང་ཚུགས། ཨ་ནི་ཐོ་ཚུགས་སའིན་ཨཔ་གི་ངོ་ཤོག་འདི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨ་ལོ་ཚུ་ལུ་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་བལྟ་ནི་རྒྱབ་སྐྱོར་འབད་མིའི་སྐོར་ལས་མཐོང་ཚུགས། དེ་ལས་སའིན་ཨཔ་བ་ཊཱན་གུ་ཨེབ་ནང་རང་གི་མིང་ནེམ་སྐྱེས་ཚེས་ཌེཊ་ཨོཕ་བཱརཐ་དང་ཕོ་མོའི་དབྱེ་བ་ཇེན་ཌར་ཚུ་མ་འཛོལ་བར་བཀང་ཚར་འབད་ཞིནམ་ལས་ཁྱེད་ཀྱི་ཞབས་ཏོག་འདི་ག་ཏེ་ལས་སྤྱོད་ནི་ཨིན་ན་དང་འཁྲིལ་ཏེ་ཁྱིམ་ནང་ལས་ཧོམ་ ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ECCD། དེ་ལས་སློབ་གྲྭ་School ཟེར་གདམ་ཁ་གསུམ་ཡོད་མི་ལས་གཅིག་གདམ་ཁ་རྐྱབ་དགོཔ་ཨིན། ཁྱོད་རའི་ཨ་ལུ་ལོ་3་ལས་ཡར་ཆེ་དེ་འབདཝ་ད་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་མ་འགྱོ་མི་ཅིག་ཨིན་པ་ཅིན་ཞབས་ཏོག་སྤྱོད་སའི་གདམ་ཁ་ལས་ཁྱིམ་ནང་Home་ཟེར་མི་གི་ཨེབ་རྟགས་ལུ་ཨེབ་དགོཔ་ཨིན། དེ་ལས་ཁྱོད་ར་རྫོང་ཁག་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། དེ་ལས་ཁྱོད་རའི་ཁ་གསལ་བརྒྱུད་འཕྲིན་ཨང་མོ་བཱའིལ་ནམ་བར་དང་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་བཟུམ་སྦེ་ར་ག་དེམ་ཅིག་སྦེ་ཨ་ལུ་འདི་ལོ་3་ལང་སྟེ་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་འགྱོ་མི་ཅིག་ཨིན་པ་ཅིན་ECCD ཨེབ་རྟགས་གུ་ཨེབ་གནང་། ཁྱོད་ར་རྫོང་ཁག་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། ཁྱོད་རའི་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་འདི་སྒེར་གྱི་ཨིན་པ་ཅིན་ལྟེ་བ་གི་མིང་གདམ་ཁ་རྐྱབ་དགོ། གལ་སྲིད་ལྟེ་བ་འདི་གཞུང་གི་ཨིན་པ་ཅིན་ལྟེ་བ་ཡོད་སའི་རྒེད་འོག་གི་མིང་གདམ་ཁ་རྐྱབ་གནང་། དེ་ལས་ཁྱོད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་Student ID་དང་བརྒྱུད་འཕྲིན་ཨང་མོ་བཱའིལ་ནམ་བར་དེ་ལས་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་འབདཝ་ད་ཁྱོད་བློ་གསར་སློབ་རིམ་རེ་སློབ་རིམ་བཞི་པ་ཚུན་གྱི་སློབ་ཕྲུག་ཨིན་པ་ཅིན་ཁྱོད་ཀྱི་སློབ་གྲྭ་School་ཟེར་མི་འདི་ཨེབ་རྟགས་འདི་གདམ་ཁ་རྐྱབ་སྟེ་ཁྱོད་ར་ག་ཏེ་ལུ་སྡོདཔ་ཨིན་ན་རྫོང་ཁག་གི་མིང་བཙུགས་གནང་། དེ་ལས་སློབ་གྲྭ་གདམ་ཁ་རྐྱབ་དགོ། གཞན་ཁྱོད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་Student ID་དང་བརྒྱུད་འཕྲིན་ཨང་མོ་བཱའིལ་ནམ་བར་དེ་ལས་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། ད་འབདན་ཧ་ལམ་བཟོ་ནི་རན་དོ། ཁྱོད་ཀྱིས་ཁྱོད་རའི་འགྲུལ་འཕྲིན་ཨང་ཡང་ཅིན་སློབ་ཕྲུག་གི་ངོ་རྟགས་ཨང་ལག་ལེན་འཐབ་སྟེ་ནང་འཛུལ་སའིན་ཨིན་འབད་རུང་ཁྱོད་ར་ལོག་སྟེ་ནང་འཛུལ་སའིན་ཨིན་འབད་བའི་སྐབས་སློབ་གྲྭའི་གློག་རིག་རྐྱངམ་ཅིག་ལས་མེན་པར་གཞན་འགྲུལ་འཕྲིན་དང་གློག་རིག་གི་རིགས་ག་ཅི་ལས་ཡང་ནང་འཛུལ་སའིན་ཨིན་འབད་བཏུབ། ཨིན་རུང་ནང་འཛུལ་འབད་ནིའི་སའིན་ཨིན་འདི་དུས་ཚོད་གཅིག་ལུ་མི་ངོམ་གཅིག་རྐྱངམ་གཅིག་གིས་འབད་དེ་ལག་ལེན་འཐབ་བཏུབ་ཨིན། གལ་སྲིད་ནང་དོན་ཚུ་ལྟ་ར་མ་ལྟ་བར་བཞག་པ་ཅིན་ཤུལ་མའི་ཟླཝ་ནང་ལས་ནང་དོན་ཚུ་ལྟ་མི་ཚུགས། དེ་འབདཝ་ལས་ནང་དོན་ཚུ་ཟླ་རིམ་བཞིན་དུ་རིན་མེད་སྟོང་པ་སྦེ་ལྟ་ནིའི་དོན་ལུ་ནང་དོན་ཚུ་འཕྲལ་འཕྲལ་ར་ལྟ་དགོཔ་འདི་གལ་ཆེ། ད་ཁྱོད་ར་ནམ་ར་འབད་རུང་ང་བཅས་དང་གཅིག་ཁར་སྤྲོ་བ་ཆེ་བའི་ནང་དོན་ཚུ་ག་དེམ་ཅིག་ལྟ་དགོ་མནོ་རུང་ལྟ་ནི་ར་ཨིན། 2025གི་ལོ་འདི་ལུ་ཨོསི་ཊྲེ་ལི་ཡ་ཀེ་ན་ཌ་དང་ཇར་མ་ནི་ལུ་དཔེ་ཆ་ལྟ་ནི་སེམས་ཡོད་པ་ཅིན་བྷུ་ཊཱན་གངས་ཅན་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་དང་འབྲེལ་བ་འཐབ་གནང་། ང་བཅས་ཁ་ཐུག་ལས་དཔེ་ཆ་ག་ཅི་ལྟ་ན་ལས་འགོ་བཙུགས་མཐོ་རིམ་སློབ་གྲྭ་ག་ཏེ་ལྟ་ན་དེ་ལས་བི་ཟ་ལེན་ནི་གི་ཐབས་ག་ར་སྦེ་ཕུལཝ་ཨིན། ང་བཅས་ཡིག་ཚང་འདི་ཐིམ་ཕུག་ཁྲོམ་སྡེའི་ཡིག་ཚང་ཡོད་མི་སྒྲིང་ཁྱིམ་འདི་གི་ཐོག་གཉིས་པ་ནང་ཨིན། ང་བཅས་དང་གཅིག་ཁར་ནཱ་རྒྱུན་ལྡན་ཡོད་མི་ཨང་གྲངས་ཚུ་ནང་འབྲེལ་བ་འཐབ་ཚུགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་འདི་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000 དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། Dependent Cement Authority Limited informs all its valued shareholders that the subscription period for rights shares will end on 28th August 2024. The executing broker for this rights issue is RICB Securities. The abridged prospectus of right issues and the share application form are available at www.rsebl.org.bt or www.pendantcement.bt or www.ricb.bt/products/RICB securities. For more information, please call 17612015 or 77487283 or 17970963 or 77256144 or contact the nearest RICBL branch office. The Bhutan Broadcasting Service would like to invite sealed quotations from the eligible firms for the supply of tires and tubes for the financial year 2024 to 2025. Tender documents must be submitted within 27th of August 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 322600 during office hours or email at procurementbbs.bt@gmail.com. Bhutan Construction and Transport Authority will be conducting 2 days refresher course from September 2nd to the 5th, 2024 in two batches for those contractors whose BCTA certificate is expiring from 1st October 2024 to 31st December 2024. For more details and registration, please visit www.bcta.gov.bt. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office, Kanglung, Trashigang for the financial year 2024 to 2025. Tender documents must be submitted within 22nd of August 2024 before 10:30 a.m. and it will be opened on the same day at 11 a.m. For further clarification, please contact Head Regional Bureau, Kanglung, Trashigang at 04535138 or 17682164 or Procurement Section, Thimphu at 02322600 during office hours. The Drukair informs that the selection interview for the post of ramp assistant and ramp agent will be held on 21st of August 2024. Candidates must present your citizenship identity card and all relevant documents in original for verification at the time of selection interview. Failure to present the relevant documents will result in the candidate not being allowed to sit for the interview. Please visit Drukair website www.drukair.com.bt for venue, time and other details. The Bhutan Broadcasting Service would like to announce vacancies for four bilingual reporters for News and Current Affairs Department. Applicants should have a minimum bachelor's degree from a recognized university with scores of 60% and above in class 10, 12 and their degree. Proficiency in both written and spoken Dzongkha and English is essential. Candidates meeting those requirements are invited to apply with all relevant documents within 19th of August 2024. For detailed terms of reference and further information, please visit our website at www.bbs.bt or contact the HR section at 322600 during office hours. Announces that, in accordance with the letter from Department of Human Settlement and a cabinet order dated August 14th and 8th, respectively, all services related to construction, land transactions and subdivisions in the areas of Dodena, Begana, Chantagang, Kabisa, Rama, Depsi, Nizarganchi and Ngabepu within the Thimphu Structural Plan will be suspended from August 15th to November 15th, 2024. The Bhutan Broadcasting Service would like to invite sealed quotations from eligible firms for the supply of annual hardware and electrical items for the financial year 2024 to 2025. Tender documents must be submitted within 27th August 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་བློ་བདེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ཕྱིའི་མ་རྩ་གཞི་བཙུགས་ཡར་སེང་འབད་ནི་ནང་ལུ་བརྩོན་ཤུགས་བསྐྱེད་མི་དང་འབྲེལ་ཏེ་སྦེ་བཟོ་གྲྭ་ལས་ཁུངས་ཀྱིས་ཁ་ཙ་ཨིན་བེསཊ་བྷུ་ཊཱན་པོར་ཊལ་ཟེར་མི་གི་ཡོངས་འབྲེལ་འཆར་སྒོ་འདི་སྒོ་འབྱེད་འབད་ཡོདཔ་ཨིན། སྤྱི་ཟླ་9པའི་གི་སྤྱི་ཚེས་1ལས་སྐྱེལ་འདྲེན་བཱས་ཀྱི་དེད་གཡོགཔ་དང་དེད་གཡོགཔ་གི་ལས་རོགསཔ་འདི་ཚུ་ལུ་ཁྱད་རིག་གི་ཆོག་ཐམ་གྱིས་མ་ཚད་པར་ལག་ཁྱེར་འདི་ཚུ་ཡང་དགོ་ནི་མས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། རྒྱལ་ཁབ་ནང་ཕྱིའི་མ་རྩ་གཞི་བཙུགས་ཡར་སེང་འབད་ནི་ནང་ལུ་བརྩོན་ཤུགས་བསྐྱེད་མི་དང་འབྲེལ་ཏེ་སྦེ་བཟོ་གྲྭ་ལས་ཁུངས་ཀྱིས་ཁ་ཙ་ཨིན་བེསཊ་བྷུ་ཊཱན་པོར་ཊལ་ཟེར་མི་གི་ཡོངས་འབྲེལ་འཆར་སྒོ་འདི་སྒོ་འབྱེད་འབད་ཡི། ཏེ་ཡོངས་འབྲེལ་འདི་གིས་ཕྱིའི་རྒྱལ་ཁབ་ཀྱི་ཚོང་པ་འབྲུག་རྒྱལ་ཁབ་ནང་ལུ་མ་རྩ་གཞི་བཙུགས་འབད་ནི་ནང་ལུ་དང་འདོད་ཡོད་མི་འདི་ཚུ་ལུ་བྱ་རིམ་འདི་ཚུ་འཇམ་ཏོང་ཏོ་སྦེ་བཟོ་ཡོདཔ་ཨིན་མས། ཡོངས་འབྲེལ་འཆར་སྒོ་འདི་ཕྱིའི་མ་རྩ་གཞི་བཙུགས་ཀྱི་དོན་ལུ་བརྡ་དོན་གྱི་ལྟེ་བ་ཅིག་སྦེ་ལཱ་འབད་ནི་ཨིན་མས། ཏེ་མ་རྩ་བཙུགས་མི་ཚུ་གིས་འབྲུག་ལུ་མ་རྩའི་སྲིད་བྱུས་དང་བྱ་རིམ་དེ་ལས་ཚོང་འབྲེལ་གྱི་གོ་སྐབས་ཚུ་གི་སྐོར་ལས་བརྡ་དོན་ཚུ་ཁ་གསལ་སྦེ་དུས་མཐུན་སྦེ་ཏེ་ཐོབ་ཚུགས་ནི་ཨིན་མས། ཡོངས་འབྲེལ་འཆར་སྒོ་སྒོ་འབྱེད་གནངམ་དང་འབྲེལ་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་རྣམ་རྒྱལ་རྡོ་རྗེ་གིས་གསུངས་མི་ནང་ད་རེས་རྒྱལ་ཁབ་ནང་ཕྱིའི་མ་རྩ་བཙུགས་མི་ཚུ་འོང་བཅུག་ནི་ལུ་བརྩོན་ཤུགས་བསྐྱེད་པའི་སྒང་ཨིནམ་ལས་ཡོངས་འབྲེལ་འཆར་སྒོ་འདི་དུས་ཚོད་དང་བསྟུན་ཨིནམ་སྦེ་གསུངས་ཡི། ད་ལྟོ་ཚུན་ཚོད་ཡོདཔ་ཅིག་ལོ་ངོ་21མ་ལང་ཚུན་ཚོད་ཀྱི་བར་ན་ལུ་ང་བཅས་ཀྱིས་རྩིས་རྐྱབ་སྟེ་བལྟ་རུང་ཕྱི་ལས་ནང་ལུ་མ་རྩ་འོངམ་ཡོདཔ་ཅིག་ཐེར་འབུམ་43ལྷག་ཙམ་ཅིག་ར་མས་ལགས། ཏེ་ད་ལྟོ་འདི་ང་བཅས་ཀྱིས་ད་གཞི་འདི་ཨ་ནི་གུ་བཞག་ཞིནམ་ལས་གནམ་མེད་ས་མེད་དམིགས་གཏད་མཐོ་དྲགས་ཅིག་ཨིན་ལགས། ཐེར་འབུམ་500གུ་ལུ་བཀལ་ནི་ཟེར་ཡོད། ད་ཨ་ནི་སྦེ་འབད་འབདཝ་ད་ལུ་ང་བཅས་ར་གི་འཆར་གཞི་སྲིད་བྱུས་ལས་སྣ་ཚུ་མ་བཏུབ་བཏུབ་སྦེ་ར་བརྩམ་དོ། ཨ་ནི་གི་དོན་ལས་ཏེ་ད་ཨིན་བེསཊ་བྷུ་ཊཱན་པོར་ཊལ་འདི་ད་འབྲུག་ལུ་མ་རྩ་གཞི་བཙུགས་འབད་དགོ་པ་ཅིན་ཡོངས་འབྲེལ་གྱི་འཆར་སྒོ་འདི་ག་ནི་བ་ཁག་ཆེ། ཡོངས་འབྲེལ་འཆར་སྒོ་འདི་ནང་ལས་ཚོང་འབྲེལ་གྱི་སྤྱོད་ཐམ་དང་མ་རྩ་བཙུགས་མིའི་ཤོག་བྱང་ཚུ་དེ་ལས་ཕྱིའི་མ་རྩ་གཞི་བཙུགས་ཀྱི་ཐོ་བཀོད་དང་ལས་འགུལ་ཆ་འཇོག་གི་ཞབས་ཏོག་ཚུ་ཡང་བྱིནམ་ཨིན་མས། དེ་ཁར་ལུ་འབྲེལ་བ་འཐབ་ས་ཅེཊ་བོཊ་དང་དྲི་བ་བཀོད་སའི་མཐུན་རྐྱེན་ཚུ་ཡང་བཙུགས་ཏེ་ཡོདཔ་ལས་མ་རྩ་བཙུགས་མི་ཚུ་གིས་འབྲུག་ལུ་མ་རྩའི་གོ་སྐབས་ཚུ་གི་སྐོར་ལས་བརྡ་དོན་ཚུ་འཇམ་ཏོང་ཏོ་སྦེ་ཐོབ་ཚུགས་ནི་ཨིན་མས། ཨིན་རུང་བཟོ་གྲྭ་ལས་ཁུངས་ནང་ལས་འགོ་དཔོན་ཚུ་གིས་སླབ་མི་ནང་ཡོངས་འབྲེལ་འདི་ཕྱི་རྒྱལ་གྱི་ཚོང་དཔོན་ཚུ་རྐྱངམ་གཅིག་གི་དོན་ལུ་མེན་པར་གཞུང་གི་ལས་ཁུངས་ཚུ་གི་ཞབས་ཏོག་ཡར་དྲག་བཏང་ནི་དང་ཁྲིམས་དོན་དང་གྲོས་བསྟུན་ལས་སྡེ་ཚུ་གིས་ཁོང་རའི་ཞབས་ཏོག་ཚུ་ཡང་གསལ་སྟོན་འབད་ཚུགས་ཟེར་ཨིན་མས། ཏེ་ཕྱིའི་མ་རྩ་གཞི་བཙུགས་ཀྱི་ལོ་བསྟར་སྙན་ཞུ་2023ཅན་མ་དང་འཁྲིལཝ་ད་སྤྱི་ལོ་2023ལུ་བཟོ་གྲྭ་ལས་ཁུངས་ཀྱིས་དངུལ་ཀྲམ་ཐེར་འབུམ་8གནས་པའི་ཕྱིའི་མ་རྩ་གཞི་བཙུགས་ཀྱི་ལས་འགུལ་12ཆ་འཇོག་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། སྤ་རོ་རྫོང་ཁག་གི་ས་གནས་ཐེངས་བཅུ་སྤང་ཁ་ལུ་ཡོད་པའི་གི་སོ་ནམ་གྱི་མཛོད་ཁང་འདི་གིས་སོ་ནམ་གྱི་སྤུས་ཚད་འདི་ཚུ་ལྟ་རྟོག་འབད་དོ་ཡོདཔ་ད་རྒྱལ་ཁབ་ནང་ལུ་སོ་ནམ་གྱི་བརྟག་དཔྱད་ཁང་འདི་ལས་བརྒལ་མེདཔ་ཨིན་མས། ཏེ་སོ་ནམ་གྱི་མཛོད་ཁང་འདི་ས་གནས་འདི་ཁར་ལུ་སྤྱི་ལོ་2019ལས་སྤོ་ཡོདཔ་ད་ཁ་ཙ་ཁ་ཉིནམ་ཅིག་ཁར་ལུ་བརྟག་དཔྱད་ཁང་འདི་གི་འཕྲུལ་ཆས་ཅིག་མེདཔ་ཐལ་ཡོདཔ་ཨིན་མས། ཏེ་ཚོང་འབྲེལ་ལས་ཁུངས་ཀྱིས་འཕྲུལ་ཆས་གསརཔ་ཅིག་དགོ་པའི་གི་ཞུ་བ་འབད་དོ་ཡོདཔ་ཨིན་མས། བརྟག་དཔྱད་ཁང་འདི་ནང་སོ་ནམ་པེ་ཊོལ་དང་ཌི་ཟེལ་གྱི་སྤུས་ཚད་ཚུ་བརྟག་དཔྱད་འབད་དོ་ཡོདཔ་ད་དེ་གི་དོན་ལུ་དཔེ་ཚད་ཚུ་ཡང་ལུང་ཕྱོགས་ཚོང་འབྲེལ་ཞིབ་དཔྱདཔ་ཚུ་གིས་བསྡུ་དོ་ཡོདཔ་ད་འཕྲལ་འཕྲལ་སྐབས་སྤུས་ཚད་དང་འབྲེལ་བའི་དོགས་པ་རེ་ཡོད་པའི་སྐབས་སོ་ནམ་བཀྲམ་མི་ལས་སྡེ་ཁོང་ར་གིས་བསྐྱལ་དོ་ཡོདཔ་ཨིན་མས། ཏེ་བརྟག་དཔྱད་ཀྱི་དབྱེ་ཁག་ཡང་སོ་ནམ་ནང་ལྷད་རྐྱབ་རྐྱབ་དང་སླ་བསྲེ་སེལཝ་དེ་ལས་སྣུམ་འཁོར་གྱི་འཕྲུལ་ཆས་ཚུ་ལུ་གནོད་ནུསཔ་ཚུ་བརྟག་དཔྱད་འབདཝ་ཨིན་མས། ད་རུང་སོ་ནམ་གྱི་ཐད་ལུ་བྷ་རཏ་སི་ཊེཇ་གི་འཕྲུལ་ཆས་ཚུ་ལུ་བཏུབ་མི་སོ་ནམ་ཚུ་བརྟག་དཔྱད་འབདཝ་ཨིན་མས། སྤུས་ཚད་བརྟག་དཔྱད་ཀྱི་དོན་ལུ་ཅ་ཆས་ཆུང་ཀུ་ལེ་ཤ་ལག་ལེན་འཐབ་དོ་ཡོདཔ་ཨིན་རུང་སལ་ཕར་ཟེར་མི་རྫས་སྦྱོར་བརྟག་དཔྱད་འབད་ནིའི་ཅ་ཆས་འདི་རྙིངམ་ཐལ་ཡོདཔ་ཨིན་མས། ཅ་ཆས་འདི་གསོ་དགོ་པ་ཅིན་དངུལ་ཀྲམ་ས་ཡ་10དང་12ཀྱི་བར་ན་གནས་ནི་བཟུམ་ཅིག་ཡོདཔ་ཨིན་མས། ཏེ་བརྟག་དཔྱད་ཁང་འདི་ནང་ཅ་ཆས་ཀྱིས་མ་དོ་བར་མ་དངུལ་དང་མི་སྟོབས་འཛིན་སྐྱོང་གི་སྟབས་མ་བདེཝ་ཚུ་ཡང་ཡོདཔ་ཨིན་མས། ཚོང་འབྲེལ་ལས་ཁུངས་ནང་ལས་འགོ་དཔོན་ཅིག་གིས་བཤད་མི་ནང་ཁྱད་ཆོས་ཚང་བའི་མཐོ་རིམ་ཤེས་ཡོན་མཐར་འཁྱོལ་མི་ལངམ་སྦེ་མེདཔ་ལས་བརྟག་དཔྱད་ཁང་ནང་ལོ་གཅིག་དེ་ཅིག་སོ་ནམ་གྱི་སྤུས་ཚད་བརྟག་དཔྱད་འབད་མི་མེད་པར་ལུས་སོ་ཡི་ཟེར་ཨིན་མས། སྟབས་མ་བདེཝ་འདི་སེལ་ནིའི་དོན་ལུ་ཟླཝ་8དེ་ཅིག་གི་ཧེ་མ་བརྟག་དཔྱད་ཁང་གི་ལས་རོགསཔ་གཉིས་བཙུགས་ནུག། དངུལ་རྩིས་ལྷན་ཁག་ལུ་ཡང་ཏེ་ང་བཅས་ལུ་དགོ་མི་ཅ་ཆས་འདི་ཨ་ནི་མས། མ་དངུལ་འདི་ཨ་ནེམ་ཅིག་མས། ད་ནཱ་གིས་གནང་དགོཔ་འདི་གལ་ཆེ་ཟེར་ཨ་ནི་བཟུམ་སྦེ་ཡར་ལུ་སྙན་ཞུ་འབད་ནི་གི་ཅིག་ཁག་ཆེ་ཟེར་ཨ་ནི་བཟུམ་སྦེ་འབད་ནི་ཨིན་ཟེར་ཨིན་ལགས། ད་ང་བཅས་ར་ཡོད་མི་འདི་མི་སྟོབས་འདི་ག་དེ་སྦེ་སྒྲིང་སྒྲི་སྦེ་བདག་འཛིན་འབད་དེ་ཁོང་ལུ་ག་དེ་སྦེ་ང་བཅས་ཀྱིས་རྒྱབ་སྐྱོར་ཕུལ་ཞིནམ་ད་ད་ནཱ་འབྲུག་རྒྱལ་ཁབ་ནང་ར་སྡོད་ནི་ཡོད་པའི་གི་ཨ་ནི་བཟུམ་གྱི་འཆར་གཞི་ཅིག། རྒྱལ་ཁབ་ནང་གནམ་གྲུའི་མར་ཁུ་ཚུ་བརྩིས་ཏེ་སོ་སྣུམ་གྱི་ཐོན་སྐྱེད་ཆ་མཉམ་རྒྱ་གར་ལས་ནང་འདྲེན་འབད་དོ་ཡོདཔ་ད་དེ་གི་བརྟག་དཔྱད་ཚུ་ཡང་ས་མཚམས་ཀྱི་ཁྲོམ་ཚུ་ནང་འགོ་འདྲེན་འཐབ་དོ་ཡོདཔ་ཨིན་མས། འགྲོ་སྟངས་ནང་ལྷོདཔ་ཅིག་ར་རུང་མ་ཌི་ལར་གྱིས་རང་གི་ཁོང་ར་གི་ཁེ་ཕན་ལུ་བལྟ་སྟེ་ར་ཁོང་གིས་མར་ཁུ་ཌེན་སི་ཊི་འདི་ཞིབ་དཔྱད་མ་རྐྱབ་པར་མར་ཁུ་ཁོང་གིས་ཊེང་ནང་མི་བླུག་ལགས། ཨ་ནི་ཅིག་ཅར་ར་རྐྱབ་དགོ། དེ་ལས་ཆུ་ཡོད་ག་མེད་ག་མ་བལྟ་བར་ཁོང་གིས་མར་མི་བླུག་ལགས། ཏེ་ཌེན་སི་ཊི་མ་འགྲིག་པའི་ལྟག་མ་ག་དེམ་ཅིག་རུང་ག་རི་ནང་ལུ་རླུང་འཁོར་ནང་ལུ་དེ་ནང་ལུ་དེ་ལས་སྟབས་མ་བདེཝ་ཐོན། ང་བཅས་ལུང་ཕྱོགས་ཡིག་ཚང་གི་ཞིབ་དཔྱད་འགོ་དཔོན་མར་བྱོན་ཏེ་ཅེཀ་རྐྱབ་ད་ལུ་ཏེ་ཌེན་སི་ཊི་མ་འགྲིག་པ་ཅིན་དེ་ལས་ཁོང་ལུ་ཉེས་ཆད་དང་ཕའིན་ཚུ་བཀལ་འོང་ལགས། ཨ་ནི་འབད་ནི་འདི་ཁོང་གིས་ཨ་ནི་ཅིག་ནེམ་སྦེ་ར་འབད་འོང་། ད་མར་ཁུ་འདི་དོགས་པ་ཆགས་ཏེ་སྟབས་མ་བདེཝ་འདུག་མནོ་བ་ཅིན་དེ་ལས་རུང་ཁོང་གིས་མར་ཁུ་འདི་སེམ་པཱལ་ཅིག་བཏོན་སྦེ་ང་བཅས་ནཱ་འཕྲུལ་ཁང་ནང་ང་བཅས་ཀྱི་ལེབ་ནང་བསྐྱལ་ང་བཅས་ཞིབ་དཔྱད་འབད་ནི་ཨིན་ཟེར་ཞུ་ནི་ལགས། ཐིང་ཆུ་སྤང་ཁ་ལུ་ཡོད་པའི་ས་སྣུམ་གྱི་མཛོད་ཁང་འདི་སྤྱི་ལོ་2019ལུ་སྒོ་འབྱེད་འབད་ཡོདཔ་ད་ཤར་ཕྱོགས་རྫོང་ཁག་ཚུ་ནང་ཞབས་ཏོག་བྱིན་ནིའི་དོན་ལས་དེ་བཟུམ་མའི་མཛོད་ཁང་ཅིག་དུས་ཅི་མོང་སྒར་གར་མ་ནི་ཟེར་ས་ལུ་རྐྱབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དོན་གྲུབ་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་ཁྱད་སྟོབས་གཞི་ཚོགས་གཞི་བཙུགས་འབད་བའི་གི་ཉིནམ་ཐེངས་12པ་བརྩི་སྲུང་འབདཝ་དང་འབྲེལ་ཏེ་སྦེ་དགེ་ལེགས་ཕུག་ལུ་ཡོད་པའི་གི་གཞི་ཚོགས་འདི་གིས་ནདཔ་སྡོད་ས་གི་ཁྱིམ་འདི་ནདཔ་མང་སུ་སྦེ་ཤོང་ཚུགས་ནི་གི་དོན་ལས་དགེ་ལེགས་ཕུག་དབུས་ཕྱོགས་གཙོ་བསྟེན་སྨན་ཁང་གི་སྦོ་ལོགས་ཁར་ལུ་སྤོ་ཡོདཔ་ཨིན་མས། ཏེ་འབྲུག་ཁྱད་སྟོབས་གཞི་ཚོགས་འདི་མི་སྡེ་ལས་ཚོགས་ཅིག་ཨིནམ་ད་དེ་གི་སྐྱབས་འཛིན་འདི་མི་དབང་རྒྱལ་བཙུན་མཆོག་ཨིན་མས། འབྲུག་ཁྱད་སྟོབས་གཞི་ཚོགས་ཀྱི་ནད་པའི་སྡོད་ཁྱིམ་གསརཔ་འདི་ཡང་དགེ་ལེགས་ཕུག་སྨན་ཁང་གི་རྩ་བ་ལས་དུས་ཡུན་སྐར་མ་10དེ་ཅིག་ལམ་འགྱོ་དགོ་པའི་ས་ཁར་ཨིནམ་ད་སྡོད་ཁྱིམ་འདི་ནང་གོ་ལ་འཁྱུ་ནིའི་འཕྲུལ་ཆས་དང་ཡོངས་འབྲེལ་ཝའི་ཕའི་དེ་ལས་རྒྱང་མཐོང་ཚུ་བཙུགས་ཏེ་ཡོདཔ་ཨིན་མས། ཧེ་མའི་སྡོད་ཁྱིམ་འདི་དགེ་ལེགས་ཕུག་ཁྲོམ་གྱི་སྦུག་ལུ་ཨིན་མས། ཡར་མོང་སྒར་ལས་ནཱ་འོང་རུང་སྡོད་ས་བཟའ་ས་འཐུང་ས་མིན་འདུག། ཨ་ནི་འབད་ནི་འདི་གིས་སྦེ་ནཱ་སྨན་ཁང་ནང་ཉིནམ་ཧ་ལམ་ཅིག་ཟླཝ་དེ་ཅིག་རོགས་ཡི་ཁྱིམ་ནང་ལས་ཕར་སྡོད། ཨ་ནི་སྦེ་སྦེ་སྡོད་ལགས། སྡོདཔ་ད་ལུ་དེ་ལས་ནཱ་གི་ཀིཌ་ནི་ཨིན་ཅརཇ་ཁོ་ལུ་རི་ཀུ་ཨེསཊ་འབད་དེ་ཀིཌ་ནི་ཕའུན་ཌེ་ཤཱན་གྱི་རུམ་ཅིག་དང་དེ་ལས་ལྟོ་ཟ་གདན་མལ་ཆ་ག་ར་སྐྱིད་སྡུག་སྦེ་གནང་ཡི་ལགས། ཆ་རོགས་འབག་ཐོང་མ་གམ་ནི་ཨེ་འོ་མ་ལ་སྟབས་ཐུར་འོ་ན་བུ་ཤོག། ང་ར་གནས་སྟངས་ཨ་ནེ་སྦེ་ཡོདཔ་ལས་ཆ་རོགས་ཚུ་མཐོངམ་ད་སེམས་འཁྲུལ་མས། ཨིན་རུང་དེ་སྦེ་སེམས་འཁྲུལ་སྡོད་པ་ཅིན་ནད་གཞི་གཞན་ཡང་ཐོབ་ནི་ཉེན་ཁ་འདུག། ཏེ་དེ་འབདཝ་ལས་ཨ་རྟག་ཧ་ལུགས་སྦེ་སྡོད་དོ། ཏེ་ཁྱད་སྟོབས་གཞི་ཚོགས་ཀྱིས་ང་བཅས་ལུ་ཁྱིམ་དང་གཞན་མི་མཐུན་རྐྱེན་ཚུ་གནང་ཡོདཔ་ལས་སེམས་དགའ་སྟེ་ཡོད། ད་གཟོད་ཐུར་གནང་ནི་ནི་ཆོ་ལས་ཀ་རང་ཐུར་གནང་ནི། འབྲུག་ཁྱད་སྟོབས་གཞི་ཚོགས་ཀྱི་བཀོད་ཁྱབ་མདོ་ཆེན་གྱིས་ཁྱད་སྟོབས་ཀྱི་ནདཔ་ཚུ་དང་ཕྱད་པའི་སྐབས་ཁོང་རའི་ཁ་ཐུག་ལས་ཁྱད་སྟོབས་ཞལ་འདེབས་བྱིན་མི་དེ་ར་ཚུད་ཚུགས་པ་ཅིན་ཁྱད་སྟོབས་ཚབ་བཙུགས་ནི་ཟད་འགྲོ་གི་ཐད་ཁར་ཚ་གྱང་ལང་དགོཔ་མེད་ཟེར་བཤད་ཅི། ཁྱད་སྟོབས་འདི་ཌོ་ནར་ཐོབ་ཚུགས་པ་ཅིན་སྨན་བཅོས་རྐྱབ་པར་འགྱོཝ་ད་ལུ་འབྲུག་གཞུང་གིས་མེ་ཌི་ཀཱལ་ཨེགསི་པེན་སེསི་བརྒྱ་ཆ་ལས་བརྒྱ་ཆ་གཞུང་གིས་གནང་མི་ལགས། དེ་རང་གིས་སྤྲོད་ར་མི་དགོ། ཤི་གི་ཅེག་སྤྲོད་མི་དགོ་ལགས། མང་ཤོས་ཅིག་གིས་མནོ་བཏངམ་མས་ལགས། ཨེ་སྨན་བཅོས་འགྱོཝ་ད་ལུ་ཏི་རུ་ག་ར་ཟད་འགྲོ་མ་ཅིག་བཏང་དགོ་ནི་མས། མེན་ལགས། ཏེ་འདི་དང་གཅིག་ཁར་འབད་བའི་དངུལ་ངོམ་བཞི་འགྱོ་དགོ་པས་མས་ལགས། ཨ་ནཱ་ལས་དངུལ་ངོམ་གསུམ་གྱི་ཟད་འགྲོ་གནམ་གྲུ་གི་ཟད་འགྲོ། ཨ་ནི་དེ་གནམ་གྲུ་ནང་མེན་ལགས་དོ་རུང་། ཨ་ནཱ་ལུ་གཞུང་གིས་ཟད་འགྲོ་བཏང་མས་ལགས། དངུལ་ངོམ་གསུམ། མར་ད་གནམ་གྲུ་ནང་ལོག་འོངམ་ད་གནམ་གྲུ་ནང་། ད་དངུལ་ངོམ་གཅིག་ལུ་རྐྱངམ་གཅིག་རང་གིས་བཏང་དགོ། ཨ་ནི་རྒྱབ་མི་མི་ལུ། ཧེ་མའི་སྡོད་ཁྱིམ་འདི་ནང་མི་བརྒྱད་ལས་བརྒལ་མི་ཤོང་དོ་ཡོད་རུང་ད་རེས་སྡོད་ཁྱིམ་གསརཔ་འདི་ནང་མི་13ཤོངམ་ཨིན་མས། ཏེ་སྡོད་ཁྱིམ་འདི་ཡང་ཟད་འགྲོ་ལངམ་སྦེ་མེད་མི་ནདཔ་ཚུ་དང་རྫོང་ཁག་གཞན་ལས་འོང་མི་དགེ་ལེགས་ཕུག་ལུ་མི་ག་ཡང་མེད་མི་ནདཔ་ཚུ་ལུ་བྱིནམ་ཨིན་མས། ད་རེས་དགེ་ལེགས་ཕུག་དབུས་ཕྱོགས་གཙོ་བསྟེན་སྨན་ཁང་ནང་ཁྲག་བསལ་ནི་གི་ཞབས་ཏོག་ལེན་མི་ཁྱད་སྟོབས་ཀྱི་ནདཔ་68ཁྱད་སྟོབས་ཚབ་བཙུགས་ནིའི་དོན་ལས་ཁྱད་སྟོབས་ཞལ་འདེབས་འབད་མི་ཚུ་འཚོལ་བའི་བསྒང་ར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། གོ་ཇི་ཨེལ་ཟེར་ཀོ་རི་ཡ་གི་ལུད་རྫས་སྦེ་ཁྱིམ་དྲོད་བཏང་ནི་གི་ཐབས་ལམ་འདི་རྒྱལ་ཁབ་ནང་ཤར་ཕྱོགས་ཁ་ཐུག་ལས་འགོ་བཙུགས་ཏེ་ཡོདཔ་ད་བཀྲ་ཤིས་སྒང་ཡོན་ཕུ་ལ་ལུ་སྦེ་མི་19ལུ་ཐབས་ལམ་འདི་གི་སྦྱོང་བརྡར་འདི་ཚུ་བྱིན་ནུག། ཏེ་ད་ལས་ཕར་ཁོང་19གིས་སྦེ་ཁོང་རའི་གི་ས་གནས་ནང་ལུ་ཐབས་ལམ་འདི་ལག་ལེན་འཐབ་ནི་ནང་ལུ་རྒྱབ་སྐྱོར་འབད་དེ་སྦེ་མགྲིན་ཚབ་སྦེ་ལཱ་འབད་ནི་ཨིན་མས། ཏེ་དེ་གིས་མ་ཚད་རྫོང་ཁ་བདག་སྐྱོང་གིས་འགོ་འདྲེན་འཐབ་མི་གི་བདུན་ཕྲག་གཉིས་ཀྱི་སྦྱོང་བརྡར་འདི་ནང་ལུ་རྫོང་ཁ་བཟོ་རིག་ལས་ཚན་གྱི་ལས་བྱེདཔ་འདི་ཚུ་གིས་གྲལ་ཁར་གཏོགས་ཏེ་འབད་དོ། གོ་ཇི་ཨེལ་ཟེར་མི་འདི་ཁྱིམ་ནང་ཐིང་བཞི་གི་འོག་ལས་དྲོད་བཏང་ནིའི་ལམ་ལུགས་ཅིག་ཨིནམ་ད་དེ་ནང་ཐབ་ཤིང་མེ་བཏང་མི་ལས་ཐོན་མི་དུ་པ་འདི་རྡོ་དང་བྱེམ་དེ་ལས་འདམ་ཚུ་སླ་བསྲེ་སྟེ་རྩིགཔ་རྐྱབ་མི་གི་ནང་ན་བཏང་ཞིནམ་ལས་དྲོད་བཏངམ་ཨིན་མས། ཏེ་སྦྱོང་བརྡར་གྱི་སྐབས་གསལ་བཤད་དང་ལག་ལེན་དངོས་སུ་གི་སྦྱོང་བརྡར་ཚུ་འབད་ཡོདཔ་ད་ཁོང་ཆ་ཁྱབ་ཀྱིས་ཡོན་ཕུ་ལ་ལུ་སྒེར་གྱི་བཟོ་སྐྲུན་གྱི་ས་གོ་ཅིག་ནང་ཐབས་ལམ་འདི་འགོ་ལས་མཇུག་ཚུན་ཚོད་རྐྱབ་ཐངས་ཚུ་ལྷབ་ཡོདཔ་ཨིན་མས། དེ་ཡང་ཐབ་བཟོ་ནི་དང་དྲོད་བཏང་ནི་གི་དོན་ལས་དུ་པ་ཚུ་སྤེལ་བཏང་ས་གི་རྒྱུན་ལམ་བཟོ་ནི་དེ་ལས་དུ་པ་ཕྱི་ཁར་ཐོན་ས་གི་དུ་ཁུང་བཟོ་ནི་ཚུ་ཨིན་མས། ལམ་ལུགས་འདི་བཟོ་ཚར་བའི་སྒང་ལས་དུ་པ་ཐོན་མ་བཅུག་ནིའི་དོན་ལས་རྡོ་ལེབ་དང་བྱེམ་དེ་ལས་ས་དམར་པའི་འདམ་ཚུ་གིས་སྤུར་བཞག་དོ་ཡོདཔ་མ་ཚད་ཁང་མིག་ནང་ན་དེ་ཤོག་ཚུ་སྦྱར་བཞགཔ་ཨིན་མས། ཏེ་ཐབས་ལམ་འདི་མཐའ་འཁོར་དང་མཐུན་པའི་ཁར་ཐབ་ཤིང་ཡང་འཇམ་དོ་ཡོདཔ་ད་དེ་ཡང་ཐབ་ཤིང་ཕུད་རྡོག་ལྔ་དྲུག་ཅིག་གིས་ཁང་མིག་ཅིག་ཉིནམ་གཅིག་གི་རིང་ལུ་ཚ་ཏོག་ཏོ་སྦེ་བཞག་ཚུགསཔ་ཨིན་མས། ད་རུང་གོ་ཇི་ཨེལ་གྱི་ཐབས་ལམ་འདི་གཟུགས་ཁམས་ལུ་ཡང་ཕན་ཐོགས་ཡོདཔ་ཨིན་མས། སྲེག་ཐོན་དང་མེ་རག་འབད་བ་ཅིན་ཏེ་ནམ་རྒྱུན་ནང་སྦྱང་ནི་འདི་གིས་ལགས། ཏེ་ཨ་ནི་གནམ་མེད་ས་མེད་མེ་བཏང་སྦེ་སྡོད་དགོ་ལགས། ནཱ་འདི་གནམ་མེད་ས་མེད་ཅིག་མེ་ཕུ་མི་དགོ་པས་ལགས། ཨ་ནི་ཤིང་འབག་མ་ཚུགས་པ་ཅིན་འདི་ཨ་ནི་གློག་མེ་གི་ཧི་ཊར་ཨ་ནི་ཏེ་སྦེ་ར་སྡོད་དགོ་པས་ལགས། ཨ་ནི་གི་ཤིང་གི་ཁེ་ཕན་ཅིག་ཏེ་ཤིང་མི་བཙོང་ནི་ཁེ་ཕན་ཅིག་དེ་ལས་ཧི་ཊར་སླབ་མས་སྨོ་ལགས། ཧི་ཊར་གྱི་བིལ་མ་འཐོན་མི་ཏེ་ཨ་ནི་ཁེ་ཕན་ཨིན་ལགས། ཊེ་ནིང་གི་གོ་སྐབས་ཐོབ་མི་འདི་ཁོང་ཚུ་ལུ་མི་ཚེ་ལུ་གོ་བ་བརྡ་སྤྲོད་འོང་ལགས། སྤྲོད་ནི་སྤྲོད་འོང་། དེ་འབདཝ་ད་ཁྱིམ་རྐྱབ་ནང་ངོ་མ་བཟུམ་སྦེ་རྐྱབ་སྦེ་ཏེ་ལག་ལེན་མ་འཐབ་པ་ཅིན་ཧ་གོ་མི་ཚུགས་ནི་པ། ཨ་ནི་ཏེ་ང་ར་གི་ཁྱིམ་བཟུམ་ཅིག་རྐྱབ་པ་ཅིན་ཏེ་ཁོང་འདི་ཚུ་ག་ར་ང་ར་གི་ཁྱིམ་ནང་ལུ་ག་དེ་སྦེ་ལཱ་ག་དེ་སྦེ་འབད་དོ་ག་ཏེ་ནཱ་གི་གནས་ཚད་ག་དེ་སྦེ་ཡོད་ག་ཡར་ལས་སྟོནམ་ད་ལུ་ཁོང་གིས་མཐོང་མི་ཚུགས་པ་ལགས། ཨ་ནི་ཏེ་གཞུང་གི་ཁྱིམ་རེ་ཡང་མེན་ལྷ་ཁང་རེ་ཨ་ནི་བཟུམ་ཅིག་རྐྱབ་ཚུགས་པ་ཅིན་ལྷ་ཁང་ནང་ལུ་རེ་རྐྱབ་ཚུགས་པ་ཅིན་ཏེ་ག་ར་གིས་ཧ་གོ་ཚུགས་ནི་མས་ཟེར་མནོཝ་མས་ལགས། རྒྱལ་ཁབ་ནང་ཁྱིམ་དྲོད་བཏང་ནི་གི་ཐབས་ལམ་འདི་སྤྱི་ལོ་2017ལུ་འགོ་བཙུགས་ཡོདཔ་ད་ད་ལྟོ་ཚུན་ཚོད་ཐབས་ལམ་དེ་གི་སྦྱོང་བརྡར་ཚུ་རྫོང་ཁག་དག་པ་ཅིག་ནང་བྱིན་ཚར་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་ལྟོ་ཚུན་ཚོད་མི་མང་སྐྱེལ་འདྲེན་བཱསི་བཏང་དགོ་པ་ཅིན་དེད་གཡོགཔ་དེ་ལུ་ཁྱད་རིག་གི་ཆོག་ཐམ་དགོ་ནི་ཨིན་མས། ཨིན་རུང་ཏེ་སྤྱི་ཟླ་9པའི་གི་སྤྱི་ཚེས་1ལས་སྐྱེལ་འདྲེན་བཱསི་གི་དེད་གཡོགཔ་དང་དེད་གཡོགཔ་གི་ལས་རོགསཔ་གཉིས་ཆ་ར་ལུ་ཁྱད་རིག་གི་ཆོག་ཐམ་གྱིས་མ་ཚད་པར་ལག་ཁྱེར་དེ་ཚུ་ཡང་དགོ་ནི་ཨིན་མས། ཏེ་འགྲུལ་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་འཁྲིལཝ་ད་ལུ་ལམ་ལུགས་དེ་སྦེ་བཟོ་དགོ་མི་དེ་དེད་གཡོགཔ་དང་ལས་རོགསཔ་དེ་ཚུ་འཇམ་ཏོང་ཏོ་སྦེ་དབྱེ་བ་ཕྱེ་ཚུགས་ནི་ཨིནམ་མ་ཚད་ལྟ་རྟོག་དེ་ཚུ་ཡང་ལེགས་ཤོམ་སྦེ་འབད་དེ་སྦེ་འགྲུལ་པ་དེ་ཚུ་གི་ཉེན་སྲུང་ཡར་དྲག་བཏང་ནི་གི་རྩིས་རྐྱབ་དོ་ཟེར་ཨིན་མས། འགྲུལ་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་འཁྲིལཝ་ད་ལམ་ལུགས་དེ་གསརཔ་བཟོ་བཟོཝ་མེན་པར་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་བཅའ་ཁྲིམས་1999ཅན་མི་ནང་འཁེལ་ཏེ་ཡོད་ཟེར་ཨིན་མས། ཨིན་རུང་ད་ལྟོ་ཚུན་ཚོད་དེད་གཡོགཔ་དང་ལས་རོགསཔ་ཚུ་ཁྱད་རིག་གི་ཆོག་ཐམ་རྐྱངམ་ཅིག་ལག་ལེན་འཐབ་སྡོད་ནུག། དབང་འཛིན་གྱི་འགོ་དཔོན་ཚུ་གིས་ལམ་བར་ན་ལས་དེད་གཡོགཔ་ཚུ་གསོ་བའི་གནས་སྟངས་རེ་ཡང་ཐོན་དོ་ཡོདཔ་ལས་དེ་གིས་འགྲུལ་པ་ཚུའི་ཉེན་སྲུང་ལུ་ཉེན་ཁ་འདུག་ཟེར་ཨིན་མས། ཏེ་ད་ལས་ཕར་ལམ་བདའ་སྟེ་ཉེན་སྲུང་ངེས་གཏན་བཟོ་ནིའི་དོན་ལུ་ཆོག་ཐམ་ཡོད་མི་དེད་གཡོགཔ་ཚུ་རྐྱངམ་ཅིག་གིས་མི་མང་སྐྱེལ་འདྲེན་བཱསི་ཚུ་བཏང་ཆོག་ནི་ཨིན་མས། དེད་གཡོགཔ་དང་ལས་རོགསཔ་ཚུ་ལུ་ཁ་གསོའི་སློབ་སྦྱོང་ཅིག་བྱིན་ནི་ཨིནམ་ད་སློབ་སྦྱོང་དེ་མཇུག་ཞིནམ་ལས་ལོ་3གྱི་གནས་ཡུན་ཡོད་པའི་ལག་ཁྱེར་ཚུ་བྱིན་ནི་ཨིན་མས། དཔེར་ན་མེ་ཏོག་སྐྱེལ་འདྲེན་གྱི་དེད་གཡོགཔ་ཚུ་ལུ་མེ་ཏོག་སྐྱེལ་འདྲེན་ཟེར་བའི་ལག་ཁྱེར་བྱིན་ནི་ཨིནམ་ད་ཁོང་ཆ་ཁྱབ་ཀྱིས་ཁོང་རའི་བཱསི་ལས་བརྒལ་གཞན་བཏང་མི་ཆོག་ནི་ཨིན་མས། ཨིན་རུང་གློ་བུར་གྱི་གནས་སྟངས་རེ་ཐོན་པའི་སྐབས་འགྲུལ་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་ངོས་ལེན་འབད་ནི་ཨིན་མས། ཏེ་དེད་གཡོགཔ་དང་ལས་རོགསཔ་500ལྷགཔ་ཅིག་ལུ་སྦྱོང་བརྡར་ཤོག་ཐེངས་དང་པ་དེ་སྤྱི་ཟླ་7པའི་ནང་ཐིམ་ཕུག་དང་དགེ་ལེགས་ཕུག་ཕུན་ཚོགས་གླིང་དང་བསམ་གྲུབ་ལྗོངས་མཁར་དེ་ལས་མོང་སྒར་ལུ་སྦེ་བྱིན་ཚར་ཏེ་ཡོདཔ་ཨིན་མས། འགྲུལ་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་བཀོད་མི་ནང་ཤུལ་ལས་ལག་ཁྱེར་དེ་བསྐྱར་གསོ་འབད་བའི་སྐབས་དེད་གཡོགཔ་ཚུ་གིས་སྣུམ་འཁོར་བརྡ་སྟོན་གྱི་ལམ་ལུགས་ལས་བརྒལ་མ་བརྒལ་ཚུ་རྩིས་ཏེ་ཐོ་བཀོད་ཚུ་བཏང་འོང་ཟེར་ཨིན་མས། དེ་གུ་དེད་ཁྲི་20དང་དེ་ལས་ལྷག་སྟེ་ཡོད་མི་མི་མང་སྐྱེལ་འདྲེན་བཱསི་ཚུ་ནང་དེད་གཡོགཔ་ལས་རོགསཔ་ཅིག་དགོཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་དེ་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། གནམ་གཤིས་འགྱུར་བ་དེ་འཛམ་གླིང་གི་གནད་དོན་ཅིག་ཨིན་མི་དང་བསྟུན་ཏེ་སྦེ་ད་རེས་ཐིམ་ཕུག་གི་སློབ་གྲྭ་ཁག་དེ་ཚུ་ནང་ལས་སློབ་ཕྲུག་སྡེ་ཚན་ཅིག་གིས་སྦེ་གནམ་གཤིས་འགྱུར་བའི་གི་སྐོར་ལས་ལོ་རྒྱུས་དེ་ཚུ་སླབ་སྟེ་ལག་ཤེས་ཀྱི་ལས་རིམ་ཅིག་ནང་ལུ་གྲལ་ཁར་གཏོགས་ནུག། ཏེ་ལག་ཤེས་དེ་རྒྱ་གར་གྱི་སློབ་ཕྲུག་ཅིག་གིས་སྦེ་འགོ་ཁྲིད་འབད་དེ་ལྕང་སྒང་ཁ་ལས་ཀུན་གསལ་ཕོ་བྲང་ཚུན་འགྱོ་ཡོདཔ་ཨིན་མས། སློབ་ཕྲུག་30ལྷགཔ་ཅིག་གིས་ཉི་མའི་ལྟོ་ཅིག་འབག་སྟེ་དྲོ་པ་ཆུ་ཚོད་8དེ་ཅིག་ཁར་ལྕང་སྒང་ཁ་ལས་ཀུན་གསལ་ཕོ་བྲང་ཁ་ཐུག་འགྱོ་ནི་འགོ་བཙུགས་ནུག། དེ་སྒང་ཁོང་ཆ་ཁྱབ་ཀྱིས་ལག་ཤེས་ཀྱི་ལམ་བདའ་སྟེ་ཕྱགས་སྙིགས་ཚུ་འཐུ་ཡོདཔ་མ་ཚད་གནམ་གཤིས་འགྱུར་བའི་སྐོར་ལས་ལོ་རྒྱུས་ཚུ་ཡང་སླབ་ཡོདཔ་ཨིན་མས། ཏེ་ལག་ཤེས་ཀྱི་ལས་རིམ་དེ་ཡང་ཨརཐ་ལིངཀ་ཟེར་མི་ན་གཞོན་སྡེ་ཚན་ཅིག་གིས་འགོ་འདྲེན་འཐབ་ནུག། མ་གཞི་ཧེ་མ་སྡེ་ཚན་དེ་ཕྱགས་སྙིགས་འཐུ་མི་ཅིག་སྦེ་འགོ་བཙུགས་ཡོད་རུང་ད་རེས་ན་གཞོན་ཚུ་ལུ་གནམ་གཤིས་འགྱུར་བའི་སྐོར་ལས་གོ་བརྡ་སྤེལ་དོ་ཡོདཔ་ཨིན་མས། We want them to know from now, right from the outset, that how climate change. ང་བཅས་ཀྱིས་གནམ་གཤིས་འགྱུར་བའི་སྐོར་ལས་ལོ་ན་ཆུང་ཀུ་སྦེ་སྡོད་པའི་སྒང་ལས་ར་ཧ་གོ་བཅུག་དགོཔ་འདུག། ཏེ་ཁོང་ཆ་ཁྱབ་ཀྱིས་རང་སོའི་ལྕོགས་གྲུབ་དང་འཁྲིལ་ཏེ་ཁྱད་པར་བཟོ་བཅུག་ནི་ཨིནམ་ལས་རང་དང་འཁྲིལ་བའི་ན་གཞོན་ཚུ་ལུ་སེམས་ཤུགས་བྱིན་ཚུགས་པའི་རེ་བ་ཡོད། Like, create whatever difference that they can, inspire their peers. ད་རེས་ནངས་པ་མི་དེ་ཚུ་གིས་ང་བཅས་ཀླའི་མེཊ་ཀོན་ཛར་ཝེ་ཤཱན་སླབ་ད་ཏེ་ཁོང་གི་སེམས་ཁར་དེ་ཕྱགས་སྙིགས་འཐུ་ནི་པི་ལཱསི་ཊིག་དེ་ཚུ་རི་ཌིའུསི་འབད་ནི་རྐྱངམ་ཅིག་མནོ་བསམ་བཏངམ་མས་ལགས། ད་ཀླའི་མེཊ་ཀྱི་སྐོར་ལས་དེ་འབད་བ་ཅིན་ང་བཅས་མངམ་སྦེ་མནོ་བསམ་བཏང་དགོ་ལགས། ད་ང་བཅས་ཀྱི་ཧའིཊ་ནང་དེ་ཕྱགས་སྙིགས་རྐྱངམ་ཅིག་མེན་པར་ད་ཀླའི་མེཊ་ཀྱི་སྐོར་ལས་ག་ཅི་འགྱོ་དོ་ག། ད་ང་བཅས་ན་གཞོན་ཚུ་གིས་སྦེ་ག་དེ་སྦེ་ཕྱག་འབད་ཚུགས་ག་དེ་ཚུ་གི་ཌིསི་ཀ་ཤཱན་དེ་ཚུ་འབད་ནི་ཨིན་ལགས། ལས་རིམ་ནང་གྲལ་ཁར་གཏོགས་མི་སློབ་ཕྲུག་ཚུ་གིས་སླབ་མིའི་ནང་ཁོང་ཆ་ཁྱབ་ཀྱིས་གནམ་གཤིས་འགྱུར་བའི་སྐོར་ལས་ཤེས་དགོཔ་ལེ་ཤ་འདུག་ཟེར་ཨིན་མས། ཧའིཀ་དང་ཀླི་ནིང་ཀེམ་པེན་ཚུ་ནང་བཅའ་མར་གཏོགས་སྦེ་ཨིན་ཝའི་རོན་མེནཊ་ནང་ཀོན་ཊི་བིའུཊ་འབད་ཚུགས་པ་ཅིན་དྲག་ནི་མས་ཟེར་མནོ་ཡི་ལགས། ཏེ་ང་a year ago ཨ་ནི་ཊིམ་ཨརཐ་ལིངཀ་གིས་ཨོར་ག་ནའིཛ་འབད་མི་ཧའིཀ་ནང་ཇོའིན་འབད། ཏེ་it literally changed my perspective. So I think ཁྱིམ་ནང་སྡོད་པ་དེ་ཧའིཀ་ནང་འོང་ཀླི་ནིང་ཀེམ་པེན་རེ་འབད་བ་ཅིན་དྲག་ནི་མས་ཟེར་མནོ་ཡི་ལགས། དང་པ་འདི་རང་གི་གཟུགས་ཁམས་འཕྲོད་བསྟེན་ལེགས་ཤོམ་སྦེ་ཨ་ནི་བདག་འཛིན་འབད་ཚུགས་པས། དེ་ལས་གཉིས་པ་ཟེརཝ་ད་རང་གི་མཐའ་འཁོར་གནས་སྟངས་འདི་ཚུ་ག་དེ་སྦེ་བཞག་ནི་ན་ཧིང་སངས་ས་སྦེ་བཞག་ནི་དེ་ལས་མཐའ་འཁོར་གནས་སྟངས་ནང་ག་ཅི་ར་འབད་དེ་ག་ཨ་ནི་ཚུ་ག་རའི་སྐོར་ལས་ཧ་གོ་ཚུགས་པས་ཟེར་ཞུ་ནི་ཨིན། ཨ་ནི་མེན་ཏེ་གིས་ཨ་ནི་ལེགས་ཤོམ་བྱུང་ཟེར་ཞུ་ནི། ཏེ་སྡེ་ཚན་གཞི་བཙུགས་འབད་མི་གི་ལམ་ནང་ཨརཐ་ལིངཀ་གི་ལས་རིམ་འདི་འབྲུག་ལུ་རྐྱངམ་ཅིག་མེན་པར་གཞན་མི་རྒྱལ་ཁབ་ཚུ་ནང་ཡང་འགོ་བཙུགས་ཏེ་ན་གཞོན་ཚུ་ལུ་གནམ་གཤིས་འགྱུར་བའི་སྐོར་ལས་ཤེས་ཡོན་སྤེལ་དགོ་པས་ཟེར་ཨིན་མས། ད་རེས་གནམ་གཤིས་འགྱུར་བའི་གོ་བརྡ་སྤེལ་ཏེ་ལག་ཤེས་སྦྱོང་ནི་གི་ལས་རིམ་འདི་ཐེངས་14པ་ཨིནམ་ད་ལས་རིམ་འདི་ནང་སློབ་གྲྭ་སོ་སོ་ནང་ལས་སློབ་ཕྲུག་སོ་སོ་ཚུ་གྲལ་ཁར་གཏོགས་བཅུག་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ད་རེས་བཀྲ་ཤིས་སྒང་ཝམ་རོང་ལུ་བང་རྒྱུག་གི་འགྲན་བསྡུར་ཅིག་འགོ་འདྲེན་འཐབ་མི་ནང་ལུ་ཝམ་རོང་དང་ཁྲིམས་ཤིང་དྲུང་ཁག་ནང་ལས་ཨམ་སྲུ་20ཅིག་བརྩིས་ཏེ་སྦེ་མི་80ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་བང་རྒྱུག་དེ་གཙོ་བོ་ར་མི་འདི་ཚུ་ལུ་ལུས་སྦྱོང་ཁག་ཆེ་མི་དང་བུ་སྙིང་མེད་པའི་ནད་གཞི་བཀག་ནི་དེ་ལས་ཝམ་རོང་གི་ས་གནས་ནང་ལུ་བྱ་འབབ་ཀྱི་རིགས་གསུམ་དེ་ཅིག་ཡོད་མི་གི་སྐོར་ལས་གོ་བ་སྤེལ་ནི་གི་དོན་ལས་འགོ་འདྲེན་འཐབ་ཡོདཔ་ཨིན་མས། ཏེ་ལས་རིམ་འདི་ནང་ལུ་ཕོ་སྐྱེས་འདི་ཚུ་གིས་ཀི་ལོ་མི་ཊར་14དང་ཨམ་སྲུ་འདི་ཚུ་གིས་ཀི་ལོ་མི་ཊར་10རྒྱུག་ཡོདཔ་ད་དྲག་ཤོས་ཐོན་མི་འདི་ཚུ་ལུ་གསོལ་རས་དང་ལག་ཁྱེར་འདི་ཚུ་ཡང་བྱིན་ནུག། ཏེ་འགྲན་བསྡུར་དེ་ཝམ་རོང་རྫོང་ཁག་དྲུང་ཁག་བདག་སྐྱོང་གིས་སྦེ་འགོ་འདྲེན་འཐབ་ནུག། ད་རེས་འགོ་འདྲེན་འཐབ་པའི་བསྒང་ཡོད་མི་BOB Bhutan Premier League གི་རྐང་རྩེད་འགྲན་བསྡུར་ནང་ལུ་ད་རེས་ཕུན་ཚོགས་གླིང་གི་རྩེད་ཐང་ནང་སྦེ་ཕུན་ཚོགས་གླིང་ཧི་རོསFC དང་ཊེན་སི་པོརཊ་ཡུ་ནའི་ཊེཌFC གི་བར་ན་ལུ་རྩེད་ཡོདཔ་ཨིན། ཏེ་དེ་སྒང་གོལ་གསུམ་དང་ཀླད་ཀོར་སྦེ་ཊེན་སི་པོརཊ་ཡུ་ནའི་ཊེཌFC གིས་རྒྱལ་ཁ་ཐོབ་ནུག། ཏེ་ཤུལ་མའི་གི་རྩེད་འགྲན་དེ་གནའ་རྩེ་སྤ་རོ་འུ་ཆུ་གི་རྩེད་ཐང་ནང་ལུ་སྦེ་སྤ་རོFC དང་བསྟན་སྲུངFC གཉིས་ཀྱི་བར་ན་ལུ་རྩེད་ནི་གི་ལས་རིམ་འདུག། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། རྒྱལ་ཁབ་ནང་ཕྱིའི་མ་རྩ་གཞི་བཙུགས་ཡར་སེང་འབད་ནི་གི་དོན་ལས་བརྩོན་ཤུགས་བསྐྱེད་མི་དང་འབྲེལ་ཏེ་སྦེ་བཟོ་གྲྭ་ལས་ཁུངས་ཀྱི་ཁ་ཙ་ཨིན་བེསཊ་བྷུ་ཊཱན་པོར་ཊལ་ཟེར་མི་གི་ཡོངས་འབྲེལ་འཆར་སྒོ་འདི་སྒོ་འབྱེད་འབད་ཡི། སྤྱི་ཟླ་9པའི་གི་སྤྱི་ཚེས་1ལས་སྐྱེལ་འདྲེན་བཱས་ཀྱི་དེད་གཡོགཔ་དང་དེད་གཡོགཔ་གི་ལས་རོགསཔ་འདི་ཚུ་ལུ་ཁྱད་རིག་གི་ཆོག་ཐམ་གྱིས་མ་ཚད་པར་ལག་ཁྱེར་འདི་ཚུ་དགོ་ནི་ཨིན་མས། ཕྱི་རུ་ཆུ་ཚོད་7གྱི་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ཁག་འདི་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། འཕྲོ་མཐུད་དེ་གིས་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་7པའི་གི་ཚེས་14གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ལྷ་གསོལ་གསོལ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་དང་རྩིས་རིག་གི་སློབ་སྦྱོང་འགོ་བཙུགས་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་དང་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་འདི་ཚུ་ལེགས་ཤོམ་ཡོད་རུང་སྨན་འཐུང་ནི་དང་འགྱོ་ནི་དེ་བཟུམ་སྦེ་ལྷ་བསང་ཁྲུས་གསོལ་འབད་ནི་དང་དམག་སྦྱོང་གསརཔ་འགོ་བཙུགས་ནི་དེ་བཟུམ་སྦེ་མནའམ་གཏོང་ལེན་འབད་ནི་འདི་ཚུ་མི་བཏུབ་པས་ཟེར་ཞུ་ནི། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་7པའི་གི་ཚེས་15གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་བཤད་གྲྭ་གསརཔ་འགོ་བཙུགས་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་དགའ་སྟོན་རྟེན་འབྲེལ་བརྩི་ནི་དང་ལེགས་པའི་བསྟུན་གྲོས་འབད་ནི་ལམ་འགྲུལ་འབད་ནི་དང་གཉེན་རྐྱབ་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གཟའ་སྐར་བཟང་ངན་གནམ་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། ད་རེས་གནམ་བྱཱར་ཆར་ཆུ་འབབ་པའི་དུས་ཚོད་འདི་ཁར་ས་རུད་དང་ཆུ་རུད་ཀྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་རང་དང་རང་གི་བཟའ་ཚང་ཚུ་ཉེན་སྲུང་གི་དོན་ལུ་གཤམ་འཁོད་ཀྱི་ལམ་སྟོན་ཚུ་ལུ་གནས་གནང་ཟེར་ཨིན་མས། དེ་ཡང་ཆུ་རུད་འོང་ནིའི་ཉེན་ཁ་ཡོད་པའི་ས་གོ་ཚུ་ནང་འགྱོ་ནི་ལས་འཛེམ་དགོཔ་མ་ཚད་གནམ་གཤིས་གནས་སྟངས་སྔོན་བརྡ་འབད་མི་ལུ་ངོས་ལེན་འབད་བ་ཅིན་རང་གི་ཉེན་སྲུང་སྒྲིག་ཐབས་ལུ་ཁེ་ཕན་ཡོད་ཟེར་ཨིན་མས། དེ་བཟུམ་སྦེ་འཁོར་ལམ་དང་མི་ལམ་ནང་ལས་ཕར་ཆུ་འཁྱིལ་ཡོད་པ་ཅིན་དེ་བརྒལ་ནི་ལས་འཛེམ་དགོ་ཟེར་ཨིནམ་ད་ག་དེ་ཅིག་སྦེ་ཁྱོད་ར་ཆུ་རུད་ཀྱི་ཉེན་ཁ་ཡོད་པའི་ས་གོ་ནང་ལས་ཕར་སྡོད་མི་ཨིན་པ་ཅིན་ཟུར་ནིའི་ཐབས་ལམ་དང་གློ་བུར་དུ་དགོ་པའི་ཅ་ཆས་ཚུ་སྒྲིག་ནི་གི་ཐབས་ལམ་ཚུ་སྟོན་དགོ་ཟེར་ཨིན་མས། ཆུ་གི་གཡུར་བ་ནང་ལས་ཕར་ཆུ་འཁྱིལ་མི་ལུ་བརྟེན་མི་དང་རྒྱུ་དངོས་ཚུ་ལུ་གནོད་ཉེན་འབྱུང་ནིའི་ཉེན་ཁ་ཡོདཔ་ལས་ཨ་རྟག་ར་རིགཔ་སྒྲིམ་སྡོད་དགོ་ཟེར་ཨིནམ་མ་ཚད་ཁྱོད་ཀྱིས་ཆུ་འདྲེན་མི་དང་ཡང་ན་ཆུ་རུད་འོང་ས་མཐོང་པ་ཅིན་དེ་འཕྲོ་ལས་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དགོ་ཟེར་ཨིན་མས། དེ་སྦེ་མཉམ་འབྲེལ་འབད་མི་ལུ་བརྟེན་རང་དང་གཞན་གྱི་ཚེ་སྲོག་ལུ་སྲོག་སྐྱབས་འབད་ཚུགས་ཟེར་ཞུ་བ་འབདཝ་ཨིན་མས། ཝེ་སྐུ་གཟུགས་བཟང་པོ། ཨོ་སྐུ་གཟུགས་བཟང་པོ་ཝེ། ཁོ་ར་ག་འགྱོ་ནི་སྨོ། ནཱ་འཇིགས་མེད་དབང་རྒྱལ་གྱིས་སྦེ་རྫོང་ཁག་ཅིག་ནང་ལུ་ཟླ་ཚེས་དྲན་ཐོ་ཅིག་འགོ་འདྲེན་འཐབ་དོ་མེན་ན། ཨ་ནི་གི་བྱ་བ་འབད་བར་འོང་ཡི་ཏེ། ཨིན་ན། ང་ཡང་ཨ་ནི་གི་བྱ་བ་འབད་བར་འོང་ཡི་ཏེ། ཨེ་དེ་འགྱོ་གེ་ཏེ། ཏེ་ཁོ་རེ་རྫོང་ཁག་ཅིག་ནང་འགོ་འདྲེན་འཐབ་ད་ལུ་འགོ་འདྲེན་པ་རེ་རེ་བཏོན་ཏེ་ཡོདཔ་ཨིན་ན་ག་དང་གཅིག་ཁར་འབྲེལ་བ་འཐབ་དགོཔ་ཨིན་ན་སྨོ། འདུག་ཝེ་རོགས་རྫོང་ཁག་རེ་རེ་ནང་འགོ་འདྲེན་པ་རེ་རེ་འདུག་ཏེ། ཐོ་བཀོད་མཛད་ནི་གི་དོན་ལུ་ཐིམ་ཕུག་ལུ་འབད་བ་ཅིན་བསོད་ནམས་སྟོབས་རྒྱས་དང་འབྲེལ་བ་མཛད་གནང་། བུམ་ཐང་དང་ཀྲོང་གསར་འབད་བ་ཅིན་ཀརྨ་བཀྲ་ཤིས། སྤ་རོ་ལུ་འབད་བ་ཅིན་ཚེ་དབང་། ཆུ་ཁ་དང་བསམ་རྩེ་འབད་བ་ཅིན་ཀུན་བཟང་། སྤུ་ན་ཁ་དབང་འདུས་མགར་ས་འབད་བ་ཅིན་ཀུན་ལེགས། སམ་རྫོང་མཁར་དང་དགེ་ལེགས་ཕུག་འབད་བ་ཅིན་ཡེ་ཤེས་དབང་ཕྱུག། བཀྲ་ཤིས་སྒང་དང་མོང་སྒར་འབད་བ་ཅིན་སྐལ་བཟང་ལགས་དང་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། ཏེ་ཁོ་རེ་གསོལ་རས་འདི་ཚུ་ཐད་ཁར་ལྷོདཔ་ད་ལུ་ག་དེ་སྦེ་ཨིན་ན་སྨོ། པ་གསོལ་རས་ཀྱི་ལོ་རྒྱུས་མ་སླབ་ཁྱོད་ར། ཨང་དང་པ་འདི་ལུ་500000མས། གཉིས་པ་གི་དོན་ལུ་300000། གསུམ་པ་གི་ནང་ལུ་200000མས། དེ་བཟུམ་སྦེ་ར་ད་རུང་རང་རྐྱང་གི་གསོལ་རས་འདི་ཚུ་མ་ཐུབ་ཐུབ་སྦེ་བྱིན་ནི་ལོ་རོགས། པ་ཁོ་རེ། འདི་གནམ་མེད་ས་མེད་ཀྱི་གོ་སྐབས་ལེགས་ཤོམ་ཅིག་མས་སྨོ། བྱ་བ་ལེགས་ཤོམ་སྦེ་ཚར་ཅིག་འབད་ཞིནམ་ད་བཏང་དགོ་ནི་མས། སྤྲོ་བ་ཡོད་ར་འདྲ་ཡ་ཁོ་རེ། འཇིགས་མེད་དབང་རྒྱལ་ཟླ་ཚེས་འགྲན་བསྡུར་འདི་ནང་ལུ་རང་རང་སོ་སོ་གི་རྫོང་ཁག་ནང་ལུ་རྩིས་སྤྲོད་པའི་སྐབས་སུ་ལུ་དེ་ནང་ལུ་གསོལ་རས་ཨང་དང་པ་གཉིས་པ་གསུམ་པ་གི་གསོལ་རས་འདི་ཚུ་གོ་རིམ་སྒྲིག་སྟེ་གི་སྦེ་འདུག་ཟེར་ཞུ་ནི་དང་གཅིག་ཁར་ཟླ་རྩེདཔ་ཡོངས་ཀྱིས་བཅའ་མར་གཏོགས་ནི་གི་དང་འདོད་རེ་ཡོདཔ་འདྲཝ་ཅིག་འབད་བ་ཅིན་འཇིགས་མེད་དབང་རྒྱལ་གྱི་བརྒྱུད་འཕྲིན་ཨང་གྲངས་དང་གཅིག་ཁར་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚུལ་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་60%དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱི་མདོ་ཆེན་ལས་སྤྱི་ཟླ་8པའི་སྤྱི་ཚེས་14ལུ་དེ་བཟུམ་སྦེ་ལྷན་རྒྱས་གཞུང་ཚོགས་ཀྱི་བཀའ་རྒྱ་སྤྱི་ཟླ་8པའི་སྤྱི་ཚེས་8ལུ་གནང་ཡོད་མི་དང་འཁྲིལ་དེ་གི་བསྒྱུར་བཅོས་དང་ཡར་རྒྱས་གོང་འཕེལ་བཀག་ཟིན་ལམ་ལུགས་དང་འཁྲིལཝ་ད་ཐིམ་ཕུག་བཟོ་བཀོད་འཆར་གཞི་ནང་ཚུད་མི་མདོ་སྡེ་ནང་དང་བེ་ག་ནང་ལྕང་རྟ་སྒང་ཀ་སྦི་ས་ར་མ་དང་དིབ་སི་དེ་ལས་ཉི་ཟེར་སྒང་བཅས་དང་ནཱ་སྦིས་ཕུག་གི་ས་གནས་ཚུ་ནང་ལུ་སྤྱི་ཟླ་8པའི་སྤྱི་ཚེས་15ལས་སྤྱི་ཟླ་11པའི་སྤྱི་ཚེས་15ཚུན་དུས་ཡུན་ཟླ་ངོ་གསུམ་གྱི་རིང་བཟོ་སྐྲུན་གྱི་ལས་སྣ་དང་ས་ཁྲམ་དང་འབྲེལ་བའི་ཉོ་ཚོང་དང་སྤྲོད་ལེན་དེ་ལས་ཡན་ལག་སྡེ་ཚན་བཟོ་ནི་ཚུ་ག་ར་བཀག་ཆ་འབདཝ་ཨིན་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ཁག་འབགཔ་ཚུ་གིས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་ལག་ཁྱེར་ཚུ་སྤྱི་ཟླ་10པའི་སྤྱི་ཚེས་1ལས་སྤྱི་ཟླ་12པའི་སྤྱི་ཚེས་31ལུ་དུས་ཚོད་ཚང་མི་ཚུ་གི་དོན་ལུ་སྤྱི་ཟླ་9པའི་སྤྱི་ཚེས་2ལས་5ཚུན་ཤོག་ཐེངས་གཉིས་སྦེ་ངོ་སྤྲོད་སློབ་སྦྱོང་འགོ་འདྲེན་འཐབ་ནི་ཟེར་མས། ཐོ་བཀོད་དང་ཁ་གསལ་གྱི་དོན་ལུ་www.bcta.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། དཔལ་ལྡན་རྩིས་ས་སྤྱི་མཐུན་དབང་འཛིན་གྱིས་འབྲེལ་ཡོད་བགོ་བཤའ་འཆང་མི་ཡོངས་ལུ་གསལ་བསྒྲགས་འབད་མི་ནང་རའིཊ་ཤེར་གྱི་དོན་ལུ་མངགས་དངུལ་བཙུགས་ནི་འདི་སྤྱི་ཟླ་8པའི་སྤྱི་ཚེས་28ཚུན་སྒོ་ཕྱེ་བཞག་འོང་ཟེར་ཨིན་མས། བགོ་བཤའི་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.rsebl.org.bt དང་www.pendencement.bt དེ་ལས་www.ricb.bt/products/ricb-securities ནང་ལས་ཕབ་ལེན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་ 1761-01-5 དང་ 77487283། དེ་ལས་ 1797-0936 དང་ 77256144། ཡང་ན་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ནང་ལུ་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་ 2024 དང་ 2025 ཡི་ལོའི་དོན་ལུ་ལོ་ལྟར་ས་ཆ་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་ 27 དྲོ་པ་ཆུ་ཚོད་ 10 དང་སྐར་མ་ 30 གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་ 11 ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ 023226000 དང་ཡང་ཅིན་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་འདི་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་བའི་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་བའི་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་གནམ་བྱཱར་དུས་ཚོད་ཨ་ནེམ་ཅིག་ཁར་ལུ་ཏེ་ང་བཅས་ར་ཏེ་རི་ཁ་ལས་མར་ཏེ་ཤ་མུ་འདི་ཚུ་སྐྱེ་དོ་ཡོདཔ་ཨིནམ་ད་ད་འདི་ནང་ལུ་ད་རི་ཁ་ལས་མར་ཤ་མུ་སྐྱེ་མི་འདི་ཚུ་ང་བཅས་ར་མི་འདི་ཚུ་གིས་ད་འདི་ཚུ་བཏོག་སྟེ་གི་སྦེ་བཟའ་བའི་གི་སྐབས་ལུ་ད་ང་བཅས་ར་དུག་ཡོད་མི་འདི་ཚུ་ཡང་ཏེ་ཤ་མུ་འདི་ཚུ་ཡང་བཟའ་དོ་ཨིནམ་ལས་བརྟེན་ཏེ་གི་སྦེ་ད་འདི་གིས་ང་བཅས་ར་ད་མིའི་ཚེ་སྲོག་འདི་ཚུ་ལུ་ཡང་ཏེ་ཉེན་ཁ་འདི་ཚུ་ཡོདཔ་ལས་བརྟེན་ཏེ་གི་སྦེ་ཏེ་ད་རིས་ང་བཅས་ཀྱིས་ནཱ་ལས་མར་ཏེ་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་རྒྱལ་ཡོངས་ཤ་མུ་ལྟེ་བ་ནང་ལས་ཏེ་ཤ་མུ་གི་མཁས་མཆོག་ཏེ་ཟླ་བ་དཔལ་འབྱོར་ནཱ་ལུ་བྱོན་ཏེ་གི་སྦེ་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ད་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་འབད་རུང་འདྲ་ཏེ་ང་བཅས་ར་ས་གོ་ནང་ལུ་འབད་རུང་འདྲ་ཏེ་ཤ་མུ་གི་རིགས་འདི་ཚུ་ཏེ་ག་ཅི་ག་ཅི་བཟུམ་ཅིག་ར་སྐྱེ་དོ་ག། དུག་ཡོད་མི་གི་ཤ་མུ་འདི་ཚུ་ཡང་ག་དེ་སྦེ་ར་སྐྱེ་དོ་ག། ཏེ་དེའི་སྐོར་ལས་ཅིག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། ད་ག་ར་ལུ་སྐུ་གཟུགས་བཟང་པོ་ཞུ་ནི། དེ་ནང་ལས་ད་འབྲུག་རྒྱང་བསྒྲགས་ཀྱི་ད་ས་ཆ་ཅིག་རང་དེ་སྦེ་ད་ང་བཅས་ལུ་ཤ་མུ་སྐོར་ལས་བཤད་ནི་གི་གོ་སྐབས་ཅིག་གནང་མི་འདི་ལུ་བཀའ་དྲིན་ཆེ་ཟེར། ཏེ་ད་ཤ་མུ་ཟ་སྟེ་སྦེ་འཐུ་སྟེ་སྦེ་ན་མི་དང་ཤི་མི་ལེ་ཤ་ཐོན་ཏེ་བརྟེན་ཏེ་སྦེ་ནཱ་ལས་རིམ་གསུམ་ལེགས་ཤོམ་འདུག་ཟེར་ཞུ་ནི། ལགས་སོ་ལགས་སོ། ད་ང་བཅས་ནཱ་འབད་བ་ཅིན་ཤ་མུ་རིགས་འདི་མ་ནུ་མ་རུང་ཏེ་སྟོང་ཕྲག་སྟོང་ཕྲག་འབུམ་སྦེ་ར་འདུག། དེ་ནང་ལས་ད་བཟའ་བཏུབ་སྦེ་ཨོ་ཏོ་ཅིག་འདུག། ཏེ་དེ་ལས་ཟ་མ་བཏུབ་སྦེ་ལེ་ཤ་འདུག། ལགས་སོ། ད་ཟ་མ་བཏུབ་པའི་གྲལ་ཁ་ལས་ཏེ་གཟུགས་ཁར་ན་ཚ་འོང་ནི་དང་ཤི་རྐྱེན་ཞུགས་ནི་གི་ཤ་མུ་རིགས་མ་འདྲཝ་ལེ་ཤ་འདུག། ཏེ་དེ་ག་ར་འཛམ་གླིང་ནང་གི་ཤ་མུ་ངོ་ག་ར་ཤེས་ཚུགས་མི་འདི་ད་ལྟོ་འཛམ་གླིང་ནང་ལུ་ག་ཏེ་དེ་སྦེ་མིན་ནུག། ལགས་སོ། ཏེ་ང་བཅས་ཀྱིས་ག་ར་ངོ་ཤེས་ཟེར་ཞུ་ནི་མེད་ལགས། ད་ང་བཅས་ཀྱིས་ཚད་ཅིག་འདི་ཨ་ཙི་རེ་འདི་ང་བཅས་ཀྱིས་ཞིབ་དཔྱད་འབད་དོ། ལགས་སོ། ཏེ་ང་བཅས་ཀྱིས་ད་ཨོ་ཏོ་ཅིག་ཤེསཔ་བཟུམ་ཅིག་སྦེ་ཨིན་པས། དེ་འབདཝ་ད་སྤྱིར་བཏང་བལྟ་བ་ཅིན་ང་བཅས་མ་ཤེསཔ་བཟུམ་ཅིག་ཨིན་པས། ལགས་སོ། ཏེ་ང་བཅས་ཀྱིས་ཤ་མུ་ངོ་མ་ཤེས་པ་ཅིན་འདི་མ་ཟ་བར་ར་དྲག་ཟེར། ལགས་སོ། དེ་སྦེ་ཨིན་ལགས། ལགས་སོ། ད་ཤ་མུ་ག་ཅི་བཟུམ་ཅིག་སྐྱེ་སྟེ་གི་སྦེ་དེ་སྦེ་ཞུ་རུང་ད་དེ་ནང་ལུ་ང་བཅས་ར་གི་ད་བཟའ་བཏུབ་པའི་གི་ཤ་མུ་འདི་ཚུ་སྦེ་དེ་སྦེ་ཞུ་རུང་དེ་ནང་ལུ་ང་བཅས་ར་གི་ཏེ་དུག་ཨ་ཙི་རེ་འདི་མ་པ་ལས་འོང་ག་ལགས། འདི་ཚུ་ད་རི་ཁ་ལས་སྦེ་འབག་འོང་མི་གི་ཤ་མུ་འདི་ཚུ་ག་དེ་སྦེ་འོང་ལགས་ཏེ། ད་ཤ་མུ་ཟེར་སླབ་པ་ཅིན་སྤྱིར་བཏང་འབད་བ་ཅིན་ཏེ་ལ་ལུ་ནང་ལུ་དུག་མེདཔ་སྦེ་བརྩི་ནི་འདུག། ཏེ་བཟའ་བཏུབ་པའི་ཤ་མུ་ནང་ལས་དུག་ཨ་ཙི་ཨ་ཙི་རེ་ཡོད་མི་འདི་ཡོདཔ་ཅིག་ལེ་ཤ་ཅིག་ནང་ར་ཡོདཔ་སྦེ་བརྩི་ཨིན། ཏེ་ཨ་ཙི་ཅིག་མང་སྦེ་ཟ་བ་ཅིན་བཟའ་བཏུབ་མི་འདི་ད་རུང་སྐྱོན་ཡོདཔ་སྦེ་ཐོན་ནི་ཡོད། ཏེ་དེ་ནང་ལུ་ད་དུག་མང་སྦེ་མིན་ནུག། ཏེ་ལ་ལུ་འདི་གཙོ་བོ་ཞིནམ་ལས་ཟ་ད་པ་ཅིན་ད་རུང་མ་སྐྱེ་མི་འདུག། གཙོ་བོ་ཞིནམ་ལས་ཏེ་ཁོང་འདི་བཏོན་བཏང་སྦེ་ཟ་བ་ཅིན། ཏེ་ལ་ལུ་འདི་ག་དེམ་ཅིག་གཙོ་བོ་འབད་རུང་མ་པ་ལས་ར་དུག་འདི་ཡོདཔ་ར་ལྷམ་ལེ་ཤ་ར་འདུག་ལགས། ལགས་ལགས། ད་ང་བཅས་ར་གི་ཤ་མུ་ནང་ལུ་ཅིག་ཨ་ནི་ཞུ་དགོ་པས་ལགས། ད་དུག་མ་འདྲཝ་ག་ཅི་ག་ཅི་བཟུམ་ཅིག་ར་འོང་ལགས། ད་ཤ་མུ་གི་དུག་ཟེརཝ་ད་ལུ་ཁག་གཉིས་སྦེ་ཕྱེ་ནི་ཅིག་ཡོད་པས་ལགས། ལགས། གཅིག་འདི་དུས་ཚོད་གུ་སྦེ། ཏེ་ཟ་ཞིནམ་ལས་ནད་རྟགས་འདི་ལ་ལུ་ཆུ་ཚོད་ཕྱེད་ལས་ཆུ་ཚོད་གཅིག་གཉིས་འདི་བཟུམ་ཅིག་རྒྱབ་ལས་ཐོན་མི་ཅིག། ལགས། འབྲེལ་བ་འཐབ་དྲུང་འཚོ་གི་ད་ཨང་གྲངས་ཅིག་འཚོལ་སྦེ་ཏེ་མར་འབྲེལ་བ་འཐབ་སྟེ་འབདཝ་ད་ལུ་ཏེ་མར་ལས་ཁོ་མར་ལས་ཁོ་གིས་ཅིག་བཀལ་དེས་ལགས་ཟེར་ཅིག། ལགས། ད་ཨ་ནི་ད་པར་ཅིག་བཀལ་དེས། ཨ་ནི་པར་བལྟ་འབདཝ་ད་ལུ་ཏེ་ཤ་མོ་འདི་ཏེ་ང་བཅས་ཕོཝ་དང་ཏེ་ཁོ་ལུ་ཏེ་སླབ་ཅི། ཏེ་ཤ་མོ་མིང་འདི་ཨ་ནི་ཨིན་པས། ཏེ་དེ་ལས་ཏེ་ནད་རྟགས་འདི་ཏེ་ཕོཝ་དང་རྒྱུ་མ་ནང་བསྟན་འོང་ཟེར་ཁོ་ར་དེ་སྦེ་ཞུ་སྦེ། ཏེ་ཁོ་གིས་མར་ལས་ང་བཅས་ཨ་ཙི་འབྲེལ་བ་འཐབ་ཅི་ལགས། ལགས། འབྲེལ་བ་འཐབ་སྦེ་ཏེ་ད་རིས་འབདཝ་ད་ཏེ་ད་རིས་ཨ་ཙི་ཅིག་ཞིབ་ས་ཨ་ཙི་ཅིག་དྲོ་པ་ཨ་ཙི་ཅིག་སྦོམ་སྦེ་བལྟ་སྦེ་ཏེ་པར་འདི་ཚུ་ཨ་ནི་ཚུ་མར་ཐེབས་སྦེ་བཀལ་ཡི། ལགས། ཤ་མོ་འདི། ད་ཤ་མོ་ནི་འདུག། ཤ་མོ་ནི་དྲང་ལས་འབད་བ་ཅིན་གཞོནམ་སྦེ་སྡོད་པའི་སྐབས་ལུ་ཟ་བཏུབ་ད་ཅི་ནི་ངོས་འཛིན་ཉེན་ཁ་ཡོད། སྦོམ་ཤོས་བཅོ་ཐུབ་ལྕགས་ཡང་བཅོ་ཐུབ་པས། ལགས། དེ་འབདཝ་ད་ལུ་མ་གི་འདི་ས་དྲོད་ཡོད་ཟེར་ཐོན་མི་ཤ་མོ་འདི་མས། དེ་མར་འོག་གི་སོན་ཐོན་ས་ཅིག་ཡོད་པ་ཞམ་འདི་འོག་ལས་ཨ་ནཱ་ལུ་ཏེ་འཚོ་བཅུད་འདི་ཧོནམ་སྦེ་འགྱོ་མི་ཅིག་ཡོད་པས། ལགས། གཞན་དང་ཕྱདཔ་ད་ལུ་གཞན་མི་འདི་ཏེ་དཀརཔོ་སྦེ་སྡོད་ཨ་དམར་མོ་ཅིག་འགྱོ་ཡི། ཨ་ནི་ཤ་ད་ལྟོ་ཨ་ནི་མར་བཏུབ་མི་འདི་འབད་བ་ཅིན་ཏེ་ཧོནམ་སྦེ་འགྱོ་མི་ཅིག་ཡོད་པས། ལགས། ཨ་ནི་གིས་རྐྱངམ་ཅིག་ཤ་མོ་གཞོནམ་འབད་བ་ཅིན་ཏེ་ངོ་ཤེས་མི་ཚུགས། ཨ་ཙི་རྒན་ཤོས་འགྱོ་ཨ་ཙི་ཅིག་སྤོ་ཞིནམ་ཨ་ཙི་བཞག་པ་ཅིན་སོན་ཐོན་ཏེ་སྦེ་ཏེ་ཧོནམ་སྦེ་འགྱོ་ཡི་ཨ་ནི་སྦེ། ལགས། ཏེ་ཨ་ནི་གིས་མར་ལྷོ་མཚམས་ཀྱི་མར་ལས་ཕར་ཚ་ལེ་ཤ་ཐོན་ཡི་ལགས། ཏེ་མར་ཆུ་ཁ་རྫོང་ཁག་ནང་ཡང་ཚ་ལེ་ཤ་ཐོན་ཡི། བསམ་རྩེ་རྫོང་ཁག་ནང་ཡང་ཐོན་ཡི། ཨ་ནི་ཤ་མོ་འདི་ཏེ་ནམ་ཨིན་ད་ལྔ་དྲུག་ནང་ལྟ་བུ་ར་ཨ་ནི་གི་ཉེན་ཁ་ཅིག་འདུག་ལགས་ཨ་ནི་གི། ལགས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ཁག་ཆེ་ཤོས་ཅིག་འདི་ཏེ་ད་རིས་ང་བཅས་ར་རྒྱལ་ཡོངས་ཤ་མུ་ལྟེ་བ་གི་ཁ་ཐུག་ལས་འབད་རུང་ད་ང་བཅས་ར་གི་གོ་བ་བརྡ་སྤྲོད་ཀྱི་ལས་རིམ་སྔོན་འགོག་གི་ལས་རིམ་འདི་ཚུ་མཛད་དགོཔ་འདི་ཁག་ཆེ་བས་ལགས། ད་འདི་ཚུ་ང་བཅས་ར་གི་རྒེད་འོག་ནང་ལུ་འགྱོ་ས་གནས་གཞུང་གི་ཏེ་འདི་ཚུ་དང་གཅིག་ཁར་ལུ་ཏེ་འབྲེལ་བ་འཐབ་སྟེ་གིས་སྦེ་དེ་ལས་ང་བཅས་ར་ཤ་མུ་དང་འབྲེལ་བའི་གི་ཏེ་གོ་བ་བརྡ་སྤྲོད་འདི་ཚུ་འབད་མི་སེར་འདི་ཚུ་ལུ་གོ་བ་བརྡ་སྤྲོད་འདི་ཚུ་འབད་བ་ཅིན་ཧ་གོ་ནི་གི་ཏེ་གོ་སྐབས་ཅིག་འདི་ནང་ལུ་མཐོང་ཡི་ལགས། ཨ་ནི་འབདཝ་ད་ལུ་ད་རིས་ཤ་མུ་ལྟེ་བ་གི་ཁ་ཐུག་ལས་ཏེ་ག་དེ་སྦེ་ཅིག་འདི་ཚུ་སྔོན་འགོག་དང་དེ་ལས་ང་བཅས་ར་གི་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ད་ང་བཅས་སྔོན་མ་ཏེ་ལས་འགུལ་གྱི་མ་དངུལ་ཅིག་ཡོདཔ་ད་ལུ་ཏེ་ང་བཅས་ཀྱིས་ད་ཕྱི་གླིངཔ་ཁ་ནང་འབད་བ་ཅིན་པོསི་ཊར་ལོ་བྲོ་ཤར་ལོ་ཨ་ནི་ད་ཨ་ནི་བཟུམ་སྦེ་ཨ་ནི་ང་བཅས་ཀྱིས་ད་ཤ་མུ་གི་དཔེ་ཀི་དེབ་ཅིག་བརྩམས་ཨ་ནི་སྦེ་ཡི། ཏེ་སྐབས་ཅིག་ལས་གནམ་མེད་ས་མེད་མ་དངུལ་མིན་ནུག་ཟེརཝ་ད་ལུ་ཏེ་འབྲུག་རྒྱང་བསྒྲགས་ནང་ལུ་ཏེ་ལྟ་བུ་ར་ཁྱབ་བསྒྲགས་ཅིག་འདི་ང་བཅས་ཀྱིས་འབད་དོ་ལགས། ད་རེས་འབད་དེ་ནུག། ཨ་ནི་ཚུ་སྦེ་འབད་དོ། ཏེ་དེ་ལས་ང་བཅས་ཀྱིས་ད་ཏི་རུ་ཐེབས་སྦེ་བཏང་མ་དགོ་ས་གོ་ནང་ང་བཅས་སྦྱོང་བརྡར་འབདཝ་ད་ལུ་ཤ་མུ་གི་ད་ཤ་མུ་འཛུགས་སྐྱོང་གི་སྦྱོང་བརྡར་བྱིན་ནི་ཡོད་པ། ཨ་ནི་བཟུམ་སྦེ་ད་མི་སེར་ལུ་ཨིན་རུང་ཨིན་སློབ་གྲྭ་ནང་ཨིན་རུང་ཨིན་ད་བདེ་སྲུངཔ་འདི་ཚུ་ལུ་ཨིན་རུང་ཨིན་ག་ར་ལུ་ཤ་མུ་བཙུགས་ཐངས་ཀྱི་སྐོར་ལས་ལས་རིམ་ཡོདཔ་ད་ལུ་དེ་ནང་ལུ་ཤ་མུ་བཏུ་བའི་སྐོར་ལས་ཆུང་ཀུ་ཅིག་འདི་ལྟ་བུ་ར་བཙུགས་དོ་ལགས། ཏེ་ཨ་ནི་འདི་ད་ང་བཅས་ཀྱིས་ད་མ་དངུལ་ཐེབས་བཏང་མ་དགོ་པར་འབད་ཚུགས་པས། ལགས། ཏེ་མ་དངུལ་ཐེབས་བཏང་དགོཔ་ལས་ཏེ་མ་དངུལ་འཚོལ་དགོ་པས། ཏེ་མ་དངུལ་མེད་པ་ཅིན་ཡོད་པ་ཅིན་འབད་ཚུགས་པས། མ་དངུལ་མེད་པ་ཅིན་འབད་མི་ཚུགས་པས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་གོ་སྐབས་མི་འཛོམས་ཅིག་ཟེར་ན་མི་འོངམ་ཅིག་བཏུ་བའི་ཤ་མུ་སྐོར་ལས་འདི་ཆུང་ཀུ་ཅིག་བཙུགས་ར་བཙུགས་དོ་ལགས་ང་བཅས་ཀྱིས། ད་ཅི་ཨ་ནི་ཞུ་དགོ་པས། ད་རིས་ང་བཅས་ར་གི་བཟའ་བཏུབ་མི་གི་ཤ་མུ་འདི་ཚུ་ཡང་ལགས། འདི་ནང་ལུ་ཡང་ང་བཅས་ར་གི་ཏེ་ཤ་མུ་གི་དུག་ཨ་ཙི་རེ་འདི་འོང་ག་ལགས། འདི་ཚུ་ག་དེ་སྦེ་ཨིན་ལགས་གནས་སྟངས་ཅིག་ལགས། ད་བཟའ་བཏུབ་ཀྱི་ད་ལྟོ་ང་བཅས་ཤ་མུ་འཛུགས་སྐྱོང་འབད་མི་དེ་ཁར་ལུ་དུག་ཡོད་ཟེར་འདི་མེད་ལགས། ལོ་རྒྱུས་འདི་མེད། དེ་འབདཝ་ད་ལུ་ད་ཤ་མུ་བཙུགས་འབདཝ་ལས་ཤ་མུ་བཙུགས་ཏེ་ཡུན་རིངམོ་འབདཝ་ད་ཤ་མུ་སྐྱེ་སའི་གི་ས་གོ་ནང་གནམ་བྱཱར་འབད་བ་ཅིན་འབུཔ་ལེ་ཤ་ཐོནམ་ཨིན། འབུཔ་ཨིན་རྐྱབ་ཨིན། འབུཔ་རྐྱབ་ད་ལུ་འབུཔ་གི་དེ་ལས་སྨན་གཏོར་བ་ཅིན་འབུཔ་འདི་མར་ཤ་མུ་ནང་འཛུལ་ཉེན་ཁ་ཡོད། ཏེ་དེ་མེན་ཟེར་ད་རེས་ཁར་འབད་རུང་ར་ཞིང་གི་སྦོ་ལོགས་ཁར་ཤ་མུ་སྐྱེ་མི་ཡོདཔ་ཐོན་སོང་པ་ཅིན་ད་ཞིང་ནང་ལུ་ད་སྨན་གཏོརཝ་ད་ལུ་ད་འབུཔ་གི་སྨན་གཏོར་ཏེ་སྦེ་གཏོརཝ་ད་ལུ་སྨན་འདི་ཕར་ཤ་མུ་གུ་རེག་ཆི་བ་ཅིན་ཤ་མུ་གིས་ཁོ་འཐེན་འབད་དེ་ད་ཨ་ནི་ཤ་མུ་བཟའ་བཏུབ་མི་འདི་ཏེ་ཤ་མུ་བཏུ་བའི་ཤ་མུ་འདི་འཛུལ་ཉེན་ཁ་ཡོད་ལགས། ད་ཨ་ནི་ཅིག་ཡོད། གཞན་མི་འདི་བཟའ་བཏུབ་མི་འདི་བཟའ་བཏུབ་སྦེ་བཟའ་མ་བཏུབ་མི་བཟའ་མ་བཏུབ་སྦེ་ར་འོང་ལགས། ཏེ་མ་པ་འདི་ནང་ལུ་འདི་ཉེན་ཁ་གནམ་མེད་ས་མེད་ཅིག་འདི་མིན་འདུག་སྨོ་ལགས། གཞན་དང་ང་བཅས་ར་རི་ཁ་ལས་འཐུ་མི་གི་ཤ་མུ་དང་འཁྲིལ་བ་ཅིན་ལགས། ད་ང་བཅས་ར་གི་ད་ཚོང་འབྲེལ་གྱི་ཐོག་ལས་ང་བཅས་ར་ཤ་མུ་འཛུགས་སྐྱོང་འབད་དེ་ཨིན་པ་ཡོད་པ་ལགས། འདི་ཚུ་བཙོང་ནི་གི་དོན་ལས། ད་ང་ཞུ་མི་འདི་འདི་ནང་ལུ་ཨིན་ལགས། ཏེ་འདི་ནང་ལུ་ཡང་ཁོང་གི་ཁ་ཐུག་ལས་ཏེ་འཛུགས་སྐྱོང་འབད་མི་འདི་གུ་འདི་ཏེ་ང་བཅས་ར་གི་དུག་འདི་ཐད་རི་བ་རི་སྦེ་མི་འོང་ཟེར་འདི་མ་པ་མིན་འདུག་སྨོ་ལགས། ཨ་ཙི་རེ་འདི་འོང་ནི་གི་ཉེན་ཁ་ཅིག་འདི། ཤ་མུ་འཛུགས་སྐྱོང་འབད་མི་ནང་ལུ་ཉེན་ཁ་དུག་ཡོད་ཟེར་འདི་མེད་ལགས། ལགས་ལགས། མེད་འདི་མེད། ལགས། ཏེ་རི་ཁ་ལས་འཐུ་མི་འདི་འབད་བ་ཅིན་དུག་མ་ནུམ་མ་རུང་ཡོད་པའི་ལོ་རྒྱུས་སྦེ་འདུག་ལགས། ལགས། ཡོདཔ་ཐོནམ་མས་ལགས། ཨེ་ཟེར་ན། ད་ཅི་ཨ་ནི་ཞུ་དགོ་པས། ད་ང་བཅས་ར་གི་ཤ་མུ་འདི་བཟའ་ཞིནམ་ལས་འདི་ད་མ་པ་ད་ཅི་ཨ་ཙི་རེ་གསུངས་ཏེ་ལགས། ད་ང་བཅས་ར་གི་ནད་རྟགས་ཅིག་ད་ག་དེ་སྦེ་ཤ་མུ་གི་ནང་ལུ་ད་དུག་འདི་ཚུ་གི་ནད་རྟགས་འདི་ཚུ་ག་ར་ཅོག་འཐདཔ་སྦེ་ར་སྟོནམ་ཨིན་ན་ལགས། ཡང་མ་འདྲཝ་མ་འདྲཝ་སྦེ་སྟོན་ནི་ཡོད་ག་ལགས། ག་དེ་སྦེ་ཡོད་ལགས། མ་འདྲཝ་མ་འདྲཝ་ཡོད་ལགས། མ་འདྲཝ་མ་འདྲཝ་འདི་ད་སྤྱིར་བཏང་འདི་ཏེ་དྲོན་པ་རྐྱབ། ལགས། ཏེ་སྙིང་ནང་འཐེན། དེ་ལས་གཟུགས་འདར། ཨ་ནི་སྦེ་འདུག་ལགས། ལགས། ཨ་ནི་སྦེ་ཡོད། ཏེ་དེ་ལས་ལ་ལུ་གིས་ཁ་བཅག། ནད་རྟགས་མ་འདྲཝ་མ་འདྲཝ་ནད་གཞི་མ་འདྲཝ་ཤ་མུ་དང་འཁྲིལ་ཏེ་སྦེ་ནད་རྟགས་མ་འདྲཝ་མ་འདྲཝ་ཡོད་ལགས་ནི། ལགས། ད་ཤི་རྐྱེན་འདི་ཚུ་ད་ང་བཅས་ར་གི་མི་ཚེ་སྲོག་ལུ་ཉེན་ཁ་ག་དེ་སྦེ་ར་ཐོན་ཏེ་ཡོད་ལགས། ང་བཅས་ར་རྒྱལ་ཁབ་ནང་ལུ་ད་ལྟོ་ཚུན་ཚོད་ཤ་མུ་ལས་བརྟེན་ཏེ་གིས་སྦེ་ལགས། ད་ཨ་ནི་བཟུམ་མའི་གི་རི་ཁ་ལས་ང་བཅས་ར་གི་དུག་ཡོད་མི་གི་ཤ་མུ་འདི་ཚུ་བཏོག་དེ་ལས་བཟའ་འབདཝ་ད་ལུ་ག་དེ་སྦེ་བྱུང་དོ་ལགས། རྒྱལ་ཁབ་ནང་ལུ་ལོ་ལྟར་བཞིན་དུ་ད་ང་བཅས་ར་གི་ཤི་རྐྱེན་རེ་བྱུང་དོ་ག་འདི་ཚུ་ག་དེ་སྦེ་ཡོད་ལགས། ཐོ་དེབ་ཅིག་ག་དེ་སྦེ་བཞག་སྟེ་ཡོད་ལགས། ད་ང་བཅས་ཀྱི་ཐོ་དང་འཁྲིལ་ཏེ་འབད་བ་ཅིན་ཏེ་ན་ཧིང་འདི་གཞེས་ཧིང་དང་ན་ཧིང་འདི་ལོ་རྒྱུས་ཏེ་ང་བཅས་མ་གོ་ལགས། ལགས། ད་ང་བཅས་ཀྱིས་མ་ཤེས་པས་ཐོན་སོང་མ་ཤེས། ཏེ་ཧེ་མ་འབདཝ་ད་ཨ་ཙི་ཅིག་མང་སུ་སྦེ་ཐོན་ཡི་ལགས། ལགས། ཕར་སྒོམ་དར་གྱི་ཏེ་མཆིནམ་གི་ནད་གཞི་རྐྱབ་མི་ཅིག་མས། ལགས། ཕར་ཧེ་མ་སྒོམ་དར་ཐོན་ནུག་པ། ལགས། ཨ་ནི་ཅིག། ཏེ་ཐིམ་ཕུག་གི་ཕར་ཁ་ས་རབ་ཅིག་འབད་མི་འདི་ཤ་མོ་སི་སི་ཤ་མོ་འདྲ་མི་ཅིག་ཨིན་པས། ལགས། ཅ་ལྟཝ་ད་འདྲ་མི་ཅིག། ལྟ་བ་ཅིན་དྲི་ལྟ་བ་ཅིན་མ་པ་ལས་མི་འདྲ། རྒྱུ་ཡོད་པ་ཅིན་འདི་འཛོལ་བ་མེད། དེ་འབདཝ་ད་ང་བཅས་ཀྱིས་རྒྱུ་མེད་མི་གི་སྨོ། ཨ་ནི་འབད་ནི་འདི་གིས། ད་དེ་ནང་ཐེབས་འབད་དགོཔ་འདུག། ད་འཛོལ་ནི་ཉེན་ཁ་འདུག། ཤི་རྐྱེན་ནི་ཡོདཔ་ཅིག། ད་ང་བཅས་ཀྱིས་ངལ་སེལ་ད་མི་འདི་ཤུགས་མེད་མ་ན་མ་ཤེས་པ་ཅིན་ང་བཅས་ཀྱིས་མི་ཤེས་པས། ལགས། སྨན་ཁང་ནང་བསྐྱལ་ད་པ་ཅིན་ཏེ་ཁྱབ་བསྒྲགས་ནང་འཐོན། ཏེ་ཨ་ནི་ད་བརྡ་བརྒྱུད་ནང་འཐོན་འབདཝ་མས། ཏེ་གཞན་མི་འདི་ང་བཅས་ཀྱིས་མང་ཤོས་མི་ཤེས་པས། ཏེ་ང་བཅས་ཀྱིས་ཨིན་ནི་འདི་གོཝ་ཅིག་ད་ང་བཅས་ཀྱིས་ད་སྨན་ཁང་ནང་འབད་རུང་ག་ཏེ་འབད་རུང་ང་བཅས་ཀྱིས་དུས་ཚོད་ལ་རེ་དེ་སྦེ་ད་ང་བཅས་ཐོ་འདི་བཞག་དོ་ལགས། ལགས། ད་རི་ཁ་ལས་ཡོད་མི་གི་ཤ་མུ་འདི་ཚུ་ཅིག་ཨ་ནི་ཞུ་དགོ་པས་ལགས། ད་མ་པ་བཟའ་བཏུབ་མི་གི་ཤ་མུ་ཅིག་ཨིན་འདི་གིས་འབད་དེ་འབད་ཞུ་ལགས། ད་འདི་ནང་ལུ་ང་བཅས་ར་གི་ཏེ་ཚལ་མ་ནང་ལུ་ཏེ་བེའུ་འདི་ཚུ་གི་འདྲཝ་ཨ་ནི་བཟུམ་སྦེ་གི་ད་ང་བཅས་ར་དུག་ཡོད་མི་གི་སེམས་ཅན་ལེ་ཤ་འདུག་པ་ལགས། འདི་ཚུ་གིས་ཡང་ག་དེམ་ཅིག་སྦེ་འདི་ནང་ལུ་ཤ་མུ་གུ་ད་ང་བཅས་ར་བཟའ་བཏུབ་པའི་གི་ཤ་མུ་གུ་ཁོང་གིས་ཡང་བཟའ། དེ་ལས་ང་བཅས་ར་ཤ་མུ་འདི་དོ་རུང་ར་སྐྱེས་ཏེ་འབདཝ་ད་ལུ་འདི་ཚུ་བཟའ་བ་ཅིན་དུག་འདི་ཚུ་ཐོབ་ནི་གི་ཉེན་ཁ་ཡོད་ག་ལགས། ག་དེ་སྦེ། དེ་འདི་ཉེན་ཁ་མེད་ལགས། ལགས། ད་སེམས་ཅན་གྱིས་བཟའ་སྟེ་སྦེ་ཐོན་སོང་རུང་དེ་སྦེ་མི་འགྱོ། ལགས། ད་མང་ཤོས་ཀྱིས་ད་སྦུལ་གྱིས་བཟའ་ད་པ་ཅིན་སོང་པ། ལགས། ད་སྦུལ་འབདཝ་ད་སྦུལ་གྱིས་ཁོང་དུག་འདི་ང་བཅས་འབད་བ་ཅིན་གནམ་མེད་ས་མེད་ཅིག་ཁོང་ལུ་གནམ་མེད་ས་མེད་ཅིག་ཁག་ཆེ་གི་ཅིག་མས་དུག་འདི། ཁོང་གིས་ལཱ་ཁག་སྦེ་བཟོ་དགོ་པའི་ཅིག་མས་དུག་འདི། དེ་བར་དུ་བཏང་ནི་མིན་ནུག་པ། ལགས་ལགས། ཏེ་བྱམས་ཅིག་འཐོན་ཏེ་སྦེ་བྱམས་ཅིག་ཡང་ཕར་བྱམས་ཅིག་དེ་ལས་བཟུང་ནི་རང་གི་སྲོག་སྐྱབས་འབད་ནི་ཅིག། ཡང་ཕར་གྱི་བཟའ་ནི་ཅིག། དེ་ལས་རྐྱངམ་ཅིག་གཡོག་གི་འོང་པ་ཨ་ནི་ཁོང་གི་དུག་འདི། ལགས། ཏེ་དེ་འབད་ནི་མ་ཁོང་བར་དུ་མི་བཏང་མས། ཨ་ནི་འབདཝ་ད་ཤ་མུ་གི་སྤོ་ཟེར་མི་འདི་ཟེར་མི་ལགས། ད་ཅི་འཕྲོ་མཐུད་དེ་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་གི་ཤ་མུ་འདི་ཚུ་ཏེ་བཟའ་བའི་སྐབས་ལུ་ག་དེམ་ཅིག་སྦེ་རང་གིས་ངོ་མ་ཤེསཔ་འདྲཝ་ཅིག་འབད་བ་ཅིན་ད་གཡུས་ཁ་ལས་ཕར་གཏམ་རྒྱུད་ཨིན་མས་ལགས། འདི་ཚུ་ཏེ་མེ་བཏང་སྟེ་གི་སྦེ་བཟའ་དགོ་ཟེར། ཏེ་ཡང་ཅིན་ང་བཅས་ར་གི་ཐུད་ངད་འདི་ཚུ་བླུགས་ཏེ་གི་སྦེ་བཟའ་བ་ཅིན་དེ་གིས་ག་ནི་ཡང་མེད་པས་ཟེར་དེ་སྦེ་སླབ་མི་ཡང་འདུག། འདི་ཚུ་ག་དེ་སྦེ་ཨིན་ན་ཅིག། དེ་འདི་ད་དེ་མི་བདེན་ཟེར་ཞུ་ནི་ལགས། ད་མེ་བཏང་སོང་ད་ངོ་ཤེས་པ་ཅིན་མེ་བཏང་ནི་ཅིག་ཨིན་པས། ལགས། ད་ག་དེམ་ཅིག་ནཱ་ལུ་སྐལ་བཟང་གི་མཚན་འདི་མི་བཀྲ་མ་ཤིས་ཅིག་ལུ་བཏགས་སྦེ་འདི་ད་མི་བཀྲ་མ་ཤིས། ལགས། སྐལ་བཟང་ལེགས་ཤོམ་ཡོད་ཟེར་ཁོ་ཆ་རོགས་འབད་ད་པ་ཅིན་མི་བཀྲ་མ་ཤིས་འབད་ད་པ་ཅིན། ལགས། ཉེན་ཁ་འདུག་པ། ལགས། ཨ་ནི་ངོ་མ་ཤེས་པ་ཅིན་དེ་འདི། ལགས། མ་བཏུབ་འབད་ནི་མེད་པས། ཨ་ནི་ངོ་ལེགས་ཤོམ་ཤེས་དགོ་པའི་ལོ་རྒྱུས་ཨིན་པས་ལགས། དེ་ལེགས་ཤོམ་ཤེས་དགོ་པའི་ལོ་རྒྱུས། ངོ་མ་ཤེས་པ་ཅིན་ཏེ་དེ་ངོ་ཤེསཔ་བཟོ་དགོ་པའི་ལོ་རྒྱུས་ཨིན་པས། ལགས། ད་ཅི་འདི་ང་བཅས་མི་གིས་ད་ཤ་མུ་ནང་ལུ་ཐུད་ངད་བཏང་པ་ཅིན་མི་བཏུབ་ཟེར་ལོ་རྒྱུས་སླབ་མས། དེ་མི་བདེན་མས་ལགས། ལགས། ཐུད་ངད་བཏང་ནི་འདི་གིས་འདི་མ་པ་ནི་མི་བདེན་མས། དེ་འདི་ཤ་མུ་འདི་འབད་བ་ཅིན་ལ་ལུ་བཙོ་ཞིནམ་ལས་བཟའ་བཏུབ་པའི་ལོ་རྒྱུས་འདུག། བཟའ་བཏུབ་མས། མང་ཤོས་བཟའ་བཏུབ་པས། ལ་ལུ་བཟའ་མ་བཏུབ་པས། ད་ཤེསཔ་བཟོ་ད་ལུ་ད་ཏན་ཏན་སྦེ་ཤེས་མི་འདི་ད་མི་ཅིག་བཟའ་ཞིནམ་ལས་ན་ཤི་སྟེ་སྦེ་དུག་ཨིནམ་ཤེསཔ་མས། ད་མི་ཅིག་དེ་བཟའ་སྦེ་ཤི་སོང་སྟེ་གི་སྦེ་དུག་ཨིནམ་ཤེསཔ་མས་པ། ལགས་ལགས། ཨ་ནི་འབདཝ་ད་ལ་ལུ་ཕྱི་གླིང་གི་ལོ་རྒྱུས་འབདཝ་ད་ལུ་ཏེ་དོ་པོ་འབད་བ་ཅིན་ཏེ་ང་བཅས་ཀྱིས་ད་བཟའ་ནི་བཅའ་ནི་འདི་ཉུང་ནི་འདི་གིས་སྦེ་ད་བར་དུ་བཙོ་བཟའ་དོ་མས། ལགས། ཏེ་སྐབས་ཅིག་ལུ་མི་ཨ་ཙི་རྒྱུ་མངམ་ཐོནམ་ལས་ཏེ་མེ་བཏང་སྟེ་བཟའ་སྨོ། ཕྱི་ཁ་ལས་ཕར། ལགས། ཤ་རྒྱུ་ཏེ་ད་ཅི་སྤྲོ་བ་ཏོག་ཏོ་འདི་འབད་བའི་སྐབས་ལུ་ཏེ་ཤ་འདི་མེ་བཏང་བཟའ་ནི་འདུག་པ། ལགས། ཏེ་བཟའཝ་ད་ལ་ལུ་གིས་ཤ་མུ་མེ་བཏང་བཟའ་དོ་མས། ཏེ་ཤ་མུ་ལ་ལུ་བཙོ་ཞིནམ་བཟའ་བཏུབ་མི་ཤ་མུ་འདི་མེ་བཏང་བཟའཝ་ད་ལུ་ནང་ན་མ་ཚུགས་པར་སྡོད་དེ་ཨ་ནི་དུག་པའི་ལོ་རྒྱུས་འདུག་ལགས། ལགས། ཏེ་ཤ་མུ་འདི་ང་བཅས་ར་གི་དུག་ཡོད་མི་གི་ཤ་མུ་ཅིག་འབད་དེ་འབད་ཞུ་རུང་ད་འདི་ལེགས་ཤོམ་སྦེ་བཙོ་སྟེ་གི་སྦེ་བཟའ་བ་ཅིན་ད་དུག་འདི་དེ་སྦེ་ར་སྡོད་འོང་ག་ལགས། ག་དེ་སྦེ། མེན། ལ་ལུ་འདི་བཙོ་ད་པ་ཅིན་བཙོ་ཞིནམ་བཟའ་བཏུབ་པས་ལ་ལུ། ལགས། ལ་ལུ་བཙོ་ཞིནམ་ཁོ་ཁོང་འདི་ཁོག་འདི་བོ་སྦེ་ཆུ་འདི་བཏོན་བཏང་སྦེ་མི་ཅིག་བཟའ་བཏུབ་པས། ལགས། ཏེ་ལ་ལུ་ག་དེམ་ཅིག་བཙོ་རུང་ར་མི་བཏུབ་ལགས། ལ་ག་དེམ་ཅིག་བཙོ་རུང་ར་དུག་འདི་དེ་སྦེ་ར་དུག་འདི་དེ་སྦེ་ར་སྡོད་ནི་མས་སྨོ་ལགས། ལགས་ལགས། ད་ད་རིས་ང་བཅས་ར་གི་རྒྱལ་ཁབ་གོང་འཕེལ་འགྱོཝ་དང་བསྟུན་ཏེ་གི་སྦེ་ད་ང་བཅས་ར་གི་ད་འཕྲུལ་ཆས་ཀྱི་ཐོག་ལས་སྦེ་ལགས། ཏེ་ང་བཅས་ར་གི་མོ་བཱའིལ་གྱི་རིམ་ལུགས་ཀྱི་ཐོག་ལས་མོ་བཱའིལ་ཨེཔས་ཟེར་སླབ་ཨིན་མས་ལགས། དེ་ཚུ་གི་ཐོག་ལས་སྦེ་ཏེ་ང་བཅས་ར་གི་ཤ་མུ་འདི་ཚུ་ཡང་བཟའ་བཏུབ་མ་བཏུབ་འདི་ཚུ་ཡང་ཤིང་འདི་ཚུ་ཡང་ཏེ་ང་བཅས་ར་གི་ག་ཅི་ཤིང་ཨིན་ན་ཟེར་མི་གི་ཏེ་ང་བཅས་ར་རིམ་ལུགས་ཀྱི་ཐོག་ལས་ཏེ་དེ་སྦེ་ཏེ་འབདཝ་ཅིག་ར་ཏེ་ཤིང་ག་ཅི་ཟེར་མི་འདི་ད་འདི་ཚུ་ག་ར་སྟོནམ་མས་པ་ལགས། ཨ་ནི་བཟུམ་སྦེ་གི་ཤ་མུ་འདི་ཚུ་ཡང་ང་བཅས་ཀྱི་རིམ་ལུགས་ཀྱི་ཐོག་ལས་སྦེ་ད་འདི་ཚུ་མོ་བཱའིལ་གྱི་ད་རིམ་ལུགས་ཀྱི་ཐོག་ལས་བལྟཝ་ཅིག་ར་ཤ་མུ་འདི་བཟའ་བཏུབ་ཨིན་ན་མི་བཏུབ་ཨིན་ན་འདི་ཚུ་རིམ་ལུགས་འདྲཝ་རེ་ག་ནི་ཡང་འཆར་གཞི་རེ་མ་བརྩམས་ག་ལགས། ནཱ་བུའི་ཁ་ཐུག་ལས། དེ་བཞིན་གོང་འཕེལ་འགྱོ་བའི་རྒྱལ་ཁབ་ནང་ལས་ཕར་ག་དེ་སྦེ་ར་ཡོད་ལགས། ད་ཨ་ནི་ཤ་མུ་དང་ཤ་མུ་གི་ངོ་རྟགས་ངོ་མ་འབད་ནི་འབད་བ་ཅིན་འདི་ཏེ་རུང་ད་ཤ་མུ་ངོ་བལྟཝ་ད་དང་པ་མིག་གིས་བལྟ་ནི་ཨིན་པས། གཉིས་པ་ཟེརཝ་ད་མའི་ཀོ་རོ་སི་ཀོབ་ཀྱི་ནང་ལུ་ཁོ་གི་ད་རྩ་དང་སོན་འདི་བལྟ་ནི་མས། སོན་ཆུང་ཆུང་ཀུ་མི་མཐོང་བ། ཨ་ནི་བལྟ་ནི་གི་ཁག་གཉིས་འདུག། ཏེ་སྐབས་ཅིག་ལས་DNA ཊེསི་ཊིང་ཅིག་ཡོད་ལགས། ལགས། DNA ཊེསི་ཊིང་འབདཝ་ད་ལུ་ཏེ་ཧེ་མ་ལས་རིགས་ཅིག་ཐོན་མི་འདི་ཨ་ནི་མིག་ལྟཝ་ཅིག་ཐོན་མི་འདི་མ་འདྲཝ་སྦེ། ལགས། ཨ་མི་རི་ཀ་གི་ཤ་མུ་དང་ཡུ་རོབ་དང་ང་བཅས་ཀྱི་ནཱ་ཨེ་ཤི་ཡ་གི་ཤ་མུ་འདི་ཧེ་མ་ཅིག་ཐོན་པའི་རྩིས་མི་འདི་རོགས་DNA ལྟཝ་ལས་མ་བཏུབ་པའི་རྩིས་ནི་འདུག་པ། ཨ་ནི་འདུག། ད་ཤ་མུ་ངོ་བལྟ་ནི་ནང་ལུ་འདི་འདི་མ་བཏུབ་པས་ལགས་ཤ་མུ། ལགས་ལགས་ལགས། འདི་ནང་ལུ་ང་བཅས་ཀྱིས་འདི་ད་ཨ་ནི་ལྟཝ་ད་ཤིང་འབད་བ་ཅིན་འདི་རོགས་ཕར་ད་ང་བཅས་གུ་གཱལ་སྨོ། གུ་གཱལ་ནང་བཙུགསཔ་ད་ལུ་ཤིང་འབདཝ་ད་ཤིང་དང་མེ་ཏོག་གཅིག་ཁར་སྦེ་པར་བཏབ་ཅིག་ཐོན་ནི་འདུག་པ། ལགས། འདི་འཇམ་མས། ཤ་མུ་འབད་བ་ཅིན་མ་པ་ལས་མི་བཏུབ་ལགས། ཤ་མུ་འབདཝ་ད་ལུ་ད་ཤ་མུ་གཅིག་ར་ཨིན་རུང་ ཁོ་ལུ་ངོ་བལྟཝ་ད་ལུ་ཡར་མགུ་ལས་ཀྱི་ཞྭམོ་བལྟ་དགོ་པས། མར་འོག་ལས་ཀྱི་འདི་ཚོས་གཞི་ག་ཅི་ག་བལྟ་དགོ་པས། ད་འོག་གི་སོན་ཐོན་ས་དང་ཕར་གྱི་རྩ་བ་ར་ཏོ་འདི་བར་ན་འབྲེལ་བ་ག་ཅི་ག་བལྟ་དགོ་པས། ར་ཏོ་འདི་གུ་ག་ཅི་འདུག་ག་བལྟ་དགོ་པས། ར་ཏོ་གི་རྒྱུ་ག་ཅི་འདུག་ག་བལྟ་དགོ་པས། ང་བཅས་སྤང་ཐང་ཤ་མུ་སྐྱེ་མི་ཅིག་མང་ཤོས་ད་ང་བཅས་ཁ་ནང་ཨ་ཝ་ཤ་མུ་ཟེར་སླབ་མས། ཨ་ནི་ཟ་བཏུབ་མི་འདི་ད་ཟ་མ་བཏུབ་ཅིག། ད་ཤ་མུ་འདི་མགུ་ཏོ་ཅན་ཅིག་སྤོ་འབག་འོང་པ་ཅིན་ཤི་ནི་ཉེན་ཁ་ཡོད་པ་ཏེ། ག་ཅི་སྦེ་ཟེར་བ་ཅིན་ར་ཏོ་འདི་ལྕགས་ཚོས་གཞི་སེརཔོ་འདི་འོང་མས། ར་ཏོ་འདི་མེད་པ་ཅིན་ཟ་བཏུབ་དང་མ་བཏུབ་འདི་ངོས་འཛིན་ཉེན་ཁ་ཡོད། ཨ་ནི་འབདཝ་ད་ལུ་ང་བཅས་འཕྲུལ་ཆས་ཀྱི་འདི་ད་ཚུན་ཚོད་འཕྲུལ་ཆས་ཀྱི་ངོ་བལྟ་ནི་འདི་ནང་འབད་བ་ཅིན་འཛོལ་ནི་གི་ཏེ་འདི་ནང་ལུ་ཆ་འཛོལ་ནི་ཉེན་ཁ་འདི་སྦོམ་ར་སྦོམ་ར་འདུག། ཨ་ནི་འབདཝ་ད་འཕྲུལ་ཆས་འདི་ཚུ་མི་བཏུབ་ལགས། རང་གིས་ངོ་བལྟ་སྟེ་ར་ངོ་ཤེས་ཏེ་ར་བཟོ་རྣམ་བལྟ། བཟོ་ག་དེ་སྦེ་ཨིན་ན་བལྟ། དེ་གི་དྲི་ག་དེ་སྦེ་འདུག་ག་བལྟ། བལྟ་སླབ་པ་ག་དེ་སྦེ་འདུག་ག་བལྟ། འོ་ལགས། ང་བཅས་མི་ལ་ལུ་གིས་ཏེ་ཤ་མུ་ཨ་ནི་སྦེ་པར་ཐག་པར་བཏབ་ཅིག་ང་བཅས་བཀལ་ནི་འདུག་པ། ཨ་ནི་འབདཝ་ད་པར་གཅིག་གིས་མི་མཐོང་བ་ཏེ། ད་རུང་ཤ་མུ་ཨ་ནི་གཞོནམ་འབདཝ་ད་བཟོ་རྣམ་མ་འདྲཝ། ལོ་རྒསཔ་ད་མ་འདྲཝ། ཤ་མུ་ད་ལོ་མང་པོའི་མཇུག་ལུ་མ་འདྲཝ་སྦེ། གཞོནམ་འབདཝ་ད་ལུ་བཟོ་རྣམ་ར་ཞྭམོ་མེད་པ་ཏེ་སྨོ་ལགས། དེ་ལས་ཨ་ཙི་ཡར་འགྱོཝ་ད་ཏེ་སོན་ཐོན་ནི་ཡོད། སོན་ཐོན་ཞིནམ་ལས་དེ་ལས་ད་རུང་ཆརཔ་རྐྱབ་འབདཝ་ད་ད་རུང་ཁོ་གི་ཡོད་མི་ལྕགས་དེ་ད་རུང་མ་འདྲཝ་འགྱོ་ནི་ཡོད། ཨ་ནི་འབདཝ་ད་ལུ་ངོ་ཕྱེ་ནི་གནམ་མེད་ས་མེད་ཉེན་ཁ་ཡོད་ལགས། ད་ང་བཅས་འབད་ར་དེ་བཞིན་སྦེ་ཤེས་ཟེར་མི་འདི་ང་བཅས་ཀྱིས་མནོ་ར་མི་ཚུགས་པས་ལགས། ལགས་ལགས། ད་ཨ་ནི་ཞུ་དགོ་པས། ད་ད་རིས་བཀྲ་ཤིས་སྒང་ལས་ཕར་ད་ལུང་ཕྱོགས་ཀྱི་སྐོར་ལས་ཅིག་ཞུ་དགོ་པས་ལགས། བཀྲ་ཤིས་སྒང་ཕར་ལས་ཕར་སྐྱེ་མི་གི་ཤ་མུ་འདི་ད་ཅོག་འཐདཔ་སྦེ་ར་ཤ་མུ་ད་ཕར་སྐྱེ་མི་གི་ཤ་མུ་འདི་ད་རིས་ནཱ་ཐིམ་ཕུག་བཟུམ་ཅིག་ནང་ལུ་སྐྱེཝ་འདྲཝ་ཅིག་འབད་བ་ཅིན་འདི་ཅོག་འཐདཔ་སྦེ་ར་འོང་ག་ལགས། ག་དེ་སྦེ་ངོ་ཤེས། ཨ་ནི་ད་ཁོ་ར་གི་ད་ཚོས་གཞི་འབད་རུང་ད་ཤ་མུ་གི་ད་འདི་ཚུ་སྐྱེ་ཐངས་ག་ར་ཅོག་འཐད་ག་ལགས། ག་དེ་སྦེ་འདི་ཚུ་ཡང་འཛོལ་ནི་གི་ཉེན་ཁ་ཡོད་ག་ལགས། འདི་ཉེན་ཁ་ཡོད་ཟེར་ད་འདི་འདུག་པ། ད་ཤ་མུ་སྐྱེཝ་ད་ལུ་ཆུ་མང་ཆར་ཆུ་མང་ཡོད་སར་སྐྱེ་མི་འདི་ཏེ་ཆར་ཆུ་ཉུང་སར་སྐྱེ་མི། ཏེ་ཤ་མུ་ཆར་ཆུ་ཉུང་སར་སྐྱེ་མི་དང་ཆར་ཆུ་མང་སར་སྐྱེ་མི་འདི་ཤ་མུ་གཅིག་འབད་ར་ཨ་ཙི་མ་འདྲཝ་སྦེ་ཐོན་འོང་ལགས། ལགས་ལགས། ཨ་ནི་དབྱེ་བ་ཆུང་ཀུ་ཅིག། གཞན་འདི་དེ་འབདཝ་ད་ད་ཤར་ཕྱོགས་ཡོདཔ་ད་ཤར་ཕྱོགས་ཟེརཝ་ད་ཤར་ཕྱོགས་ལ་ནི་ཤར་ཕྱོགས་དང་ང་བཅས་སྤུ་ན་ཁ་འོང་འདི་ཨ་ཙི་ཅིག་ང་བཅས་གནམ་གཤིས་གནས་སྟངས་འདྲ་བ་འདྲ་བ། ལགས་ལགས། ཨ་ནི་འབདཝ་ད་ལུ་ད་སྤ་རོ་ང་བཅས་ནཱ་སོ་ང་བཅས་ནཱ་སྤ་རོ་ཐིམ་ཕུག་སྨོ་ལགས། དེ་ལས་སྤུ་ན་ཁ་ལས་འོང་འདི་འབད་ཤ་ས་མཐོ་ས་ལུ་ཨ་ནི་ད་ཏེ་ས་དམའ་ས་སྦེ་བརྩི་དགོ་པ། ལགས། ད་ཤར་ཕྱོགས་ཨིན་རུང་ཨིན། གཞལམ་སྒང་ལུ་ཨིན་རུང་ཨིན། ག་ལུ་ཨིན་རུང་ཨིན། ཕར་གསང་སྦས་ཁ་ལུ་ཨིན་རུང་ཨིན། ད་རློན་གཤེར་དང་ཤིང་གི་རིགས་མ་འདྲཝ་ཨ་ནི་ཨ་ནི་ལགས། ལགས། ཏེ་ཨིན་ནི་རིགས་མ་འདྲཝ་ཐོན་འོང་ལགས། མ་འདྲཝ་ཐོན་འོང་། ཅོག་འཐད་རུང་ར་ཨ་ཙི་ཅིག་ད་ཆར་ཆུ་མང་ནི་འདི་གིས་ཚོས་གཞི་ཨ་ཙི་འགྱུར་ནི་ཅིག་ཨ་ནི་ཉེན་ཁ་ཡོད་ལགས། ད་ད་རིས་ང་བཅས་ར་གནམ་བྱཱར་རན་སྦེ་འབདཝ་ད་ལུ་ད་ཆར་ཆུ་འདི་ཚུ་འབབ་པའི་སྒང་ལས་དེ་ལས་ང་བཅས་ར་ཤ་མུ་འདི་ཚུ་སྐྱེ་ནི་གི་དུས་ཚོད་མས་པ་ལགས། ད་ཨ་ནི་འབད་བའི་སྒང་ལས་ཏེ་གཡུས་སྒོ་ནང་ལས་ཕར་སྡོད་མི་ཡང་ཁྲོམ་གྱི་སྦོ་ལོགས་ཁར་སྡོད་མི་འདི་ཚུ་གིས་ག་གིས་འབད་དེ་འབད་ཟེར་རུང་ད་ང་བཅས་ར་ཤ་མུ་འདི་ཚུ་བཏོག་འབག་འོང་སྦེ་ཏེ་ཁྲོམ་ཁ་ལུ་ཤ་མུ་འདི་ཚུ་བཙོང་མི་མས་ལགས། ད་ཨ་ནི་འབདཝ་ད་ལུ་ད་འདི་ཚུ་དེ་སྦེ་བཙོང་པའི་གི་སྒང་ལས་ཏེ་ལྟ་རྟོག་རེ་མཛད་ནི་ཡོད་ག་ལགས། ད་ང་བཅས་ར་གི་ཉེན་ཁ་ཅིག་འདུག་པ་ལགས། འདི་ནང་ལུ་ཏེ་གཡུས་ཁ་ལས་ཁོང་ཏེ་བཏོག་འབག་འོང་མི་ལགས། ཏེ་ཚལ་མ་ནང་ལས་ད་ང་བཅས་ར་ཤ་མུ་འདི་ཚུ་འདི་ནང་ལུ་དུག་ཡོད་མེད་འདི་ཚུ་མི་ཤེས་པས། ཉོ་ཟ་མི་འདི་ཚུ་གི་ཁ་ཐུག་ལས་འབད་རུང་ཝའི་འདི་ཤ་མུ་ཨིན་མས་ཟེར་བའི་སྒང་ལས་ང་བཅས་ཀྱིས་གནམ་མེད་ས་མེད་དབྱེ་ཞིབ་ཅིག་མི་འབད་པ་ལགས། ད་ང་བཅས་ར་གིས་ཨ་ནི་སྦེ་བལྟ་འབདཝ་ད་ལུ་ཨ་ནི་འབདཝ་ད་ལུ་ལྟ་རྟོག་རེ་མཛད་དོ་ག་ལགས། ཉེན་ཁ་རེ་ག་དེ་སྦེ་ཡོད་ག་ཟེར་མི་ཅིག་ལགས། ང་བཅས་ཀྱིས་ད་ཁྲིད་དེ་སྐབས་འདི་ད་མ་ཚེ་སྲོག་ཁྲོམ་ཁ་ལས་ཕར། ལགས། ཏེ་ཨ་ནི་སྤ་རོ་དང་ཐིམ་ཕུག་གི་ལམ་བདའ་འདི་ཨ་ཙི་རེ་ང་བཅས་བལྟ་དོ་ལགས། ལགས། ཏེ་ཁྲིད་དེ་སྐབས་འདི་ང་བཅས་དོགས་པ་ཟ་བའི་གི་ཤ་མུ་ཨ་ཙི་རེ་ཐོནམ་མས། ཏེ་དེ་ལས་འབདཝ་ད་ལུ་ང་བཅས་ཀྱིས་ཕར་སླབ་ད་ལུ་ང་བཅས་སླབ་ནི་དབང་ཚད་མིན་འདུག་པ། ལགས། ཏེ་ཤ་མུ་ཟ་མ་བཏུབ་ཨ་ནི་ཟ་མི་བཏུབ་མས། མ་བཙོང་དྲག་ཟེར་སླབ་རུང་རོགས་ཀྱིས་བཙོང་ད་རུང་ང་བཅས་སླབ་ནི་དབང་ཚད་མིན་འདུག། ལགས། ཏེ་ཨ་ནི་འདི་ཏེ་ང་བཅས་ཀྱིས་དོགས་པ་སྦོམ་ཟ་བ་ཅིན་ཏེ་ང་བཅས་དངོས་གཞི་འབད་དགོ་པས་ལགས། ལགས། ཏེ་ཨ་ཙི་ཅིག་དོགས་པ་ཆུང་ཀུ་ཅིག་འབད་བ་ཅིན་འདི་ཏེ་རུང་ཟ་མི་དང་བཙོང་མི་འདི་ཁྱོད་ཟ་ལྟ་ཡི་ག་ཟེརཝ་ད་ལུ་ང་ཟ་ཡི་ལྟ་བུ་ར་ང་ཟ་ཡི་ཁྱད་མེད་ཟེར་སླབ་པ་ཐོན་སོང་པ་ཅིན་འདི་ཏེ་ང་བཅས་ཀྱིས་ཏེ་རུང་ཁོ་ལས་ང་བཅས་ཀྱིས་ཟ་ས་མེད་ནི་འདི་གིས་སྦེ་ང་ཚུ་ལཱ་མི་ཤེས་པས། ཏེ་ང་བཅས་ཨ་ཙི་རེ་དོགས་པ་ཡོད། ཨ་ནཱ་སྤང་ནང་ཡོད་མི་ཤ་མུ་ཅིག་ང་བཅས་ཨ་ཙི་རེ་དོགས་པ་འདི་འོང་མས་ལགས་འདི། ལགས་ལགས། ད་ཨ་ནི་ད་ལྟོ་ནཱ་གསུང་མི་འབད་བ་གུ་ཏེ་བལྟ་སྦེ་འབདཝ་ད་ལུ་ཏེ་ང་བཅས་ར་སྲིད་བྱུས་ཀྱི་ནང་ལུ་སྟབས་མ་བདེཝ་བཟུམ་ཅིག་ཚོརཝ་མས་པ་ལགས། ནཱ་བུ་གི་ཁ་ཐུག་ལུ་འདི་མཁས་མཆོག་ང་བཅས་ར་ཤ་མུ་དང་འབྲེལ་བའི་གི་འདི་ནང་ལུ་ཉེན་ཁ་ག་དེ་སྦེ་ཡོདཔ་ཨིན་ན་ཟ་བཏུབ་མ་བཏུབ་འདི་ཚུ་ག་དེ་སྦེ་ཡོདཔ་ཨིན་ན་འདི་ཚུ་ནཱ་མཁས་མཆོག་གི་ཁ་ཐུག་ལས་མཁྱེན་མི་མས་ལགས། ཨིན་རུང་ད་ང་བཅས་ར་གི་ད་ལྟོ་ཞུ་མི་གི་དྲི་བ་གུ་ད་ང་བཅས་ར་ཚོང་ཁང་ནང་ལས་ཕར་འདི་ནང་ལུ་བཙོང་ནི་འདི་ཚུ་ཐོན་པའི་སྒང་ལས་འདི་ཚུ་ཟ་མ་བཏུབ་རེ་འདྲཝ་ཅིག་བཟུམ་ཅིག་སྦེ་ནཱ་བུ་གི་ཁ་ཐུག་ལས་ཚོར་བ་ཅིན་འདི་ནང་ལུ་ཏེ་ད་ལྟོ་གསུང་དོ་བཟུམ་ཨིན་མས་ལགས། སླབ་ནི་གི་དབང་ཚད་ཅིག་མིན་འདུག་ལགས། ད་ཨ་ནི་འབདཝ་ད་ལུ་སྲིད་བྱུས་ཀྱི་ཐད་ཁར་འབད་བ་ཅིན་འདི་སླབ་ནི་གི་ལྟ་རྟོག་འབད་ནི་གི་དབང་ཚད་འདི་ཚུ་ག་ལུ་ཡོདཔ་ཨིན་ན་ཟེར་མི་ཅིག་ལགས། ད་ལྟ་རྟོག་ག་ལུ་ཡོད་ག་མི་ཤེས་པས་ལགས། ལགས། ཏེ་སྔོན་མ་ཚར་གཅིག་ང་བཅས་ཀྱིས་ཨ་ཙི་ཅིག་ཏེ་དོགས་པ་ཟ་སྟེ་འབདཝ་ད་ལུ་དངོས་གཞི་ཅིག་འདི་འབད་ཡི། ལགས། དེ་འབདཝ་ད་ལུ་དེ་ནང་ལུ་དེ་ཅིག་སྦེ་ར་ཡོད་ཟེར་ལགས། ལགས། ཏེ་དེ་ནང་ལུ་སྨོ་ཨ་ནི་དབང་ཚད་ཡོད་མི་འདི་ནགས་ཚལ་ལས་ཁུངས་དང་ཁོང་ཨིན་མས་པ། ལགས། དེ་བཞིན་ཁོང་ལས་རྒྱབ་སྐྱོར་ཅིག་ཟེརཝ་ད་ལུ་ཏེ་ང་བཅས་ཀྱིས་ད་ཧ་གོ་མ་གོ་ཡང་ཨིན་པ། ལགས། ཧ་གོ་མ་གོ་ཚ་གྱང་གི་ཡང་ཨིན་པ། ཨ་ནི་འབདཝ་ད་ ད་ང་བཅས་འདི་དབང་ཚད་མེདཔ་ཅིག་ཐལ་བ་ར་ཨིན་པས། ཏེ་རུང་དབང་ཚད་ཡོད་མི་ཞིབ་དཔྱད་འབད་ནི་དབང་ཚད་ཡོད་མི་འདི་བཞེས་ནི་ཨིན་པས། ད་རེས་ནཱ་བུ་ཁ་ཐུག་ལས་ད་རྒྱལ་ཡོངས་ཤ་མུ་ལྟེ་བ་ནང་ལུ་ཕྱག་ལཱ་ཅིག་མཛད། དེ་ལས་ཨ་ནི་བཟུམ་མའི་གི་ལས་རིམ་རེ་ཏེ་འགོ་འདྲེན་འཐབ་འབདཝ་ད་ལུ་ད་ང་བཅས་ར་གི་གྲོས་བསྟུན་རེ་འབད་དོ་འོང་ལགས། ཏེ་ལྷན་ཁག་འདི་ཚུ་གཅིག་ཁར་ལུ་དེ་ལས་ང་བཅས་ར་གི་ཏེ་ས་གོ་ནང་ལས་ཕར་ཨ་ནི་འབདཝ་ད་ལུ་དེ་ནང་ལུ་ཏེ་ང་བཅས་ར་ཏེ་འབྲེལ་བ་ཡོད་པའི་གི་ཏེ་ལས་སྡེ་འདི་ཚུ་དང་གཅིག་ཁར་ལུ་འབྲེལ་བ་རེ་མ་འཐབ་ག་ལགས། དེ་བཟུམ་སྦེ་ད་ཤ་མུ་གི་སྐོར་ལས་ནཱ་བུ་གིས་མཁྱེན་པས། དེ་འབདཝ་ད་ལུ་སྲིད་བྱུས་ཀྱི་ཐད་ཁར་ལུ་ལྷོདཔ་ད་ལུ་ལྟ་རྟོག་འབད་ནི་དང་འདི་ཚུ་འགན་ཁུར་འདི་ཨ་ནི་བཟུམ་ཅིག་ལུ་ཕོག་པས་ཟེར་མི་ཅིག་ད་ལྟོ་ཚུན་ཚོད་དེ་བཟུམ་ཅིག་མ་བྱུང་མས་སྨོ། འདི་ཚུ་ད་འབད་འབདཝ་མེད་ལགས། འདི་ཚུ་འབད་འབདཝ་མེད། ལགས། ད་ང་བཅས་ཀྱིས་ད་ཀི་དེབ་འདྲཝ་པོསི་ཊར་དང་ཨ་ནི་པར་འདི་ཚུ་བཀྲམ་ད་ལུ་ང་བཅས་དང་པ་ར་ཏེ་ཕར་གསོ་བའི་ལྷན་ཁག་ལུ། ལགས། དེ་ལས་སློབ་གྲྭ་ནང་ཏེ་ས་གནས་གཞུང་དབང་ཚུ་བཀྲམ་དོ་ལགས། ལགས། ད་ཁྲོམ་ཁ་ལས་ཕར་ཨ་ནི་བཟུམ་མའི་གི་གནས་སྟངས་རེ་ཐོན་ཡི་ག་ལགས། ད་ང་བཅས་ར་མི་སེར་སོ་ནམ་པ་འདི་ཚུ་གིས་ཕྱི་ཁ་ལས་ཏེ་ང་བཅས་ར་རི་ཁ་ལས་ཤ་མུ་འདི་ཚུ་བཏོག་འབག་འོང་ནཱ་ཐིམ་ཕུག་ཁྲོམ་བཟུམ་ཅིག་ནང་འབད་བ་ཅིན་དེ་ལས་ང་བཅས་ར་བཙོང་འབདཝ་ད་ལུ་མི་འདི་ཚུ་གིས་ད་བཟའ་མི་འདི་ཚུ་གི་ཁ་ཐུག་ལས་ཨ་ནི་བཟུམ་མའི་གི་ཤ་མུ་ལུ་བརྟེན་ཏེ་གིས་སྦེ་དུག་ཐོབ་སྟེ་གིས་སྦེ་དཀའ་ངལ་རེ་བྱུང་ཡི་ག་ལགས། འདི་ཚུ་འདི་མ་ཐོན་ལགས། ལགས་སོ། དཀའ་ངལ་ཅིག་མ་ཐོན། དཀའ་ངལ་ཅིག་མ་ཐོན། ཏེ་ཐོན་མི་འདི་ད་ཕྱི་གླིང་གི་མང་ཤོས་ར་ཐག་རིང་ས་ལས་ཀྱི་མི་གཞིས་སྤོ་མི་ཚུ་སྦེ་ཐོནམ་མས་ལགས། ལགས། ནཱ་གཡུས་ཁ་གི་མི་ནང་མི་ཐོན་མ་ཐོན། ད་ཤ་མུ་ནང་ལུ་ཟས་བཅུད་འབད་བ་ཅིན་ག་ཅི་བཟུམ་ཅིག་ཡོད་ལགས། ཡོད་ལགས། ང་བཅས་ར་ད་གཟུགས་ཁམས་འཕྲོད་བསྟེན་ལུ་ཕན་པའི་གི་ཟས་བཅུད་འདི་ཚུ་ཡོདཔ་ཨིན་ན་ལགས། ག་དེ་སྦེ་ཨིན་མོ། ད་ཤ་མུ་ནང་འདི་བཅུད་འདི་སྦོམ་སྦེ་ཡོད་ཟེར་མས་ལགས། ལགས། ང་བཅས་ཀྱི་ད་གནོད་མི་འདི་ཉུང་ཕན་འདི་སྦོམ་སྦེ་ར་ཡོད་པས། ལགས། ཏེ་ནཱ་ལུ་ང་བཅས་ཀྱི་ད་སྨན་ནང་ལས་དང་པོ་ལས་ང་བཅས་ཀྱི་ད་ནི་ཤ་མུ་འདི་ང་བཅས་ནཱ་ད་ཤ་པགས་སུ་འབད་ཅི་མི་ཤ་མུ་ཟེར་སླབ་ཨིན། ཏེ་ནཱ་འབྲུག་རྒྱ་ནག་དང་འབད་ཅི་ཤ་མུ་ཟེར་བྲིས་བཞགཔ་མས་ལགས། ལགས། ང་བཅས་ད་རྫོང་ཁ་ལས་རྫོང་ཁ་ཡར་རྒྱས་ལྷན་ཚོགས་འབད་རུང་ཤ་མུ་ཟེར་བྲིས་འོང་པ། ལགས། ད་ང་བཅས་ཤ་པགས་སུ་ནང་འབད་བ་ཅིན་ཤ་མོ་ཟེར་སླབ་ཨིན་ལགས། ཏེ་ཨ་ནི་ང་བཅས་ཀྱི་ད་ནང་པའི་སྨན་ཁང་གི་དཔེ་ཆ་ནང་ལས་ཤ་མོང་ཟེར་བྲིས་འདུག་ལགས། ཨ་ནི་འབད་ནི་ང་བཅས་ཀྱི་ཀི་དེབ་ནང་ང་བཅས་ཧོངས་ལས་འདི་ཤ་མོང་ཟེར་བཞག་ཡི། ལགས། ཏེ་ཨ་ནི་འབདཝ་ད་ལུ་དང་པོ་ལས་ང་བཅས་ནང་པའི་སྨན་ཁང་ནང་གཡོག་བཀོལ་དོ་ནུག་པ། ད་ཕྱི་གླིང་པའི་ཁ་ལུ་ཏེ་དང་པོ་དང་པོ་འདི་མངམ་རེ་བཀོལ་དོ་མས། ཏེ་སྐབས་ཅིག་ལས་ད་རིས་སྨན་གསརཔ་ཐོན་ཞིནམ་ལས་ཨ་ཙི་བབ་སོ་ནུག། ལགས། ཏེ་ད་རུང་ད་རིས་ནཱ་ད་ཡོན་ཏན་གསརཔ་ཐོན་ཞིནམ་ལས་ད་ཤ་མོ་འདི་སྨན་ནང་བཏང་མི་འདི་ལེ་ཤ་ཐོན་དོ་ཨིན་ཟེར་ཡར་རྒྱས་འགྱོ་དོ། ལགས། ཏེ་ཨ་ནི་ཤ་མོ་སྨན་ནང་འགྱོ་མི། ད་ཤ་མོ་ཟ་མི་དེ་ཁ་ལས་ཤ་མོ་ག་ར་ཅིག་སྨན་ནང་བཏུབ་ཨིན་པས། ལགས། དེ་ནང་ལས་དེ་ཁ་ལས་ད་རུང་སྨན་མངམ་ཡོད་མི་ཤ་མོ་ལེ་ཤ་ར་འདུག་ལགས་ཏེ། ལགས་ལགས་ལགས། ད་མཇུག་ཅིག་ལགས་ད་དྲི་བ་ཟེར་མི་ལགས། ད་ནཱ་ཡི་ད་རིས་ང་བཅས་ར་ཤ་མུ་དང་འབྲེལ་བའི་གི་ད་གོ་བ་བརྡ་སྤྲོད་ཀྱི་ད་རིས་གནམ་བྱཱར་ཨིན། དེ་ལས་ད་ཆརཔ་འདི་ཚུ་འབབ་པའི་གི་སྐབས་ལུ་ང་བཅས་ར་གིས་ད་རི་ཁ་ལས་མར་ཤ་མུ་འདི་ཚུ་སྐྱེ་ནི་གི་དུས་ཚོད་མས་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་མི་འདི་ཚུ་གི་ཁ་ཐུག་ལས་ད་འདི་ཚུ་ལེགས་ཤོམ་སྦེ་དབྱེ་ཞིབ་རྐྱབ་སྟེ་གིས་སྦེ་ཏེ་ཤ་མུ་འདི་ཚུ་ཏེ་ཉེན་ཁ་འདི་ཚུ་ཡང་ལེགས་ཤོམ་སྦེ་མཁྱེན་ཏེ་གིས་སྦེ་ཏེ་ག་དེ་སྦེ་ར་མཛད་དགོ་ག། ད་ག་ཅི་ར་གསུང་ཡོད་རུང་མཇུག་ཅིག་ལགས། ད་ང་བཅས་ཀྱིས་ད་ཤ་མུ་སྐོར་ལས་ལྷབ་དགོ་ཟེརཝ་ད་ལུ་ཏེ་དང་པ་ར་དུས་ཚོད་མ་ཐོབ། ཏེ་རིག་པ་ཡང་མ་ཟིན། ཏེ་རང་འབད་རུང་རང་ལཱ་དེ་ནང་འབད་རུང་ང་བཅས་ཀྱིས་གནམ་མེད་ས་མེད་ཅིག་ག་དེ་ཅིག་ལྷབ་རུང་བཟོ་ནི་མིན་འདུག་པ། ལགས། ག་ལས་ཤེས་ཟེར་མི་ཤེས་པས་ང་བཅས་ཀྱིས། ལགས། ང་བཅས་འབདཝ་ད་ང་བཅས་ཀྱིས་ཤ་མུ་ཐད་རི་བ་རི་ངོ་ཤེས་མི་རྐྱངམ་ཅིག་ཟ་དོ་ལགས། ལགས། བརྒྱ་ཆ་ལས་མེན་བརྒྱ་ཆ་ལས་གཅིག་གཉིས་ཅིག་རྐྱངམ་ཅིག་གུ་ཟ་དོ། ཏེ་ཉེན་ཁ་རང་འབད་རུང་ཉེན་ཁ་མི་ཐེག་པ། མི་འཛོལ་ག་སྨོ་ཟེར་ང་རང་གིས་འཛོལ་ནི། ད་ཤ་མུ་ཚུ་ཤ་མུ་རི་ཁ་ལས་ཤ་མུ་འཐུ་འབག་འོངམ་ད་ལུ་མར་འཐུ་དོ་ཚབ་ཚབ་སྦེ་འཐུ་འབག་འོང་། རིམ་གཉིས་དུ་མི་ཚུད་ནི་ར་ཉེན་ཁ་འདུག་པ་ཏེ་དེ་ལས། ལགས། ཏེ་རྩ་བ་ར་རང་གིས་མ་ཤེས་མི་འདི་འབད་བ་ཅིན་མ་ཟ་ཟེར། ཏེ་ཤ་མུ་ཟ་སངས་རྒྱས་ནི་མེད། དོགས་པ་ཡོད་མི་ཤ་མུ་འདི་མ་ཟ་བར་བཞག་ད་ཟེར། ལགས། མ་ཟ་བ་ཅིན་ཏེ་རང་ཉེན་ཁ་མིན་ནུག་ཟེར། ད་ཨ་ནི་འདི་ད་ཐད་རི་བ་རི་ཨིན་ཨིན་ཅི་མི་ཐད་རི་བ་རི་ངོ་ཤེས་མི་ཨིན་པ་ཅིན་ཅིག་ཟ་ད་ཟེར། ད་སོ་སོའི་ཤ་མུ་འདི་འཇོམས་ཏེ་འབག་འོང་རུང་དེ་ལུ་བལྟཝ་ད་ལུ་ང་བཅས་བལྟཝ་ད་ལུ་ག་ར་སོ་སོའི་ཤ་མུ་བཟུམ་མཐོང་། ལགས། ཏེ་སོ་སོའི་ཤ་མུ་དྲི་འདི་ཁོ་མ་འདྲཝ་ཅིག་ར་ཡོད། དེ་འབདཝ་ད་ལུ་དེ་ནང་ལུ་འཚོ་བཅུད་ཅ་ཐེབས་ཡོད་པ། ཨ་ནི་དེ་ཁར་ཚུད་སོང་པ་ཅིན་ང་བཅས་ཀྱིས་འདི་ངོ་མ་ཤེས་མི་ཤེས་ནུག་པ། མེན་ན་ལགས། སྤོ་མི་འདི་སླ་བསྲེ་འབག་འོང་པ་ཅིན། ཨ་ནི་འབདཝ་ད་ལུ་ཨ་ནི་རང་གིས་ཐད་རི་བ་རི་ཏན་ཏན་མ་ཤེས་པ་ཅིན་འདི་མ་ཟ་བཞག་ད་ཟེར་མི་ཅིག་འདི་ང་བཅས་ཀྱིས། ལགས། ཏེ་ཨ་ནི་ཅིག་འདི་ང་བཅས་ཀྱིས་ཧོངས་ལས་དེ་སྦེ་ཞུ་དོ་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་ཏེ་ནཱ་ད་ལྟོ་མཁས་མཆོག་གི་ཁ་ཐུག་ལས་གསུངས་མི་མས་ལགས། ད་ང་བཅས་ར་ཤ་མུ་ཟ་སྟེ་གིས་སྦེ་སངས་རྒྱས་ནི་གི་མེད་ཟེར། འདི་ནང་ལུ་དོགས་པ་ཡོད་པ་ཅིན་ཤ་མུ་འདི་མ་པ་ལས་མ་ཟ་ཟེར། ད་རིས་མཁས་མཆོག་འདི་ཚུ་གི་ཁ་ཐུག་ལས་བསླབ་བྱ་བསླབ་སྟེ་ནཱ་ཨ་ནི་བཟུམ་སྦེ་གནང་མི་འབདཝ་ད་ལུ་ཏེ་ང་བཅས་ར་གིས་ད་རིས་ཏེ་ཤ་མུ་སྐྱེ་ནི་གི་དུས་ཚོད་ཨིན་མས། ད་ཆར་ཆུ་འདི་ཚུ་འབབ་པའི་གི་དུས་ཚོད་ཁར་ལུ་ཤ་མུ་འདི་ཚུ་སྐྱེ། རི་ཁ་ལས་ང་བཅས་ར་གིས་ཤ་མུ་འདི་ཚུ་བཏོག་སྦེ་ཟ་བའི་གི་ནམ་དུས་ལུ་ལེགས་ཤོམ་སྦེ་དབྱེ་ཞིབ་རྐྱབ་སྟེ་གིས་སྦེ་ཏེ་དོགས་པ་ཡོད་པ་ཅིན་རྩ་ལས་ར་ཏེ་འདི་ཚུ་མ་ཟ་བར་ཏེ་དེ་སྦེ་བཞག་གནང་ཟེར་དེ་སྦེ་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀང་ལུང་ལུང་ཕྱོགས་ཡིག་ཚང་གི་དོན་ལུ་བཀྲ་ཤིས་སྒང་མངའ་འོག་ལུ་ཡོད་པའི་སྣུམ་འཁོར་བཅོ་ཁང་ཚུ་གིས་ལོ་ལྟར་བོ་ལེ་རོ་ཀེམ་པར་གྱི་ཟུར་ཆས་དང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་22ཉིན་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་45351381དང་17682164། དེ་ལས་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྐུ་གཟུགས་བཟང་པོ་ལགས། ད་རིས་ང་ནཱ་ལུ་གནས་ཚུལ་བཟང་པོ་ཅིག་ཞུ་འོང་ཡི་ལགས། ནང་སྲིད་ལྷན་ཁག་གི་འོག་ལུ་ཡོད་པའི་སྲོལ་འཛིན་དང་རྫོང་ཁ་འགོ་དཔོན་ལས་ཁུངས་ཀྱི་ཨེ་ཇུ་ཀེར་སི་ཀིལ་གྱི་སློབ་གླུ་འདི་འབྲུག་པའི་ཨ་ལུ་ཚུ་གིས་རིན་མེད་སྟོང་པ་སྦེ་སྤྱོད་ཚུགས་པའི་རྒྱབ་སྐྱོར་གནང་སྟེ་ཡོད་པའི་ཁར་ཨེ་ཇུ་ཀེར་སི་ཀིལ་གྱི་ནང་དོན་གསལ་ཏོག་ཏོ་དང་སྤྲོ་བ་ཆེ་ཏོག་ཏོ་སྦེ་450དེམ་ཅིག་བཟོ་སྟེ་ཡོདཔ་ལས་ད་ལས་ཕར་ཨ་ལུ་ཚུ་གིས་ནམ་ར་འབད་རུང་ས་གནས་ག་ཏེ་ཨིན་རུང་རྫོང་ཁ་འདི་ལྷབ་སྦྱང་འབད་དེ་ཡར་རྒྱས་བཏང་ཚུགས། རྒྱབ་སྐྱོར་འདི་ཡང་ཨ་ལུ་སྐྱེས་ལོ་གསུམ་ལས་ཡན་ཆད་འབད་མི་དང་སློབ་རིམ་བློ་གསར་ལས་སློབ་རིམ་བཞི་པ་ཚུན་ཚོད་ཀྱི་སློབ་ཕྲུག་ཚུ་གིས་ཐོབ་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་དེ་བཟུམ་མའི་རྒྱབ་སྐྱོར་འབད་མི་འདི་ཡང་ཨ་ལུ་ཚུ་ལུ་རྫོང་ཁ་ཤེས་ཡོན་ལེགས་ཤོམ་སྦེ་སྤྲོད་དེ་རྫོང་ཁ་གོང་འཕེལ་བཏང་ནིའི་དོན་ལུ་ཨིན། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨེ་ཌུ་ཀེར་སི་ཀིལ་འདི་རྒྱལ་ཡོངས་གློག་ཐོག་རྫོང་ཁ་ལྷབ་སྦྱང་གི་སློབ་གླུ་སྦེ་གདེང་འཇོག་འབད་དེ་ཡོདཔ་ཨིན། ནང་དོན་ཚུ་བལྟ་ནིའི་དོན་ལུ་དང་པ་ར་ཁྱེད་ཚུ་གིས་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་འཆར་སྒོ་www.educareskill.com ནང་འགྱོ་དགོཔ་ཨིན། ཡང་ཅིན་ཨེ་ཌུ་ཀེར་སི་ཀིལ་ཨེཔ་འདི་རང་སོའི་འགྲུལ་འཕྲིན་གྱི་པི་ལེ་སི་ཊོར་ཡང་ན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། དེ་ལས་ཐོ་ཚུགས་སའིན་ཨཔ་འབད་ནིའི་དོན་ལུ་DCDD ཟེར་མི་ཨེབ་རྟགས་གུ་ཨེབ་དགོཔ་ཨིན། དེ་ལས་ཁྱེད་ཀྱིས་དེ་ཚུ་མཐོང་ཚུགས། ཨ་ནི་ཐོ་ཚུགས་སའིན་ཨཔ་གི་ངོ་ཤོག་འདི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨ་ལུ་ཚུ་ལུ་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་བལྟ་ནི་རྒྱབ་སྐྱོར་འབད་མིའི་སྐོར་ལས་མཐོང་ཚུགས། དེ་ལས་སའིན་ཨཔ་བ་ཊཱན་གུ་ཨེབ་གནང་། རང་གི་མིང་ནེམ་སྐྱེས་ཚེས་ཌེཊ་ཨོཕ་བཱརཐ་དང་ཕོ་མོའི་དབྱེ་བ་ཇེན་ཌར་ཚུ་མ་འཛོལ་བར་བཀང་ཚར་འབད་ཞིནམ་ལས་ཁྱེད་ཀྱི་ཞབས་ཏོག་འདི་ག་ཏེ་ལས་སྤྱོད་ནི་ཨིན་ན་དང་འཁྲིལ་ཏེ་ཁྱིམ་ནང་ལས་ཧོམ་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ECCD དེ་ལས་སློབ་གྲྭ་སི་ཀུལ་ཟེར་གདམ་ཁ་གསུམ་ཡོད་མི་ལས་གཅིག་གདམ་ཁ་རྐྱབ་དགོཔ་ཨིན། ཁྱེད་རའི་ཨ་ལུ་ལོ་གསུམ་ལས་ཡར་ཆད་དེ་འབདཝ་ད་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་མ་འགྱོ་མི་ཅིག་ཨིན་པ་ཅིན་ཞབས་ཏོག་སྤྱོད་སའི་གདམ་ཁ་ལས་ཁྱིམ་ནང་ཧོམ་ཟེར་མི་གི་ཨེབ་རྟགས་ལུ་ཨེབ་དགོཔ་ཨིན། དེ་ལས་ཁྱེད་ར་རྫོང་ཁག་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། དེ་ལས་ཁྱེད་རའི་ཁ་གསལ་བརྒྱུད་འཕྲིན་ཨང་མོ་བཱའིལ་ནམ་བར་དང་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་བཟུམ་སྦེ་ར་ག་དེམ་ཅིག་སྦེ་ཨ་ལུ་འདི་ལོ་གསུམ་ལང་སྟེ་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་འགྱོ་མི་ཅིག་ཨིན་པ་ཅིན་ECCD ཨེབ་རྟགས་གུ་ཨེབ་གནང་། ཁྱེད་ར་རྫོང་ཁག་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། ཁྱེད་རའི་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་འདི་སྒེར་གྱི་ཨིན་པ་ཅིན་ལྟེ་བ་གི་མིང་གདམ་ཁ་རྐྱབ་དགོ། གལ་སྲིད་ལྟེ་བ་འདི་གཞུང་གི་ཨིན་པ་ཅིན་ལྟེ་བ་ཡོད་སའི་རྒེད་འོག་གི་མིང་གདམ་ཁ་རྐྱབ་གནང་། དེ་ལས་ཁྱེད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་སི་ཊུ་ཌེནཊ་ཨའི་ཌི་དང་བརྒྱུད་འཕྲིན་ཨང་མོ་བཱའིལ་ནམ་བར་དེ་ལས་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་འབདཝ་ད་ཁྱེད་བློ་གསར་སློབ་རིམ་རེ་སློབ་རིམ་བཞི་པ་ཚུན་གྱི་སློབ་ཕྲུག་ཨིན་པ་ཅིན་ཁྱེད་ཀྱི་སློབ་གྲྭ་སི་ཀུལ་ཟེར་མི་འདི་ཨེབ་རྟགས་འདི་གདམ་ཁ་རྐྱབ་སྟེ་ཁྱེད་ར་ག་ཏེ་ལུ་སྡོདཔ་ཨིན་ན་རྫོང་ཁག་གི་མིང་བཙུགས་གནང་། དེ་ལས་སློབ་གྲྭ་གདམ་ཁ་རྐྱབ་དགོ། གཞན་ཁྱེད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་སི་ཊུ་ཌེནཊ་ཨའི་ཌི་དང་བརྒྱུད་འཕྲིན་ཨང་མོ་བཱའིལ་ནམ་བར་དེ་ལས་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། ད་འབདན་ཧ་ལམ་བཟོ་ནི་རན་དོ། ཁྱེད་ཀྱིས་ཁྱེད་རའི་འགྲུལ་འཕྲིན་ཨང་ཡང་ཅིན་སློབ་ཕྲུག་གི་ངོ་རྟགས་ཨང་ལག་ལེན་འཐབ་སྟེ་ནང་འཛུལ་སའིན་ཨིན་འབད་ཡོད་རུང་ཁྱེད་ར་ལོག་སྟེ་ནང་འཛུལ་སའིན་ཨིན་འབད་བའི་སྐབས་སློབ་གྲྭའི་གློག་རིག་རྐྱངམ་ཅིག་ལས་མེན་པར་གཞན་འགྲུལ་འཕྲིན་དང་གློག་རིག་གི་རིགས་ག་ཅི་ལས་ཡང་ནང་འཛུལ་སའིན་ཨིན་འབད་བཏུབ། ཨིན་རུང་ནང་འཛུལ་འབད་ནིའི་སའིན་ཨིན་འདི་དུས་ཚོད་གཅིག་ལུ་མི་ངོམ་གཅིག་རྐྱངམ་གཅིག་གིས་འབད་དེ་ལག་ལེན་འཐབ་བཏུབ་ཨིན། གལ་སྲིད་ནང་དོན་ཚུ་ལྟ་ར་མ་བལྟ་བར་བཞག་པ་ཅིན་ཤུལ་མའི་ཟླཝ་ནང་ལས་ནང་དོན་ཚུ་བལྟ་མི་ཚུགས། དེ་འབདཝ་ལས་ནང་དོན་ཚུ་ཟླ་རིམ་བཞིན་དུ་རིན་མེད་སྟོང་པ་སྦེ་བལྟ་ནིའི་དོན་ལུ་ནང་དོན་ཚུ་འཕྲལ་འཕྲལ་ར་བལྟ་དགོཔ་འདི་གལ་ཆེ། ད་ཁྱེད་ར་ནམ་ར་འབད་རུང་ང་བཅས་དང་གཅིག་ཁར་སྤྲོ་བ་ཆེ་བའི་ནང་དོན་ཚུ་ག་དེམ་ཅིག་བལྟ་དགོ་མནོ་རུང་བལྟ་ནི་ར་ཨིན། འབྲུག་རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་བློ་བདེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་8་ཀྱི་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ཕྱིའི་མ་རྩ་གཞི་བཙུགས་ཡར་སེང་འབད་ནི་གི་དོན་ལུ་བརྩོན་ཤུགས་བསྐྱེད་མི་དང་འབྲེལ་ཏེ་སྦེ་བཟོ་གྲྭ་ལས་ཁུངས་ཀྱིས་ཁ་ཙ་ཨིན་བེསཊ་བྷུ་ཊཱན་པོར་ཊལ་ཟེར་མི་གི་ཡོངས་འབྲེལ་འཆར་སྒོ་འདི་སྒོ་འབྱེད་འབད་ཡི། ཐིམ་ཕུག་ལུ་སྡོད་མི་འདི་ཚུ་གིས་ད་ལས་ཕར་ཁོང་རའི་གི་ཕྱགས་སྙིགས་སྐམ་དམ་སྦྱིས་དང་ཧ་ཡ་ཆུ་ཤོག་དང་ཤོག་གུ་འདི་ཚུ་ཕྱགས་སྙིགས་བཀོ་ས་གི་ས་གོ་ཁག་ནང་ལུ་ཡོད་མི་གི་ཝེསཊ་བེངཀ་ཟེར་སླབ་མི་འདི་ཚུ་ནང་ལུ་བཙོང་སྟེ་སྦེ་འོང་འབབ་བཟོ་ཚུགས་ནི་ཨིན་མས། སྤྱི་ཟླ་དགུ་པའི་གི་སྤྱི་ཚེས་1་ལས་འགོ་བཙུགས་ཏེ་སྦེ་སྐྱེལ་འདྲེན་བཱསི་ཀྱི་དེད་གཡོགཔ་དང་དེད་གཡོགཔ་གི་ལས་རོགསཔ་གཉིས་ཆ་ར་ལུ་ཁྱད་རིག་གི་ཆོག་ཐམ་དང་དེ་བཟུམ་སྦེ་ལག་ཁྱེར་འདི་ཚུ་དགོ་ནི་ཨིན་མས། ཏེ་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། རྒྱལ་ཁབ་ནང་ཕྱིའི་མ་རྩ་གཞི་བཙུགས་ཡར་སེང་འབད་ནི་ནང་ལུ་བརྩོན་ཤུགས་བསྐྱེད་མི་དང་འབྲེལ་ཏེ་སྦེ་བཟོ་གྲྭ་ལས་ཁུངས་ཀྱིས་ཁ་ཙ་ཨིན་བེསཊ་བྷུ་ཊཱན་པོར་ཊལ་ཟེར་མི་གི་ཡོངས་འབྲེལ་འཆར་སྒོ་འདི་སྒོ་འབྱེད་འབད་ཡི། ཏེ་ཡོངས་འབྲེལ་འདི་གིས་ཕྱིའི་རྒྱལ་ཁབ་ཀྱི་ཚོང་པ་འབྲུག་རྒྱལ་ཁབ་ནང་ལུ་མ་རྩ་གཞི་བཙུགས་འབད་ནི་ནང་ལུ་དང་འདོད་ཡོད་མི་འདི་ཚུ་ལུ་བྱ་རིམ་འདི་ཚུ་འཇམ་ཏོག་ཏོ་སྦེ་བཟོ་ཡོདཔ་ཨིན་མས། ཡོངས་འབྲེལ་འཆར་སྒོ་འདི་ཕྱིའི་མ་རྩ་གཞི་བཙུགས་ཀྱི་དོན་ལུ་བརྡ་དོན་གྱི་ལྟེ་བ་ཅིག་སྦེ་ལཱ་འབད་ནི་ཨིན་མས། ཏེ་མ་རྩ་བཙུགས་མི་ཚུ་གིས་འབྲུག་ལུ་མ་རྩའི་སྲིད་བྱུས་དང་བྱ་རིམ་དེ་ལས་ཚོང་འབྲེལ་གྱི་གོ་སྐབས་ཚུ་གི་སྐོར་ལས་བརྡ་དོན་ཚུ་ཁ་གསལ་སྦེ་དུས་མཐུན་སྦེ་ཏེ་ཐོབ་ཚུགས་ནི་ཨིན་མས། ཡོངས་འབྲེལ་འཆར་སྒོ་སྒོ་འབྱེད་གནངམ་དང་འབྲེལ་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་རྣམ་རྒྱལ་རྡོ་རྗེ་གིས་གསུངས་མི་ནང་ད་རེས་རྒྱལ་ཁབ་ནང་ཕྱིའི་མ་རྩ་བཙུགས་མི་ཚུ་འོང་བཅུག་ནི་ལུ་བརྩོན་ཤུགས་བསྐྱེད་པའི་སྒང་ཨིནམ་ལས་ཡོངས་འབྲེལ་འཆར་སྒོ་འདི་དུས་ཚོད་དང་བསྟུན་ཨིནམ་སྦེ་གསུངས་ཡི། ད་ལྟོ་ཚུན་ཚོད་ཡོདཔ་ཅིག་ལོ་ངོ་21་མ་ལང་ཚུན་ཚོད་ཀྱི་བར་ན་ལུ་ང་བཅས་ཀྱིས་རྩིས་རྐྱབ་སྟེ་བལྟ་རུང་ཕྱི་ལས་ནང་ལུ་མ་རྩ་འོངམ་ཡོདཔ་ཅིག་ཐེར་འབུམ་43་ལྷག་ཙམ་ཅིག་ར་མས་ལགས། ཏེ་ད་ལྟོ་འདི་ང་བཅས་ཀྱིས་ད་གཞི་འདི་ཨ་ནི་གུ་བཞག་ཞིནམ་ལས་གནམ་མེད་ས་མེད་དམིགས་གཏད་མཐོ་དྲགས་ཅིག་ཨིན་ལགས། ཐེར་འབུམ་500་གུ་ལུ་བཀལ་ནི་ཟེར་ཡོད། ད་ཨ་ནི་སྦེ་འབད་འབདཝ་ད་ལུ་ང་བཅས་ར་གི་འཆར་གཞི་སྲིད་བྱུས་ལས་སྣ་ཚུ་མ་བཏུབ་བཏུབ་སྦེ་ར་བརྩམ་དོ། ཨ་ནི་གི་དོན་ལས་ཏེ་ད་ཨིན་བེསཊ་བྷུ་ཊཱན་པོར་ཊལ་འདི་ད་འབྲུག་ལུ་མ་རྩ་གཞི་བཙུགས་འབད་དགོ་པ་ཅིན་ཡོངས་འབྲེལ་གྱི་འཆར་སྒོ་འདི་ག་ནི་བ་ཁག་ཆེ། ཡོངས་འབྲེལ་འཆར་སྒོ་འདི་ནང་ལས་ཚོང་འབྲེལ་གྱི་བཅོལ་ཐམ་དང་མ་རྩ་བཙུགས་མིའི་ཤོག་བྱང་ཚུ་དེ་ལས་ཕྱིའི་མ་རྩ་གཞི་བཙུགས་ཀྱི་ཐོ་བཀོད་དང་ལས་འགུལ་ཆ་འཇོག་གི་ཞབས་ཏོག་ཚུ་ཡང་བྱིནམ་ཨིན་མས། དེ་ཁར་ལུ་འབྲེལ་བ་འཐབ་ས་ཅེཊ་བོཌ་དང་དྲི་བ་བཀོད་སའི་མཐུན་རྐྱེན་ཚུ་ཡང་བཙུགས་ཏེ་ཡོདཔ་ལས་མ་རྩ་བཙུགས་མི་ཚུ་གིས་འབྲུག་ལུ་མ་རྩའི་གོ་སྐབས་ཚུ་གི་སྐོར་ལས་བརྡ་དོན་ཚུ་འཇམ་ཏོང་ཏོ་སྦེ་ཐོབ་ཚུགས་ནི་ཨིན་མས། ཨིན་རུང་བཟོ་གྲྭ་ལས་ཁུངས་ནང་ལས་འགོ་དཔོན་ཚུ་གིས་སླབ་མི་ནང་ཡོངས་འབྲེལ་འདི་ཕྱི་རྒྱལ་གྱི་ཚོང་དཔོན་ཚུ་རྐྱངམ་གཅིག་གི་དོན་ལུ་མེན་པར་གཞུང་གི་ལས་ཁུངས་ཚུ་གི་ཞབས་ཏོག་ཡར་དྲག་བཏང་ནི་དང་ཁྲིམས་དོན་དང་གྲོས་དོན་ལས་སྡེ་ཚུ་གིས་ཁོང་རའི་ཞབས་ཏོག་ཚུ་ཡང་གསལ་སྟོན་འབད་ཚུགས་ཟེར་ཨིན་མས། ཏེ་ཕྱིའི་མ་རྩ་གཞི་བཙུགས་ཀྱི་ལོ་བསྟར་སྙན་ཞུ་2023་ཅན་མ་དང་འཁྲིལཝ་ད་སྤྱི་ལོ་2023་ལུ་བཟོ་གྲྭ་ལས་ཁུངས་ཀྱིས་དངུལ་ཀྲམ་ཐེར་འབུམ་8་གནས་པའི་ཕྱིའི་མ་རྩ་གཞི་བཙུགས་ཀྱི་ལས་འགུལ་12་ཆ་འཇོག་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། སྤ་རོ་རྫོང་ཁག་གི་ས་གནས་ཐིམ་ཆུ་སྤང་ཁ་ལུ་ཡོད་མི་གི་སོ་ནམ་གྱི་མཛོད་ཁང་འདི་གིས་སྦེ་སོ་ནམ་གྱི་སྤུས་ཚད་འདི་ཚུ་བརྟག་དཔྱད་འབད་དོ་ཡོདཔ་ཨིན་མས། ཏེ་རྒྱལ་ཁབ་ནང་སོ་ནམ་གྱི་བརྟག་དཔྱད་ཁང་འདི་ལས་བརྒལ་མེདཔ་ཨིན་མས། ཏེ་སོ་ནམ་གྱི་མཛོད་ཁང་འདི་ས་གནས་འདི་ཁར་ལུ་སྤྱི་ལོ་2019་ལས་སྤོ་ཡོདཔ་ད་ཁ་ཙ་ཁ་ཉིནམ་ཅིག་ལས་བརྟག་དཔྱད་ཁང་འདི་ནང་གི་འཕྲུལ་ཆས་ཅིག་མེདཔ་ཐལ་ཡོདཔ་ཨིན་མས། ཏེ་ཚོང་འབྲེལ་ལས་ཁུངས་ཀྱིས་འཕྲུལ་ཆས་གསརཔ་ཅིག་དགོ་པའི་གི་སྐོར་ལས་ཞུ་བ་འབད་དོ་ཡོདཔ་ཨིན་མས། བརྟག་དཔྱད་ཁང་འདི་ནང་སོ་སྣུམ་པེ་ཊོལ་དང་ཌི་ཟེལ་གྱི་སྤུས་ཚད་ཚུ་བརྟག་དཔྱད་འབད་དོ་ཡོདཔ་ད་དུས་ཀྱི་དོན་ལུ་དཔེ་ཚད་ཚུ་ཡང་ལུང་ཕྱོགས་ཚོང་འབྲེལ་ཞིབ་དཔྱདཔ་ཚུ་གིས་བསྡུ་དོ་ཡོདཔ་ད་འཕྲལ་འཕྲལ་སྐབས་སྤུས་ཚད་དང་འབྲེལ་བའི་དོགས་པ་རེ་ཡོད་པའི་སྐབས་སོ་སྣུམ་བཀྲམ་མི་ལས་སྡེ་ཁོང་ར་གིས་བསྐྱལ་དོ་ཡོདཔ་ཨིན་མས། ཏེ་བརྟག་དཔྱད་ཀྱི་དབྱེ་ཁག་ཡང་སོ་སྣུམ་ནང་ལྷད་རྐྱབ་རྐྱབ་དང་སླ་བསྲེ་སེལཝ་དེ་ལས་སྣུམ་འཁོར་གྱི་འཕྲུལ་ཆས་ཚུ་ལུ་གནོད་ནུསཔ་ཚུ་བརྟག་དཔྱད་འབདཝ་ཨིན་མས། ད་རུང་སོ་སྣུམ་གྱི་ཐད་ལུ་བྷ་རཏ་སི་ཊེཇ་གི་འཕྲུལ་ཆས་ཚུ་ལུ་བཏུབ་མི་སོ་སྣུམ་ཚུ་བརྟག་དཔྱད་འབདཝ་ཨིན་མས། སྤུས་ཚད་བརྟག་དཔྱད་ཀྱི་དོན་ལུ་ཅ་ཆས་ཆུང་ཀུ་ལེ་ཤ་ལག་ལེན་འཐབ་དོ་ཡོདཔ་ཨིན་རུང་སལ་ཕར་ཟེར་མི་རྫས་སྦྱོར་བརྟག་དཔྱད་འབད་ནིའི་ཅ་ཆས་འདི་རྙིངམ་ཐལ་ཡོདཔ་ཨིན་མས། ཅ་ཆས་འདི་སོར་དགོ་པ་ཅིན་དངུལ་ཀྲམ་ས་ཡ་10་དང་12་ཀྱི་བར་ན་གནས་ནི་བཟུམ་ཅིག་ཡོདཔ་ཨིན་མས། ཏེ་བརྟག་དཔྱད་ཁང་འདི་ནང་ཅ་ཆས་ཀྱིས་མ་དོ་བར་མ་དངུལ་དང་མི་སྟོབས་འཛིན་སྐྱོང་གི་སྟབས་མ་བདེཝ་ཚུ་ཡང་ཡོདཔ་ཨིན་མས། ཚོང་འབྲེལ་ལས་ཁུངས་ནང་ལས་འགོ་དཔོན་ཅིག་གིས་བཤད་མི་ནང་ཁྱད་ཆོས་ཚང་བའི་མཐོ་རིམ་ཤེས་ཡོན་མཐར་འཁྱོལ་མི་ལངམ་སྦེ་མེདཔ་ལས་བརྟག་དཔྱད་ཁང་ནང་ལོ་གཅིག་དེ་ཅིག་སོ་སྣུམ་གྱི་སྤུས་ཚད་བརྟག་དཔྱད་འབད་མི་མེད་པར་ལུས་སོ་ཡི་ཟེར་ཨིན་མས། སྟབས་མ་བདེཝ་འདི་སེལ་ནིའི་དོན་ལུ་ཟླཝ་8་དེ་ཅིག་གི་ཧེ་མ་བརྟག་དཔྱད་ཁང་གི་ལས་རོགསཔ་གཉིས་བཙུགས་ནུག། དངུལ་རྩིས་ལྷན་ཁག་ལུ་ཡང་ཏེ་ང་བཅས་ལུ་དགོ་མི་ཅ་ཆས་འདི་ཨ་ནི་མས། མ་དངུལ་འདི་ཨ་ནེམ་ཅིག་མས། ད་ནཱ་གིས་གནང་དགོཔ་འདི་གལ་ཆེ་ཟེར་ཨ་ནི་བཟུམ་སྦེ་ཡར་ལུ་སྙན་ཞུ་འབད་ནི་གི་ཅིག་ཁག་ཆེ་ཟེར་ཨ་ནི་བཟུམ་སྦེ་འབད་ནི་ཨིན་ཟེར་ཨིན་ལགས། ད་ང་བཅས་ར་ཡོད་མི་འདི་མི་སྟོབས་འདི་ག་དེ་སྦེ་སྒྲིང་སྒྲི་སྦེ་བདག་འཛིན་འབད་དེ་ཁོང་ལུ་ག་དེ་སྦེ་ང་བཅས་ཀྱིས་རྒྱབ་སྐྱོར་ཕུལ་ཞིནམ་ད་ད་ནཱ་འབྲུག་རྒྱལ་ཁབ་ནང་ར་སྡོད་ནི་ཡོད་པའི་གི་ཨ་ནི་བཟུམ་གྱི་འཆར་གཞི་ཅིག། རྒྱལ་ཁབ་ནང་གནམ་གྲུའི་མར་ཁུ་ཚུ་བརྩིས་ཏེ་སོ་སྣུམ་གྱི་ཐོན་སྐྱེད་ཆ་མཉམ་རྒྱ་གར་ལས་ནང་འདྲེན་འབད་དོ་ཡོདཔ་ད་དེ་གི་བརྟག་དཔྱད་ཚུ་ཡང་ས་མཚམས་ཀྱི་ཁྲོམ་ཚུ་ནང་འགོ་འདྲེན་འཐབ་དོ་ཡོདཔ་ཨིན་མས། འགྲོ་སྟངས་ནང་ལྷོདཔ་ཅིག་ར་རུང་མ་ཌི་ལར་གྱིས་རང་གི་ཁོང་ར་གི་ཁེ་ཕན་ལུ་བལྟ་སྟེ་ར་ཁོང་གིས་མར་ཁོ་ཌེན་སི་ཊི་འདི་ཞིབ་དཔྱད་མ་རྐྱབ་པར་མར་ཁོ་ས་མར་ཁོང་གིས་ཊེང་ནང་མི་བླུག་ལགས། ཨ་ནི་ཞིབ་དཔྱད་ར་རྐྱབ་དགོ། དེ་ལས་ཆུ་ཡོད་ག་མེད་ག་མ་བལྟ་བར་ཁོང་གིས་མར་མི་བླུག་ལགས། ཏེ་ཌེན་སི་ཊི་མ་འགྲིག་པ་ཅིན་ལྟ་མ་ག་དེམ་ཅིག་རུང་ག་རི་ནང་བླུག་རླུང་འཁོར་ནང་བླུག། དེ་ནང་ལུ་དེ་ལས་སྟབས་མ་བདེཝ་ཐོན། ང་བཅས་ལུང་ཕྱོགས་ཡིག་ཚང་གི་ཞིབ་དཔྱད་འགོ་དཔོན་མར་བྱོན་ཏེ་ཅེཀ་རྐྱབ་ད་ལུ་ཏེ་ཌེན་སི་ཊི་མ་འགྲིག་པ་ཅིན་དེ་ལས་ཁོང་ལུ་ད་ཉེས་ཆད་དང་ཕའིན་ཚུ་བཀལ་འོང་ལགས། ཨ་ནི་འབད་ནི་འདི་ཁོང་གིས་ཨ་ནི་ཅིག་ནི་འབད་ར་འབད་འོང་། ད་མར་ཁུ་འདི་དོགས་པ་ཆགས་ཏེ་སྟབས་མ་བདེཝ་འདུག་མནོ་བ་ཅིན་དེ་ལས་རུང་ཁོང་གིས་མར་ཁུ་འདི་སེམ་པཱལ་ཅིག་བཏོན་སྦེ་ང་བཅས་ནཱ་འཕྲུལ་ཁང་ནང་ང་བཅས་ཀྱི་ལེབ་ནང་བསྐྱལ་ང་བཅས་ཞིབ་དཔྱད་འབད་ནི་ཨིན་ཟེར་ཞུ་ནི་ལགས། ཐིམ་ཆུ་སྤང་ཁ་ལུ་ཡོད་པའི་ས་སྣུམ་གྱི་མཛོད་ཁང་འདི་སྤྱི་ལོ་2019ལུ་སྒོ་འབྱེད་འབད་ཡོདཔ་ད་ཤར་ཕྱོགས་རྫོང་ཁག་ཚུ་ནང་ཞབས་ཏོག་བྱིན་ནིའི་དོན་ལས་དེ་བཟུམ་མའི་མཛོད་ཁང་ཅིག་དུས་ཅི་མོང་སྒར་གར་མ་ནི་ཟེར་ས་ལུ་རྐྱབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དོན་གྲུབ་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཐིམ་ཕུག་ལུ་སྡོད་མི་འདི་ཚུ་གིས་ད་ལས་ཕར་ཁོང་རའི་གི་ཕྱགས་སྙིགས་སྐམ་དམ་སྦྱིས་དང་ཧ་ཡ་ཆུ་ཤོག་དང་ཤོག་གུ་འདི་ཚུ་ཕྱགས་སྙིགས་བཀོ་ས་གི་ས་གནས་ཁག་ལུ་ཡོད་མི་ཝེསཊ་བེངཀ་ཟེར་སླབ་མི་འདི་ཚུ་ནང་བཙོང་སྟེ་སྦེ་འོང་འབབ་བཟོ་ཚུགས་ནི་ཨིན་མས། ཏེ་བྷུ་ཊཱན་ཝེསཊ་བེངཀ་ཟེར་ཕྱགས་སྙིགས་སྐམ་འདི་ཚུ་ཉོ་ནི་གི་ཞབས་ཏོག་འདི་གི་རིན་ནར་ཝེ་ཟེར་མི་ལས་སྡེ་གིས་སྦེ་སྒོ་འབྱེད་འབད་ནུག། ཏེ་ལས་རིམ་འདི་གིས་ཕྱགས་སྙིགས་འཛིན་སྐྱོང་ཡར་དྲག་བཏང་སྟེ་སྦེ་རྒྱལ་ས་ལྟེ་བ་འདི་ཕྱགས་སྙིགས་མངམ་སྦེ་ཡོད་པའི་གི་ཁྲོམ་ཅིག་ལས་ཆུ་ཤོག་མེད་པའི་གི་ཁྲོམ་ཅིག་སྦེ་བཟོ་ནི་གི་འཆར་གཞི་ཡོད་མི་ལུ་ལྷན་ཐབས་འབད་ནི་གི་དཔའ་བཅམ་ཨིན་མས། གི་རིན་ནར་ཝེ་ལས་སྡེའི་འགོ་དཔོན་ཚུ་དང་འཁྲིལ་བ་ཅིན་ཕྱགས་སྙིགས་བཀོ་ས་ལུ་འབག་འོང་མི་ལོག་སྟེ་ལག་ལེན་འཐབ་བཏུབ་མི་ཕྱགས་སྙིགས་ཚུ་ལྗིད་ཚད་འཇལ་ཞིནམ་ལས་ཕྱགས་སྙིགས་ཀྱི་དབྱེ་བ་དང་འཁྲིལ་ཏེ་ཏི་རུ་བྱིན་འོང་ཟེར་ཨིན་མས། ཏེ་འགྱིབ་ཀྱི་དམ་སྦྱིས་ཚུ་ཨིན་པ་ཅིན་ཀེ་ཇི་གང་ལུ་དངུལ་ཀྲམ་25དང་ཆུ་ཤོག་ཚུ་འབད་བ་ཅིན་ཀེ་ཇི་གང་ལུ་དངུལ་ཀྲམ་20། དེ་ལས་ཤོག་གུ་དང་ཤོག་གུ་གི་སྒྲོམ་ཚུ་ཀེ་ཇི་གང་ལུ་དངུལ་ཀྲམ་7། དེ་ལས་འགྱིབ་ཀེ་ཇི་གང་ལུ་དངུལ་ཀྲམ་10དང་ཧ་ཡ་ཀེ་ཇི་གང་ལུ་དངུལ་ཀྲམ་100རེ་བྱིན་ནི་སྦེ་ཨིན་མས། ཏེ་དམ་སྦྱིས་ཚུ་འབད་བ་ཅིན་ཕུད་རྡོག་རེ་རེ་ལུ་དངུལ་ཀྲམ་རེ་དང་བེར་གྱི་དམ་སྦྱིས་ཚུ་འབད་བ་ཅིན་རེ་རེ་ལུ་དངུལ་ཀྲམ་3ཐོབ་ཚུགས་ནི་ཨིན་མས། ལས་འགུལ་འདི་གིས་ཉིནམ་རེ་ལུ་འགྱིབ་ཀྱི་དམ་སྦྱིས་མེ་ཊིག་ཊོན་ལྔ་ལྔ་བསྡུ་ཚུགས་པའི་རྩིས་ཨིནམ་ད་དེ་ཚུ་ཆུ་འཁྱུ་ཞིནམ་ལས་ཕྱི་རུ་རུ་སྦེ་ཟམ་ཞིནམ་ལས་ཕྱིར་ཚོང་འཐབ་ནི་ཨིན་མས། དེ་ལས་ཉིན་ལྟར་བཞིན་དུ་ཆུ་ཤོག་མེ་ཊིག་ཊོན་3གློག་མེ་ར་བ་གི་ཀཝ་དང་འཁོར་ལམ་དང་རྟ་བཀལ་ནིའི་དོན་ལུ་ལོག་སྟེ་བཟོ་ནི་ཨིན་མས། ཕྱགས་སྙིགས་བསྡུ་སྟེ་ཡོད་མི་ཚུ་མེ་མེ་ལ་ཁ་གི་ཕྱགས་སྙིགས་བཀོ་སའི་ས་གནས་ནང་འཕྲུལ་ཁང་ཅིག་རྐྱབ་པའི་སྒང་ཡོད་སར་འབག་ནི་ཨིན་མས། ཏེ་ཨ་ནི་བྷུ་ཊཱན་ཝེསཊ་བེངཀ་གིས་ང་བཅས་ལུ་རྐྱངམ་ཅིག་གི་རིན་ནར་ཝེ་ལུ་རྐྱངམ་ཅིག་ཕན་ཐོགས་ཟེར་ཞུཝ་མེན། ད་ང་ནཱ་ལུ་ཞུ་བ་ཅིན་ད་དཔེར་ན་འབད་བ་ཅིན་ང་བཅས་ད་ལྟོ་བསྡུ་ལེན་འབད་བའི་སྒང་ལས་ཕྱགས་སྙིགས་བསྡུ་ཞིནམ་ལས་ག་ར་མེ་མེ་ལ་ཁ་ར་བཏང་འབད་དོ་བ་ལགས། ཏེ་བྷུ་ཊཱན་ཝེསཊ་བེངཀ་ནང་མི་གིས་བསྣམས་བྱོན་པ་ཅིན་མ་པ་མེ་མེ་ལ་ཁ་ནང་འབག་དགོཔ་གནམ་མེད་ས་མེད་མི་ཐོན་ནི་མས་པ་ལགས། ཨ་ནི་ང་བཅས་ག་ར་ལུ་ཕན། མཐའ་འཁོར་གནས་སྟངས་ལུ་ཡང་ཕན། ཏེ་གཞུང་གི་ཟད་འགྲོ་འབད་རུང་གནམ་མེད་ས་མེད་གཏང་དགོཔ་མི་ཐོན་ནི་མས་པ་ལགས། ད་རུང་ཁོ་གིས་སླབ་མི་ནང་སྦོ་ལོགས་ཁའི་རྫོང་ཁག་ཚུ་ནང་གི་མི་སེར་ཚུ་གིས་ཡང་ཁོང་རའི་ཕྱགས་སྙིགས་ཚུ་བཙོང་པར་ཐིམ་ཕུག་ལུ་འབག་འོང་ཆོག་ཟེར་ཨིན་མས། ལས་རིམ་འདི་ལུ་མི་ཚུ་གིས་ཡང་དགའ་ཚོར་བསྐྱེད་ཡོདཔ་ཨིན། དངུལ་ཕོགས་ཀྱི་ཐོག་ལས་ཡང་ང་བཅས་ར་གི་མི་འདི་ཚུ་ལུ་ཕན་ནི་མས་སྨོ་ལགས། དང་པ་འདི། ཏེ་གཉིས་པ་ཟེརཝ་ད་ལུ་ཨ་ནི་ང་བཅས་ནཱ་ལུ་ལཱ་གཡོག་གི་གོ་སྐབས་ལེ་ཤ་བྱིན་ཏེ་འདུག་པ་ལགས། གི་རིན་ནར་ཝེ་གིས་ག་ཅི་སྨོ་ཟེར་ན་ཨ་ལུ་འདི་ཚུ་ག་ར་རོགས་མེ་ནེ་ཇརསི་ཝེསཊ་བེངཀ་གི་མེ་ནེ་ཇརསི་དེ་ལས་སི་ཀིལ་ཨོ་པ་རེ་ཊརསི་སྦེ་བཙུགས་ཏེ་འདུག་ལགས། ཕྱགས་སྙིགས་བདག་འཛིན་འབད་གནང་བདག་འཛིན་འབད་གནང་ཟེར་སླབ་སྦེ་ལོ་ལོ་སྦེ་ཡར་སོ། དེ་སྦེ་དེ་སྦེ་རུང་ཡང་ད་གནམ་མེད་ས་མེད་ཅིག་ལེགས་ཤོམ་འགྱོ་མ་བཏུབ་མི་འདི་མི་གི་མནོ་ཐངས་ནང་འདུག་པ། དེ་ལས་ཕྱགས་སྙིགས་བདག་འཛིན་འབད་ག་ཅི་འབད་ནི་ཏེ་ཕྱགས་སྙིགས་བཏུ་རུང་མེན་ཟེར། ད་ད་རེས་འབད་བ་ཅིན་ཕྱགས་སྙིགས་བཏུ་རུང་ཨིན་ཟེར། ཕྱགས་སྙིགས་རེ་རེ་བཞིན་དུ་ལུ་གོང་ག་དེམ་རེ་ཐོབ་ཨིན་ན་ག་ར་ནཱ་བསྟན་དེས་པ་སྨོ། ཨ་ནི་འབདཝ་ད་ལུ་ད་འབདན་མི་གིས་ཕྱགས་སྙིགས་ངོ་མ་སྦེ་ར་བདག་འཛིན་འབད་འོང་ཟེར་མནོཝ་མས་ལགས། ཕྱགས་སྙིགས་ཉོ་མི་ལྟེ་བ་ཚུ་ཡང་ཉིནམ་ཨ་རྟག་ར་དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་7ཚུན་ཚོད་སྒོ་ཕྱེ་ནི་ཨིན་མས། ཨིན་རུང་ལྟེ་བ་འདི་གིས་ཆ་རོགས་ཚུ་མི་ལེན་དོ་ཡོདཔ་ད་དེ་ཡང་མི་མང་གི་མཐུན་རྐྱེན་ཨརཝ་ཤོར་ནིའི་ཉེན་ཁ་ཡོདཔ་ལས་བརྟེན་ཨིན་མས། ལས་འགུལ་འདི་ལུ་འཛམ་གླིང་དངུལ་ཁང་དང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་དངུལ་ཀྲམ་ས་ཡ་1.5རྒྱབ་སྐྱོར་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་རྣམ་རྒྱལ་སྒྲོལ་མ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། འབྲུག་ཁྱད་སྟོབས་གཞི་ཚོགས་གཞི་བཙུགས་འབད་བའི་གི་ཉིནམ་ཐེངས་12པ་བརྩི་སྲུང་འབདཝ་དང་འབྲེལ་ཏེ་སྦེ་དགེ་ལེགས་ཕུག་ལུ་ཡོད་མི་གི་གཞི་ཚོགས་འདི་གིས་ནདཔ་སྡོད་ས་གི་ཁྱིམ་དེ་ནདཔ་མངམ་སྦེ་ཤོང་ཚུགས་ནི་གི་དོན་ལས་དགེ་ལེགས་ཕུག་དབུས་ཕྱོགས་གཙོ་བསྟེན་སྨན་ཁང་གི་སྦོ་ལོགས་ཁ་ལུ་སྤོ་ཡོདཔ་ཨིན་མས། ཏེ་འབྲུག་ཁྱད་སྟོབས་གཞི་ཚོགས་དེ་མི་ཐོག་ལས་ཚོགས་ཅིག་ཨིནམ་ད་དེ་གི་སྐྱབས་འཛིན་དེ་མི་དབང་རྒྱལ་བཙུན་མཆོག་ཨིན་མས། འབྲུག་ཁྱད་སྟོབས་གཞི་ཚོགས་ཀྱི་ནད་པའི་སྡོད་ཁྱིམ་གསརཔ་དེ་ཡང་དགེ་ལེགས་ཕུག་སྨན་ཁང་གི་རྩ་བ་ལས་དུས་ཡུན་སྐར་མ་10དེ་ཅིག་ལམ་འགྱོ་དགོ་པའི་ས་ཁར་ཨིནམ་ད་སྡོད་ཁྱིམ་དེ་ནང་གོ་ལ་འཁྱུ་ནིའི་འཕྲུལ་ཆས་དང་ཡོངས་འབྲེལ་ཝའི་ཕའི་དེ་ལས་རྒྱང་མཐོང་ཚུ་བཙུགས་ཏེ་ཡོདཔ་ཨིན་མས། ཧེ་མའི་སྡོད་ཁྱིམ་དེ་དགེ་ལེགས་ཕུག་ཁྲོམ་གྱི་སྦུག་ལུ་ཨིན་མས། ཡར་མོང་སྒར་ལས་ནཱ་འོང་རུང་སྡོད་ས་བཟའ་ས་འཐུང་ས་མིན་འདུག། ཨ་ནི་འབད་ནི་དེ་གིས་སྦེ་ནཱ་སྨན་ཁང་ནང་ཉིནམ་ཧ་ལམ་ཅིག་ཟླཝ་དེ་ཅིག་རོགས་ཡི་ཁྱིམ་ནང་ལས་ཕར་སྡོད། ཨ་ནི་སྦེ་སྡོད་ཡི་ལགས། སྡོདཔ་ད་ལུ་དེ་ལས་ནཱ་གི་ཀིཌ་ནི་ཨིན་ཅརཇ་ཁོ་ལུ་རི་ཀུꯋེསཊ་འབད་དེ་ཀིཌ་ནི་ཕའུན་ཌེ་ཤཱན་གྱི་རུམ་ཅིག་དང་དེ་ལས་ལྟོ་ཟ་གདན་མལ་ཆ་ག་ར་སྐྱིད་སྡུག་སྦེ་གནང་ཡི་ལགས། ཆ་རོགས་འབག་མཐོང་མ་གམ་ནི་ཨེ་འོ་མ་ལ་སྟབས་ཐུར་ཨུ་ན་བུ་ཤོ། ང་ར་གནས་སྟངས་ཨ་ནེ་སྦེ་ཡོདཔ་ལས་ཆ་རོགས་ཚུ་མཐོངམ་ད་སེམས་འཁྲུལཝ་མས། ཨིན་རུང་དེ་སྦེ་སེམས་འཁྲུལ་སྡོད་པ་ཅིན་ནད་གཞི་གཞན་ཡང་ཐོབ་ནི་ཉེན་ཁ་འདུག། ཏེ་དེ་འབདཝ་ལས་ཨ་རྟག་ཧ་ལུགས་སྦེ་སྡོད་དོ། ཏེ་ཁེ་དོ་གཞི་ཚོགས་ཀྱིས་ང་བཅས་ལུ་ཁྱིམ་དང་གཞན་མི་མཐུན་རྐྱེན་ཚུ་གནང་ཡོདཔ་ལས་སེམས་དགའ་སྟེ་ཡོད། ད་གཟོད་ཐུར་གནང་ནི་ནི་ཆོ་ལས་ཀ་རང་ཐུར་གནང་ནི། འབྲུག་ཁེ་དོ་གཞི་ཚོགས་ཀྱི་བཀོད་ཁྱབ་མདོ་ཆེན་གྱིས་ཁེ་དོ་གི་ནདཔ་ཚུ་དང་ཕྱད་པའི་སྐབས་ཁོང་རའི་ཁ་ཐུག་ལས་ཁེ་དོ་ཞལ་འདེབས་བྱིན་མི་དེ་ར་རྩིས་ཚུགས་པ་ཅིན་ཁེ་དོ་ཚབ་བཙུགས་ནི་ཟད་འགྲོ་གི་ཐད་ཁར་ཚ་གྱང་ལང་དགོཔ་མེད་ཟེར་བཤད་ཅི། ཁེ་དོ་འདི་ཌོ་ནར་ཐོབ་ཆི་པ་ཅིན་སྨན་བཅོས་རྐྱབ་པར་འགྱོཝ་ད་ལུ་འབྲུག་གཞུང་གིས་མེ་ཌི་ཀལ་ཨེགསི་པེན་སེསི་བརྒྱ་ཆ་ལས་བརྒྱ་ཆ་གཞུང་གིས་གནངམ་ཨིན་ལགས། འདི་རང་གིས་སྤྲོད་ར་མི་དགོ། ཤི་གི་ཅེ་ཅེ་མི་དགོ་ལགས། མང་ཤོས་ཅིག་གིས་མནོ་བཏངམ་མས་ལགས། ཨེ་སྨན་བཅོས་འགྱོཝ་ད་ལུ་ཏི་རུ་ག་ར་ཟད་འགྲོ་མ་ཅིག་བཏང་དགོ་ནི་མས། མེན་ལགས། ཏེ་འདི་དང་གཅིག་ཁར་འབད་བའི་མི་ངོམ་བཞི་འགྱོ་དགོཔ་ཨིན་མས་ལགས། ཨ་ནཱ་ལས་མི་ངོམ་གསུམ་གྱི་ཟད་འགྲོ་གནམ་གྲུ་གི་ཟད་འགྲོ་ཨ་ནི་འདི་གནམ་གྲུ་ནང་མས་ལགས་དོ་རུང་། ཨ་ནཱ་ལུ་གཞུང་གིས་ཟད་འགྲོ་བཏངམ་མས་ལགས། མི་ངོམ་གསུམ། ང་དང་གནམ་གྲུ་ནང་ལོག་འོངམ་ད་གནམ་གྲུ་ནང་། ད་མི་ངོམ་གཅིག་ལུ་རྐྱངམ་ཅིག་རང་གིས་བཏང་དགོ། ཨ་ནི་རྒྱབ་མི་མི་ལུ། ཧེ་མའི་སྡོད་ཁྱིམ་འདི་ནང་མི་བརྒྱད་ལས་བརྒལ་མི་ཤོང་དོ་ཡོད་རུང་ད་རེས་སྡོད་ཁྱིམ་གསརཔ་འདི་ནང་མི་13་ཤོངམ་ཨིན་མས། ཏེ་སྡོད་ཁྱིམ་འདི་ཡང་ཟད་འགྲོ་ལངམ་སྦེ་མེད་མི་ནདཔ་ཚུ་དང་རྫོང་ཁག་གཞན་ལས་འོང་མི་དགེ་ལེགས་ཕུག་ལུ་མི་ག་ཡང་མེད་མི་ནདཔ་ཚུ་ལུ་བྱིནམ་ཨིན་མས། ད་རེས་དགེ་ལེགས་ཕུག་གཡུས་ཕྱོགས་གཙོ་བསྟེན་སྨན་ཁང་ནང་ཁྲག་བསལ་ནི་གི་ཞབས་ཏོག་ལེན་མི་ཁེ་དོ་གི་ནདཔ་68་ཁེ་དོ་ཚབ་བཙུགས་ནིའི་དོན་ལས་ཁེ་དོ་ཞལ་འདེབས་འབད་མི་ཚུ་འཚོལ་བའི་བསྒང་ར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། གོ་ཌི་ཨེལ་ཟེར་ཀོ་རི་ཡ་གི་ལུད་རྫས་སྦེ་ཁྱིམ་དྲོད་བཏང་ནི་གི་ཐབས་ལམ་འདི་རྒྱལ་ཁབ་ནང་ལུ་ཤར་ཕྱོགས་ཁ་ཐུག་ལས་འགོ་བཙུགས་ཏེ་ཡོདཔ་ད་བཀྲ་ཤིས་སྒང་ཡོམ་ཕུ་ལ་ལུ་སྦེ་མི་19་ལུ་ཐབས་ལམ་འདི་གི་སྦྱོང་བརྡར་འདི་ཚུ་བྱིན་ནུག། ད་ལས་ཕར་ཁོང་19་གིས་སྦེ་ཁོང་རའི་གི་ས་གནས་ནང་ལུ་ཐབས་ལམ་འདི་ལག་ལེན་འཐབ་ནི་ནང་ལུ་རྒྱབ་སྐྱོར་འབད་དེ་སྦེ་མགྲིན་ཚབ་སྦེ་ལཱ་འབད་ནི་ཨིན་མས། ཏེ་དེ་གིས་མ་ཚད་རྫོང་ཁག་བདག་སྐྱོང་གིས་སྦེ་འགོ་འདྲེན་འཐབ་མི་གི་བདུན་ཕྲག་གཉིས་ཀྱི་སྦྱོང་བརྡར་འདི་ནང་རྫོང་ཁག་བཟོ་རིག་ལས་ཚན་གྱི་ལས་བྱེདཔ་འདི་ཚུ་གིས་གྲལ་ཁར་གཏོགས་ནུག། གོ་ཌི་ཨེལ་ཟེར་མི་འདི་ཁྱིམ་ནང་ཐིང་བཞི་གི་འོག་ལས་དྲོད་བཏང་ནིའི་ལམ་ལུགས་ཅིག་ཨིནམ་ད་དེ་ནང་ཐབ་ཤིང་མེ་བཏང་མི་ལས་ཐོན་མི་དུ་པ་འདི་རྡོ་དང་བྱེམ་དེ་ལས་འདམ་ཚུ་སླ་བསྲེ་སྟེ་རྩིགཔ་རྐྱབ་མི་གི་ནང་ན་བཏང་ཞིནམ་ལས་དྲོད་བཏངམ་ཨིན་མས། ཏེ་སྦྱོང་བརྡར་གྱི་སྐབས་གསལ་བཤད་དང་ལག་ལེན་དངོས་སུ་གི་སྦྱོང་བརྡར་ཚུ་འབད་ཡོདཔ་ད་ཁོང་ཆ་ཁྱབ་ཀྱིས་ཡོན་ཕུ་ལ་ལུ་སྒེར་གྱི་བཟོ་སྐྲུན་གྱི་ས་གོ་ཅིག་ནང་ཐབས་ལམ་འདི་འགོ་ལས་མཇུག་ཚུན་ཚོད་རྐྱབ་ཐངས་ཚུ་ལྷབ་ཡོདཔ་ཨིན་མས། དེ་ཡང་ཐབ་བཟོ་ནི་དང་དྲོད་བཏང་ནི་གི་དོན་ལས་དུ་པ་ཚུ་སྤེལ་བཏང་ས་གི་རྒྱུན་ལམ་བཟོ་ནི་དེ་ལས་དུ་པ་ཕྱི་ཁར་ཐོན་ས་གི་དུ་ཁུང་བཟོ་ནི་ཚུ་ཨིན་མས། ལམ་ལུགས་འདི་བཟོ་ཚར་བའི་སྒང་ལས་དུ་པ་ཐོན་མ་བཅུག་ནིའི་དོན་ལས་རྡོ་ལེབ་དང་བྱེམ་དེ་ལས་ས་དམར་པའི་འདམ་ཚུ་གིས་སྤུར་བཞག་དོ་ཡོདཔ་མ་ཚད་ཁང་མིག་ནང་ན་དེ་ཤོག་ཚུ་སྦྱར་བཞགཔ་ཨིན་མས། ཏེ་ཐབས་ལམ་འདི་མཐའ་འཁོར་དང་མཐུན་པའི་ཁར་ཐབ་ཤིང་ཡང་འཇམ་དོ་ཡོདཔ་ད་དེ་ཡང་ཐབ་ཤིང་ཕུད་རྡོག་ལྔ་དྲུག་ཅིག་གིས་ཁང་མིག་ཅིག་ཉིནམ་གཅིག་གི་རིང་ལུ་ཚ་ཏོག་ཏོ་སྦེ་བཞག་ཚུགསཔ་ཨིན་མས། ད་རུང་གོ་ཌི་ཨེལ་གྱི་ཐབས་ལམ་འདི་གཟུགས་ཁམས་ལུ་ཡང་ཕན་ཐོགས་ཡོདཔ་ཨིན་མས། སྲེག་ཐོན་དང་མེད་ར་འབད་བ་ཅིན་ཏེ་གནམ་དགུན་ནང་སྦྱང་ནི་སྦེ་སྦྱང་ནི་འདི་གིས་ལགས། ཏེ་ཨ་ནི་གནམ་མེད་ས་མེད་མེ་བཏང་སྦེ་སྡོད་དགོ་ལགས། ནཱ་འདི་གནམ་མེད་ས་མེད་ཅིག་མེ་ཕུ་མི་དགོ་པས་ལགས། ཨ་ནི་ཤིང་འབག་མ་ཚུགས་པ་ཅིན་ཏེ་ཨ་ནི་གློག་མེ་གི་ཧི་ཊར་ཨ་ནི་ཏེ་སྦེ་ར་སྡོད་དགོ་པས་ལགས། ཨ་ནི་གི་ཤིང་གི་ཁེ་ཕན་ཅིག་ཏེ་ཤིང་མི་བཟོ་ནི་ཁེ་ཕན་ཅིག་དེ་ལས་ཧི་ཊར་སླབ་མས་སྨོ་ལགས། ཧི་ཊར་གྱི་བིལ་མ་ཐོན་མི་ཏེ་ཨ་ནི་ཁེ་ཕན་ཨིན་ལགས། ཊེ་ནིང་གི་གོ་སྐབས་ཐོབ་མི་འདི་ཁོང་ཚུ་ལུ་མི་སེར་ལུ་གོ་བ་བརྡ་སྤྲོད་འོང་ལགས། སྤྲོད་ནི་སྤྲོད་འོང་། དེ་འབདཝ་ད་ཁྱིམ་རྐྱབ་ནང་ངོ་མ་བཟུམ་སྦེ་རྐྱབ་སྦེ་ཏེ་ལག་ལེན་མ་འཐབ་པ་ཅིན་ཧ་གོ་མི་ཚུགས་ནི་པས། ཨ་ནི་ཏེ་ང་ར་གི་ཁྱིམ་བཟུམ་ཅིག་རྐྱབ་པ་ཅིན་ཏེ་ཁོང་འདི་ཚུ་ག་ར་ང་ར་གི་ཁྱིམ་ནང་ལུ་ག་དེ་སྦེ་ལཱ་ག་དེ་སྦེ་འབད་དོ་ག་ཏེ་ནཱ་གི་གནས་ཚད་ག་དེ་སྦེ་ཡོད་ག་ཡར་ལས་སྟོནམ་ད་ལུ་ཁོང་གིས་མཐོང་མི་ཚུགས་པས་ལགས། ཨ་ནི་ཏེ་གཞུང་གི་ཁྱིམ་རེ་ཡང་མེན་ལྷ་ཁང་རེ་ཨ་ནི་བཟུམ་ཅིག་རྐྱབ་ཚུགས་པ་ཅིན་ལྷ་ཁང་ནང་ལུ་རེ་རྐྱབ་ཚུགས་པ་ཅིན་ཏེ་ག་ར་གིས་ཧ་གོ་ཚུགས་ནི་མས་ཟེར་མནོཝ་མས་ལགས། རྒྱལ་ཁབ་ནང་ཁྱིམ་དྲོད་བཏང་ནི་གི་ཐབས་ལམ་འདི་སྤྱི་ལོ་2017་ལུ་འགོ་བཙུགས་ཡོདཔ་ད་ད་ལྟོ་ཚུན་ཚོད་ཐབས་ལམ་དེ་གི་སྦྱོང་བརྡར་ཚུ་རྫོང་ཁག་དག་པ་ཅིག་ནང་བྱིན་ཚར་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་ལྟོ་ཚུན་ཚོད་མི་མང་སྐྱེལ་འདྲེན་བཱསི་བཏང་དགོ་པ་ཅིན་དེད་གཡོགཔ་དེ་ལུ་ཁྱོད་རའི་གི་ཆོག་ཐམ་དགོ་ནི་ཨིན་མས། ཨིན་རུང་སྤྱི་ཟླ་9་པའི་གི་སྤྱི་ཚེས་1་ལས་སྐྱེལ་འདྲེན་བཱསི་གི་དེད་གཡོགཔ་དང་དེད་གཡོགཔ་གི་ལས་རོགསཔ་གཉིས་ཆ་ར་ཁྱོད་རའི་གི་ཆོག་ཐམ་གྱིས་མ་ཚད་པར་ལག་ཁྱེར་དེ་ཚུ་དགོ་ནི་ཨིན་མས། ཏེ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་འཁྲིལཝ་ད་ལུ་ལམ་ལུགས་དེ་སྦེ་བཟོ་མི་དེ་གིས་དེད་གཡོགཔ་དང་ལས་རོགསཔ་དེ་ཚུ་འཇམ་ཏོང་ཏོ་སྦེ་དབྱེ་བ་ཕྱེ་ཚུགས་ནི་ཨིནམ་མ་ཚད་ལྟ་རྟོག་དེ་ཚུ་མ་བཏུབ་བཏུབ་སྦེ་འབད་དེ་སྦེ་འགྲུལ་པ་དེ་ཚུ་གི་ཉེན་སྲུང་ཡར་དྲག་བཏང་ནི་གི་རྩིས་རྐྱབ་དོ་ཟེར་བཤད་ཅི། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་འཁྲིལཝ་ད་ལམ་ལུགས་དེ་གསརཔ་བཟོ་བཟོཝ་མེན་པར་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་བཅའ་ཁྲིམས་1999་ཅན་མའི་ནང་བཀོད་དེ་ཡོད་ཟེར་ཨིན་མས། ཨིན་རུང་ད་ལྟོ་ཚུན་ཚོད་དེད་གཡོགཔ་དང་ལས་རོགསཔ་ཚུ་ཁྱད་རིག་གི་ཆོག་ཐམ་རྐྱངམ་ཅིག་ལག་ལེན་འཐབ་སྡོད་ནུག། དབང་འཛིན་གྱི་འགོ་དཔོན་ཚུ་གིས་ལམ་བར་ན་ལས་དེད་གཡོགཔ་ཚུ་གསོ་བའི་གནས་སྟངས་རེ་ཡང་ཐོན་དོ་ཡོདཔ་ལས་དེ་གིས་འགྲུལ་པ་ཚུའི་ཉེན་སྲུང་ལུ་ཉེན་ཁ་འདུག་ཟེར་ཨིན་མས། ཏེ་ད་ལས་ཕར་ལམ་བདའ་སྟེ་ཉེན་སྲུང་ངེས་གཏན་བཟོ་ནིའི་དོན་ལུ་ཆོག་ཐམ་ཡོད་མི་དེད་གཡོགཔ་ཚུ་རྐྱངམ་ཅིག་གིས་མི་མང་སྐྱེལ་འདྲེན་བཱས་ཚུ་བཏང་ཆོག་ནི་ཨིན་མས། དེད་གཡོགཔ་དང་ལས་རོགསཔ་ཚུ་ལུ་ཁ་གསོའི་སློབ་སྦྱོང་ཅིག་བྱིན་ནི་ཨིནམ་ད་སློབ་སྦྱོང་འདི་མཇུག་ཞིནམ་ལས་ལོ་3གྱི་གནས་ཡུན་ཡོད་པའི་ལག་ཁྱེར་ཚུ་བྱིན་ནི་ཨིན་མས། དཔེར་ན་མེ་ཏོག་སྐྱེལ་འདྲེན་གྱི་དེད་གཡོགཔ་ཚུ་ལུ་མེ་ཏོག་སྐྱེལ་འདྲེན་ཟེར་བའི་ལག་ཁྱེར་བྱིན་ནི་ཨིནམ་ད་ཁོང་ཆ་ཁྱབ་ཀྱིས་ཁོང་རའི་བཱས་ལས་བརྒལ་གཞན་བཏང་མི་ཆོག་ནི་ཨིན་མས། ཨིན་རུང་གློ་བུར་གྱི་གནས་སྟངས་རེ་ཐོན་པའི་སྐབས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་ངོས་ལེན་འབད་ནི་ཨིན་མས། ཏེ་དེད་གཡོགཔ་དང་ལས་རོགསཔ་500ལྷགཔ་ཅིག་ལུ་སྦྱོང་བརྡར་ཤོག་ཐེངས་དང་པ་འདི་སྤྱི་ཟླ་7པའི་ནང་ཐིམ་ཕུག་དང་དགེ་ལེགས་ཕུག་ཕུན་ཚོགས་གླིང་དང་བསམ་གྲུབ་ལྗོངས་མཁར་དེ་ལས་མོང་སྒར་ལུ་སྦེ་བྱིན་ཚར་ཏེ་ཡོདཔ་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་བཀོད་མི་ནང་ཤུལ་ལས་ལག་ཁྱེར་འདི་བསྐྱར་གསོ་འབད་བའི་སྐབས་དེད་གཡོགཔ་ཚུ་གིས་སྣུམ་འཁོར་བརྡ་སྟོན་གྱི་ལམ་ལུགས་ལས་བརྒལ་མ་བརྒལ་ཚུ་རྩིས་ཏེ་ཐོ་བཀོད་ཚུ་བཏང་འོང་ཟེར་ཨིན་མས། དེ་གུ་དེ་ཁྲི་20དང་དེ་ལས་ལྷག་སྟེ་ཡོད་མི་མི་མང་སྐྱེལ་འདྲེན་བཱས་ཚུ་ནང་དེད་གཡོགཔ་ལས་རོགསཔ་ཅིག་དགོཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། གནམ་གཤིས་འགྱུར་བ་འདི་འཛམ་གླིང་གི་གནད་དོན་ཅིག་ཨིན་མི་དང་བསྟུན་ཏེ་སྦེ་ད་རེས་ཐིམ་ཕུག་གི་སློབ་གྲྭ་ཁག་འདི་ཚུ་ནང་ལས་སློབ་ཕྲུག་སྡེ་ཚན་ཅིག་གིས་སྦེ་གནམ་གཤིས་འགྱུར་བའི་གི་སྐོར་ལས་ལོ་རྒྱུས་འདི་ཚུ་སླབ་སྟེ་ལ་གཞས་ཀྱི་ལས་རིམ་ཅིག་ནང་ལུ་གྲལ་ཁར་གཏོགས་ནུག། ཏེ་ལ་གཞས་དེ་རྒྱ་གར་གྱི་སློབ་ཕྲུག་ཅིག་གིས་སྦེ་འགོ་ཁྲིད་འབད་དེ་ལྕང་སྒང་ཁ་ལས་ཀུན་གསལ་ཕོ་བྲང་ཚུ་འགྱོ་ནུག། སློབ་ཕྲུག་30ལྷགཔ་ཅིག་གིས་ཉི་མའི་ལྟོ་ཅིག་འབག་སྟེ་དྲོ་པ་ཆུ་ཚོད་8དེ་ཅིག་ཁར་ལྕང་སྒང་ཁ་ལས་ཀུན་གསལ་ཕོ་བྲང་ཁ་ཐུག་འགྱོ་ནི་འགོ་བཙུགས་ནུག། དེ་སྒང་ཁོང་ཆ་ཁྱབ་ཀྱིས་ལ་གཞས་ཀྱི་ལམ་བདའ་སྟེ་ཆང་སྙིགས་ཚུ་འཐུ་ཡོདཔ་མ་ཚད་གནམ་གཤིས་འགྱུར་བའི་སྐོར་ལས་ལོ་རྒྱུས་ཚུ་ཡང་སླབ་ཡོདཔ་ཨིན་མས། ཏེ་ལ་གཞས་ཀྱི་ལས་རིམ་དེ་ཡང་ཨརཐ་ལིངཀ་ཟེར་མི་ན་གཞོན་སྡེ་ཚན་ཅིག་གིས་འགོ་འདྲེན་འཐབ་ནུག། མ་གཞི་ཧེ་མ་སྡེ་ཚན་དེ་ཆང་སྙིགས་འཐུ་མི་ཅིག་སྦེ་འགོ་བཙུགས་ཡོད་རུང་ད་རེས་ན་གཞོན་ཚུ་ལུ་གནམ་གཤིས་འགྱུར་བའི་སྐོར་ལས་གོ་བརྡ་སྤེལ་དོ་ཡོདཔ་ཨིན་མས། We want them to know from now, right from the outset, that how climate change. ང་བཅས་ཀྱིས་གནམ་གཤིས་འགྱུར་བའི་སྐོར་ལས་ལོ་ན་ཆུང་ཀུ་སྦེ་སྡོད་པའི་སྒང་ལས་ར་ཧ་གོ་བཅུག་དགོཔ་འདུག། ཏེ་ཁོང་ཆ་ཁྱབ་ཀྱིས་རང་སོའི་ལྕོགས་གྲུབ་དང་འཁྲིལ་ཏེ་ཁྱད་པར་བཟོ་བཅུག་ནི་ཨིནམ་ལས་རང་དང་འཁྲིལ་བའི་ན་གཞོན་ཚུ་ལུ་སེམས་ཤུགས་བྱིན་ཚུགས་པའི་རེ་བ་ཡོད། Like, create whatever difference that they can, inspire their peers. ད་རེས་ནངས་པ་མི་དེ་ཚུ་གིས་ང་བཅས་ཀླའི་མེཊ་ཀོན་ཛར་ཝེ་ཤཱན་སླབ་ད་ཏེ་ཁོང་གི་སེམས་ཁར་དེ་ཆང་སྙིགས་འཐུ་ནི་པི་ལཱསི་ཊིག་དེ་ཚུ་རི་ཌིའུསི་འབད་ནི་རྐྱངམ་ཅིག་མནོ་བསམ་བཏངམ་མས་ལགས། ད་ཀླའི་མེཊ་ཀྱི་སྐོར་ལས་དེ་འབད་བ་ཅིན་ང་བཅས་མངམ་སྦེ་མནོ་བསམ་བཏང་དགོ་ལགས། ད་ང་བཅས་ཀྱི་ཧའིཀ་ནང་དེ་ཆང་སྙིགས་རྐྱངམ་ཅིག་མེན་པར་ད་ཀླའི་མེཊ་ཀྱི་སྐོར་ལས་ག་ཅི་འགྱོ་དོ་ག། ད་ང་བཅས་ན་གཞོན་ཚུ་གིས་སྦེ་ག་དེ་སྦེ་ཕྱག་འབད་ཚུགས་ག་དེ་ཚུ་གི་ཌིསི་ཀ་ཤཱན་དེ་ཚུ་འབད་ནི་ཨིན་ལགས། ལས་རིམ་ནང་གྲལ་ཁར་གཏོགས་མི་སློབ་ཕྲུག་ཚུ་གིས་སླབ་མིའི་ནང་ཁོང་ཆ་ཁྱབ་ཀྱིས་གནམ་གཤིས་འགྱུར་བའི་སྐོར་ལས་ཤེས་དགོཔ་ལེ་ཤ་འདུག་ཟེར་ཨིན་མས། ཧའིཀ་དང་ཀླི་ནིང་ཀེམ་པེན་ཚུ་ནང་བཅའ་མར་གཏོགས་སྦེ་ཨིན་ཝའི་རོན་མེནཊ་ནང་ཀོན་ཊི་བིའུཊ་འབད་ཚུགས་པ་ཅིན་དྲག་ནི་མས་ཟེར་མནོ་ཡི་ལགས། ཏེ་ང་a year ago ཨ་ནི་ཊིམ་ཨརཐ་ལིངཀ་གིས་ཨོར་ག་ནའིཛ་འབད་མི་ཧའིཀ་ནང་ཇོའིན་འབད། ཏེ་ it literally changed my perspective. So I think ཁྱིམ་ནང་སྡོད་པ་དེ་ཧའིཀ་ནང་འོང་ཀླི་ནིང་ཀེམ་པེན་རེ་འབད་བ་ཅིན་དྲག་ནི་མས་ཟེར་མནོ་ཡི་ལགས། དང་པ་དེ་རང་གི་གཟུགས་ཁམས་འཕྲོད་བསྟེན་ལེགས་ཤོམ་སྦེ་ཨ་ནི་བདག་འཛིན་འབད་ཚུགས་པས། དེ་ལས་གཉིས་པ་ཟེརཝ་ད་རང་གི་མཐའ་འཁོར་གནས་སྟངས་དེ་ཚུ་ག་དེ་སྦེ་བཞག་ནི་ན་ཧིང་སངས་ས་སྦེ་བཞག་ནི། དེ་ལས་མཐའ་འཁོར་གནས་སྟངས་ནང་ག་ཅི་ར་འབད་དེ་ག་ཨ་ནི་ཚུ་ག་རའི་སྐོར་ལས་ཧ་གོ་ཚུགས་པས་ཟེར་ཞུ་ནི་ཨིན། ཨ་ནི་མེན་ཏེ་གིས་ཨ་ནི་ལེགས་ཤོམ་བྱུང་ཟེར་ཞུ་ནི། ཏེ་སྡེ་ཚན་གཞི་བཙུགས་འབད་མི་གིས་སླབ་མིའི་ནང་ཨརཐ་ལིངཀ་གི་ལས་རིམ་འདི་འབྲུག་ལུ་རྐྱངམ་ཅིག་མེན་པར་གཞན་མི་རྒྱལ་ཁབ་ཚུ་ནང་ཡང་འགོ་བཙུགས་ཏེ་ན་གཞོན་ཚུ་ལུ་གནམ་གཤིས་འགྱུར་བའི་སྐོར་ལས་ཤེས་ཡོན་སྤེལ་དགོ་པས་ཟེར་ཨིན་མས། ད་རེས་གནམ་གཤིས་འགྱུར་བའི་གོ་བརྡ་སྤེལ་ཏེ་ལ་གཞས་འགྱོ་ནི་གི་ལས་རིམ་འདི་ཐེངས་14པ་ཨིནམ་ད་ལས་རིམ་འདི་ནང་སློབ་གྲྭ་སོ་སོ་ནང་ལས་སློབ་ཕྲུག་སོ་སོ་ཚུ་གྲལ་ཁར་གཏོགས་བཅུག་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ད་རེས་བཀྲ་ཤིས་སྒང་ཝམ་རོང་ལུ་སྦེ་བང་རྒྱུག་གི་འགྲན་བསྡུར་ཅིག་འགོ་འདྲེན་འཐབ་མི་ནང་ལུ་ཝམ་རོང་དང་ཁྲིམས་ཤིང་དྲུང་ཁག་ནང་ལས་ཨམ་སྲུ་21བརྩིས་ཏེ་སྦེ་མི་80གིས་གྲལ་ཁར་གཏོགས་ནུག། ཏེ་བང་རྒྱུག་དེ་གཙོ་བོ་ར་མི་དེ་ཚུ་ལུ་ལུས་སྦྱོང་ཁག་ཆེ་མི་དང་བུ་སྙིང་མེད་པའི་ནད་གཞི་བཀག་ནི་དེ་ལས་ཝམ་རོང་གི་ས་གནས་ནང་ལུ་བྱ་འབབ་ཀྱི་རིགས་གསུམ་དེ་ཅིག་ཡོད་མི་གི་སྐོར་ལས་གོ་བརྡ་སྤེལ་ནི་གི་དོན་ལས་འགོ་འདྲེན་འཐབ་ནུག། ཏེ་ལས་རིམ་འདི་ནང་ཕོ་སྐྱེས་དེ་ཚུ་གིས་ཀི་ལོ་མི་ཊར་14དང་ཨམ་སྲུ་དེ་ཚུ་གིས་ཀི་ལོ་མི་ཊར་10དེ་ཅིག་རྒྱུག་ཡོདཔ་ད་དྲག་ཤོས་ཐོན་མི་དེ་ཚུ་ལུ་གསོལ་རས་དང་ལག་ཁྱེར་དེ་ཚུ་བྱིན་ནུག། ཏེ་འགྲན་བསྡུར་དེ་ཝམ་རོང་དྲུང་ཁག་བདག་སྐྱོང་གིས་སྦེ་འགོ་འདྲེན་འཐབ་ནུག། ད་རེས་འགོ་འདྲེན་འཐབ་པའི་བསྒང་ཡོད་མི་BOB Bhutan Premier League གི་རྐང་རྩེད་འགྲན་བསྡུར་ནང་ལུ་ད་རེས་ཕུན་ཚོགས་གླིང་གི་རྩེད་ཐང་ནང་སྦེ་ཕུན་ཚོགས་གླིང་ཧི་རོསི་FC དང་ཊཱནསི་པོརཊ་ཡུ་ནའི་ཊེཌ་FC གཉིས་ཀྱི་བར་ན་ལུ་རྩེད་ཡི། ཏེ་དེ་སྒང་གོལ་གསུམ་དང་ཀླད་ཀོར་སྦེ་ཊཱནསི་པོརཊ་ཡུ་ནའི་ཊེཌ་FC གིས་རྒྱལ་ཁ་ཐོབ་ནུག། ཏེ་ཤུལ་མའི་གི་རྩེད་འགྲན་འདི་གནངས་ཚེ་སྤ་རོ་འུ་ཆུ་གི་རྩེད་ཐང་ནང་ལུ་སྦེ་སྤ་རོ་FC དང་བསྟན་སྲུང་FC གཉིས་ཀྱི་བར་ན་ལུ་རྩེད་ནི་གི་ལས་རིམ་འདུག། ཕྱི་རུ་ཆུ་ཚོད་8ཀྱི་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། རྒྱལ་ཁབ་ནང་ལུ་སྤྱིའི་མ་རྩ་གཞི་བཙུགས་ཡར་སེང་འབད་ནི་ནང་ལུ་བརྩོན་ཤུགས་བསྐྱེད་མི་དང་འབྲེལ་ཏེ་སྦེ་བཟོ་གྲྭ་ལས་ཁུངས་ཀྱི་ཁ་ཙ་ཨིན་བེསཊ་བྷུ་ཊཱན་པོར་ཊལ་ཟེར་མི་གི་ཡོངས་འབྲེལ་གྱི་ཕྱག་སྒོ་འདི་སྒོ་འབྱེད་འབད་ཡི། ཐིམ་ཕུག་ལུ་སྡོད་མི་འདི་ཚུ་གིས་ད་ལས་ཕར་ཁོང་རའི་གི་ཕྱགས་སྙིགས་སྒམ་དམ་སྦྱིས་དང་ཧ་ཡ་ཆུ་ཤོག་དང་ཤོག་གུ་འདི་ཚུ་ཕྱགས་སྙིགས་བཀོ་ས་གི་ས་གནས་ཁག་ལུ་ཡོད་མི་ཝེསཊ་བེངཀ་ཟེར་སླབ་མི་ནང་ལུ་བཙོང་སྟེ་སྦེ་འོང་འབབ་བཟོ་ཚུགས་ནི་ཨིན་མས། སྤྱི་ཟླ་9པའི་གི་སྤྱི་ཚེས་1ལས་སྐྱེལ་འདྲེན་བཱསི་ཀྱི་དེད་གཡོགཔ་དང་དེད་གཡོགཔ་གི་ལས་རོགསཔ་གཉིས་ཆ་ར་གིས་ཁྱད་རིག་གི་ཆོག་ཐམ་གྱིས་མ་ཚད་པར་ལག་ཁྱེར་འདི་ཚུ་ཡང་དགོ་ནི་ཨིན་མས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་རིས་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ཁག་འདི་ཚུ་ནང་ལུ་རླུང་འཚུབ་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། འཕྲོ་མཐུད་དེ་གིས་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་7པའི་གི་ཚེས་14གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ལྷ་གསོལ་གསོལ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། གོ་གནས་གསར་བསྐོ་འབད་ནི་དང་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི། དགའ་སྟོན་རྟེན་འབྲེལ་བརྩི་ནི། ཁྱིམ་གསར་པའི་ནང་འཛུལ་ནི་དང་སྡོད་གནས་སྤོ་ནི། ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་སྨན་འཐུང་ནི་དང་འགྱོ་ནི། ལྷ་བསང་ཁྲུས་གསོལ་འབད་ནི་དང་དམག་དཔོན་གསར་བསྐོ་འབད་ནི། དམག་སྦྱོང་འགོ་བཙུགས་ནི་དང་མནའམ་གཏོང་ལེན་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་7པའི་གི་ཚེས་15གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི། དེ་བཟུམ་སྦེ་བཤད་གྲྭ་གསརཔ་འགོ་བཙུགས་ནི་དང་གོ་གནས་གསརཔ་བསྐོ་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི། དགའ་སྟོན་རྟེན་འབྲེལ་བརྩི་ནི་དང་ལེགས་པའི་བསྟུན་གྲོས་འབད་ནི། དེ་བཟུམ་སྦེ་ལམ་འགྲུལ་འབད་ནི་དང་གཉེན་རྐྱབ་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་ཡང་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་8ཀྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། ད་རིས་ང་ནཱ་ལུ་གནས་ཚུལ་བཟང་པོ་ཅིག་ཞུ་འོང་ཡི་ལགས། ནང་སྲིད་ལྷན་ཁག་གི་འོག་ལུ་ཡོད་པའི་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཨེ་ཇུ་ཀེར་སི་ཀིལ་གྱི་སློབ་གླུ་འདི་འབྲུག་པའི་ཨ་ལོ་ཚུ་གིས་རིན་མེད་སྟོང་པ་སྦེ་སྤྱོད་ཚུགས་པའི་རྒྱབ་སྐྱོར་གནང་སྟེ་ཡོད་པའི་ཁར་ཨེ་ཇུ་ཀེར་སི་ཀིལ་གྱི་ནང་དོན་གསལ་ཏོག་ཏོ་དང་སྤྲོ་བ་ཆེ་ཏོག་ཏོ་སྦེ་457བཟོ་སྟེ་ཡོདཔ་ལས་ད་ལས་ཕར་ཨ་ལོ་ཚུ་གིས་ནམ་ར་འབད་རུང་ས་གནས་ག་ཏེ་ཨིན་རུང་རྫོང་ཁ་འདི་ལྷབ་སྦྱང་འབད་དེ་ཡར་རྒྱས་གཏང་ཚུགས། རྒྱབ་སྐྱོར་འདི་ཡང་ཨ་ལོ་སྐྱེས་ལོ་3ལས་ཡན་ཆད་འབད་མི་དང་སློབ་རིམ་བློ་གསར་ལས་སློབ་རིམ་བཞི་པ་ཚུན་ཚོད་ཀྱི་སློབ་ཕྲུག་ཚུ་གིས་ཐོབ་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་དེ་བཟུམ་མའི་རྒྱབ་སྐྱོར་འབད་མི་འདི་ཡང་ཨ་ལོ་ཚུ་ལུ་རྫོང་ཁ་ཤེས་ཡོན་ལེགས་ཤོམ་སྦེ་སྤྲོད་དེ་རྫོང་ཁ་གོང་འཕེལ་གཏང་ནི་དོན་ལུ་ཨིན། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨེ་ཌུ་ཀེར་སི་ཀིལ་འདི་རྒྱལ་ཡོངས་གློག་ཐོག་རྫོང་ཁ་ལྷབ་སྦྱང་གི་སློབ་གླུ་སྦེ་གདེང་འཇོག་འབད་དེ་ཡོདཔ་ཨིན། ནང་དོན་ཚུ་བལྟ་ནི་དོན་ལུ་དང་པ་ར་ཁྱེད་ཚུ་གིས་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་འཆར་སྒོ་www.educareskill.com ནང་འགྱོ་དགོཔ་ཨིན། ཡང་ཅིན་ཨེ་ཌུ་ཀེར་སི་ཀིལ་ཨེཔ་འདི་རང་སོའི་འགྲུལ་འཕྲིན་གྱི་པི་ལེ་སི་ཊོར་ཡང་ན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། དེ་ལས་ཐོ་ཚུགས་སའིན་ཨཔ་འབད་ནི་དོན་ལུ་DCDD ཟེར་མི་ཨེབ་རྟགས་གུ་ཨེབ་དགོཔ་ཨིན། དེ་ལས་ཁྱེད་ཀྱིས་དེ་ཚུ་མཐོང་ཚུགས། ཨ་ནི་ཐོ་ཚུགས་སའིན་ཨཔ་གི་ངོ་ཤོག་འདི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨ་ལོ་ཚུ་ལུ་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་བལྟ་ནི་རྒྱབ་སྐྱོར་འབད་མི་སྐོར་ལས་མཐོང་ཚུགས། དེ་ལས་སའིན་ཨཔ་བ་ཊཱན་གུ་ཨེབ་གནང་། རང་གི་མིང་ནེམ་སྐྱེས་ཚེས་ཌེཊ་ཨོཕ་བཱརཐ་དང་ཕོ་མོའི་དབྱེ་བ་ཇེན་ཌར་ཚུ་མ་འཛོལ་བར་བཀང་ཚར་འབད་ཞིནམ་ལས་ཁྱེད་ཀྱི་ཞབས་ཏོག་འདི་ག་ཏེ་ལས་སྤྱོད་ནི་ཨིན་ན་དང་འཁྲིལ་ཏེ་ཁྱིམ་ནང་ལས་ཧོམ་ཨ་ལོ་གཅེས་སྐྱོང་དང་ཡར་རྒྱས་ལྟེ་བ་ECCD་དེ་ལས་སློབ་གྲྭ་སི་ཀུལ་ཟེར་གདམ་ཁ་གསུམ་ཡོད་མི་ལས་གཅིག་གདམ་ཁ་རྐྱབ་དགོཔ་ཨིན། ཁྱེད་རའི་ཨ་ལུ་ལོ་3ལས་ཡར་ཆད་ དེ་འབདཝ་ད་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་མ་འགྱོ་མི་ཅིག་ཨིན་པ་ཅིན་ཞབས་ཏོག་སྤྱོད་སའི་གདམ་ཁ་ལས་ཁྱིམ་ནང་ཧོམ་ཟེར་མི་གི་ཨེབ་ཐག་ལུ་ཨེབ་དགོཔ་ཨིན། དེ་ལས་ཁྱོད་ར་རྫོང་ཁག་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། དེ་ལས་ཁྱོད་རའི་ཁ་གསལ་བརྒྱུད་འཕྲིན་ཨང་མོ་བཱའིལ་ནམ་བར་དང་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་བཟུམ་སྦེ་ར་ག་དེམ་ཅིག་སྦེ་ཨ་ལུ་འདི་ལོ་གསུམ་ལང་སྟེ་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་འགྱོ་མི་ཅིག་ཨིན་པ་ཅིན་ECCD་ཨེབ་ཐག་གུ་ཨེབ་ནང་ཁྱོད་ར་རྫོང་ཁག་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། ཁྱོད་རའི་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་འདི་སྒེར་གྱི་ཨིན་པ་ཅིན་ལྟེ་བ་གི་མིང་གདམ་ཁ་རྐྱབ་དགོ། གལ་སྲིད་ལྟེ་བ་འདི་གཞུང་གི་ཨིན་པ་ཅིན་ལྟེ་བ་ཡོད་སའི་རྒེད་འོག་གི་མིང་གདམ་ཁ་རྐྱབ་གནང་། དེ་ལས་ཁྱོད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་སི་ཊུ་ཌེནཊ་ཨའི་ཌི་དང་བརྒྱུད་འཕྲིན་ཨང་མོ་བཱའིལ་ནམ་བར་དེ་ལས་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་འབདཝ་ད་ཁྱོད་བློ་གསར་སློབ་རིམ་རེ་སློབ་རིམ་བཞི་པ་ཚུན་གྱི་སློབ་ཕྲུག་ཨིན་པ་ཅིན་ཁྱོད་ཀྱི་སློབ་གྲྭ་སི་ཀུལ་ཟེར་མི་འདི་ཨེབ་ཐག་འདི་གདམ་ཁ་རྐྱབ་སྟེ་ཁྱོད་ར་ག་ཏེ་ལུ་སྡོདཔ་ཨིན་ན་རྫོང་ཁག་གི་མིང་བཙུགས་གནང་། དེ་ལས་སློབ་གྲྭ་གདམ་ཁ་རྐྱབ་དགོ། གཞན་ཁྱོད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་སི་ཊུ་ཌེནཊ་ཨའི་ཌི་དང་བརྒྱུད་འཕྲིན་ཨང་མོ་བཱའིལ་ནམ་བར་དེ་ལས་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། ད་འབདན་ཧ་ལམ་བཟོ་ནི་རན་དོ། ཁྱོད་ཀྱིས་ཁྱོད་རའི་འགྲུལ་འཕྲིན་ཨང་ཡང་ཅིན་སློབ་ཕྲུག་གི་ངོ་རྟགས་ཨང་ལག་ལེན་འཐབ་སྟེ་ནང་འཛུལ་སའིན་ཨིན་འབད་ཡོད་རུང་ཁྱོད་ར་ལོག་སྟེ་ནང་འཛུལ་སའིན་ཨིན་འབད་བའི་སྐབས་སློབ་གྲྭའི་གློག་རིག་རྐྱངམ་ཅིག་ལས་མེན་པར་གཞན་འགྲུལ་འཕྲིན་དང་གློག་རིག་གི་རིགས་ག་ཅི་ལས་ཡང་ནང་འཛུལ་སའིན་ཨིན་འབད་བཏུབ། ཨིན་རུང་ནང་འཛུལ་འབད་ནིའི་སའིན་ཨིན་འདི་དུས་ཚོད་གཅིག་ལུ་མི་ངོམ་གཅིག་རྐྱངམ་གཅིག་གིས་འབད་དེ་ལག་ལེན་འཐབ་བཏུབ་ཨིན། གལ་སྲིད་ནང་དོན་ཚུ་ལྟ་ར་མ་བལྟ་བར་བཞག་པ་ཅིན་ཤུལ་མའི་ཟླཝ་ནང་ལས་ནང་དོན་ཚུ་བལྟ་མི་ཚུགས། དེ་འབདཝ་ལས་ནང་དོན་ཚུ་ཟླ་རིམ་བཞིན་དུ་རིན་མེད་སྟོང་པ་སྦེ་བལྟ་ནིའི་དོན་ལུ་ནང་དོན་ཚུ་འཕྲལ་འཕྲལ་ར་བལྟ་དགོཔ་འདི་གལ་ཆེ། ད་ཁྱོད་ར་ནམ་ར་འབད་རུང་ང་བཅས་དང་གཅིག་ཁར་སྤྲོ་བ་ཆེ་བའི་ནང་དོན་ཚུ་ག་དེམ་ཅིག་བལྟ་དགོ་མནོ་རུང་བལྟ་ནི་ར་ཨིན། 2015གི་ལོ་འདི་ལུ་ཨོསྟྲེ་ལི་ཡ་ཀེ་ན་ཌ་དང་འཇར་མ་ནི་ལུ་དཔེ་ཆ་བལྟ་ནི་སེམས་ཡོད་པ་ཅིན་བྷུ་ཊཱན་གངས་ཅན་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་དང་འབྲེལ་བ་འཐབ་གནང་། ང་བཅས་ཁ་ཐུག་ལས་དཔེ་ཆ་ག་ཅི་བལྟ་ན་ལས་འགོ་བཙུགས་མཐོ་རིམ་སློབ་གྲྭ་ག་ཏེ་བལྟ་ན་དེ་ལས་བི་ཟ་ལེན་ནི་གི་ཐབས་ག་ར་སྦེ་ཕུལཝ་ཨིན། ང་བཅས་ཡིག་ཚང་འདི་ཐིམ་ཕུག་ཁྲོམ་སྡེའི་ཡིག་ཚང་ཡོད་མི་སྒྲིང་ཁྱིམ་འདི་གི་ཐོག་གཉིས་པ་ནང་ཨིན། ང་བཅས་དང་གཅིག་ཁར་ནཱ་རྒྱུན་གཏན་ཡོད་མི་ཨང་གྲངས་ཚུ་ནང་འབྲེལ་བ་འཐབ་ཚུགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2232600 དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྐུ་གཟུགས་བཟང་པོ། བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་ཞུ་ནི་འགོ་བཙུགསཔ་ཨིན། ཏེ་གནས་ཚུལ་ལྷག་མི་བསོད་ནམས་ཚེ་རིང་ང་དང་དེ་བཟུམ་སྦེ་རྫོང་ཁར་བཞུགས་མི་སྤ་རོ་དབང་གསལ་སྤེལ་ཁང་ནང་ལས་དངོས་གྲུབ་ཨིན། དང་པ་ར་བདུན་ཕྲག་གི་གནས་ཚུལ་དོན། སྤྱི་ཟླ་འདི་གི་སྤྱི་ཚེས་10ལུ་ཐིམ་ཕུག་བདེ་ཆེན་ཆོས་གླིང་ལུ་ཆུ་རུད་ཐོན་པའི་གི་ཤུལ་བདེ་ཆེན་ཆོས་གླིང་དང་དང་ར་ནང་གི་མི་ཚུ་ལོག་སྟེ་ཨ་རྟག་ཧ་ལུ་འགྱོ་དོ་ཡོདཔ་ཨིན་མས། འབྲུག་མི་སེར་རྒྱུ་ནོར་གཞི་བཟུང་གིས་རྩིས་ལོ་2023ལུ་ཁྲལ་ཚུ་བཏབ་པའི་གི་ཤུལ་མ་ཁེབ་ས་དངུལ་ཀྲམ་ཐེར་འབུམ་8་མ་ལངམ་ཅིག་བཟོ་ཚུགས་ཏེ་ཡོདཔ་ཨིན་མས། AFC ཅེ་ལེནཇ་ལིག་གི་དོན་ལུ་གོ་སྐབས་རྩེད་འགྲན་ནང་ལུ་སྤ་རོ་FC་ རྐང་རྩེད་སྡེ་ཚན་གྱིས་བལ་པོ་གི་Church Boys United ཟེར་མི་ཏེ་རྐང་རྩེད་སྡེ་ཚན་ལས་རྒྱལ་ཁ་ཐོབ་ཡོདཔ་ཨིན། སྤྱི་ཟླ་འདི་གི་སྤྱི་ཚེས་10ལུ་ཐིམ་ཕུག་བདེ་ཆེན་ཆོས་གླིང་དུ་ཆུ་རུད་ཐོན་པའི་གི་ཤུལ་བདེ་ཆེན་ཆོས་གླིང་དང་དང་རེ་ན་གི་མི་ཚུ་ལོག་སྟེ་ཨ་སྟག་ཧ་ལུ་འགྱོ་དོ་ཡོདཔ་ཨིན་མས། ཏེ་ཆུ་རུད་འདི་གིས་ཕོ་སྐྱེས་ཅིག་ལུ་ཤི་རྐྱེན་དང་ཁོ་གི་ཨམ་སྲུ་འདི་ནདཔ་བཏོན་ཡོད་པའི་གི་ཁར་ཁྱིམ་ལེ་ཤ་ཅིག་དང་སྣུམ་འཁོར་ཚུ་ཏེ་དེ་ལས་འཁོར་ལམ་དང་ཟམ་ཅིག་མེདཔ་བཏང་དཔ་ཨིན་མས། དེ་དང་གཅིག་ཁར་ཐིམ་ཕུག་ཁྲོམ་སྡེ་གིས་ཆུ་རུད་ཀྱིས་མེདཔ་བཏང་མི་ཚུ་དབྱེ་ཞིབ་འབད་བའི་བསྒང་ར་འདུག། ཁ་ཙ་གི་ཆུ་རུད་དེ་གིས་བདེ་ཆེན་ཆོས་གླིང་སྐོར་སྲུང་དམག་སྡེའི་ས་གོ་དང་ཁྲོམ་སྡེ་སྨད་ཀྱི་ས་གོ་ནང་སྦ་སྒོར་ལེ་ཤ་ཅིག་ར་ཆག་འབག་པའི་ཁར་ཁྱིམ་ཚུ་ཡང་མེདཔ་བཏང་དཔ་ཨིན་མས། དེ་གིས་སྦེ་ཆུ་རུད་ཀྱི་གནོད་པ་བྱུང་མི་ཚུ་ཁ་ཙ་ཕྱི་རུ་བདེ་ཆེན་ཆོས་གླིང་སྐོར་སྲུང་དམག་སྡེའི་ས་གོ་ནང་བཞག་སྟེ་ཡོད་རུང་མི་མང་ཤོས་ཅིག་ར་ད་རིས་ལས་ཁོང་རའི་ཕམ་སྤུན་ཆ་འབད་སར་འགྱོ་ནི་སྦེ་ཡོདཔ་ཨིན་མས། ཏེ་ཐིམ་ཕུག་ཁྲོམ་སྡེ་དང་རྒྱལ་གཞུང་འབྲུག་གི་འགག་སྡེ་དང་འཁྲིལ་བ་ཅིན་ད་ལྟོ་ཚུན་ཚོད་ཁོང་འབད་སར་མི་འཚོལ་མ་ཐོབ་པར་ཡོད་པའི་སྐོར་ལས་སྙན་ཞུ་ཅིག་ར་མ་ལྷོད་ཟེར་ཨིན་མས། ཏེ་ད་ལྟོ་ང་སྡོད་ས་ལུ་ཏེ་ད་སྦ་སྒོར་ནང་ཨིན་ལགས། ཏེ་ཆག་འབག་ཡི་ག་ཡོད་ག་ཡོད་འདི་ང་ཡང་མི་ཤེས་ཟེར་ཞུ་ནི་ལགས། ད་ག་དེ་སྦེ་ཨིན་ན་ཏེ་ང་བཅས་ལྟ་བར་འགྱོ་གེ་ཟེར་མི་ཤེས་པས་སྨོ་ལགས། ཏེ་ང་ནཱ་རོགས་ནཱ་ཕྱག་ལཱ་གནང་མི་འདི་ལས་སྡེ་འདི་ཚུ་ལུ་ཞུ་བ་ག་ལུ་ཞུ་ས་མིན་ནུག། ཨིན་རུང་ཏེ་ཁ་ཙ་གི་ཉིནམ་འདི་འབད་བ་ཅིན་ལགས། ཏེ་ང་བཅས་ནཱ་མེས་ལུ་སྡོད་ཡི་ཟེར་ཞུ་ནི་ལགས། ཨ་ནི་ནཱ་དམག་སྡེ་གི་ཏེ་ད་གནམ་མེད་ས་མེད་བཀའ་དྲིན་ཆེ། सब चला गया, दो गाड़ी से, दो गाड़ी प्लस सामान हम लोग का। ང་བཅས་ཀྱི་ཅ་ལ་ག་ར་ཆུ་རུད་ཀྱིས་ཕྱགས་འབག་ཡར་སོ་ཡི། དེ་བཟུམ་སྦེ་ལཱ་འབད་སའི་ས་གོ་མེདཔ་བཏང་མི་དང་ར་རོ་ཚུ་གིས་གང་སྟེ་ཡོདཔ་ལས་ལཱ་འབད་ཚུགས་པ་ལུ་ལཱ་ཁག་བཏང་ནི་ཨིན་མས། ཨིན་རུང་ས་གོ་ནང་འཐུང་ཆུ་དང་གློག་མེ་ཚུ་བཙུགས་ཚརཝ་ད་ལོག་འོང་ནི་སྦེ་ཡོད། उसके बाद इधर बिजली और पानी का बंदोबस्त होगा, उसके बाद हम लोग वापस इधर आएगा। ཆུ་རུད་དེ་གིས་ས་གནས་ནང་འཐུང་ཆུ་དང་གློག་མེ་མེད་པར་ཡོད་རུང་དེ་ཚུ་ལོག་སྟེ་ར་བཅོ་ཁ་རྐྱབ་ནི་གི་ལཱ་ཚུ་འབད་བའི་བསྒང་ར་འདུག། དེ་ཡང་ཉིན་མ་ཁམས་ཅིག་ཁ་ལས་འབྲུག་གློག་མེ་ལས་འཛིན་གྱིས་གློག་མེ་གི་མཐུན་རྐྱེན་ཚུ་ལོག་སྟེ་བྱིན་ནི་འགོ་བཙུགས་ཡི་ཟེར་ཨིནམ་ད་ས་གནས་ནང་གློག་མེ་ཨམ་ཡོད་མི་ག་ར་བཅོ་ཁ་རྐྱབ་སྟེ་ཡོདཔ་ཨིན་མས། དེ་བཟུམ་སྦེ་འཐུང་ཆུ་གི་ཐད་ཁར་ཁྲོམ་སྡེ་ཡིག་ཚང་གི་ཆུ་དུ་དང་ཆུ་མཛོད་ཚུ་ཆུ་རུད་ཀྱིས་མེདཔ་བཏང་སྟེ་ཡོདཔ་ལས་དེ་ཚུ་བཅོ་ཁ་རྐྱབ་ཚར་ཚར་དུས་ཚོད་ཨ་ཙི་འགོར་ནི་བཟུམ་ཅིག་འདུག་ཟེར་ཨིན་མས། དེ་གིས་སྦེ་ད་རེས་ཁྲོམ་སྡེ་གིས་ཆུ་སྣུམ་འཁོར་ནང་སྦེ་བཀྲམ་དོ་ཡོདཔ་མ་ཚད་ས་གོ་ནང་ར་རོ་བསལ་ནི་དང་གཞན་མི་ལཱ་འབད་དགོཔ་ཡོད་མི་ཚུ་འཕྲོ་མཐུད་དེ་ར་འབད་འོང་ཟེར་ཨིན་མས། ད་རུང་ཁྲོམ་སྡེ་གིས་འཕྲུལ་ཆས་15བཙུགས་ཏེ་ལམ་བསལ་བའི་ཤུལ་རྟ་བ་དང་བདེ་ཆེན་གླིང་ཁ་ཐུག་སྣུམ་འཁོར་ཚུ་ཉིན་མ་ཁམས་ཅིག་ཁ་ལས་བཏང་ནི་འགོ་བཙུགས་ནུག། ཨིན་རུང་ལམ་དང་ས་རུད་རྡོ་རུད་ཚུ་གིས་སྦེ་ལམ་གྱི་གནས་སྟངས་ཉེན་སྲུང་དང་ལྡནམ་སྦེ་མེདཔ་ལས་མི་ཚུ་གིས་སྣུམ་འཁོར་བཏང་བའི་སྐབས་དྲན་པ་བཏོན་ཏེ་བཏང་དགོཔ་སྦེ་བཤདཔ་ཨིན་མས། དེ་དང་གཅིག་ཁར་རྒྱལ་པོའི་གཟིམ་དཔོན་ཡིག་ཚང་གི་ཁ་ཐུག་ལས་ཆུ་རུད་ཀྱི་གནོད་པ་བྱུང་མི་ཚུ་ལུ་བཟའ་འཐུང་དང་སྡོད་སའི་མཐུན་རྐྱེན་ཚུ་བྱིན་ཏེ་ཡོདཔ་མ་ཚད་གསོ་བའི་ལྷན་ཁག་གིས་པདྨ་ལྟེ་བ་དང་འབྲུག་ཉེ་འབྲེལ་སྡེ་ཚན་དང་གཅིག་ཁར་བསྡོམས་ཏེ་གསོ་བའི་ཞབས་ཏོག་ཚུ་བྱིན་དོ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་གསོ་བའི་སྡེ་ཚན་འདི་གིས་ཆུ་རུད་ཀྱི་གནོད་པ་བྱུང་མི་91ལྷགཔ་ཅིག་ལུ་སྨན་བཅོས་ཚུ་འབད་ནུག། ད་རུང་ཆུ་རུད་ཀྱི་གནོད་པ་བྱུང་མི་ཚུ་གི་སེམས་ཁམས་དང་ཉེན་སྲུང་ཞབས་ཏོག་ཚུ་པདྨ་ལྟེ་བའི་ནང་རིན་མ་ཕོག་པའི་བརྒྱུད་འཕྲིན་ཨང་1081010ནང་འབྲེལ་བ་འཐབ་སྟེ་ཐོབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒྲོལ་དཀར་དང་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། སྤྱི་ཟླ་འདི་གི་སྤྱི་ཚེས་10ལུ་ཐིམ་ཕུག་བདེ་ཆེན་ཆོས་གླིང་དུ་ཆུ་རུད་ཐོན་མི་དེ་གིས་གནོད་སྐྱོན་སྦོམ་སྦེ་རྐྱབ་སྟེ་ཡོད་རུང་མི་སྡེའི་ཁ་ཐུག་ལས་ཉམས་རྒུད་བྱུང་མི་བཟའ་ཚང་ཚུ་ལུ་སྲོག་སྐྱབས་འབད་ནི་ལས་འགོ་བཙུགས་ཏེ་ཁྱིམ་ར་རོ་གི་འོག་ལུ་ཚུད་དེ་ཡོད་མི་ཚུ་ལུ་གནསཔོ་བརྙས་བཅོས་འདི་གྲོགས་རམ་དང་རྒྱབ་སྐྱོར་ལེགས་ཤོམ་སྦེ་འབད་ཡོདཔ་ལས་ཁོང་ཉམས་རྒུད་བྱུང་མི་ཚུ་ཡང་ཏེ་སེམས་དཔའ་མ་ཞུམ་པར་ཡོདཔ་ཨིན་མས། ཁ་ཙ་ཆུ་རུད་ཐོན་པའི་སྒང་ཀི་ལི་པདྨ་འདི་ག་ཅི་འབདཝ་ད་ག་མ་ཤེསཔ་བཟོ་ཡོདཔ་ད་དེ་ཡང་མོ་རའི་བུམོ་གཟུགས་སྤར་མ་ཚུགས་མི་དེ་དང་སྐྱེས་ལོ་5ལང་མི་ཚམོ་འདི་ཁྱིམ་ནང་ལུས་ཡོདཔ་ཨིན་མས། དེའི་སྒང་མོ་ར་ཁྲོམ་ཁ་ལས་ལོག་པའི་སྒང་ཨིན་མས། སྐྱེས་ལོ་59ལང་མི་ཀི་ལི་མོ་རའི་ཁ་ཐུག་ལས་འབད་དགོ་མནོ་བའི་བསམ་པ་ཡོད་རུང་མོ་རའི་བུམོ་དང་ཚམོ་འདི་སྲོག་སྐྱབས་འབད་ཚུགས་པའི་ཤུགས་མེདཔ་ཨིན་མས། ཨིན་རུང་དམག་མི་ལྔ་འོང་ཞིནམ་ལས་མོ་གི་བུམོ་དང་ཚམོ་འདི་སྲོག་སྐྱབས་འབད་ནུག། ཆ་རོགས་ཚུ་གིས་རབ་རུབ་ཏོ་བཏོན་ངེའི་ཨ་ལུ་འདི་ཨ་ཡར་ལམ་ཁར་བསྐྱལ། དེ་ལས་ཡར་ལས་བཏོན་མ་ཚུགས་པར་མངའ་བདག་རིན་པོ་ཆེ་གིས་བཀའ་གནང་སྦེ་ཏེ་ནཱ་ལས་དྲག་ཤོས་ལྔ་དེ་ཅིག་དེ་ལས་འདེད་འགྲིམ་དང་སྦེ་ཨ་ནི་ཚུ་གིས་ཁོང་གིས་སྦེ་ཁོང་གི་སྐུ་དང་གྲིབ་མ་ལས་བཏོན་སྦེ་ཏེ་ང་ར་དང་གཅིག་སྐྱེཝ་ཁྱོད་ཚུ་ཅིག་ལགས། ད་ས་ལ་སི་རྐྱབ་སྦེ་ཁྱིམ་སྒོ་ར་ཕྱེ་མི་བཏུབ་པས་ལགས། ཏེ་ད་ང་རའི་གི་བུམོ་གནསཔོ་འདི་མར་རོགས་ཀྱི་ཁྱིམ་ནང་གནསཔོ་གནང་སྟེ་ཡོད་ལགས། ཏེ་དོམ་ཚུ་མར་ང་བཅས་ར་མར་གནསཔོ་གནང་སྟེ་ཨིན་ལགས། ཏེ་ད་གཟུགས་ཁར་གོ་ལ་ག་ར་རུ་ལས་ཉག་གྱོན་སྦེ་ཏེ་ཧམ་ཅིག་དཀའ་ངལ་ཐོན། ད་རེས་དམག་མི་དང་བདེ་སྲུང་དེ་ལས་ཁས་བླངས་པ་ཚུ་གིས་ས་གནས་ནང་གི་མི་སེར་ཚུ་ལུ་རག་རོག་ཚུ་བསལ་ནི་གི་ཆ་རོགས་འབད་ཡོདཔ་ཨིན། ཏེ་ཉམས་རྒུད་བྱུང་ཡོད་མི་བཟའ་ཚང་ལ་ལུ་ཅིག་ཁོང་རའི་ཁྱིམ་ནང་ལས་ཅ་ལ་ཚུ་བཏོན་ནི་དང་ཆུ་རུད་འདི་གིས་གནོད་སྐྱོན་ག་དེ་སྦེ་ར་རྐྱབ་ཡོདཔ་ཨིན་ན་བལྟ་བར་འོང་ནུག། ཆུ་རུད་འདི་གིས་གནོད་སྐྱོན་སྦོམ་ཤོས་ར་གཞུང་ལམ་གྱི་འོག་ལུ་བདེ་ཆེན་ཆོས་གླིང་རོང་ཆུ་གི་མཐའ་མར་སྡོད་མི་ཚུ་ལུ་བྱུང་ནུག། ཉམས་རྒུད་འགྱོ་མི་ཅིག་གིས་སླབ་མི་ནང་ཁོ་ར་ཆུ་རུད་ཐོནམ་ཨིནམ་ར་མ་ཤེས་ཟེར་ཨིནམ་ད་རྡོ་འབག་མི་སྣུམ་འཁོར་ཚུ་ཕར་ཚུར་འགྱོཝ་ཨིནམ་འདྲས་མནོ་ཡི་ཟེར་ཨིན་མས། དེ་ལས་ཁོ་རའི་ཁྱིམ་སྤརཝ་ད་རྐྱངམ་ཅིག་ཕྱི་ཁར་འཐོན་ཏེ་བལྟ་ཡི་ཟེར་ཨིན་མས། ཨིན་རུང་ཁྱིམ་འདི་ཧྲམ་མ་འགྱོ་ཅིག་ལས་འགྱོ་ཐལ་ནུག། ཁྱིམ་སྤར་བའི་ཚེ་སྒོ་ཕྱེ་བལྟ་བའི་སྒང་ལས་ཨ་ནེམ་ཅིག་ཆུ་ལྷོད་ནུག་ལགས་ངེའི་སྒོ་ཁར། ད་ལྟོ་ཨ་ནི་ཁྱིམ་རྩ་བ་ལས་ར་ཆག་པ་མེད་ཀྱི་ཨ་ནི་ཁྱིམ་དང་ང་བཅས་བར་ན་འདོམ་གང་ལྷགཔ་ཅིག་ཡོད་པ་ལགས་ས་གོ། དེ་ལས་ཨ་ནི་སྦེ་ཨ་ནི་པག་ཤིང་གུ་བཤེད་སྦེ་ད་མིག་ཏོ་བཙུམ་སྦེ་ཏེ་ཐེངས་པོ་གཅིག་གུ་ཨ་ནི་སྦེ་ཤུགས་སྦེ་མིག་ཏོ་བཙུམ་མཆོངམ་ཅིག་ཨ་ནི་པག་ཤིང་གུ་བཤེད་ཅི་ལགས། ཨ་ནི་པག་ཤིང་འདི་ཁ་སང་ངེ་གི་ད་དཀོན་མཆོག་གསུམ་ཟེར་རུང་འདྲ། ད་ག་ཅི་ཟེར་རུང་འདྲ་ཨ་ནི་ཨིན་པས། ང་ར་གཅིག་འབད་སོ་ཏོ་སོ་ཏོ་སྦོམ་སྦེ་སྡོད་ནུག། ད་ཅ་ལ་འདི་ཚུ་འདི་དང་བ་མེན་སྨོ། ཁྱིམ་འདི་ཏེ་ག་ཅི་རུང་གཙོ་བོ་ར་ང་ར་འགྱོ་ཐོན་ཏེ་གི་སེམས་དགའ་ཡི། དེ་བཟུམ་སྦེ་སྟོབས་རྒྱས་ཡང་ད་རེས་ཁོ་རའི་རོགས་ཅིག་འཚོལ་བར་ལོག་འོང་ནུག། དེ་ནང་ལས་ཡར་ཆུ་ནང་ལས་ཡར་བཏོན་སོ་སོ་ཨ་ལུ་གཉིས་གྲོད་ཁོག་སྦེ་ཨ་ལུ་ཨམ་སྲུ་གིས་ཨ་ནེམ་ཅིག་འགྱོ་མ་ཚུགས་པས་ལགས། ལཱ་ཁག་ར་བཏང་ཡི་ལགས། ཁ་ཙ་དྲག་ཤོས་ར་ཏེ་ཨ་ནཱ་རོགས་ཁྱིམ་རྐྱབ་མི་གི་ལེ་བར་ཅིག་འོང་པས། ཏེ་ཨམ་སྲུ་འདི་ལེ་བར་འདི་ཐོནམ་ཨིན་ལགས། ང་ར་གི་ཨམ་སྲུ་འདི་ལགས། ཏེ་ད་ཁ་ཙ་འདི་ང་བཅས་འདི་ད་བཟའ་ཚང་ནང་འདི་སྐྱོན་ག་ནི་མ་བྱུང་ལགས། ཨ་ལུ་ཆུང་ཀུ་འདི་ཨ་ནི་གནམ་མེད་ས་མེད་རོགས་ཅིག་ལུ་དགའ་ལགས། ཏེ་ཨ་ལུ་འདི་ངུ་ད་ལྟོ་ཡང་མ་ཐབས་ར་མེད་པར་རོགས་ཅིག་འདི་སའི་བཏང་ནི་གེ་ཟེར་འོང་མི་ལགས། དྲག་ཤོས་ར་ངེའི་རོགས་ཅིག་འདི་ད་ད་ནཱ་གནམ་མེད་ས་མེད་འོང་ལགས། ད་ནཱ་གླུ་པའི་འདི་ཚུ་ཞུ་སྦེ་མར་བལྟ་བཅུག་རོགས་ཅིག་འདི་ཁ་སྐྱོན་ག་ནི་མ་བྱུང་མས་ལགས་ད། ཧེ་མ་འདི་གུར་དང་འདི་སྐད་རྐྱབ་སྟེ་འབད་ཡར་ལས་དེ་ལས་ང་ཕྱི་ཁར་འཐོན་ད་སོང་སྟེ་ངེའི་ཁྱིམ་སྦོ་ལོགས་ཁར་ཨིན་ནོ། ང་འགོ་དང་པ་ར་ང་འབད་ནི་དེ་གིས་ཏེ་མགྱོགས་པ་མགྱོགས་ཨ་ལུ་འཐོན་འབག་སྦེ་འོང་སྦེ་དེ་ལས་ཏེ་ཆ་རོགས་ཀྱི་ནང་ལས་སྒོ་ཁ་ལས་འབག་སྦེ་ང་ཆ་རོགས་འདི་ཚུ་ཤོག་སླབ་ཅི། དེ་ཁོང་འདི་ཚུ་འདི་མགྱོགས་པ་མགྱོགས་པ་འཐོན་མ་ཚུགས་ནུག་པ། ང་འདི་ཨ་ནི་མགྱོགས་པ་ར་འཐོན་ཚུགས་ཡི། ང་འདི་དཀའ་ངལ་གནམ་མེད་ས་མེད་མ་འཐོན་ཚུགས་ཞུ་ནི། ཨ་ལུ་འདི་གཅིག་ལག་པར་བཤེད་དེ་གཅིག་ཕོ་མ་བཏབ་སྦེ་འབག་ཡི། གཅིག་འདི་ནུམོ་གི་ལག་པར་བཤེད་འབག་ཡི་པ་ལགས། ཉམས་རྒུད་བྱུང་ཡོད་མི་བཟའ་ཚང་ལ་ལུ་ཅིག་ཁོང་རའི་སྤུན་ཆ་དང་ཆ་རོགས་ཚུ་དང་མཉམ་སྡོད་དོ་ཡོདཔ་ད་ཁོང་ལ་ལུ་ཅིག་རྒྱལ་པོའི་སྐུ་སྲུང་དམག་སྡེའི་དམག་སྒར་ནང་སྡོད་དོ་ཡོདཔ་ཨིན་མས། ཁོང་ལ་ལུ་ཅིག་གིས་བཤད་མི་ནང་ཁོང་གི་རྒྱུ་དངོས་ཚུ་མེདཔ་བཏང་ཚར་ཏེ་འབད་རུང་ཁོང་ར་ར་ཉེན་སྲུང་དང་ལྡནམ་སྦེ་ཡོདཔ་ལས་སེམས་དགའ་ཡི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་གསོ་བའི་ཞིབ་འཇུག་དང་འཁྲིལཝ་ད་རང་གི་ཁྱིམ་ནང་ལུ་སྐྱེ་མི་ཆང་ཨ་རག་དང་བང་ཆ་དེ་ལས་སྲིན་བྱ་དང་སྟོང་པ་གི་རིགས་ཚུ་ནང་ལུ་མེ་ཐ་ནོལ་ཟེར་མི་གིས་གཟུགས་ལུ་གནོད་པའི་གི་རྫས་སྦྱོར་མང་སུ་འདུག་ཟེར་ཨིན་མས། ཏེ་བྱུག་རྫས་འདི་ཚུ་ལས་བརྟེན་གཟུགས་ཁམས་འཕྲོད་བསྟེན་ལུ་གནོད་པ་ཡོད་པའི་གི་ནང་ལས་མིག་ཏོ་ལུ་ཐོ་ཕོག་ནི་དང་ཚེ་སྲོག་ལུ་ཡང་ཉེན་ཁ་ཡོད་ཟེར་ཨིན་མས། ཏེ་ཞིབ་འཇུག་འབད་ཡོད་པའི་གི་ཆང་བརྒྱ་ཆ་20་དེ་ཅིག་ནང་ལུ་མེ་ཐ་ནོལ་འདི་ཡོདཔ་སྦེ་བརྟག་དཔྱད་བྱུང་སྟེ་ཡོདཔ་ལས་གསོ་བའི་འགོ་དཔོན་ཚུ་གིས་མི་ཚུ་གི་ཉེན་སྲུང་གི་དོན་ལུ་འབྲེལ་བ་ཡོད་པའི་གི་དབང་འཛིན་ཚུ་ལུ་ཆང་འདི་ཚུ་གི་ཁྲིམས་ལུགས་དམ་དམ་འབད་དགོཔ་སྦེ་ཞུ་བ་འབདཝ་ཨིན་མས། རྒྱལ་ཡོངས་གསོ་བའི་ཞིབ་འཇུག་དང་འཁྲིལཝ་ད་རྒྱལ་ཁབ་ནང་ལུ་ཁྱིམ་གུང་པ་བརྒྱ་ཆ་ལས་30་ལྷགཔ་ཅིག་གི་ཁྱིམ་ནང་ལུ་ཆང་སྐྱེ་དོ་ཡོདཔ་སྦེ་ཨིན་མས། ཏེ་ཆང་སྐྱེ་ནི་འདི་རྫོང་ཁག་ལས་དཔྱད་པ་ཅིན་མཐོ་ཤོས་ར་བཀྲ་ཤིས་སྒང་དང་ལྷུན་རྩེ་དེ་ལས་གཞལམ་སྒང་ལུ་ཡོདཔ་ད་ཉུང་ཤོས་ར་ཆུ་ཁ་དང་ཐིམ་ཕུ་རྫོང་ཁག་ནང་ཡོདཔ་སྦེ་བཀོད་ནུག། ཞིབ་འཇུག་འདི་གི་སྐབས་ལུ་རྒྱལ་ཁབ་ཀྱི་ས་གནས་ཐེམ་ཐེ་ཁག་ལས་ཨ་རག་དང་བང་ཆ་དེ་ལས་སྲིན་བྱ་དང་སྟོང་པ་ཚུ་བརྩིས་ཏེ་ཁྱིམ་ནང་ལུ་སྐྱེས་ཡོད་པའི་ཆང་800་མ་ལམ་ཅིག་བརྟག་དཔྱད་འབད་ནུག། ཡུ་རོབ་རྒྱལ་ཁབ་ཚུ་ནང་འབད་བ་ཅིན་ཆང་འདི་ཚུ་ནང་མི་ཐ་ནོལ་བརྒྱ་ཆ་2་དེ་ཅིག་ལས་བརྒལ་མི་འོང་དོ་ཡོདཔ་ཨིན་མས། དེ་བཟུམ་སྦེ་ཞིབ་འཇུག་འདི་གི་སྐབས་ལུ་ཆང་གི་རིགས་བརྟག་དཔྱད་འབད་མི་ག་ར་ནང་མི་ཐ་ནོལ་བརྒྱ་ཆ་2་ལས་ལྷག་སྟེ་མེད་རུང་ཆང་གི་སྤུས་ཚད་བརྒྱ་ཆ་20་དེ་ཅིག་ནང་ལུ་རྫས་སྦྱོར་འདི་ཡོད་ནི་འདི་གིས་གསོ་བའི་འགོ་དཔོན་ཚུ་གིས་འབད་བ་ཅིན་དེ་གིས་མི་ཚུ་གི་གསོ་བའི་འཕྲོད་བསྟེན་ལུ་གནོད་ནི་གི་ཚ་གྱང་ཡོད་ཟེར་བཤད་ཅི། ཀོ་མར་ཤལ་འདི་ཚུ་ནང་ལུ་འདི་རེ་གུ་ལེ་ཊར་འོང་པ་ལགས། འདི་ཚུ་གི་རྒྱ་ཆེ་འབད་བ་ཅིན་ག་དེམ་ཅིག་ཡོདཔ་ཨིན་ན་ཁོ་གིས་གསར་བཏོན་འབད་དགོ་པ་ལགས། ཕར་ལུ་ཨ་ནི་ཌི་ཀི་ལེར་འབད་དགོ། ད་ཨ་ནི་འདི་ཚུ་ཡོད་པས། དེ་འབདཝ་ད་ང་བཅས་ཧོམ་བྲིའུཌ་ལོ་ཀལ་ལི་ཨེ་ཝེ་ལེ་བཱལ་ཨལ་ཀོ་ཧོལ་འདི་ཚུ་ནང་ལུ་འདི་འདི་ནང་ལུ་རྫས་སྦྱོར་ག་ཅི་ཡོདཔ་ཨིན་ན་ཉེན་ཁ་ག་དེམ་ཅིག་ཡོདཔ་ཨིན་ན་གཞན་དང་གཞན་ག་དེམ་ཅིག་ཡོདཔ་ཨིན་ན་འདི་ག་དེ་སྦེ་ཤེས་ནི། ཆང་གི་ཨ་ནི་ཤུགས་ཆེ་ག་དེམ་ཅིག་ཡོདཔ་ཨིན་ན་ར་ད་ལྟོ་ཚུན་ཚོད་ང་བཅས་ཀྱིས་མ་ཤེསཔ་སྡོད་པ་ལགས། ཏེ་གསོ་བའི་འགོ་དཔོན་ཚུ་གིས་སླབ་མི་ནང་ཁྱིམ་ནང་བཟོ་མི་ཆང་ཚུ་ནང་མི་ཐ་ནོལ་མང་སུ་སྦེ་ཡོད་མི་འདི་ཡང་ཆང་བཟོ་བའི་སྐབས་ལུ་ལེགས་ཤོམ་སྦེ་མ་བཟོ་ནི་འདི་གིས་ཨིནམ་སྦེ་བཤད་ཅི། མི་ཐ་ནོལ་ཟེར་མི་རྫས་སྦྱོར་འདི་ཡང་ཆང་བཟོ་སྟེ་བཞག་པའི་ཤུལ་ལུ་འབྱུང་དོ་ཡོདཔ་ཨིན་མས། ཨིན་རུང་ཚོང་འབྲེལ་གྱི་དོན་ལས་ཆང་བཟོ་མི་ཚུ་གིས་མི་ཐ་ནོལ་འདི་ཚད་དང་ལྡནམ་སྦེ་བཞག་དོ་ཡོདཔ་ལས་ཆང་འཐུང་མི་ཚུ་ལུ་ཉེན་ཁ་མེད་ཟེར་ཨིན་མས། ཏེ་ལོ་དག་པ་ཅིག་གི་ཧེ་མ་དར་དཀར་ནང་ལུ་མི་བཞི་གིས་ཁྱིམ་ནང་སྐྱེས་ཡོད་པའི་ཆང་འཐུང་པའི་ཤུལ་ལུ་ཤི་རྐྱེན་བྱུང་ཡོདཔ་ཨིན་མས། དེ་གིས་སྦེ་གསོ་བའི་འགོ་དཔོན་ཚུ་གིས་སླབ་མི་ནང་གནས་སྟངས་འདི་ད་ལྟོ་ལས་ཚད་འཛིན་མ་འབད་བ་ཅིན་ཤུལ་ལས་སྟབས་མ་བདེཝ་སྦོམ་ཐོན་འོང་ཟེར་ཨིན་མས། རོགས་རང་གིས་བཙོ་སྦེ་རང་གིས་འཐུང་ནི་ཨིན་པ་ཅིན་རོགས་ཀྱིས་ཏེ་སྤུས་ཚད་འབད་རུང་ལེགས་ཤོམ་སྦེ་འབད་དོ་ཡོད་མས་པ་ལགས། ཏེ་རོགས་ཏི་རུ་གི་དོན་ལུ་འབད་བའི་སྒང་ལས་ཕར་ཏེ་གེ་ཛ་འབད་རུང་རི་རིའུ་གི་གེ་ཛ་ལགས། རི་རིའུ་གེ་ཛ་ནང་ལུ་ཏེ་ཨེཕ་ལོ་ཊོག་སིན་ཟེར་ལགས་གནམ་མེད་ས་མེད་ང་བཅས་གཟུགས་ཁ་ལུ་གནོད་པའི། ད་རུང་གསོ་བའི་འགོ་དཔོན་ཚུ་གིས་སླབ་མི་ནང་མགྱོགས་པ་ར་ཁྱིམ་ནང་སྐྱེས་ཡོད་པའི་ཆང་ཚུ་ནང་གནོད་པ་ཡོད་པའི་རྫས་སྦྱོར་སོ་སོ་ཚུ་ཡང་ཡོད་ག་མེད་ག་བརྟག་དཔྱད་འབད་ནི་ཟེར་ཨིན་མས། ཏེ་ལོ་ལྟར་གསོ་བའི་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་ལུ་མི་ཤི་རྐྱེན་འབྱུང་བའི་རྒྱུ་རྐྱེན་མཐོ་ཤོས་ར་ཆང་ལས་བརྟེན་མཆིན་པའི་ནད་གཞི་འདི་གིས་ཨིན་མས། དེ་དང་གཅིག་ཁར་ཧེ་མའི་ལོ་ལྔ་ནང་ལུ་ཆང་ལུ་བརྟེན་སེམས་ཁམས་དང་བྱ་སྤྱོད་དང་འབྲེལ་བའི་སྟབས་མ་བདེཝ་ཐོན་མི་འདི་ཡར་སེང་འགྱོ་སྟེ་ཡོདཔ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། གཞུང་གིས་སྤྱི་ལོ་2025ལུ་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་9མ་ལངམ་ཅིག་གིས་ཡར་འཛེགས་ནི་བཟུམ་ཅིག་ཡོདཔ་སྦེ་ཕོ་ཚོད་དཔག་སྟེ་འབད་འདུག། ཏེ་དངུལ་རྩིས་ལྷན་ཁག་གིས་སྤྱི་ཟླ་7པ་ལས་9པ་ཚུན་གྱི་གནས་སྟངས་སྙན་ཞུ་བཏོན་ཡོད་མི་ནང་ལུ་ཏེ་དེ་སྦེ་ནང་འཁོད་ཐོན་སྐྱེད་ཡོངས་འབོར་ཡར་སེང་འགྱོ་ནི་གི་ཕོ་ཚོད་དེ་ཡང་ལོ་ངོ་འཆར་གཞི་13པའི་ནང་ལུ་འཆར་དངུལ་ཐེར་འབུམ་500ལྷགཔ་ཅིག་ཡོད་མི་དང་དཔལ་འབྱོར་ལྷན་ཐབས་འཆར་གཞི་དེ་ལས་གློག་མེ་གི་ལས་འགུལ་ཐེབས་རྐྱབ་མི་ཚུ་གིས་ཨིནམ་སྦེ་བཀོད་ནུག། དངུལ་རྩིས་ལྷན་ཁག་གིས་ཤུལ་མའི་ལོ་ཚུ་ནང་དཔལ་འབྱོར་སྒྲིང་སྒྲི་འགྱོ་བའི་རེ་བ་བསྐྱེད་པའི་ཁར་སྤྱི་ལོ་2023གྱི་དོན་ལུ་ནང་འཁོད་ཐོན་སྐྱེད་ཡོངས་འབོར་གྱི་ཕོ་ཚོད་དེ་ཡང་སྤྱི་ལོ་2023གྱི་སྤྱི་ཟླ་12པ་དང་ཕྱདཔ་ད་བརྒྱ་ཆ་1ལྷགཔ་ཅིག་གིས་ཡར་སེང་འབད་དེ་བརྒྱ་ཆ་5གུ་བསྐྱར་ཞིབ་འབད་ནུག། སྙན་ཞུ་ནང་དེ་སྦེ་ཡར་སེང་འབད་མི་དེ་ཡང་གློག་མེའི་ལས་འགུལ་གྱི་ལས་སྡེ་ནང་གྲུབ་འབྲས་ཚུ་རེ་བ་ལས་ལྷག་སྟེ་ཐོན་མི་དང་མི་མང་བདག་སྐྱོང་གི་ཞབས་ཏོག་ཚུ་ནང་འགྲོ་སོང་མཐོ་སུ་སྦེ་ཡོད་མི་དེ་གིས་ཨིན་ཟེར་བཀོད་ནུག། ཏེ་སྤྱི་ལོ་2023ལུ་རྒྱལ་ཁབ་ཀྱིས་གློག་མེ་བཙོང་མི་ལས་འོང་འབབ་དངུལ་ཀྲམ་ཐེར་འབུམ་25ལྷགཔ་ཅིག་བཟོ་ཚུགས་ནུག། དུས་ཅི་གློག་མེ་བཙོང་མི་ལས་འོང་འབབ་འདི་དངུལ་ཀྲམ་ཐེར་འབུམ་3ལྷགཔ་ཅིག་གིས་ཡར་སེང་འགྱོ་ནི་ཨིན་པའི་ཕོ་ཚོད་དཔག་སྟེ་ཡོདཔ་ད་དུས་ཅི་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་ལཱ་ཧྲིལ་བུ་འབད་ནི་ཨིནམ་ལས་སང་ཕོད་གློག་མེ་ལས་བཏོན་པའི་འོང་འབབ་འདི་དངུལ་ཀྲམ་ཐེར་འབུམ་50བཟོ་ཚུགས་པའི་རྩིས་རྐྱབ་སྟེ་འདུག། ཏེ་ད་ལས་ཕར་མ་རྩ་བཙུགས་ནི་དང་དཔལ་འབྱོར་ལྷན་ཐབས་ཀྱི་མ་དངུལ་ཚུ་བཏང་ནི་གི་ལཱ་འགོ་བཙུགས་ཡོདཔ་ལས་དུས་ཅི་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་7མ་ལངམ་ཅིག་གུ་ལྷོད་ཚུགས་པའི་ཕོ་ཚོད་དཔག་སྟེ་ཡོདཔ་ཨིན་མས། ཨིན་རུང་སྙན་ཞུ་འདི་ནང་དཔལ་འབྱོར་གྱི་ལས་རིམ་ཚུ་མང་སུ་སྦེ་འགོ་འདྲེན་འཐབ་མི་དེ་གིས་གོང་ཚད་ཡར་སེང་དང་ཕྱིའི་དངུལ་གསོག་འཇོག་གུ་བྱེམ་ཕོག་ནི་གི་ཉེན་ཁ་ཡོད་ཟེར་ཨིན་མས། དེ་འབདཝ་ལས་འགྲོ་སོང་ཡར་སེང་འབད་མི་དེ་གིས་ནང་འདྲེན་ཡར་སེང་འགྱོ་མ་བཅུག་པར་བཞག་ནིའི་ཐབས་ལམ་ཚུ་སྟོན་དགོཔ་སྦེ་བཀོད་ནུག། ཏེ་དུས་ཅི་གི་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་འདི་དངུལ་ཀྲམ་ཐེར་འབུམ་285མ་ལངམ་ཅིག་དང་སང་ཕོད་ཚད་གཞི་འདི་དངུལ་ཀྲམ་ཐེར་འབུམ་325མ་ལངམ་ཅིག་ལུ་ཡར་སེང་འགྱོ་ནི་ཨིན་པའི་ཕོ་ཚོད་དཔག་སྟེ་འདུག། དེ་དང་གཅིག་ཁར་ཤུལ་མའི་ལོ་ཚུ་ནང་མི་མང་བུ་ལོན་འདི་ཡང་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་ཨིན་མས། རྩིས་ལོ་2023དང་24ནང་མི་མང་བུ་ལོན་འདི་དངུལ་ཀྲམ་ཐེར་འབུམ་300ལྷགཔ་ཅིག་འོང་ནི་ཨིན་པའི་ཕོ་ཚོད་དཔག་ནུག། དེ་ལས་ཤུལ་མའི་ལོ་ཚུ་ནང་གྱངས་ཁ་འདི་དངུལ་ཀྲམ་ཐེར་འབུམ་325དང་དེ་གི་ཤུལ་ལས་ཐེར་འབུམ་390ལུ་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་ཨིན་མས། ཨིན་རུང་གཞུང་གིས་བུ་ལོན་འདི་མི་མང་བུ་ལོན་འཛིན་སྐྱོང་སྲིད་བྱུས་2023ཅན་མི་ནང་བཀོད་ཡོད་མི་བུ་ལོན་གྱི་ཚད་གཞི་གི་ནང་འཁོད་འབདཝ་ལས་འཛིན་སྐྱོང་འཐབ་ཚུགས་པའི་བུ་ལོན་སྦེ་བརྩིཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བདེ་ཆེན་ཆོས་སྒྲོན་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། འབྲུག་མི་སེར་རྒྱུ་ནོར་གཞི་བཟུང་གིས་རྩིས་ལོ་2023ལུ་ཁྲལ་ཚུ་བཏབ་པའི་གི་ཤུལ་མ་ཁེབ་ས་དངུལ་ཀྲམ་ཐེར་འབུམ་9མ་ལངམ་ཅིག་བཟོ་ཚུགས་ཏེ་ཡོདཔ་ཨིན་མས། དེ་ཡང་ཧེ་མ་གི་ལོ་དང་ཕྱདཔ་ད་ལུ་འོང་འབབ་བརྒྱ་ཆ་30དེ་ཅིག་གིས་ཡར་སེང་སོང་སྟེ་ཡོདཔ་སྦེ་སྙན་ཞུ་འབད་དེ་འདུག། ཏེ་ལས་སྡེ་དེ་གིས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་འོང་འབབ་ཡར་སེང་འགྱོ་མི་དེ་ལས་སྡེ་དེ་གི་ཚོང་ལཱ་ཚུ་ལེགས་ཤོམ་འགྱོ་མི་དང་བསྟུན་མ་རྩ་གཞི་བཙུགས་ཚུ་འཛིན་སྐྱོང་ལེགས་ཤོམ་སྦེ་འཐབ་ནི་དེ་གིས་ཨིན་ཟེར་བཀོད་ནུག། འབྲུག་མི་སེར་རྒྱུ་ནོར་གཞི་བཟུང་དང་འཁྲིལཝ་ད་འོང་འབབ་ཡར་སེང་འགྱོ་མི་དེ་གིས་གཞུང་ལུ་དངུལ་ཀྲམ་ཐེར་འབུམ་16ལྷགཔ་ཅིག་ལྷན་ཐབས་འབད་ཚུགས་ཏེ་ཡོདཔ་ཨིན་མས། དེ་ཡང་ཧེ་མའི་ལོ་དང་ཕྱདཔ་ད་བརྒྱ་ཆ་16གིས་ཡར་སེང་སོང་སྟེ་འདུག། ཏེ་འབྲུག་མི་སེར་རྒྱུ་ནོར་གཞི་བཟུང་འདི་རྒྱལ་ཁབ་ནང་ཁྲལ་མཐོ་ཤོས་བཏབ་མི་ལས་སྡེ་ཅིག་ཨིན་མི་དང་བསྟུན་ན་ཧིང་ཁྲལ་དངུལ་ཀྲམ་ཐེར་འབུམ་10ལྷགཔ་ཅིག་བཏབ་མི་དེ་བརྒྱ་ཆ་20ལྷགཔ་ཅིག་གིས་ཡར་སེང་སོང་སྟེ་འདུག། གནས་ཚུལ་གསར་བཏོན་དེ་ནང་འོང་འབབ་ཡར་སེང་འགྱོ་མི་དེ་ཡང་གཙོ་བོ་ར་ནུས་ཤུགས་དང་ཐོན་སྐྱེད་དེ་ལས་བརྒྱུད་འབྲེལ་དང་སྐྱེལ་འདྲེན་དེ་བཟུམ་སྦེ་དངུལ་འབྲེལ་ཞབས་ཏོག་ཚུ་ཡར་དྲག་འགྱོ་མི་དེ་གིས་ཨིན་ཟེར་བཀོད་ནུག། དེ་ཡང་ནུས་ཤུགས་དང་ཐོན་སྐྱེད་ལས་སྡེ་རྐྱངམ་གཅིག་གིས་ར་འོང་འབབ་ཡོངས་བསྡོམས་ལུ་དངུལ་ཀྲམ་ཐེར་འབུམ་40ལྷགཔ་ཅིག་ལྷན་ཐབས་འབད་མི་དེ་བརྒྱ་ཆ་50ལྷགཔ་ཅིག་གི་རྩིས་ཨིན་མས། ཏེ་ལས་སྡེ་དེ་ནང་འབྲུག་གློག་མེ་ལས་འཛིན་གྱིས་འོང་འབབ་དངུལ་ཀྲམ་ཐེར་འབུམ་20ལྷགཔ་ཅིག་བཟོ་ཡོད་མི་དེ་མཐོ་ཤོས་ཅིག་ཨིན་མས། དེ་ལས་འབྲུག་མཁའ་འགྲུལ་ལས་འཛིན་གྱིས་ན་ཧིང་ལོ་ལྟར་གྱི་འགྲུལ་པ་དེ་འབུམ་གཉིས་ལྷགཔ་ཅིག་ལུ་ཡར་སེང་སོང་མི་དང་བསྟུན་འོང་འབབ་ལུ་ལྷན་ཐབས་སྦོམ་སྦེ་ར་འབད་ནུག། དེ་ཡང་ལས་འཛིན་དེ་གིས་ན་ཧིང་ཁེབ་ས་དངུལ་ཀྲམ་ས་ཡ་300དེ་ཅིག་བཟོ་ཡོདཔ་ལས་རྩིས་ལོ་2022ལུ་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་རྒུད་ཕོག་ཡོད་མི་ལུ་ལྷན་ཐབས་བྱུང་སྟེ་འདུག། དེ་དང་གཅིག་ཁར་འབྲུག་གི་དངུལ་ཁང་གིས་ཡང་གྲུབ་འབྲས་ལེགས་ཤོམ་སྦེ་སྟོན་ཚུགས་ཏེ་ཡོདཔ་ད་དེ་ཡང་ཨེམ་བོབ་བརྒྱུད་དེ་དངུལ་སྤྲོད་ལེན་འབད་མི་དེ་ཐེར་འབུམ་70དེ་ཅིག་ལུ་ཡར་སེང་སོང་སྟེ་ཡོདཔ་མ་ཚད་གོ་བོབ་བརྒྱུད་དེ་ཡང་དངུལ་ཀྲམ་ས་ཡ་500མ་ལངམ་ཅིག་ཕར་ཚུར་བཏང་སྟེ་ཡོདཔ་ཨིན་མས། དེ་མ་ཚད་བོབ་ཨིཊ་ཟེར་མི་ཕྱིའི་རྒྱལ་ཁབ་ཚུ་ནང་ལས་འབྲུག་ལུ་ཏི་རུ་བཏང་ནི་གི་ལས་རིམ་བརྒྱུད་དེ་ཡང་ཨོསི་ཊྲེ་ལི་ཡ་གི་ཌོ་ལར་ས་ཡ་50དེ་ཅིག་བཏང་སྟེ་ཡོདཔ་ཨིན་མས། ཏེ་འབྲུག་མི་སེར་རྒྱུ་ནོར་གཞི་བཟུང་གི་བཀོད་ཁྱབ་གཙོ་འཛིན་འགོ་དཔོན་དང་འཁྲིལཝ་ད་འོང་འབབ་ཡར་སེང་འགྱོ་མི་དེ་གིས་སྤྱི་ལོ་2024ལུ་གཞུང་དང་སྒེར་སྡེ་ཚུ་དང་མཉམ་འབྲེལ་འབད་དེ་འབྲུག་པའི་རྒྱལ་ཡོངས་ཀྱི་གོང་འཕེལ་ལས་རིམ་ནང་མ་རྩ་གཞི་བཙུགས་འབད་ནི་ལུ་གཙོ་རིམ་བཟུང་ཚུགས་ཟེར་བཤད་ཅི། གནས་ཚུལ་གསར་བཏོན་དང་འཁྲིལ་བ་ཅིན་ནུས་ཤུགས་དང་ཐོན་སྐྱེད་དེ་ལས་བརྒྱུད་འབྲེལ་དང་སྐྱེལ་འདྲེན་ལས་སྡེ་ནང་འོང་འབབ་བཟོ་ནི་འདི་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་དོན་ལས་ཁག་ཆེ་ཤོས་ཅིག་ཨིན་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། ཐིམ་ཕུག་ཧེ་ཇོ་གི་དུར་ཁྲོད་འདི་ས་གནས་གཞན་ཁར་སྤོ་ནི་ཨིན་མི་གི་སྐོར་ལས་ལོ་རྒྱུས་ཚུ་ཐོན་ཐོན་ས་ར་ཡོད་རུང་ཏེ་ད་རེས་དུར་ཁྲོད་འདི་ཁར་གཞི་རྟེན་མཐུན་རྐྱེན་ཚུ་ཐེབས་བཙུགས་དགོཔ་འདི་ཁག་ཆེཝ་སྦེ་ར་ཐོན་ཏེ་འབད་འདུག། དེ་ཡང་དུར་ཁྲོད་འདི་ཁར་ལུ་མེ་སྦྱང་འབད་བར་ཕུངམ་ལེ་ཤ་འབག་འོང་དོ་ཡོདཔ་ལས་ཕུངམ་བཞག་ས་གི་ཁང་མིག་དང་མེ་སྦྱང་འབད་ནི་གི་ཐབ་ཁུང་ཏེ་དེ་ལས་ཐབ་ཚང་ཚུ་བརྩིས་ཏེ་སྦེ་གཞི་རྟེན་མཐུན་རྐྱེན་ཚུ་མ་ལང་པའི་དཀའ་ངལ་ཡོདཔ་ཨིན་མས། དུར་ཁྲོད་དེ་ཁར་སྟབས་གཅིག་ཁར་ཕུངམ་818ཀྱི་བར་ན་མེ་སྦྱང་འབད་དོ་ཡོདཔ་ཨིན་མས། ད་རེས་དུར་ཁྲོད་ཀྱི་ས་གོ་ནང་ཕུངམ་བཞག་སའི་ཁང་མིག་11དང་ཐབ་ཚང་དང་སྦྲགས་ཏེ་ཡོད་པའི་ཁང་མིག་སྦོམ་གསུམ་དང་ཆུང་ཀུ་བདུན་ཡོདཔ་ཨིན་མས། དེ་ལས་མེ་སྦྱང་འབད་སའི་ཐབ་ཁུང་11དང་ཁྲུས་ཆས་གསུམ་ཡོདཔ་ཨིན་མས། ཨིན་རུང་དུར་ཁྲོད་དེ་ཁར་ཕུངམ་འབག་འོང་མི་གི་གྱངས་ཁ་དེ་ཡར་སེང་འགྱོ་སྟེ་ར་ཡོདཔ་ལས་ད་རེས་ཡོད་པའི་མཐུན་རྐྱེན་ཚུ་གིས་མི་ལང་དོ་ཡོདཔ་ཨིན་མས། ཁོང་གི་སྐྱིད་སྡུག་ག་ཅི་འདུག་ཟེར་བ་ཅིན་ཁྱིམ་མེད་པའི་སྐྱིད་སྡུག། དེ་ལས་ཁོང་ར་གུར་སྤུབས་ཏེ་འབདཝ་ད་ཏེ་གནམ་མེད་ས་མེད་ཆརཔ་ཆུ་རྐྱབ། དེ་ལས་ཕུངམ་འདི་ཚུ་གནམ་མེད་ས་མེད་ཕུངམ་འོང་། དེ་ལས་ལ་ལུ་གིས་ང་བཅས་ལུ་གྲོགས་རམ་ཅིག་ང་བཅས་ཀྱིས་ཁོང་ལུ་རྒྱབ་སྐྱོར་འབད་མ་ཚུགས་པར་དེ་ལས་ཁོང་ལུ་སྐྱིད་སྡུག་ཅིག་ཨ་ནི་འདུག་ལགས། མཐའ་འཁོར་འདི་ཆུ་དམ་སྦེ་ཕུངམ་འདི་18ལས་ཧ་སྟེ་ཡར་སོང་པ་ཅིན་ཏེ་ང་བཅས་ཀྱིས་ཆརཔ་འདི་ཁོང་གིས་ཏེ་མེ་སྦྱང་ལེགས་ཤོམ་གནང་མི་ཚུགས་པས་ལགས། ད་རུང་ཁོ་གིས་སླབ་མིའི་ནང་ད་རེས་ཕུངམ་བཞག་སའི་ཁང་མིག་ལེགས་ཤོམ་འདི་བཞི་ལས་བརྒལ་མེདཔ་ལས་མི་ཚུ་གནམ་བྱཱར་ལུ་འབད་བ་ཅིན་ཆརཔ་དང་ཟན་དོམ་དང་གནམ་དགུན་ལུ་བསིལ་གྱིས་སྦེ་སྟབས་མ་བདེཝ་ཐོནམ་མས་ཟེར་བཤད་ཅི། ཁ་ཙ་ཁ་ཉིནམ་ལས་འོང་ནི་འབདཝ་ཨིན། ཏེ་དེ་འབདཝ་ད་ནཱ་དུར་ཁྲོད་ཀྱི་ས་གོ་མ་ཐོབ་པར་ཏེ་ད་རེས་ལས་ཀྱི་ནཱ་ལྷོད་མ་ཚུགས། ཏེ་ནཱ་ལྷོད་དེ་འབད་རུང་ར་ནཱ་ཕུངམ་བཞག་ས་གི་ཏེ་ས་གོ་མེད་ནི་འདི་ཁ་ཙ་ང་བཅས་ཆརཔ་ནང་ལུ་ཕར་གུར་སྤུབས་ཏེ་བཞག་ཡི་ལགས། ཏེ་ད་གཞུང་ཁ་ཐུག་ལས་ད་ནཱ་ལུ་དུར་ཁྲོད་ནང་ར་གཏན་འཇགས་བཞག་ས་ཨིན་པ་ཅིན་ཏེ་ཕུངམ་བཞག་ས་འདི་འབད་རུང་ར་ཨ་ཙི་ཅིག་ཐེབས་རྐྱབ་ནི་ཡོདཔ་ཅིག་དང་འདི་མེན་པར་ནཱ་གི་ཐབ་ཚང་དཀའ་ངལ་ལས་འབད་རུང་ད་ནཱ་འབདཝ་ད་མེན་ལགས། མང་ཤོས་ཅིག་ར་ཕྱི་ཁ་ལུ་གཏོགས་པས། ཏེ་ཆུ་གི་དཀའ་ངལ་ཐབ་ཚང་མེད་པའི་དཀའ་ངལ་ཏེ་གནམ་མེད་ས་མེད་སྦོམ་སྦེ་འདུག་ཟེར་ཞུ་ནི་ལགས། ཐབ་འདི་ཚུ་སྟབས་མ་བདེ་འདུག་ལགས། དེ་ལས་རོ་ཁང་སྟབས་མི་བདེ་བ་ཏེ་ཕར་རོ་ས་རོ་ཁང་ཡོད་པོ་ལགས། ཨ་ནཱ་སྦོམ་བཞི་ལྷག་མེད་ལགས། དེ་ལས་ཆུང་ཀུ་ལས་མི་བཞག་མི་ཡོད། དེ་ལས་ཨ་ནཱ་ཅིག་གུར་ནང་བཞག་དམ་པའི་སྒང་འདི་ལགས། ཨ་ནཱ་སྟབས་མ་བདེ་ཨ་ནི་འདུག་ལགས། དེ་དང་གཅིག་ཁར་ཐིམ་ཕུག་ཁྲོམ་སྡེ་གིས་བཀོད་མིའི་ནང་སྤྱི་ལོ་2019ལས་ཚུར་དུར་ཁྲོད་འདི་ཉམས་བཅོས་འབད་ནི་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་བདུན་དེ་ཅིག་བཏང་ཡི་ཟེར་ཨིན་མས། ད་རུང་ཁྲོམ་སྡེ་དང་འཁྲིལཝ་ད་མ་གཞི་དུར་ཁྲོད་འཛིན་སྐྱོང་འབད་ནི་གི་འགན་ཁུར་འདི་ཁོང་ལུ་ཕོག་ནི་ཨིན་རུང་བསྒྱུར་བཅོས་སྦོམ་དང་སྤྱིར་བཏང་གི་གོང་འཕེལ་གྱི་ལཱ་ཚུ་འབད་དགོ་པ་ཅིན་གཞུང་གྲྭ་ཚང་བརྒྱུད་དེ་འབད་དགོ་ཟེར་ཨིན་མས། ཏེ་དུར་ཁྲོད་འདི་ས་གནས་གཞན་ཁར་སྤོ་ནི་གི་ཐད་ཁར་ཁྲོམ་སྡེ་ལུ་བཀོད་རྒྱ་ཧིང་སངས་ས་ཅིག་མེདཔ་ད་ད་རེས་ས་གོ་གསརཔ་ཡང་ངོས་འཛིན་འབད་དེ་མེད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་ཆུ་མ་ལང་པའི་དཀའ་ངལ་ཐོན་ཐོན་ས་ར་ཡོད་མི་འདི་སེལ་ཐབས་ལུ་ཐིམ་ཕུག་ཁྲོམ་སྡེ་གིས་ཆུའི་ལས་འགུལ་ཚུ་གི་དོན་ལུ་དངུལ་ཀྲམ་ས་ཡ་60དེ་ཅིག་བགོ་བཀྲམ་འབད་དེ་ཡོདཔ་ད་ཏེ་མ་དངུལ་ཚུ་ཡང་མཐུན་རྐྱེན་ཚུ་ཡར་དྲག་གཏང་ནི་གི་དོན་ལས་ལག་ལེན་འཐབ་ནི་ཨིན་མས། ལས་འགུལ་གསརཔ་འདི་གིས་བྱ་རྒྱུན་མེད་པ་ལུ་ཆུ་བརྟན་ཏོག་ཏོ་སྦེ་བཀྲམ་ནི་དང་ནམ་དུས་དང་བསྟུན་ཆུ་སྐྱོན་ཚུ་ཐོན་མི་དང་མཐུན་རྐྱེན་མེདཔ་ཐོན་ནི་ཚུ་ཡང་མར་ཕབ་འབད་ནི་གི་རྩིས་རྐྱབ་ཨིན་མས། ཁྲོམ་སྡེ་གིས་བཀོད་མི་ནང་ལུ་ཁོང་གི་རྩིས་ལས་འབད་བ་ཅིན་འཆར་གཞི་འདི་ཚུ་ལས་བརྟེན་ཆུ་དང་འབྲེལ་བའི་གི་སྟབས་མ་བདེཝ་ཚུ་མ་པ་ལས་ར་མེདཔ་སྦེ་སེལ་ཚུགས་པའི་གི་རེ་ཆེ་ཨིན་ཟེར་ཨིན་མས། ཐིམ་ཕུག་ལུ་དང་དེ་གི་ནང་ལས་ཡང་ལྷོ་ཐིམ་ཕུག་ཁ་ཐུག་སྡོད་མི་དང་ཚོང་རྐྱབ་མི་ཚུ་ལུ་ཆུའི་དཀའ་ངལ་ཐོན་ཐོན་ས་ཡོདཔ་ད་དེ་གིས་དུས་རྒྱུན་གྱི་ལཱ་ཚུ་འབད་ནི་དང་གཙང་སྦྲ་བཏོན་མ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་བ་བི་ས་ལུ་ཟ་ཁང་ཅིག་བཙུགས་ཏེ་སྡོད་མི་བསོད་ནམས་ཆོས་སྒྲོན་རྟ་མང་གིས་བཤད་མི་ནང་ཆུ་བརྟན་ཏོག་ཏོ་ཅིག་མེདཔ་ལས་སྟབས་མ་བདེཝ་ལེ་ཤ་ཐོནམ་མས་ཟེར་བཤད་ཅི། ཏེ་ཆུ་མེདཔ་ད་ལུ་ལའིཀ་ཚོང་ཁང་བསྡམ་སྦེ་ཨ་ནི་སྦེ་སྡོད་དགོཔ་བྱུང་མས། ལགས། ཏེ་ང་བཅས་ཀས་ཊ་མར་ནང་བྱོན་མི་ཊའིམ་འདི་ཚུ་ཨ་ནི་བཟུམ་ནང་འདི་ཆ་ཨ་ནི་ཧེ་འདི་ཚུ་འཁྱུ་བར་ཁྱིམ་ནང་ལས་ཕར་དེ་ལས་ཆུ་འདི་ཚུ་འབག་ཨ་ནི་སྦེ་ཊའིམ་ཝེསཊ་འགྱོཝ་མས། ཨ་ནི་སྦེ་སོ་ཁྲོམ་སྡེ་གི་པར་མ་ནེནཊ་རེ་ཛོ་ལུ་ཤཱན་ཅིག་ཨ་ནི་འབད་བ་ཅིན་ང་བཅས་ག་ར་ལུ་ཕན་ཐོགས་ནི་མས། མོ་བཟུམ་སྦེ་ཐིམ་ཕུག་ཁྲོམ་སྡེའི་ས་གནས་ནང་སྡོད་མི་དང་ཟ་ཁང་བཙུགས་མི་ཚུ་གིས་ཡང་ལོ་རྒྱུས་ཚུ་ཅོག་འཐདཔ་སྦེ་བཤད་པའི་ཁར་ཆུའི་སྟབས་མ་བདེཝ་འདི་རྩ་བ་ལས་ར་སེལ་ཚུགས་པ་ཅིན་ཟེར་རེ་བ་བསྐྱེད་དེ་འདུག། ཁྲོམ་སྡེ་གིས་ང་བཅས་ལུ་ཨ་ནི་བཟུམ་ཁོང་ཚུ་གིས་ཨ་ནི་ཚུ་པི་ལེ་ནིང་འདི་ཚུ་འབད་འབད་དེ་ལས་ང་བཅས་ལུ་ཀོན་ཊི་ནིའུ་ས་མར་འབད་རུང་ཝིན་ཊར་འབད་རུང་ཨ་ནི་བཟུམ་ཆུ་ཨ་ནི་ཀོན་ཊི་ནིའུ་སྦེ་བྱིན་པ་ཅིན་ང་བཅས་གནམ་མེད་ས་མེད་ཕན་ཐོགས་ནི་མས། དེ་ལས་ཐེངཀ་ཕུལ་ཅིག་འོང་ནི་མས་ཁོང་ཚུ་ལུ། ག་ཅི་འབད་ཅིན་ང་བཅས་རེསི་ཊོ་རེནཊ་འབད་ནི་འདི་གིས་ཏེ་ཝན་ཌེ་ཀོ་ལོསི་རྐྱབ་རུང་ཏེ་གནམ་མེད་ས་མེད་ཨ་ནི་ལོསི་སྦོམ་མས། ང་བཅས་རེནཊ་འདི་ཚུ་བཏབ་དགོ་ཨ་ནི་བཟུམ་ལས་ད། ཐིམ་ཕུག་ལུ་སྡོད་མི་ལུ་འདི་ཕན་ནི་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཆརཔ་རྐྱབ་ནི་འབདཝ་ད་ལས་ཆུ་ག་དེ་སྦེ་ར་ཨིན་རུང་ཡར་གྱི་ཆུ་ཡར་ཡོད་མི་གི་ཊེང་ཀི་རུང་བི་ལཱསཊ་འགྱོ་བ་ནི་འབད་འོང་སྨོ་ལགས། ཨ་ནི་བི་ལཱསཊ་ཡར་སོང་ལས་བཟོ་བ་ཡང་ཅིག་ལཱ་ཁག་རྐྱབ་མས། ཏེ་ཡར་ལས་ར་དཀའ་ངལ་ཐོན་སོང་ལས་ནཱ་ ཨ་ནི་སྦེ་ཁྲོམ་འདི་གིས་ཨ་ནི་སྦེ་བཟོ་གནང་པ་ཅིན་ནཱ་ང་བཅས་ར་ནཱ་སྡོད་མི་ཚུ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། གནམ་ས་སྐམ་རྡོ་སྐམ་འབད་བའི་དུས་ལུ་ལྷོ་ཐིམ་ཕུག་ཁ་ཐུག་འབག་པའི་ས་ལུ་ཆུ་འདི་དོང་གསརཔ་ཅིག་བརྐོ་ཡོད་མི་ནང་ལས་བཏོན་ཏེ་བཀྲམ་དོ་ཡོདཔ་ཨིན་མས། ད་རུང་ཆུ་མང་སུ་སྦེ་བཀྲམ་ནི་དོན་ལས་སྡེབ་སྦྱོར་ལུ་དོང་གསརཔ་ཅིག་བརྐོ་ནི་ལཱ་ཁག་འདུག། དེ་གུ་ཆུ་བཀྲམ་སྤེལ་གྱི་རྒྱུན་ལམ་ཚུ་ཡང་ས་རུད་ཆད་ནིའི་ཉེན་ཁ་ཡོད་པའི་ས་གནས་ཚུ་ནང་ལས་ལམ་ཚུ་གི་སྦོ་ལོགས་ཁར་སྤོ་ནིའི་འཆར་གཞི་འདུག། ད་རུང་ཁྲོམ་སྡེ་གིས་ལྷོ་ཐིམ་ཕུག་དང་སྤམ་མཚོ་ལུ་ཆུ་བཀྲམ་སྤེལ་གྱི་ལམ་ལུགས་རྐྱབ་ནི་ཚུ་ཆུའི་གཙོ་རིམ་ལས་རིམ་ཁག་དྲུག་སྒྲིལ་ཏེ་ཡོདཔ་ཨིན་མས། ཁྲོམ་སྡེ་དང་འཁྲིལཝ་ད་ཆར་ཆུ་འབེལ་བའི་དུས་ཚོད་ཁར་ཆུ་བཀྲམ་སྤེལ་གྱི་རྒྱུན་ལམ་ཚུ་ས་རུད་ཀྱིས་ཆག་པ་ས་སྐམ་རྡོ་སྐམ་གྱི་དུས་ལུ་ཆུའི་རྐ་ཚུ་སྐམ་འགྱོཝ་ལས་ཆུ་བཀྲམ་ནི་ལུ་ཐོ་ཕོགཔ་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་དང་པདྨ་མཚོ་མོ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཐིམ་ཕུག་ལུ་A-League བཱསི་ཀེཊ་བོལ་འགྲན་བསྡུར་འགོ་འདྲེན་འཐབ་མི་ནང་ལས་ཐིམ་ཕུག་མེ་ཇིཀ་ཟེར་མི་སྡེ་ཚན་གྱིས་པ་ཛབ་ཟེར་མི་གི་སྡེ་ཚན་ལས་རྒྱལ་ཁ་ཐོབ་ནུག། ཟླཝ་གཉིས་ཀྱི་རིང་འགོ་འདྲེན་འཐབ་མི་འགྲན་བསྡུར་དེ་རྒྱལ་ཁབ་ནང་ལུ་འབྲུག་བཱསི་ཀེཊ་བོལ་ཚོགས་པ་གིས་འགོ་འདྲེན་འཐབ་མི་བཱསི་ཀེཊ་བོལ་གྱི་འགྲན་བསྡུར་སྦོམ་ཤོས་ཅིག་ཨིན་མས། ཏེ་འགྲན་བསྡུར་དེ་ནང་ལུ་སྡེ་ཚན་12ཀྱིས་དོ་འགྲན་འབད་ནུག། AFC Challenge League གི་དོན་ལུ་གོ་སྐབས་རྩེད་འགྲན་ནང་ལུ་སྤ་རོ་FC རྐང་རྩེད་སྡེ་ཚན་གྱིས་བལ་པོ་གི་Church Boys United ཟེར་མི་རྐང་རྩེད་སྡེ་ཚན་ལས་རྒྱལ་ཁ་ཐོབ་ཡོདཔ་ཨིན། ཏེ་གོ་སྐབས་རྩེད་འགྲན་འདི་བལ་པོ་གི་དཱ་ཤ་རཐ་རང་ས་ལ་རྩེད་ཐང་ནང་སྦེ་སྤྱི་ཟླ་འདི་གི་སྤྱི་ཚེས་13ལུ་རྩེད་ཡོདཔ་ཨིན། དེ་སྒང་སྤ་རོ་FCགིས་གོལ་གཉིས་བཙུགས་ཡོདཔ་ད་Church Boys United སྡེ་ཚན་གྱིས་གོལ་གཅིག་ལས་བརྒལ་བཙུགས་མ་ཚུགས་པས། རྩེད་འགྲན་འདི་ནང་ལུ་སྤ་རོ་FCགི་སྡེ་ཚན་འདི་ཀེ་སུ་ཀི་ཧོན་ཌ་གིས་འགོ་ཁྲིད་འབད་ནུག། ཏེ་ད་ལས་ཕར་སྤ་རོ་FCའདི་AFC Challenge Cup གི་ལིག་གི་སྐོར་ཐེངས་ནང་ལུ་གོ་སྐབས་ཐོབ་ནི་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་དེམ་ཅིག་སྦེ་ཕུལ་ཚརཝ་ཨིན། ཏེ་གནས་ཚུལ་གསན་མི་དང་གཟིགས་མི་ཡོངས་ལུ་བཀའ་དྲིན་ཆེ། ད་རེས་གནམ་བྱཱར་ཆར་ཆུ་འབེལ་བའི་དུས་ཚོད་འདི་ཁར་ས་རུད་དང་ཆུ་རུད་ཀྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་རང་དང་རང་གི་བཟའ་ཚང་ཚུ་ཉེན་སྲུང་གི་དོན་ལུ་གཤམ་འཁོད་ཀྱི་ལམ་སྟོན་ཚུ་ལུ་གནས་གནང་ཟེར་ཨིན་མས། དེ་ཡང་ཆུ་རུད་འོང་ནིའི་ཉེན་ཁ་ཡོད་པའི་ས་གོ་ཚུ་ནང་འགྱོ་ནི་ལས་འཛེམ་དགོཔ་མ་ཚད་གནམ་གཤིས་གནས་སྟངས་སྔོན་བརྡ་འབད་མི་ལུ་ངོས་ལེན་འབད་བ་ཅིན་རང་གི་ཉེན་སྲུང་སྒྲིག་ཐབས་ལུ་ཁེ་ཕན་ཡོད་ཟེར་ཨིན་མས། དེ་བཟུམ་སྦེ་འཁོར་ལམ་དང་མི་ལམ་ནང་ལས་ཕར་ཆུ་འཁྱིལ་ཡོད་པ་ཅིན་དེ་བརྒལ་ནི་ལས་འཛེམ་དགོ་ཟེར་ཨིནམ་ད་ག་དེ་ཅིག་སྦེ་ཁྱོད་ར་ཆུ་རུད་ཀྱི་ཉེན་ཁ་ཡོད་པའི་ས་གོ་ནང་ལས་ཕར་སྡོད་མི་ཨིན་པ་ཅིན་ཟུར་ནིའི་ཐབས་ལམ་དང་གློ་བུར་དུ་དགོ་པའི་ཅ་ཆས་ཚུ་སྒྲིག་ནི་གི་ཐབས་ལམ་ཚུ་སྟོན་དགོ་ཟེར་ཨིན་མས། ཆུ་གི་གཡུར་བ་ནང་ལས་ཕར་ཆུ་འཁྱིལ་མི་ལུ་བརྟེན་མི་དང་རྒྱུ་དངོས་ཚུ་ལུ་གནོད་ཉེན་འབྱུང་ནིའི་ཉེན་ཁ་ཡོདཔ་ལས་ཨ་རྟག་ར་རིགཔ་སྒྲིམ་སྡོད་དགོ་ཟེར་ཨིནམ་མ་ཚད་ཁྱོད་ཀྱིས་ཆུ་འདྲེན་མི་དང་ཡང་ན་ཆུ་རུད་འོང་ས་མཐོང་པ་ཅིན་དེ་འཕྲོ་ལས་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དགོ་ཟེར་ཨིན་མས། དེ་སྦེ་མཉམ་འབྲེལ་འབད་མི་ལུ་བརྟེན་རང་དང་གཞན་གྱི་ཚེ་སྲོག་ལུ་སྲོག་སྐྱབས་འབད་ཚུགས་ཟེར་ཞུ་བ་འབདཝ་ཨིན་མས། ཝེ་སྐུ་གཟུགས་བཟང་པོ། ཨ་སྐུ་གཟུགས་བཟང་པོ་ཝེ། ཁོ་ར་ག་བྱོན་ནི་སྨོ། ནཱ་འཇིགས་མེད་དབང་རྒྱལ་གྱིས་སྦེ་རྫོང་ཁག་ཁལ་གཅིག་ནང་ལུ་མདའ་རྩེད་འགྲན་བསྡུར་ཅིག་འགོ་འདྲེན་འཐབ་དོ་མེན་ན། ཨ་ནི་གི་བྱང་བ་འབད་བར་འོང་ཡི་ཏེ། ཨིན་ན། ང་ཨ་ནི་གི་བྱང་བ་འབད་བར་འོང་ཡི་ཏེ། ཨེ་དེ་འགྱོ་གེ་ཏེ། ཏེ་ཁོ་རེ་རྫོང་ཁག་ཁལ་གཅིག་ནང་འགོ་འདྲེན་འཐབ་ད་ལུ་འགོ་འདྲེན་པ་རེ་རེ་བཏོན་ཏེ་ཡོདཔ་ཨིན་ན་ག་དང་གཅིག་ཁར་འབྲེལ་བ་འཐབ་དགོཔ་ཨིན་ན་སྨོ། འདུག་པས་རོགས་རྫོང་ཁག་རེ་རེ་ནང་འགོ་འདྲེན་པ་རེ་རེ་འདུག་སྟེ། ཐོ་བཀོད་མཛད་ནི་གི་དོན་ལུ་ཐིམ་ཕུག་ལུ་འབད་བ་ཅིན་བསོད་ནམས་སྟོབས་རྒྱས་དང་འབྲེལ་བ་མཛད་གནང་། བུམ་ཐང་དང་ཀྲོང་གསར་འབད་བ་ཅིན་ཀརྨ་བཀྲ་ཤིས། སྤ་རོ་ལུ་འབད་བ་ཅིན་ཚེ་དབང་། ཆུ་ཁ་དང་བསམ་རྩེ་འབད་བ་ཅིན་ཀུན་བཟང་། སྤུ་ན་ཁ་དབང་འདུས་མགར་ས་འབད་བ་ཅིན་ཀུན་ལེགས། བསམ་རྫོང་མཁར་དང་དགེ་ལེགས་ཕུག་འབད་བ་ཅིན་ཡེ་ཤེས་དབང་ཕྱུག། བཀྲ་ཤིས་སྒང་དང་མོང་སྒར་འབད་བ་ཅིན་སྐལ་བཟང་ལགས་དང་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། ཏེ་ཁོ་རེ་གསོལ་རས་འདི་ཚུ་ཐད་ཁར་ལྷོདཔ་ད་ལུ་ག་དེ་སྦེ་ཨིན་ན་སྨོ། པ་གསོལ་རས་ཀྱི་ལོ་རྒྱུས་མ་སླབ་ཁྱོད་ར། ཨང་དང་པ་འདི་ལུ་འབུམ་ལྔ་མས། གཉིས་པ་གི་དོན་ལུ་འབུམ་གསུམ། གསུམ་པ་གི་ནང་ལུ་འབུམ་གཉིས་མས། དེ་བཟུམ་སྦེ་ར་ད་རུང་ རང་ཆང་གི་གསོལ་རས་འདི་ཚུ་མ་བཏུབ་བཏུབ་སྦེ་བྱིན་ནི་ལོ་རོ། ཁོ་རེ། འདི་གནམ་མེད་ས་མེད་ཀྱི་གོ་སྐབས་ལེགས་ཤོམ་ཅིག་མས་སྨོ། བྱ་བ་ལེགས་ཤོམ་སྦེ་ཚར་ཅིག་འབད་ཞིནམ་ད་བཏང་དགོ་ནི་མས། སྤྲོ་བ་ཡོད་ར་འདྲ་ཡ་ཁོ་རེ། འཇིགས་མེད་དབང་རྒྱལ་མདའ་རྩེད་འགྲན་བསྡུར་འདི་ནང་ལུ་རང་རང་སོ་སོ་གི་རྫོང་ཁག་ནང་ལུ་རྩེད་འགྲན་འབད་བའི་སྐབས་སུ་ལུ་དེ་ནང་ལུ་གསོལ་རས་ཨང་དང་པ་གཉིས་པ་གསུམ་པ་གི་གསོལ་རས་འདི་ཚུ་གོ་རིམ་སྒྲིག་སྟེ་གི་སྦེ་འདུག་ཟེར་ཞུ་ནི་དང་གཅིག་ཁར་མདའ་རྩེདཔ་ཡོངས་ཀྱིས་བཅའ་མར་གཏོགས་ནི་གི་དང་འདོད་རེ་ཡོདཔ་འདྲཝ་ཅིག་འབད་བ་ཅིན་འཇིགས་མེད་དབང་རྒྱལ་གྱི་བརྒྱུད་འཕྲིན་ཨང་གྲངས་དང་གཅིག་ཁར་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚད་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་60%དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱི་མདོ་ཆེན་ལས་སྤྱི་ཟླ་8པའི་སྤྱི་ཚེས་14ལུ་དེ་བཟུམ་སྦེ་ལྷན་རྒྱས་གཞུང་ཚོགས་ཀྱི་བཀའ་རྒྱ་སྤྱི་ཟླ་8པའི་སྤྱི་ཚེས་8ལུ་གནང་ཡོད་མི་དང་འཁྲིལ་དེ་གི་བསྒྱུར་བཅོས་དང་ཡར་རྒྱས་གོང་འཕེལ་བཀག་ཟིན་ལམ་ལུགས་དང་འཁྲིལཝ་ད་ཐིམ་ཕུག་བཟོ་བཀོད་འཆར་གཞི་ནང་ཚུད་མི་མདོ་སྡེ་ནང་དང་བེ་ག་ནང་ལྕང་རྟ་སྒང་ཀ་སྦི་ས་ར་མ་དང་དིབ་སི་དེ་ལས་ཉི་ཟེར་སྒང་བཅས་དང་ནཱ་སྦིས་ཕུག་གི་ས་གནས་ཚུ་ནང་ལུ་སྤྱི་ཟླ་8པའི་སྤྱི་ཚེས་15ལས་སྤྱི་ཟླ་11པའི་སྤྱི་ཚེས་15ཚུན་དུས་ཡུན་ཟླ་ངོ་གསུམ་གྱི་རིང་བཟོ་སྐྲུན་གྱི་ལས་སྣ་དང་ས་ཁྲམ་དང་འབྲེལ་བའི་ཉོ་ཚོང་དང་སྤྲོད་ལེན་དེ་ལས་ཡན་ལག་སྡེ་ཚན་བཟོ་ནི་ཚུ་ག་ར་བཀག་ཆ་འབདཝ་ཨིན་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ཁག་འབགཔ་ཚུ་གིས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་ལག་ཁྱེར་ཚུ་སྤྱི་ཟླ་10པའི་སྤྱི་ཚེས་1ལས་སྤྱི་ཟླ་12པའི་སྤྱི་ཚེས་31ལུ་དུས་ཚོད་ཚང་མི་ཚུ་གི་དོན་ལུ་སྤྱི་ཟླ་9པའི་སྤྱི་ཚེས་2ལས་5ཚུན་ཤོག་ཐེངས་གཉིས་སྦེ་ངོ་སྤྲོད་སློབ་སྦྱོང་འགོ་འདྲེན་འཐབ་ནི་ཟེར་མས། ཐོ་བཀོད་དང་ཁ་གསལ་གྱི་དོན་ལུ་www.bcta.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། དཔལ་ལྡན་རྩིས་ས་སྤྱི་མཐུན་དབང་འཛིན་གྱིས་འབྲེལ་ཡོད་བགོ་བཤའ་འཆང་མི་ཡོངས་ལུ་གསལ་བསྒྲགས་འབད་མི་ནང་རའིཊ་ཤེར་གྱི་དོན་ལུ་མངགས་དངུལ་བཙུགས་ནི་འདི་སྤྱི་ཟླ་8པའི་སྤྱི་ཚེས་28ཚུན་སྒོ་ཕྱེ་བཞག་འོང་ཟེར་ཨིན་མས། བགོ་བཤའི་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.rsebl.org.bt དང་www.pendencement.bt དེ་ལས་www.ricb.bt/products/ricb-securities ནང་ལས་ཕབ་ལེན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་17615 དང་77487283དེ་ལས་1797096 དང་77256144 ཡང་ན་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ནང་ལུ་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025འི་ལོའི་དོན་ལུ་ལོ་ལྟར་ས་ཆ་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་0232260000དང་ཡང་ཅིན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི། དགོངས་རྫོགས་ཆེ་ལྡན་གྱི་འབྲུག་རྗེ་བཙུན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། Kuzuzangpo, you're watching the BBS News with me, Kuloti Guragai. In the headlines. Department of Industry launches Invest Bhutan portal aimed at boosting foreign direct investments. Thimphu residents can now turn recyclable trash into cash at waste banks across the city. BCTA says bus drivers and conductors need to be certified from the 1st of September to operate public transport buses. The Department of Industry launched a new online portal called the Invest Bhutan portal yesterday as part of its efforts to boost foreign investment. This user-friendly platform simplifies the process for international businesses looking to invest in the country. The portal will serve as a hub for all foreign direct investment information. Investors can access clear and up-to-date details on investment policies, procedures, and potential business opportunities in Bhutan. The website also features standard operating procedures, recent policy updates, and clear guidelines, ensuring a smooth and informed investment experience. During the launch, the Minister of Industry, Commerce and Employment, Namgyal Dorji, said that the portal is a timely initiative, especially as Bhutan intensifies its efforts to attract more foreign direct investments. ད་ལྟོ་ཚུན་ཚོད་ཡོདཔ་ཅིག་ལོ་ངོ་20་མ་ལང་ཚུན་ཚོད་ཀྱི་བར་ན་ལུ་ང་བཅས་ཀྱིས་རྩིས། In the past two decades, Bhutan has attracted around 43 billion ngultrum in foreign direct investment. Building on this foundation, we have an ambitious goal of reaching 500 billion ngultrum. To achieve this, we are developing comprehensive plans and policies. The Invest Bhutan portal will play a crucial role in attracting more investors to Bhutan. འབྲུག་ལུ་མ་རྩ་གཞི་བཙུགས་འབད་དགོ་པ་ཅིན་ཡོངས་འབྲེལ་གྱི་འཆར་སྒོ་འདི་ག་ནི་བ་ཁག་ཆེ། The portal also offers services such as obtaining business visas, securing investor cards, FDI registration, and project approvals. It includes features such as chatbot and an FAQ section, enabling investors to easily find information on investment opportunities in Bhutan. However, officials from the Department of Industry emphasize that the portal isn't solely for foreign businesses. Government departments can use it to improve efficiency, while service providers like legal and consulting firms can showcase their services. According to the FDI Annual Report 2023, the Department of Industry approved 12 FDI projects worth almost 8 billion ngultrum in 2023. Karma Samten Wangda, BBS News. Besides serving as the fuel reserve depot, the Petroleum Oil and Lubrication POL depot at Thingchu Pangkhar in Paro is the only laboratory in the country that conducts quality control tests for fuel. The depot has been operating at its current location since 2019. However, one of its equipment recently became defunct, prompting the Department of Trade to propose new equipment and develop human resource succession plans. The laboratory conducts quality control testing for petrol and diesel. Samples are collected by regional trade inspectors or occasionally sent by fuel distributors if they suspect quality issues. The tests are designed to screen for adulteration, contamination, or corrosiveness to engines and related machinery parts. The laboratory tests fuel compatible with Bharat Stage 6 engines. Several pieces of equipment are used to test quality. However, the sulfur testing equipment has become outdated. Replacing it is expected to cost around 10 to 12 million ngultrum. In addition to equipment issues, the depot faces challenges in finance and human resource management. An official from the Trade Department noted that there was no one available to conduct fuel quality tests in the laboratory for a year due to a lack of qualified graduates. An assistant chemist and a lab assistant have been recruited about 8 months ago to address this gap. In terms of long plan, we have quite a few plans in our sleeve. One, to immediately approach Minister of Finance to get some funds budget to replace our old equipment. Second, also to ensure that our employees or the staffs down there are regularly trained so that they maintain their proficiency. And third, and most important, is also in terms of having a succession plan. Perhaps we may need to take up with RCC. The country receives all petroleum products, including aircraft fuel, from India as finished products, with tests conducted at border towns. Once the fuel reaches at the border towns, our dealers, it's the mandatory on the part of dealers to carry out field test la. Field test means they have to carry out a density test and physical appearance test, water content of the fuel la. If the fuel pass this field test, then only they decant the fuel into their underground tank, from where the supply to other location being made la. And if they find any suspicious in the fuel quality, then they refer further sample to our laboratory in Thingchhu Pangkhar, where we carry out the fuel test as per the Euro 6 fuel specification la. The Thingchhu Pangkhar POL depot was inaugurated in 2019. A similar depot was constructed at Karmani in Mongar this year to serve the eastern districts. For Sonam Dendup, Karma Samten Wangda, BBS News. Thimphu residents can now turn trash into cash. They can sell their dry waste, such as bottles, aluminium, plastics, and papers, at newly established waste banks located at waste drop-off centers. Greenaway, a waste service provider, launched the Bhutan Waste Bank yesterday. This initiative aims to improve waste management and support the capital's goal of transitioning from a high-waste city to a zero-plastic city. According to Greenaway officials, recyclable waste brought to the waste banks will be weighed and sellers will be paid based on the type of waste. For a kilogram of waste, the rates are 25 ngultrum for PET bottles, 20 ngultrum for plastic waste, 7 ngultrum for paper or cardboard, 10 ngultrum for rubber, and 100 ngultrum for aluminium. For bottles, it is 1 ngultrum per bottle and 3 ngultrum per beer bottle. The project is expected to process 5 metric tons of PET bottles daily, which will be washed, shredded, and turned into flakes for export. Additionally, 3 metric tons of plastic will be transformed into eco poles for electric fencing and road markers daily. The collected waste will be taken to a recycling and shredding facility which is being constructed at Memelakha landfill site. ཏེ་ཨ་ནི་བྷུ་ཊཱན་ཝེསཊ་བེངཀ་གིས་ང་བཅས་ལུ་རྐྱངམ་ཅིག་གི་རིན་ཨ་ཝེ་ལུ་རྐྱངམ་ཅིག་ཕན་The Bhutan Waste Bank is not just for our benefit. Normally, the Thromde collects waste from the residents and takes it to the landfill at Memelakha. But with this project, we can reduce the waste that ends up in the landfill, which is good for the environment and can reduce the government's expenses. ཕན་ཏེ་གཞུང་གི་ཟད་འགྲོ་འབད་རུང་གནམ་མེད་ས་མེད་གཏང་དགོཔ་མི་ཆེ་ནི་མས་པ་ལགས། He added that residents from nearby districts can also bring their waste to Thimphu for sale. Residents welcomed this initiative. དངུལ་ཕོགས་ཀྱི་ཐོག་ལས་ང་བཅས་ར་གི་ First, it will benefit people as they get incentives for the waste. Secondly, I think it is a good source of employment opportunities for youth with jobs such as managers and skilled operators available through the project. Managers དེ་ལས་སྐིལ་ཨོ་པ་རེ་ཊརསི་སྦེ་བཙུགས་ཏེ་འདུག་ལགས། ཆང་ཧིང་བདག་འཛིན་འབད་གནང་བདག་འཛིན་འབད་གནང་ཟེར་སླབ་སྦེ་ལོ་ལོ་སྦེ་ཡར་སོ་ཡི། People usually do not listen when asked to take care of their waste. They say there is no use taking care of waste as it is not useful. But now it is clear that waste is money. I believe people will start taking care of waste. ཆང་ཧིང་ངོ་མ་སྦེ་ར་བདག་འཛིན་འབད་འོང་ཟེར་མནོཝ་མས་ལགས། The waste banks are operating daily from 8 a.m. to 7 p.m. However, the waste banks currently do not accept metals or iron to avoid the risk of theft of public property. There are 18 operators, two in each waste bank. The World Bank and the United Nations Development Programme supported the project with a budget of 1.5 million ngultrum. For Namgay Dema, this is Sherab Dorji, BBS News. The Bhutan Kidney Foundation relocated its shelter near the Gelephu Central Regional Referral Hospital to accommodate more patients and keep them close to the hospital. The move was made in celebration of its 12th Foundation Day. The Bhutan Kidney Foundation is a civil society organization with Her Majesty the Gyaltsuen as its royal patron. The Bhutan Kidney Foundation's new patient shelter is just a 10-minute walk from the Gelephu Hospital and offers facilities such as a washing machine, Wi-Fi, and television. The previous shelter was located in the heart of Gelephu town. When I came here from Mongar, I had no place to eat and sleep. For months, I had to stay in private houses. The kidney in charge brother got me in touch with the Bhutan Kidney Foundation, and I was given a room, ration, and beddings. When I see my friends, I feel sad given the condition I am in, but I cannot stay sad. This might lead to other diseases, so I try to lead a normal life. We are happy that Kidney Foundation gave us house and other facilities. While speaking with the patients, the Bhutan Kidney Foundation's executive director assured them that kidney patients need not worry about transplant cost. If a donor is found when kidney patients go for transplant, the government pays for the entire medical expenses. You do not have to pay for anything. Some think they have to bear expenses while going for treatment. That's not true. If four people go, the return airfare expenses for three people are borne by the government. Only the witness expenses have to be borne by yourself. The new shelter can accommodate 13 people, whereas the old one could only house eight. The shelter is allocated to patients who face financial difficulties and those coming from other districts who do not have relatives in Gelephu. Currently, 68 kidney patients undergoing dialysis at the Gelephu Central Regional Referral Hospital are waiting for compassionate donors to come forward so they can undergo a kidney transplant. For Karma Wangdi in Gelephu, this is Sherab Dorji, BBS News. Gudil, a traditional Korean room heating technology, was recently introduced to the eastern parts of the country. 19 individuals at Yunphula in Trashigang received specialized training in the technology. These trained individuals will serve as focal persons to help implement the technology in their respective areas. In addition, district engineering staff also took part in a 2-week training program organized by the district. Gudil is an underfloor heating system that uses direct heat transfer from the wood smoke to heat the underside of a thick masonry floor made of stone, sand and mud. The training included both theory and hands-on practice. Participants worked on a private construction site in Yunphula, where they learned to build the heating system from start to finish. This involved creating a fire oven, setting up channels to distribute smoke for heating, and installing a chimney to vent the smoke out. Once the system was set up, they covered it with stone slabs, sand, and red mud clay to contain the smoke, and finished by applying desho paper to the room. The technology is environmentally friendly and fuel efficient. Five to six pieces of firewood is enough to keep a room warm for 24 hours. The use of gudil is also known to have health benefits and is designed in such a way that no smoke is released indoors. ང་བཅས་ཡར་སྲེག་སྟོན་དང་མེ་རག་འབད་བ་ཅིན་ཏེ་གནམ་དགུན་ནང་བྱང་ནི་འབད་བྱང་ནི་དེ་གིས་ལགས། ཏེ་ཨ་ནི་ In Merak and Sakten, both season, both summer and winter, are very cold. We always need to make a fire to stay warm. This technology uses less firewood, which is beneficial if we can't collect enough. It will reduce both firewood consumption and heating cost. ཧི་ཊར་སླབ་མས་ལགས། ཧི་ཊར་གྱི་བིལ་མ་འཐོན་མི་ཏེ་ཨ་ནི་ཁེ་ཕན་ཨིན་ལགས། ཊེ་ནིང་གི་གོ་སྐབས་ཐོབ་མི་འདི་ཁོང་ཚུ་ལུ་མི་ཚེ་ལུ་གོ་བ། We plan to share the skills we have learned from this training with others. However, it might be hard to convince people without showing them how it works practically. If I use it only in my house, only a few people will see it. It might be more effective to implement it in schools or public places like monasteries, where more people can experience and understand the benefits. ཏེ་ག་ར་གིས་ཧ་གོ་ཚུགས་ནི་མས་ཟེར་མནོཝ་མས་ལགས། The heating system was introduced to the country in 2017. So far, training has been provided in few other districts. For Sonam Dargye in Trashigang, this is Namgay Dem, BBS News. To drive public transport buses, a person need to have a professional driving license till now. However, from the 1st of September, bus drivers and conductors need to have a certificate. This is in addition to the professional driving license. According to the Bhutan Construction and Transport Authority, this move aims for easy identification, better monitoring, and safety of passengers. The move is not something new. According to the BCTA, the requirement is stated in the Road Safety and Transport Act 1999. However, drivers and conductors were only operating with licenses so far. BCTA officials said that there were cases where drivers were switching in the middle of the journey, which compromises passenger safety. To ensure safety on the road, only certified drivers can now drive the scheduled public transport buses. Drivers and conductors will be given certification tags upon completing a refresher course. The certificate is valid for 3 years. For instance, the Meto Transport driver will hold the certification tag as Meto Transport and can only drive the designated bus. However, BCTA will grant exceptions during emergencies. The first batch of over 500 drivers and conductors completed the refresher course in July across Thimphu, Gelephu, Phuentsholing, Samdrup Jongkhar, and Mongar. At the event of renewal, the BCTA said that they will also look at their records, such as violations of traffic rules. Additionally, public transport buses with 20 or more seats should have a conductor. Devika Pradhan for BBS News. Climate change is a global phenomenon. Today, as the country embraces solutions to tackle climate change, a group of students from different schools in Thimphu went on a hike talking about climate change and climate justice. Led by a young Indian undergraduate student, the group hiked from Changangkha to Kuensel Phodrang. At 8 in the morning, the group of over 30 students carrying packed lunch and sacks set off from Changangkha towards Kuensel Phodrang. For the young minds, the path ahead promised more than just a hike. It was a journey with purpose. Students picked up waste along the 4-hour trail. As they stopped to take a breather, these young individuals shared their thoughts and experiences with climate change. The hike is organized by Earthling, a group of young climate advocates. The group, which started as a cleaning hike, now advocates climate education to young people. Earthling founder Drishana Kundu said that advocating on climate change and climate justice to young people is important. We want them to know from now, right from the outset, that how climate change is also, like, a social justice problem, and how it's not only about, like, plastics, but it's so much more. And we want them to, like, do little things on their own and, like, create whatever difference that they can, inspire their peers. And when we think about climate change and environment, everyone's notion is towards plastic and, like, reducing plastic, clean hikes, but that's just one small part of the whole idea of climate conservation. So whenever we're on this hike, as we said, our secondary objective would be to clean, but we can find our own ways and using our own talents to help in climate conservation. The students who joined the hike said they have much to learn about climate change. A year ago, I took part in a hike organized by Team Earthling, and that profoundly changed my perspective. They are very much dedicated to change and bring a positive impact in our community. And I realized that many of us are aware of climate issues, but none of us are really taking actions for it. Being here, it's a good thing because firstly, we're taking care of our health, like, understand about climate change. We get to know about these things, so it's a good opportunity. The Earthling founder said she plans to expand Earthling beyond Bhutan and strengthen climate education among youth. This is the 14th climate education hike. Different students from different schools are invited to the hike each time. This is Sonam Yuden for BBS News. 80 people, including 21 women from Trashigang's Wamrong and Trrimshing Dungkhag, participated in an open distance running competition held in Wamrong today. The event was primarily organized to encourage physical activity, reduce non-communicable diseases, and raise awareness about three species of tragopan birds in the Wamrong area. Men ran a 14-kilometer course, while women were given a 10-kilometer course. The winners received prizes and certificates. The Wamrong Dungkhag administration organized the event. In the BOB Bhutan Premier League, Transport United comfortably defeated Phuentsholing Heroes FC with a 3-0 victory at the Phuentsholing Sports Association ground. Abayomi Fakunle opened the scoring in the 15th minute, capitalizing on a defensive mix-up. In the second half, Phurba Tenzin doubled the visitors' lead from the penalty spot, and Martins Ajayi secured the third goal with a header from a Migma Dorji cross. The match ended 3-0, bringing Transport United within 3 points of second place Thimphu City FC. Reminder of the headlines. Department of Industry launches Invest Bhutan portal aimed at boosting foreign direct investments. Thimphu residents can now turn recyclable trash into cash at waste banks across the city. BCTA says bus drivers and conductors need to be certified from the 1st of September to operate public transport buses. In the weather forecast from the NCHM, mostly cloudy to cloudy weather with light rain is expected over the country during the next 72 hours. Thunderstorms and gusty winds are also likely over isolated places of the country during the same period. That is all we have from the newsroom. For more updates, visit us at bbs.bt. We're also on Facebook, X, Instagram, and YouTube. Thank you for joining us. RTC is proud to host the AFC Women's Champions League preliminary. Join us at Changlimithang Stadium at RTC's women's team takes on Bam Khatoon FC from Iran and Kitchee SC from Hong Kong. The matches are on August 25th, 28th, and 31st, all kicking off at 6 p.m. Tickets are available from Vision Shop, Osang Video, Changlam from August 20th at Ngultrum 100. ང་དགོ་ནི། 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 ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའེ་ཅེ་ཅེ། ནེ་ཚེ་ཚེ་ར་ཁ་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནང་མས། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་ཟླ་གཟའ་བལྟ་སྟེ་ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། ཟླ་གཟའ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་ཅིག་གནང་མས། ང་གིས་སྟོན་གེ། ཟླ་གཟའ། ཧ། ཟླ་གཟའ་ཁྱེད་ཚེ་ཕྱག་ནི་ལུ་ག། ཟླ་གཟའ་ཁྱེད་ཚེ་ཕྱག་ནི་ལུ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཕྲུ་གུ་ལུ་ཟླ་གཟའ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་དགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Educare Skill is now free. Register today to avail support from the DCDD. Visit our website or download the updated Educare Skill mobile app. The Druk Gear Corporation Limited announces vacancies for one Associate Technical Service Officer, one Associate Technical Planning Officer, two Passenger Service Agent, one technical librarian, one HR assistant, and two ramp agent. Interested Bhutanese candidates who have the required eligibility criteria may apply to HR and Administration Manager, Drukair Corporation Limited, Paro Town, with duly filled Drukair employment application form along with relevant documents on or before 29th of August 2024 before 5 PM. For further information on eligibility criteria, required documents and other important details of the position, please see Drukair website, www.drukair.com.bt. As we experience peak monsoon season, the risk of flooding and water-related accidents increases significantly. To ensure your safety and the safety of others, please take the following precautions. Avoid flood-prone areas. Refrain from visiting or traveling through areas known to be prone to flooding. Due to erratic and cloudburst rains, conditions can change instantly. Rivers, streams, and other water bodies can swell quickly during heavy rainfall, leading to dangerous currents and unexpected flooding. Avoid venturing near these areas. Monitor weather alerts. Check weather forecasts regularly and heed any warnings or advisories issued by local authorities. Timely information can be crucial for your safety. Do not attempt to cross flooded roads. Water on the road may seem shallow, but it can be deceptively deep and strong enough to sweep vehicles and people away. Turn around and find an alternative route. Be prepared. If you live in a flood-prone area, have an emergency plan in place. These include knowing evacuation routes, keeping essential supplies ready, and staying informed about local emergency procedures. Major storm drains in the city. Due to rain, drains may become overloaded and pose risks to people and property, so stay vigilant and alert. And finally, report hazards. If you notice rising water levels or other flood-related dangers, immediately report them to the relevant authorities. Your cooperation is essential in preventing accidents and ensuring everyone's safety. Stay vigilant and prioritize your safety during this monsoon season. Seoul Cosmetics Love deals exclusively with authentic Korean cosmetics. They also offer delivery services to customers in the whole of Bhutan through post, bus, taxi, and home delivery within Thimphu. Cater to both pre-orders and immediate purchases, also provide both wholesale and retail options. Seoul Cosmetics Love ensures that all their products are authentic and sourced directly from reputable Korean brands like Pretty Skin. In addition to offering a wide range of Korean cosmetics, Seoul Cosmetics Love provides excellent customer service. You can also visit our shops located in Thimphu, Clock Tower Building beside Tower Cafe, building number 27 opposite to BOBL, Gapel Shopping Center, second floor, Thimphu Plaza Building, second floor, and in Paro, located next to 299 shop, building number 26, in Punakha Khuruthang, opposite to Punakha Residency, in Phuentsholing, opposite to Druk PNB Bank, in Gelephu, Pelwang Complex, opposite to Old Truck Parking. For further inquiries, please call 77663311. You can also follow us, Seoul Cosmetics Love, in Facebook, Instagram, and TikTok for skincare inquiry. Kuzuzangpo, welcome to Bhutan This Week, our weekly news magazine program with me, Karma Samten Wangda. In our top stories this week, recovery efforts underway for flood-affected families of Dechiling. DHI Group contributes over 16.4 billion ngultrum to government in 2023 financial year. Paro FC through to AFC Challenge League group stage after 2-1 win over Nepal's Church Boys United. Following the devastating flash flood on the 11th of August, residents of Dechencholing and Tarena are recovering from the physical and mental trauma the incident has brought upon them. The flood left a man dead and injured his wife. Several houses, vehicles, roads and bridges were damaged. Thimphu Thromde is carrying out damage assessment. The flood hit the area at around 2:30 Saturday afternoon. The flood swept away several huts and damaged houses in the Royal Bodyguards, RBG Colony and Lower Dechencholing Market area. While victims were sheltered in the RBG's mess yesterday, most of them now plan to take shelter at their relatives' houses. The Thimphu Thromde and the Royal Bhutan Police said no cases of missing person have been reported to them so far. ཏེ་ད་ལྟོ་ང་སྡོད་ས་ལུ་ཏེ་ད། I stay in a hut and I have no idea if my house is still standing or not. I do not exactly know who to ask, but as of yesterday, I stayed at RBG mess and I am very grateful for this. ཨ་ནི་ནཱ་དམག་སྡེ་གིས་ཏེ་ད་གནམ་མེད་ས་མེད་བཀའ་དྲིན་ཆེ། সব চলা গিয়ে, দু গাড়ি সে, দু গাড়ি প্লাস সামান। All our things and belongings got washed away. It is difficult to manage food here, and it will be also hard to work as everything got destroyed and become muddy out here. Right now, we are heading to the swimming pool area. We will be staying there for a few days and return when the water supply and electricity get restored. उसके बाद इधर बिजली और पानी का बंदोबस्त होगा, उसके बाद हम लोग वापस इधर आएगा। The flood has left the area with no electricity and water. Restoration works are underway, carried out by the relevant stakeholders. The Bhutan Power Corporation has started restoring power supply this afternoon. All the transformers in the area have been restored. Regarding water supply, the Thromde office said the restoration work would take some time due to the damages caused to water transmission pipes and the treatment plant. The Thromde office distributed water to residents in tankers today. Works to clear the debris, blockages in drains and other restoration activities will continue. The Tava to Dechencholing road opened to traffic this afternoon. However, even after the deployment of 15 excavators by Thimphu Thromde, the roads remain unsafe due to boulders and debris deposited by the flood. While the office of the Gyalwai Zumpe provides relief food and shelter to the affected, the Ministry of Health, in coordination with the PEMA and the Bhutan Red Cross Society, is conducting medical screenings and providing mental health and protection services to the affected people. So far, more than 91 victims have been treated. The affected families and individuals can avail themselves of mental health and protection services from the PEMA or call 1098 and 1010. For Tashi Dekar and Sangay Chezom, this is Kipchu for BBS News. The flash flood at Dechencholing has dampened homes but not the hopes and spirits of the residents. Despite the destruction the flooding caused, people are in good spirits. While the magnitude of the devastation is massive, some affected families have found their source of comfort in knowing that good things can happen when a community comes together. Support came in all forms, from rescuing stranded to sheltering those whose homes have submerged in debris. Kinley Pem was left in a state of helplessness yesterday afternoon when her paralyzed daughter, along with her 5-year-old granddaughter, was stuck inside their flooded residence. She was on her way back home from town when the flood occurred. Although the 59-year-old had the will, she did not have the strength and the might to rescue her daughter and her granddaughter. Much to her relief, five armed forces personnel came to rescue her daughter and granddaughter. My neighbors helped me get them out of the house, but we were unable to get them to safety. I'm very grateful to our fourth Druk Gyalpo, who ordered around five army personnel to assist me and my family. At the moment, we cannot even open the door to our house because of the mud. We took shelter at someone else's place last night and are also wearing their clothes. Today, in the aftermath of the flooding that damaged several houses, the armed forces, Desuups, and volunteers are helping residents restore infrastructure and clear the debris. Some of the affected families returned to the scene today to take out their belongings from their houses and assess the damages. Those residing below the highway and near the Dechencholing stream were the hardest hit. One of the survivors said he was unaware of the flood and initially thought it was some trucks passing by. It was not until he felt the house shaking that he went outside to check. He was able to get away before his house collapsed. ཁྱིམ་སྤར་བའི་ཚེ་སྒོ་ཕྱེ་ལྟ་བའི་སྒང་ལས་ཨ་ནེམ་ཅིག་ཆུ་ཡོད་ནུག་ལགས་ངེའི་སྒོ་ཁར། ད་ལྟོ་ཨ་ནི་ཁྱིམ་རྩ་བ་ལས་ར་ཆག་པ་མེད། I opened the door and found the water level was up to my neck. The house washed away was just a meter away from mine. The flood had passed through that area. I used a bamboo pole to reach the other house while keeping my eyes closed. Yesterday, I was lucky. That bamboo pole saved me. ད་ཅ་ལ་འདི་ཚུ་འདི་དང་བ་མེན་མོ། ཁྱིམ་འདི་ཏེ་ག་ཅི་རུང་གཙོ་བོ་ར་ང་ར་འགྱོ་ཐོན་འདི་སེམས་དགའ་ཡི། Similarly, Topge, another survivor, returned to the wreckage of his neighborhood to find his pet Meto today. དེ་ནང་ལས་ཡར་ཆུ་ནང་ལས་ཡར་བཏོན་སོ་སོ་ཨ་ལུ་གཉིས་དྲུད་དགོ་པས་ཨ་ལུ། After I got my wife and children out the door, we found ourselves stuck in the water. I had to drag my two kids, and my wife also struggled to get through the water. Thankfully, some laborers helped my wife get out. Our family was safe, and we were somewhat fortunate that the flooding happened during the daytime. My kids love our dog and were crying. So, I had to go back and search for her. Fortunately, she was safe. I heard the noise and then looked outside. It was near my house as it is the first one located near this stream. I came out quickly with my kids and then called my friends to come out. Though they were not able to get out quickly, I did not face much difficulty. I was carrying one kid on my shoulder, one by my hand, and another kid was brought by my younger sister. Some of the affected families are currently staying with their friends and relatives. Some are taking shelter at the Royal Bodyguards mess. Some survivors said that they are glad to be safe even if their belongings were damaged. Deki Lhazom for BBS News. Here is some troubling news for those who love drinking arak, bangchang, and sinchang, among others. A recent National Health Survey found concerning levels of methanol, a highly toxic substance. Methanol, if consumed, can cause serious health risks, including potential blindness and even death. With almost 20% of all samples showing presence of methanol, health officials are calling for an urgent need for stringent regulations to ensure the safety of these beverages. According to the National Health Survey, over 30% of households nationwide brew alcohol at home. The highest prevalence of households brewing is in Trashigang, Lhuentse and Shemgang. In contrast, Chhukha and Thimphu reported the lowest percentages of households brewing alcohol. The survey analyzed nearly 800 home-brewed alcohol samples from across the country, including arak, bangchang, sinchang, and tongba, to check for ethanol and methanol levels. In the European Union, alcoholic drinks can have up to 2% methanol. The survey found that none of the beverages that were tested had more than 2% methanol. However, health officials are concerned as methanol was detected in almost 20% of the samples, highlighting a serious public health concern. In the commercial one, at least it's a regulated one. So we know what proportion of, what is the strength of the alcohol, and similarly, what are the content. Definitely, because of the regulation, we can be assured that there will not be a harmful content. Even if there are methane, it will be within the regulated or the safe limit la. But we cannot say so in the locally brewed alcohol, and the evidence are coming out la. Health officials said that high methanol levels in home-brewed alcohol may be due to improper production methods. Methanol is produced during the brewing process. However, commercial manufacturers reduce it to levels which are safe for human consumption. During the distillation, if there is some fluctuation or if the temperature is wrong, then your methanol also come into your drink. So that's how the methanol comes into your drink, and that could be really fatal. And if you see that just a small 10 ml of methanol, if you drink it, then you'll have your optic nerve to be damaged and cause blindness instantly. And then a little bit high amount of methanol would cause you death. The health risks of home-brewed alcohol are a serious global concern. Poor production practices can lead to dangerously high levels of methanol and other harmful substances, posing significant health hazards like alcohol poisoning, long-term organ damage, and even death. A few years ago in Dagana, four people died from alcohol poisoning after consuming home-brewed alcohol. Health officials said that the situation could worsen if not addressed and highlighted the urgent need to regulate home-brewed alcohol to prevent potential health crisis. For self-consumption, I think it will be difficult to even control. But the commercialization or the brewing for commercial purpose is something we'll have to really do bring some regulation in place, like, because when it's come to commercialization, then the adulteration, everything happens, and also the type of grains they use, sometimes they will spoil grain, like, that comes cheaper. Health officials say that they will soon start testing homebrewed alcohol for other toxic chemicals and evaluate their health impact. Meanwhile, according to the annual health bulletin, alcohol liver disease remains the leading cause of death in the country. In addition, mental and behavioral disorders due to alcohol have been increasing over the last 5 years. Karma Samten Wangda, BBS News. A recent government forecast shows that the country's gross domestic product, GDP, is projected to grow by almost 9% in 2025. The Finance Ministry's economic situation report for the third quarter attributes this strong growth trajectory to the 13th Five-Year Plan, which has a budget outlay of over 500 billion ngultrum, additional injections through the economic stimulus program, and the construction of more hydropower plants. Apart from anticipating strong growth in the coming years, the Finance Ministry has also revised the GDP estimates for 2023 to 4.5%, up by over 1 percentage point from its December estimates. The report attributes the upward revision to better than anticipated performance in the hydropower sector and higher spending on public administration services. In 2023, the country earned over 25 billion ngultrum from electricity sales. Revenue from electricity is estimated to increase by about 3 billion ngultrum this year and to almost 50 billion ngultrum in 2025 as Punatsangchhu 2 becomes fully operational this year. With significant investments and economic stimulus injections in the pipeline, growth for this year is also projected at a steady 6.3%. However, the report warns that such a significant increase in economic injections can exert pressure on market inflation and foreign exchange reserves. It cautions the need for prudent management of money supply in the market to ensure that increased spending does not directly translate to imports. In nominal terms, the country's GDP is projected to be around 280 billion ngultrum this year and to increase to almost 325 billion ngultrum next year. Meanwhile, total public debt will also see a significant increase in the coming years. Public debt is estimated to be slightly over 300 billion ngultrum in the 2023-2024 fiscal year. This number is projected to increase to over 325 billion and 390 billion in the coming years. However, the government considers the debt manageable as it is within the threshold prescribed by the Public Debt Management Policy 2023. For Dechen Choden, this is Deki Lhazom for BBS News. Druk Holding and Investments, DHI, reported a significant increase in its group financial performance for the 2023 financial year. The group's revenue rose by almost 30%, driving its profit after tax to nearly 8.5 billion ngultrum. A news release from DHI attributed the strong financial performance to the health of its portfolio of operating businesses and prudent investment management. DHI, the government's commercial arm, reported that the increased revenue enabled it to remit over 16 billion ngultrum to the government, marking a 16% increase from the previous year. As the largest taxpayer in the country, DHI's tax contribution for the 2023 financial year also rose by nearly 20%, exceeding 9.5 billion ngultrum. According to the news release, profits were primarily driven by strong growth in the energy and resources, communication and transportation, and financial services sectors. The energy and resources sector alone accounted for over 50% of the group's total revenue, amounting to more than 40 billion ngultrum. Within the group, Bhutan Power Corporation recorded the highest revenue, generating more than 20 billion ngultrum. Druk Air also contributed significantly, doubling its year-on-year passenger numbers to over 200,000 last year. This growth helped the national flag carrier achieve a profit of almost 300 million ngultrum, recovering from a loss of over 1 billion ngultrum in the 2022 financial year. Meanwhile, the Bank of Bhutan reported a strong financial performance. mBOB transactions increased to almost 70 billion ngultrum, while goBOB facilitated transactions worth nearly 500 million ngultrum. Additionally, BOBIT, the bank's foreign inward remittance service, recorded a total remittance of almost 50 million Australian dollars. DHI's Chief Executive Officer Ujjwal Deep Dahal said that the rapid growth sets the stage for further strategic investments in 2024, with a focus on accelerating Bhutan's national development in partnership with the government and the private sector. The news release states that revenue generation in energy and resources, as well as communication and transportation, is crucial for the development of the Gelephu Mindfulness City. Namgay Dem, BBS News. As we bid farewell, comfort and dignity should never be a luxury. Thimphu deserves a place where final rites are met with respect, not compromise. With prolonged talks about relocating Thimphu's Hejo Crematorium, the need for additional infrastructure at the current site has become urgent. As more families bring their loved ones for cremation, they face inadequate facilities, including an insufficient mortuary, cremation chamber, kitchen, and more. The Hejo Crematorium handles a minimum of 8 to a maximum of 18 bodies for cremation simultaneously. Cremations are conducted on alternate days. If the days are deemed unsuitable, according to astrology, cremations are postponed. The crematorium is equipped with 11 mortuaries, three large living rooms, each with an attached kitchen, and seven small living rooms with attached kitchens. Additionally, it has 11 cremation chambers and three incinerators. However, as the number of bodies brought in for cremation continues to rise, the existing facilities have become inadequate. People face inconveniences such as not being able to find shelter and having to set up tents in heavy rain when there are many bodies at the same time. They come to us seeking help, but we are often helpless. When around 18 bodies need to be cremated in a single day, rain can prevent us from carrying out the cremation process properly. He added that with only four proper mortuaries available, people guarding bodies at night face challenges like mosquitoes and rain in the summer and extreme cold during winters. Similarly, people pointed out the struggles they encounter at the crematorium. ཁ་ཙ་ཁ་ཉིནམ་ལས་འོང་ནི་འབདཝ་ཨིན། ཏེ་དེ་འབདཝ་ད་ནཱ་དུར་ཁྲོད་ཀྱི་ས་གོ་མ་ཐོབ་པར་ཏེ་ད་རེས་ལས་ཀྱི་ནཱ་ལྷོད་མ་ཚུགས། ཏེ་ནཱ་ལྷོད་དེ་འབད་རུང་ར་ནཱ་ཕུངམ། We were planning to come a few days earlier, but we couldn't get a space. When we finally arrived, there was no place to keep the body, so we had to set up a tent in the rain. If the government plans to keep the crematorium here, additional mortuaries and kitchens are needed. མང་ཤོས་ཅིག་ར་ཕྱི་ཁ་ལུ་གཏོགས་པས། ཏེ་ཆུ་གི་དཀའ་ངལ་ཐབ་ཚང་མེད་པའི་དཀའ་ངལ་ཏེ་གནམ་མེད་ས་མེད་སྦོམ་སྦེ་འདུག་ཟེར་ཞུ་ནི། ཐབ་འདི་ད་སྟབས་མ་བདེ་འདུག་ལགས། There is a lack of cremation chambers and mortuaries. There are only four large rooms and a few single rooms to keep the bodies. When people have to keep the bodies outside, it becomes muddy and inconvenient. Meanwhile, according to the Thimphu Thromde, about 7 million ngultrum was spent on the Hejo crematorium since 2019 for repairs and maintenance. The Thromde said that although they are responsible to manage the crematorium, any major changes or overall improvement must be routed through the Zhung Dratshang. The Thromde added that it has not received clear directives from the Zhung Dratshang to relocate the crematorium and that no new site has been identified for now. Kinzang Lhaden, BBS News. To solve Thimphu's never-ending water shortages, the Thimphu Thromde has allocated about 60 million ngultrum for water projects, which will be invested in new boreholes and infrastructure upgrades. The new project aims to provide a reliable year-round water supply and mitigate disruptions caused by seasonal shortages and infrastructure failures. According to Thromde, they expect these plans will permanently resolve the water issues. Residents and business owners, especially in South Thimphu, are struggling with recurrent water shortages affecting daily operations and sanitation. Sonam Choden Tamang, who owns a restaurant in Babesa, faces several challenges without a reliable water supply. When there is no water supply, she has to rely on the stored water. ཏེ་ཆུ་མེདཔ་ད་ལུ་ When there is no water, we have to close our restaurants. Instead of serving customers, we waste time washing dishes and fetching water from home. A permanent solution from the Thromde would greatly benefit everyone. Permanent resolution ཅིག་ཨ་ནི་འབད་བ་ཅིན་ང་བཅས་ག་ར་ལུ་ཕན་ཐོགས་ནི་མས། Other restaurant owners and residents also shared similar views, hoping for a permanent solution. ཁྲོམ་སྡེ་གིས་ང་བཅས་ལུ་ཨ་ནི་བཟུམ། If the Thromde could plan and provide a continuous water supply year-round, it would benefit us immensely. Even if our restaurant is closed for a day, we still incur losses as we have to pay rent. ཨ་ནི་ལོསི་སྦོམ་མས། ང་བཅས་རེནཊ་འདི་ཚུ་བཏབ་དགོ། ཨ་ནི་བཟུམ་ལས་ད། If the Thromde could provide a solution, it would greatly benefit the residents of Thimphu. Our tank often bursts during the rainy season, and it is difficult to fix it instantly. Therefore, we would be very grateful if the Thromde could solve this problem. In South Thimphu, a new borehole now supplies water to Babisa during the dry season. Plans are underway to construct another borehole at Depsi to increase water supply. In addition, they plan to realign water transmission lines from landslide-prone areas to locations near roads. Further, the Thromde also has six water flagship programs, including the construction and improvement of distribution networks for South Thimphu and Pamtso. According to the Thromde, during the monsoon, landslides wash away water transmission lines, and in the dry season, drying sources hamper the water supply in these areas. For Sangay Chezom and Pema Tshomo, this is Sonam Yuden for BBS News. In an exhilarating finale, the Thimphu Magics emerged victorious over the Pazubs by 19 points, securing the Basketball A-League Championship. The two-month-long tournament, which is the premier basketball league in Bhutan, was organized by the Basketball Federation of Bhutan with support from VEVS Global and Australia's Curtin University and Curtin College. 12 teams participated in the competition this year. After the match, Thimphu Magic's Sherab Jamtsho expressed his team's happiness for being able to secure the title. ད་རིས་སྤྲོ་ཐེངས་ལགས། ད་རིས་མེཆ་ཨ་ཙི་ཊཕ་བྱུང་སོང་ནི་ལགས། ཏེ་མ་པ་ང་བཅས་ཀྱིས་ཅ་We enjoyed the match. We expected a tougher game and we played really well. We could put all the strategies we have practiced during the training session in the match. That is why we won the match. We will now take a few months break and then participate in the upcoming local tournament. ཏེ་ཨ་ནི་དེ་ལས་ང་བཅས་བཅའ་སྒྲིག་རྐྱབ་སྟེ་གི་ཨིན། Paro FC are through to the group stage of the AFC Challenge League after defeating Nepal's Church Boys United 2-1 in the playoff match played at the Dasarath Stadium in Kathmandu earlier this week. Church Boys United struck first in the 38th minute, but Paro FC responded swiftly with Kinga Wangchuk grabbing the equalizer a minute later. When the match resumed after the halftime break, Paro's William Opoku put the Bhutanese side ahead in the 66th minute. Church Boys could not respond with their striker missing from close range at the death of the game. Paro FC will receive 100,000 US dollars, equivalent to 8,396,000 ngultrum, for their win. They will join 19 other clubs in the group stage of the league. That's all we have for this week. Thank you for joining us. Dependent Cement Authority Limited informs all its valued shareholders that the subscription period for rights shares will end on 28th August 2024. The executing broker for this rights issue is RICB Securities. The abridged prospectus of right issues and the share application form are available at www.rsebl.org.bt or www.pendencement.bt or www.ricb.bt/products/ricbsecurities. For more information, please call 17612015 or 77487283 or 17970963 or 77256144 or contact the nearest RICBL branch office. The Bhutan Broadcasting Service would like to invite sealed quotations from the eligible firms for the supply of tyres and tubes for the financial year 2024 to 2025. Tender documents must be submitted within 27th of August 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 322600 during office hours or email at procurementbbs.bt@gmail.com. Bhutan Construction and Transport Authority will be conducting 2 days refresher course from September 2nd to the 5th, 2024 in two batches for those contractors whose BCTA certificate is expiring from 1st October 2024 to 31st December 2024. For more details and registration, please visit www.bcta.gov.bt. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office, Kanglung, Trashigang for the financial year 2024 to 2025. Tender documents must be submitted within 22nd of August 2024 before 10:30 a.m. and it will be opened on the same day at 11 a.m. For further clarification, please contact Head Regional Bureau, Kanglung, Trashigang at 04535138 or 17682164 or Procurement Section, Thimphu at 02322600 during office hours. The Drukair informs that the selection interview for the post of ramp assistant and ramp agent will be held on 21st of August 2024. Candidates must present your citizenship identity card and all relevant documents in original for verification at the time of selection interview. Failure to present the relevant documents will result in the candidate not being allowed to sit for the interview. Please visit Drukair website www.drukair.com.bt for venue, time and other details. The Bhutan Broadcasting Service would like to announce vacancies for four bilingual reporters for News and Current Affairs Department. Applicants should have a minimum bachelor's degree from a recognized university with scores of 60% and above in class 10, 12 and their degree. Proficiency in both written and spoken Dzongkha and English is essential. Candidates meeting those requirements are invited to apply with all relevant documents within 19th of August 2024. For detailed terms of reference and further information, please visit our website at www.bbs.bt or contact the HR section at 322600 during office hours. Announces that, in accordance with the letter from Department of Human Settlement and a cabinet order dated August 14th and 8th, respectively, all services related to construction, land transactions and subdivisions in the areas of Dodena, Begana, Chantagang, Kabisa, Rama, Depsi, Nizarganchi and Ngabephu within the Thimphu Structural Plan will be suspended from August 15th to November 15th, 2024. The Bhutan Broadcasting Service would like to invite sealed quotations from eligible firms for the supply of annual hardware and electrical items for the financial year 2024 to 2025. Tender documents must be submitted within 27th August 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. དགོངས་རྫོགས་ཆེ་ལྡན་གྱི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། Kuzuzangpo, you're watching the BBS News with me, Kuloti Guragai. In the headlines. Department of Industry launches Invest Bhutan portal aimed at boosting foreign direct investments. Thimphu residents can now turn recyclable trash into cash at waste banks across the city. BCTA says bus drivers and conductors need to be certified from the 1st of September to operate public transport buses. The Department of Industry launched a new online portal called the Invest Bhutan portal yesterday as part of its efforts to boost foreign investment. This user-friendly platform simplifies the process for international businesses looking to invest in the country. The portal will serve as a hub for all foreign direct investment information. Investors can access clear and up-to-date details on investment policies, procedures, and potential business opportunities in Bhutan. The website also features standard operating procedures, recent policy updates, and clear guidelines, ensuring a smooth and informed investment experience. During the launch, the Minister of Industry, Commerce and Employment, Namgyal Dorji, said that the portal is a timely initiative, especially as Bhutan intensifies its efforts to attract more foreign direct investments. ད་ལྟོ་ཚུན་ཚོད་ཡོདཔ་ཅིག་ལོ་ངོ་20མ་ལང་ཚུན་ཚོད་ཀྱི་བར་ན་ལུ་ང་བཅས་ཀྱིས་རྩིས། In the past two decades, Bhutan has attracted around 43 billion ngultrum in foreign direct investment. Building on this foundation, we have an ambitious goal of reaching 500 billion ngultrum. To achieve this, we are developing comprehensive plans and policies. The Invest Bhutan portal will play a crucial role in attracting more investors to Bhutan. འབྲུག་ལུ་མ་རྩ་གཞི་བཙུགས་འབད་དགོ་པ་ཅིན་ཡོངས་འབྲེལ་གྱི་འཆར་སྒོ་འདི་ག་ནི་བ་ཁག་ཆེ། The portal also offers services such as obtaining business visas, securing investor cards, FDI registration, and project approvals. It includes features such as chatbot and an FAQ section, enabling investors to easily find information on investment opportunities in Bhutan. However, officials from the Department of Industry emphasized that the portal isn't solely for foreign businesses. Government departments can use it to improve efficiency, while service providers like legal and consulting firms can showcase their services. According to the FDI Annual Report 2023, the Department of Industry approved 12 FDI projects worth almost 8 billion ngultrum in 2023. Karma Samten Wangda, BBS News. Besides serving as the fuel reserve depot, the Petroleum Oil and Lubrication POL depot at Thingchu Pangkhar in Paro is the only laboratory in the country that conducts quality control test for fuel. The depot has been operating at its current location since 2019. However, one of its equipment recently became defunct, prompting the Department of Trade to propose new equipment and develop human resource succession plans. The laboratory conducts quality control testing for petrol and diesel. Samples are collected by regional trade inspectors or occasionally sent by fuel distributors if they suspect quality issues. The tests are designed to screen for adulteration, contamination, or corrosiveness to engines and related machinery parts. The laboratory tests fuel compatible with Bharat Stage 6 engines. Several pieces of equipment are used to test quality. However, the sulfur testing equipment has become outdated. Replacing it is expected to cost around 10 to 12 million ngultrum. In addition to equipment issues, The depot faces challenges in finance and human resource management. An official from the Trade Department noted that there was no one available to conduct fuel quality tests in the laboratory for a year due to a lack of qualified graduates. An assistant chemist and a lab assistant have been recruited about 8 months ago to address this gap. In terms of long plan, we have quite a few plans in our sleeve. One, to immediately approach Minister of Finance to get some funds budget to replace our old equipment. Second, also to ensure that our employees or the staffs down there are regularly trained so that they maintain their proficiency. And third, and most important, is also in terms of having a succession plan. Perhaps we may need to take up with RCC. The country receives all petroleum products, including aircraft fuel, from India as finished products, with tests conducted at border towns. Once the fuel reaches at the border towns, our dealers, it's the mandatory on the part of dealers to carry out fuel test la. Fuel test means they have to carry out a density test and physical appearance test, water content of the fuel la. If the fuel pass this fuel test, then only they decant the fuel into their underground tank, from where the supply to other location being made la. And if they find any suspicious in the fuel quality, then they refer further sample to our laboratory in Thingchu Phangkha, where we carry out the fuel test as per the Euro 6 fuel specification la. The Thingchu Phangkha POL depot was inaugurated in 2019. A similar depot was constructed at Karmani in Mongar this year to serve the eastern districts. For Sonam Dendup, Karma Samten Wangda, BBS News. Thimphu residents can now turn trash into cash. They can sell their dry waste, such as bottles, aluminium, plastics, and papers, at newly established waste banks located at waste drop-off centers. Greenaway, a waste service provider, launched the Bhutan Waste Bank yesterday. This initiative aims to improve waste management and support the capital's goal of transitioning from a high-waste city to a zero-plastic city. According to Greenaway officials, recyclable waste brought to the waste banks will be weighed and sellers will be paid based on the type of waste. For a kilogram of waste, the rates are 25 ngultrum for PET bottles, 20 ngultrum for plastic waste, 7 ngultrum for paper or cardboard, 10 ngultrum for rubber, and 100 ngultrum for aluminium. For bottles, it is 1 ngultrum per bottle and 3 ngultrum per beer bottle. The project is expected to process 5 metric tons of PET bottles daily, which will be washed, shredded, and turned into flakes for export. Additionally, 3 metric tons of plastic will be transformed into eco poles for electric fencing and road markers daily. The collected waste will be taken to a recycling and shredding facility which is being constructed at Memielakha landfill site. ཏེ་ཨ་ནི་བྷུ་ཊཱན་ཝེསཊ་བེངཀ་གིས་ང་བཅས་ལུ་རྐྱངམ་ཅིག་གིརིན་ཝེ་ལུ་རྐྱངམ་ཅིག་ཕན། The Bhutan Waste Bank is not just for our benefit. Normally, the Thromde collects waste from the residents and takes it to the landfill at Memielakha. But with this project, we can reduce the waste that ends up in the landfill, which is good for the environment and can reduce the government's expenses. ཕན་ཏེ་གཞུང་གི་ཟད་འགྲོ་འབད་རུང་གནམ་མེད་ས་མེད་གཏང་དགོཔ་མི་ཚར་ནི་མས་པ་ལགས། He added that residents from nearby districts can also bring their waste to Thimphu for sale. Residents welcomed this initiative. དངུལ་ཕོགས་ཀྱི་ཐོག་ལས་ང་བཅས་ར་གི། First, it will benefit people as they get incentives for the waste. Secondly, I think it is a good source of employment opportunities for youth with jobs such as managers and skill operators available through the project. Managers དེ་ལས་སྐིལ་ཨོ་པ་རེ་ཊརསི་སྦེ་བཙུགས་ཏེ་འདུག་ལགས། ཆང་ཧིང་བདག་འཛིན་འབད་གནང་བདག་འཛིན་འབད་གནང་ཟེར་སླབ་སྦེ་ལོ་ལོ་སྦེ་ཡར་སོ་ཡི། People usually do not listen when asked to take care of their waste. They say there is no use taking care of waste as it is not useful. But now it is clear that waste is money. I believe people will start taking care of waste. ཆང་ཧིང་ངོ་མ་སྦེ་ར་བདག་འཛིན་འབད་འོང་ཟེར་མནོཝ་མས་ལགས། The waste banks are operating daily from 8 a.m. to 7 p.m. However, the waste banks currently do not accept metals or iron to avoid the risk of theft of public property. There are 18 operators, two in each waste bank. The World Bank and the United Nations Development Programme supported the project with a budget of 1.5 million ngultrum. For Namgay Dema, this is Sherab Dorji, BBS News. The Bhutan Kidney Foundation relocated its shelter near the Gelephu Central Regional Referral Hospital to accommodate more patients and keep them close to the hospital. The move was made in celebration of its 12th Foundation Day. The Bhutan Kidney Foundation is a civil society organization with Her Majesty the Gyaltsuen as its royal patron. The Bhutan Kidney Foundation's new patient shelter is just a 10-minute walk from the Gelephu Hospital and offers facilities such as a washing machine, Wi-Fi and television. The previous shelter was located in the heart of Gelephu town. When I came here from Mongar, I had no place to eat and sleep. For months, I had to stay in private houses. The kidney in-charge brother got me in touch with the Bhutan Kidney Foundation and I was given a room, ration and beddings. When I see my friends, I feel sad given the condition I am in, but I cannot stay sad. This might lead to other diseases, so I try to lead a normal life. We are happy that Kidney Foundation gave us house and other facilities. While speaking with the patients, the Bhutan Kidney Foundation's executive director assured them that kidney patients need not worry about transplant cost. If a donor is found when kidney patients go for transplant, the government pays for the entire medical expenses. You do not have to pay for anything. Some think they have to bear expenses while going for treatment. That's not true. If four people go, the return airfare expenses for three people are borne by the government. Only the witness expenses have to be borne by yourself. The new shelter can accommodate 13 people, whereas the old one could only house eight. The shelter is allocated to patients who face financial difficulties and those coming from other districts who do not have relatives in Gelephu. Currently, 68 kidney patients undergoing dialysis at the Gelephu Central Regional Referral Hospital are waiting for compassionate donors to come forward so they can undergo a kidney transplant. For Karma Wangdi in Gelephu, this is Sherab Dorji, BBS News. Gudil, a traditional Korean room heating technology, was recently introduced to the eastern parts of the country. 19 individuals at Yunpola in Trashigang received specialized training in the technology. These trained individuals will serve as focal persons to help implement the technology in their respective areas. In addition, district engineering staff also took part in a 2-week training program organized by the district. Gudil is an underfloor heating system that uses direct heat transfer from the wood smoke to heat the underside of a thick masonry floor made of stone, sand and mud. The training included both theory and hands-on practice. Participants worked on a private construction site in Yonphula, where they learned to build the heating system from start to finish. This involved creating a fire oven, setting up channels to distribute smoke for heating, and installing a chimney to vent the smoke out. Once the system was set up, they covered it with stone slabs, sand, and red mud clay to contain the smoke, and finished by applying tissue paper to the room. The technology is environmentally friendly and fuel efficient. Five to six pieces of firewood is enough to keep a room warm for 24 hours. The use of gudil is also known to have health benefits and is designed in such a way that no smoke is released indoors. ང་བཅས་ཡར་སྲེག་ཏེ་ད་མེ་རག་འབད་བ་ཅིན་ཏེ་གནམ་དགུན་ནང་བྱང་ནི་འབད་བྱང་ནི་འདི་གིས་ལགས། ཏེ་ཨ་ནི་ In Merak and Sakten, both season, both summer and winter, are very cold. We always need to make a fire to stay warm. This technology uses less firewood, which is beneficial if we can't collect enough. It will reduce both firewood consumption and heating cost. ཧི་ཊར་སླབ་མས་ལགས། ཧི་ཊར་གྱི་བིལ་མ་འཐོན་མི་ཏེ་ཨ་ནི་ཁེ་ཕན་ཨིན་ལགས། ཊེ་ནིང་གི་གོ་སྐབས་ཐོབ་མི་འདི་ཁོང་ཚུ་ལུ་མི་སེར་ལུ་གོ་བ། We plan to share the skills we have learned from this training with others. However, it might be hard to convince people without showing them how it works practically. If I use it only in my house, only a few people will see it. It might be more effective to implement it in schools or public places like monasteries, where more people can experience and understand the benefits. པ་ཅིན་ཏེ་ག་ར་གིས་ཧ་གོ་ཚུགས་ནི་མས་ཟེར་མནོཝ་མས་ལགས། The heating system was introduced to the country in 2017. So far, training has been provided in few other districts. For Sonam Dargay in Trashigang, this is Namgay Dem, BBS News. To drive public transport buses, a person need to have a professional driving license till now. However, from the 1st of September, bus drivers and conductors need to have a certificate. This is in addition to the professional driving license. According to the Bhutan Construction and Transport Authority, this move aims for easy identification, better monitoring, and safety of passengers. The move is not something new. According to the BCTA, the requirement is stated in the Road Safety and Transport Act 1999. However, drivers and conductors were only operating with licenses so far. BCTA officials said that there were cases where drivers were switching in the middle of the journey, which compromises passenger safety. To ensure safety on the road, only certified drivers can now drive the scheduled public transport buses. Drivers and conductors will be given certification tags upon completing a refresher course. The certificate is valid for 3 years. For instance, the Meto Transport driver will hold the certification tag as Meto Transport and can only drive the designated bus. However, BCTA will grant exceptions during emergencies. The first batch of over 500 drivers and conductors completed the refresher course in July across Thimphu, Gelephu, Phuentsholing, Samdrup Jongkhar, and Mongar. At the event of renewal, the BCTA said that they will also look at their records, such as violations of traffic rules. Additionally, public transport buses with 20 or more seats should have a conductor. Devika Pradhan for BBS News. Climate change is a global phenomenon. Today, as the country embraces solutions to tackle climate change, a group of students from different schools in Thimphu went on a hike talking about climate change and climate justice. Led by a young Indian undergraduate student, the group hiked from Changangkha to Kuensel Phodrang. At 8 in the morning, the group of over 30 students carrying packed lunch and sacks set off from Changangkha towards Kuensel Phodrang. For the young minds, the path ahead promised more than just a hike. It was a journey with purpose. Students picked up waste along the 4-hour trail. As they stopped to take a breather, these young individuals shared their thoughts and experiences with climate change. The hike is organized by Earthling, a group of young climate advocates. The group, which started as a cleaning hike, now advocates climate education to young people. Earthling founder Drishana Kundu said that advocating on climate change and climate justice to young people is important. We want them to know from now, right from the outset, that how climate change is also, like, a social justice problem, and how it's not only about, like, plastics, but it's so much more. And we want them to, like, do little things on their own and, like, create whatever difference that they can, inspire their peers. And when we think about climate change and environment, everyone's notion is towards plastic and, like, reducing plastic, clean hikes, but that's just one small part of the whole idea of climate conservation. So whenever we're on this hike, as we said, our secondary objective would be to clean, but we can find our own ways and using our own talents to help in climate conservation. The students who joined the hike said they have much to learn about climate change. A year ago, I took part in a hike organized by Team Earthling, and that profoundly changed my perspective. They are very much dedicated to change and bring a positive impact in our community. And I realized that many of us are aware of climate issues, but none of us are really taking actions for it. Being here, it's a good thing because firstly, we're taking care of our health, like, understand about climate change. We get to know about these things, so it's a good opportunity. The Earthling founder said she plans to expand Earthling beyond Bhutan and strengthen climate education among youth. This is the 14th climate education hike. Different students from different schools are invited to the hike each time. This is Sonam Yuden for BBS News. 80 people, including 21 women from Trashigang's Wamrung and Trrimshing Dungkhag, participated in an open distance running competition held in Wamrung today. The event was primarily organized to encourage physical activity, reduce non-communicable diseases, and raise awareness about three species of tragopan birds in the Wamrong area. Men ran a 14-kilometer course, while women were given a 10-kilometer course. The winners received prizes and certificates. The Wamrong Dungkhag administration organized the event. In the BOB Bhutan Premier League, Transport United comfortably defeated Phuentsholing Heroes FC with a 3-0 victory at the Phuentsholing Sports Association ground. Abayomi Fakunle opened the scoring in the 15th minute, capitalizing on a defensive mix-up. In the second half, Phurba Tenzin doubled the visitors' lead from the penalty spot, and Martins Ajayi secured the third goal with a header from a Migma Dorji cross. The match ended 3-0, bringing Transport United within 3 points of second place Thimphu City FC. Reminder of the headlines. Department of Industry launches Invest Bhutan portal aimed at boosting foreign direct investments. Thimphu residents can now turn recyclable trash into cash at waste banks across the city. BCTA says bus drivers and conductors need to be certified from the 1st of September to operate public transport buses. In the weather forecast from the NCHM, mostly cloudy to cloudy weather with light rain is expected over the country during the next 72 hours. Thunderstorms and gusty winds are also likely over isolated places of the country during the same period. That is all we have from the newsroom. For more updates, visit us at bbs.bt. We're also on Facebook, X, Instagram, and YouTube. Thank you for joining us. Dependent Cement Authority Limited informs all its valued shareholders that the subscription period for rights shares will end on 28th August 2024. The executing broker for this rights issue is RICB Securities. The abridged prospectus of right issues and the share application form are available at www.rsebl.org.bt or www.pendantcement.bt or www.ricb.bt/products/ricbsecurities. For more information, please call 17612015 or 77487283 or 17970963 or 77256144 or contact the nearest RICBL branch office. The Bhutan Broadcasting Service would like to invite sealed quotations from the eligible firms for the supply of tyres and tubes for the financial year 2024 to 2025. Tender documents must be submitted within 27th of August 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 322600 during office hours or email at procurementbbs.bt@gmail.com. Bhutan Construction and Transport Authority will be conducting 2 days refresher course from September 2nd to the 5th, 2024 in two batches for those contractors whose BCTA certificate is expiring from 1st October 2024 to 31st December 2024. For more details and registration, please visit www.bcta.gov.bt. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office, Kanglung, Trashigang for the financial year 2024 to 2025. Tender documents must be submitted within 22nd of August 2024 before 10:30 a.m. and it will be opened on the same day at 11 a.m. For further clarification, please contact Head Regional Bureau, Kanglung, Trashigang at 04535138 or 17682164 or Procurement Section Thimphu at 02322600 during office hours. The Drukair informs that the selection interview for the post of ramp assistant and ramp agent will be held on 21st of August 2024. Candidates must present your citizenship identity card and all relevant documents in original for verification at the time of selection interview. Failure to present the relevant documents will result in the candidate not being allowed to sit for the interview. Please visit Drukair website www.drukair.com.bt for venue, time and other details. The Bhutan Broadcasting Service would like to announce vacancies for four bilingual reporters for News and Current Affairs Department. Applicants should have a minimum bachelor's degree from a recognized university with scores of 60% and above in class 10, 12 and their degree. Proficiency in both written and spoken Dzongkha and English is essential. Candidates meeting those requirements are invited to apply with all relevant documents within 19th of August 2024. For detailed terms of reference and further information, please visit our website at www.bbs.bt or contact the HR section at 322600 during office hours. Announces that, in accordance with the letter from Department of Human Settlement and a cabinet order dated August 14th and 8th, respectively, all services related to construction, land transactions and subdivisions in the areas of Dodena, Begana, Chantagang, Kabisa, Rama, Depsi, Nizarganchi and Ngabephu within the Thimphu Structural Plan will be suspended from August 15th to November 15th, 2024. The Bhutan Broadcasting Service would like to invite sealed quotations from eligible firms for the supply of annual hardware and electrical items for the financial year 2024 to 2025. Tender documents must be submitted within 27th August 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. Kuzuzangpo, welcome to Bhutan This Week, our weekly news magazine program with me, Karma Samten Wangda. In our top stories this week, recovery efforts underway for flood-affected families of Dechiling. DHI Group contributes over 16.4 billion ngultrum to government in 2023 financial year. Paro FC through to AFC Challenge League group stage after 2-1 win over Nepal's Church Boys United. Following the devastating flash flood on the 11th of August, residents of Dechencholing and Tarena are recovering from the physical and mental trauma the incident has brought upon them. The flood left a man dead and injured his wife. Several houses, vehicles, roads and bridges were damaged. Thimphu Thromde is carrying out damage assessment. The flood hit the area at around 2:30 Saturday afternoon. The flood swept away several huts and damaged houses in the Royal Bodyguards, RBG Colony and Lower Dechencholing Market area. While victims were sheltered in the RBG's mess yesterday, most of them now plan to take shelter at their relatives' houses. The Thimphu Thromde and the Royal Bhutan Police said no cases of missing person have been reported to them so far. ཏེ་ད་ལྟོ་ང་སྡོད་ས་ལུ་ཏེ་ད། I stay in a hut and I have no idea if my house is still standing or not. I do not exactly know who to ask, but as of yesterday, I stayed at RBG mess and I am very grateful for this. ཨ་ནི་ནཱ་དམག་སྡེ་གིས་ཏེ་ད་གནམ་མེད་ས་མེད་བཀའ་དྲིན་ཆེ། সব চলা গিয়ে, দু গাড়ি সে, দু গাড়ি প্লাস সামান। All our things and belongings got washed away. It is difficult to manage food here, and it will be also hard to work as everything got destroyed and become muddy out here. Right now, we are heading to the swimming pool area. We will be staying there for a few days and return when the water supply and electricity get restored. उसके बाद इधर बिजली और पानी का बंदोबस्त होगा, उसके बाद हम लोग वापस इधर आएगा। The flood has left the area with no electricity and water. Restoration works are underway, carried out by the relevant stakeholders. The Bhutan Power Corporation has started restoring power supply this afternoon. All the transformers in the area have been restored. Regarding water supply, the Thromde office said the restoration work would take some time due to the damages caused to water transmission pipes and the treatment plant. The Thromde office distributed water to residents in tankers today. Works to clear the debris, blockages in drains and other restoration activities will continue. The Taba to Dechencholing road opened to traffic this afternoon. However, even after the deployment of 15 excavators by Thimphu Thromde, the roads remain unsafe due to boulders and debris deposited by the flood. While the office of the Gyalwai Zimbi provides relief food and shelter to the affected, the Ministry of Health, in coordination with the PEMA and the Bhutan Red Cross Society, is conducting medical screenings and providing mental health and protection services to the affected people. So far, more than 91 victims have been treated. The affected families and individuals can avail themselves of mental health and protection services from the PEMA or call 1098 and 1010. For Tashi Dekar and Sangay Chezom, this is Kipchu for BBS News. The flash flood at Dechencholing has dampened homes but not the hopes and spirits of the residents. Despite the destruction the flooding caused, people are in good spirits. While the magnitude of the devastation is massive, some affected families have found their source of comfort in knowing that good things can happen when a community comes together. Support came in all forms, from rescuing stranded to sheltering those whose homes have submerged in debris. Kinley Pem was left in a state of helplessness yesterday afternoon when her paralyzed daughter, along with her 5-year-old granddaughter, was stuck inside their flooded residence. She was on her way back home from town when the flood occurred. Although the 59-year-old had the will, she did not have the strength and the might to rescue her daughter and her granddaughter. Much to her relief, five armed forces personnel came to rescue her daughter and granddaughter. My neighbors helped me get them out of the house, but we were unable to get them to safety. I'm very grateful to our fourth Druk Gyalpo, who ordered around five army personnel to assist me and my family. At the moment, we cannot even open the door to our house because of the mud. We took shelter at someone else's place last night and are also wearing their clothes. Today, in the aftermath of the flooding that damaged several houses, the armed forces, Desuups, and volunteers are helping residents restore infrastructure and clear the debris. Some of the affected families returned to the scene today to take out their belongings from their houses and assess the damages. Those residing below the highway and near the Dechencholing stream were the hardest hit. One of the survivors said he was unaware of the flood and initially thought it was some trucks passing by. It was not until he felt the house shaking that he went outside to check. He was able to get away before his house collapsed. I opened the door and found the water level was up to my neck. The house washed away was just a meter away from mine. The flood had passed through that area. I used a bamboo pole to reach the other house while keeping my eyes closed. Yesterday, I was lucky. That bamboo pole saved me. ད་ཅ་ལ་འདི་ཚུ་འདི་དང་བ་མེན་སྨོ། ཁྱིམ་འདི་ཏེ་ག་ཅི་རུང་གཙོ་བོ་ར་ང་ར་འགྱོ་ཐོན་འདི་གིས་སེམས་དགའ་ཡི། Similarly, Topge, another survivor, returned to the wreckage of his neighborhood to find his pet Meto today. ཏེ་ནཱ་ལས་ཡར་ཆུ་ནང་ལས་ཡར་བཏོན་སོ་སོ་ཨ་ལུ་གཉིས་འདྲུད་དགོ་པས་ཨ་ལུ། After I got my wife and children out the door, we found ourselves stuck in the water. I had to drag my two kids, and my wife also struggled to get through the water. Thankfully, some laborers helped my wife get out. Our family was safe, and we were somewhat fortunate that the flooding happened during the daytime. My kids love our dog and were crying. So I had to go back and search for her. Fortunately, she was safe. I heard the noise and then looked outside. It was near my house as it is the first one located near this stream. I came out quickly with my kids and then called my friends to come out. Though they were not able to get out quickly, I did not face much difficulty. I was carrying one kid on my shoulder, one by my hand, and another kid was brought by my younger sister. Some of the affected families are currently staying with their friends and relatives. Some are taking shelter at the Royal Bodyguards mess. Some survivors said that they are glad to be safe even if their belongings were damaged. Deki Lhazom for BBS News. Here is some troubling news for those who love drinking arak, bangchang and sinchang, among others. A recent National Health Survey found concerning levels of methanol, a highly toxic substance. Methanol, if consumed, can cause serious health risks, including potential blindness and even death. With almost 20% of all samples showing presence of methanol, health officials are calling for an urgent need for stringent regulations to ensure the safety of these beverages. According to the National Health Survey, over 30% of households nationwide brew alcohol at home. The highest prevalence of households brewing is in Trashigang, Lhuentse and Shemgang. In contrast, Chhukha and Thimphu reported the lowest percentages of households brewing alcohol. The survey analyzed nearly 800 home-brewed alcohol samples from across the country, including arak, bangchang, sinchang, and tongba, to check for ethanol and methanol levels. In the European Union, alcoholic drinks can have up to 2% methanol. The survey found that none of the beverages that were tested had more than 2% methanol. However, health officials are concerned as methanol was detected in almost 20% of the samples, highlighting a serious public health concern. In the commercial one, at least it's a regulated one. So we know what proportion of, what is the strength of the alcohol, and similarly, what are the content. Definitely, because of the regulation, we can be assured that there will not be a harmful content. Even if there are methane, it will be within the regulated or the safe limit la. But we cannot say so in the locally brewed alcohol, and the evidence are coming out la. Health officials said that high methanol levels in home-brewed alcohol may be due to improper production methods. Methanol is produced during the brewing process. However, commercial manufacturers reduce it to levels which are safe for human consumption. During the distillation, if there is some fluctuation or if the temperature is wrong, then your methanol also come into your drink. So that's how the methanol comes into your drink, and that could be really fatal. And if you see that just a small 10 ml of methanol, if you drink it, then you'll have your optic nerve to be damaged and cause blindness instantly. And then a little bit high amount of methanol would cause you death. The health risks of home-brewed alcohol are a serious global concern. Poor production practices can lead to dangerously high levels of methanol and other harmful substances, posing significant health hazards like alcohol poisoning, long-term organ damage, and even death. A few years ago in Dagana, four people died from alcohol poisoning after consuming home-brewed alcohol. Health officials said that the situation could worsen if not addressed and highlighted the urgent need to regulate home-brewed alcohol to prevent potential health crisis. For self-consumption, I think it will be difficult to even control. But the commercialization or the brewing for commercial purpose is something we'll have to really do bring some regulation in place, like, because when it's come to commercialization, then the adulteration, everything happens, and also the type of grains they use, sometimes they will spoil grain like that comes cheaper. Health officials say that they will soon start testing homebrewed alcohol for other toxic chemicals and evaluate their health impact. Meanwhile, according to the annual health bulletin, alcohol liver disease remains the leading cause of death in the country. In addition, mental and behavioral disorders due to alcohol have been increasing over the last 5 years. Karma Samten Wangda, BBS News. A recent government forecast shows that the country's gross domestic product, GDP, is projected to grow by almost 9% in 2025. The Finance Ministry's economic situation report for the third quarter attributes this strong growth trajectory to the 13th Five-Year Plan, which has a budget outlay of over 500 billion ngultrum, additional injections through the economic stimulus program, and the construction of more hydropower plants. Apart from anticipating strong growth in the coming years, the Finance Ministry has also revised the GDP estimates for 2023 to 4.5%, up by over 1 percentage point from its December estimates. The report attributes the upward revision to better than anticipated performance in the hydropower sector and higher spending on public administration services. In 2023, the country earned over 25 billion ngultrum from electricity sales. Revenue from electricity is estimated to increase by about 3 billion ngultrum this year and to almost 50 billion ngultrum in 2025 as Punatsangchhu 2 becomes fully operational this year. With significant investments and economic stimulus injections in the pipeline, growth for this year is also projected at a steady 6.3%. However, the report warns that such a significant increase in economic injections can exert pressure on market inflation and foreign exchange reserves. It cautions the need for prudent management of money supply in the market to ensure that increased spending does not directly translate to imports. In nominal terms, the country's GDP is projected to be around 280 billion ngultrum this year and to increase to almost 325 billion ngultrum next year. Meanwhile, total public debt will also see a significant increase in the coming years. Public debt is estimated to be slightly over 300 billion ngultrum in the 2023-2024 fiscal year. This number is projected to increase to over 325 billion and 390 billion in the coming years. However, the government considers the debt manageable as it is within the threshold prescribed by the Public Debt Management Policy 2023. For Dechen Choden, this is Deki Lhazom for BBS News. Druk Holding and Investments, DHI, reported a significant increase in its group financial performance for the 2023 financial year. The group's revenue rose by almost 30%, driving its profit after tax to nearly 8.5 billion ngultrum. A news release from DHI attributed the strong financial performance to the health of its portfolio of operating businesses and prudent investment management. DHI, the government's commercial arm, reported that the increased revenue enabled it to remit over 16 billion ngultrum to the government, marking a 16% increase from the previous year. As the largest taxpayer in the country, DHI's tax contribution for the 2023 financial year also rose by nearly 20%, exceeding 9.5 billion ngultrum. According to the news release, profits were primarily driven by strong growth in the energy and resources, communication and transportation, and financial services sectors. The energy and resources sector alone accounted for over 50% of the group's total revenue, amounting to more than 40 billion ngultrum. Within the group, Bhutan Power Corporation recorded the highest revenue, generating more than 20 billion ngultrum. Druk Air also contributed significantly, doubling its year-on-year passenger numbers to over 200,000 last year. This growth helped the national flag carrier achieve a profit of almost 300 million ngultrum, recovering from a loss of over 1 billion ngultrum in the 2022 financial year. Meanwhile, the Bank of Bhutan reported a strong financial performance. MBOB transactions increased to almost 70 billion ngultrum, while GoBOB facilitated transactions worth nearly 500 million ngultrum. Additionally, Bobit, the bank's foreign inward remittance service, recorded a total remittance of almost 50 million Australian dollars. DHI's Chief Executive Officer Ujjwal Deep Dahal said that the rapid growth sets the stage for further strategic investments in 2024, with a focus on accelerating Bhutan's national development in partnership with the government and the private sector. The news release states that revenue generation in energy and resources, as well as communication and transportation, is crucial for the development of the Gelephu Mindfulness City. Namgay Dem, BBS News. As we bid farewell, comfort and dignity should never be a luxury. Thimphu deserves a place where final rites are met with respect, not compromise. With prolonged talks about relocating Thimphu's Hejo Crematorium, the need for additional infrastructure at the current site has become urgent. As more families bring their loved ones for cremation, they face inadequate facilities, including an insufficient mortuary, cremation chamber, kitchen, and more. The Hejo Crematorium handles a minimum of 8 to a maximum of 18 bodies for cremation simultaneously. Cremations are conducted on alternate days. If the days are deemed unsuitable according to astrology, cremations are postponed. The crematorium is equipped with 11 mortuaries, three large living rooms, each with an attached kitchen, and seven small living rooms with attached kitchens. Additionally, it has 11 cremation chambers and three incinerators. However, as the number of bodies brought in for cremation continues to rise, the existing facilities have become inadequate. People face inconveniences such as not being able to find shelter and having to set up tents in heavy rain when there are many bodies at the same time. They come to us seeking help, but we are often helpless. When around 18 bodies need to be cremated in a single day, rain can prevent us from carrying out the cremation process properly. He added that with only four proper mortuaries available, people guarding bodies at night face challenges like mosquitoes and rain in the summer and extreme cold during winters. Similarly, people pointed out the struggles they encounter at the crematorium. ཁ་ཙ་ཁ་ཉིནམ་ལས་འོང་ནི་འབདཝ་ཨིན། ཏེ་དེ་འབདཝ་ད་ནཱ་དུར་ཁྲོད་ཀྱི་ས་གོ་མ་ཐོབ་པར་ཏེ་ད་རེས་ལས་ནཱ་ལྷོད་མ་ཚུགས། ཏེ་ནཱ་ལྷོད་དེ་འབད་རུང་ར་ནཱ་ཕུངམ། We were planning to come a few days earlier, but we couldn't get a space. When we finally arrived, there was no place to keep the body, so we had to set up a tent in the rain. If the government plans to keep the crematorium here, additional mortuaries and kitchens are needed. ད་ནཱ་འབདཝ་ད་མེན་ལགས། མང་ཤོས་ཅིག་ར་ཕྱི་ཁ་ལུ་གཏོར་སྦེ་ཏེ་ཆུ་གི་དཀའ་ངལ་ཐབ་ཚང་མེད་པའི་དཀའ་ངལ་ཏེ་གནམ་མེད་ས་མེད་སྦོམ་སྦེ་འདུག་ཟེར་ཞུ་ནི། ཐབ་འདི་ད་སྟབས་མ་བདེ་འདུག་ལགས། There is a lack of cremation chambers and mortuaries. There are only four large rooms and a few single rooms to keep the bodies. When people have to keep the bodies outside, it becomes muddy and inconvenient. Meanwhile, according to the Thimphu Thromde, about 7 million ngultrum was spent on the Hejo crematorium since 2019 for repairs and maintenance. The Thromde said that although they are responsible to manage the crematorium, any major changes or overall improvement must be routed through the Zhung Dratshang. The Thromde added that it has not received clear directives from the Zhung Dratshang to relocate the crematorium and that no new site has been identified for now. Kinzang Lhaden, BBS News. To solve Thimphu's never-ending water shortages, the Thimphu Thromde has allocated about 60 million ngultrum for water projects, which will be invested in new boreholes and infrastructure upgrades. The new project aims to provide a reliable year-round water supply and mitigate disruptions caused by seasonal shortages and infrastructure failures. According to Thromde, they expect these plans will permanently resolve the water issues. Residents and business owners, especially in South Thimphu, are struggling with recurrent water shortages affecting daily operations and sanitation. Sonam Choden Tamang, who owns a restaurant in Babesa, faces several challenges without a reliable water supply. When there is no water supply, she has to rely on the stored water. ཏེ་ཆུ་མེདཔ་ད་ལུ། When there is no water, we have to close our restaurants. Instead of serving customers, we waste time washing dishes and fetching water from home. A permanent solution from the Thromde would greatly benefit everyone. Permanent resolution ཅིག་ཨ་ནི་འབད་བ་ཅིན་ང་བཅས་ག་ར་ལུ་ཕན་ཐོགས་ནི་མས། Other restaurant owners and residents also shared similar views, hoping for a permanent solution. ཁྲོམ་སྡེ་གིས་ང་བཅས་ལུ་ཨ་ནི་བཟུམ་ If the Thromde could plan and provide a continuous water supply year-round, it would benefit us immensely. Even if our restaurant is closed for a day, we still incur losses as we have to pay rent. ཨ་ནི་ལོསི་སྦོམ་མས། ང་བཅས་རེནཊ་འདི་ཚུ་བཏབ་དགོ། ཨ་ནི་བཟུམ་ལས་ད། If the Thromde could provide a solution, it would greatly benefit the residents of Thimphu. Our tank often bursts during the rainy season and it is difficult to fix it instantly. Therefore, we would be very grateful if the Thromde could solve this problem. In South Thimphu, a new borehole now supplies water to Babisa during the dry season. Plans are underway to construct another borehole at Dipsi to increase water supply. In addition, they plan to realign water transmission lines from landslide-prone areas to locations near roads. Further, the Thromde also has six water flagship programs, including the construction and improvement of distribution networks for South Thimphu and Pamtso. According to the Thromde, during the monsoon, landslides wash away water transmission lines, and in the dry season, drying sources hamper the water supply in these areas. For Sangay Chezom and Pema Tshomo, this is Sonam Yuden for BBS News. In an exhilarating finale, the Thimphu Magics emerged victorious over the Pazubs by 19 points, securing the Basketball A-League Championship. The 2-month-long tournament, which is the premier basketball league in Bhutan, was organized by the Basketball Federation of Bhutan with support from VEVS Global and Australia's Curtin University and Curtin College. 12 teams participated in the competition this year. After the match, Thimphu Magic's Sherab Jamtsho expressed his team's happiness for being able to secure the title. ད་རིས་སྤྲོ་ཐེངས་ལགས། ད་རིས་མེཆ་ཨ་ཙི་ཊཕ་བྱུང་ཟེར་ནི་ལགས། ཏེ་མ་པ་ང་བཅས་ཀྱིས་ཅ་ We enjoyed the match. We expected a tougher game and we played really well. We could put all the strategies we have practiced during the training session in the match. That is why we won the match. We will now take a few months break and then participate in the upcoming local tournament. ཏེ་ཨ་ནི་དེ་ལས་ང་བཅས་བཅའ་སྒྲིག་རྐྱབ་སྟེ་གིས་ཨིན་ལགས། Paro FC are through to the group stage of the AFC Challenge League after defeating Nepal's Church Boys United 2-1 in the playoff match played at the Dasarath Stadium in Kathmandu earlier this week. Church Boys United struck first in the 38th minute, but Paro FC responded swiftly with Kinga Wangchuk grabbing the equalizer a minute later. When the match resumed after the halftime break, Paro's William Opoku put the Bhutanese side ahead in the 66th minute. Church Boys could not respond with their striker missing from close range at the death of the game. Paro FC will receive 100,000 US dollars, equivalent to 8,396,000 ngultrum, for their win. They will join 19 other clubs in the group stage of the league. That's all we have for this week. Thank you for joining us. RTC is proud to host the AFC Women's Champions League preliminary. Join us at Changlimithang Stadium as RTC's women's team takes on Bam Khatoon FC from Iran and Kitchee SC from Hong Kong. The matches are on August 25th, 28th and 31st, all kicking off at 6 p.m. Tickets are available from Vision Shop, Osang Video, Changlam from August 20th at Ngultrum 100. ང་དགོ་ནི། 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 ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ། ནཱ་ཚེ་ཚེ་ར་ཁག་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནམ་མེད། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་དག་ས་བལྟ་སྟེ་ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། དག་ས་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། ད་ཟ། པ་ཅི་ཅི། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཕྲུ་གུ་ལུ་ད་ཟ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་ལྟ་ཚུགས་པས་ཏེ། ཨ་ཅི་ཅི། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་འགོ་རུང་ང་བཅས་གསུམ་རྩ་བ་དེ་སྦེ་ལྟ་གེ་ཤོག་ཤིག། Educare Skill is now free. Register today to avail support from the DCDD. Visit our website or download the updated Educare Skill mobile app. The Druk Gear Corporation Limited announces vacancies for one Associate Technical Service Officer, one Associate Technical Planning Officer, two Passenger Service Agent, one Technical Librarian, one HR Assistant, and two Ramp Agent. Interested Bhutanese candidates who have the required eligibility criteria may apply to HR and Administration Manager, Druk Gear Corporation Limited, Paro Town, with duly filled Druk Gear employment application form along with relevant documents on or before 29th of August 2024 before 5 p.m. For further information on eligibility criteria, required documents, and other important details of the position, please see Druk Gear website, www.drukgear.com.bt. As we experience peak monsoon season, the risk of flooding and water-related accidents increases significantly. To ensure your safety and the safety of others, please take the following precautions. Avoid flood-prone areas. Refrain from visiting or traveling through areas known to be prone to flooding. Due to erratic and cloudburst rains, conditions can change instantly. Rivers, streams, and other water bodies can swell quickly during heavy rainfall, leading to dangerous currents and unexpected flooding. Avoid venturing near these areas. Monitor weather alerts. Check weather forecasts regularly and heed any warnings or advisories issued by local authorities. Timely information can be crucial for your safety. Do not attempt to cross flooded roads. Water on the road may seem shallow, but it can be deceptively deep and strong enough to sweep vehicles and people away. Turn around and find an alternative route. Be prepared. If you live in a flood-prone area, have an emergency plan in place. These includes knowing evacuation routes, keeping essential supplies ready, and staying informed about local emergency procedures. Major storm drains in the city. Due to rain, drains may become overloaded and pose risks to people and property, so stay vigilant and alert. And finally, report hazards. If you notice rising water levels or other flood-related dangers, immediately report them to the relevant authorities. Your cooperation is essential in preventing accidents and ensuring everyone's safety. Stay vigilant and prioritize your safety during this monsoon season. Seoul Cosmetics Love deals exclusively with authentic Korean cosmetics. They also offer delivery services to customers in the whole of Bhutan through post, bus, taxi, and home delivery within Thimphu. Cater to both pre-orders and immediate purchases, also provide both wholesale and retail options. Seoul Cosmetics Love ensures that all their products are authentic and sourced directly from reputable Korean brands like Pretty Skin. In addition to offering a wide range of Korean cosmetics, Seoul Cosmetics Love provides excellent customer service. You can also visit our shops located in Thimphu, Clock Tower Building beside Tower Cafe, building number 27 opposite to BOBL, Gapel Shopping Center, second floor, Thimphu Plaza Building, second floor, and in Paro, located next to 299 shop, building number 26, in Punakha Khuruthang, opposite to Punakha Residency, in Phuentsholing, opposite to Druk PNB Bank, in Gelephu, Pelwang Complex, opposite to Old Truck Parking. For further inquiries, please call 77663311. You can also follow us, Seoul Cosmetics Love, in Facebook, Instagram, and TikTok for skincare inquiry.